བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་མི་ཚུ་ཁ་ཐུག་ལས་སྦེ་འཆི་མེད་རྡོ་རྗེ་གིས་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་གནངས་ཚེ་གཞེས་ཚེས་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་ཚུ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ཏེ་མཁས་མདོ་བཞི་ཚོགས་ཀྱི་བཀོད་ཁྱབ་མདོ་ཆེན་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། བསམ་རྩེ་དང་ཕུན་ཚོགས་གླིང་གི་བར་ན་ལུ་ནང་འཁོད་ཀྱི་གཞུང་ལམ་བདའ་སྟེ་གི་སྦེ་ཉམས་བཅོས་འབད་དགོཔ་དེ་འདྲ་སྦེ་ར་ཡོད་མི་དེ་ལཱ་འདི་ཚུ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནུག། ཏེ་སྤྱི་ལོ་2006ལུ་བསལ་མི་གི་ལམ་དེ་ཀི་ལོ་མི་ཊར་58འབད་ས་ལས་ཕྱེད་ཀ་དེ་ཅིག་ར་གནས་སྟངས་སྐྱོ་དྲགས་སྦེ་ར་ཡོདཔ་ལས་བརྟེན་ཏེ་སྦེ་རྒྱུན་འགྲུལ་འཐབ་མི་དེ་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། དེ་ཡང་གཞུང་ལམ་དེ་སྤྱི་ལོ་2018ལུ་རྩི་ནག་ལུ་བཏང་སྟེ་སྦེ་ཡོདཔ་ཨིན་རུང་ཏེ་ད་རེས་ལམ་གྱི་གནས་སྟངས་མང་ཤོས་ཅིག་གི་ནང་ལུ་ར་ལེགས་ཤོམ་སྦེ་མེདཔ་ལས་བརྟེན་ཏེ་སྦེ་ཏེ་དེ་ནང་ལས་ཡང་ཏེ་བསམ་རྩེ་ལས་ཏེ་འོད་ཟེར་སྒང་ཁ་ཐུག་ལུ་ཀི་ལོ་མི་ཊར་25འབད་མི་གི་གནས་སྟངས་དེ་ཏེ་སྐྱོ་དྲགས་སྦེ་ར་ཡོདཔ་ཨིན་པས། ཏེ་དེ་ཁར་ཁ་ཙ་ཁ་ཉིནམ་ཆརཔ་ཤུགས་སྦེ་རྐྱབ་མི་དང་ལམ་བདའ་སྟེ་གི་སྦེ་སྣུམ་འཁོར་སྦོམ་དེ་ཚུ་ཡང་རྒྱུན་འགྲུལ་འཐབ་མི་དེ་གིས་ལམ་གྱི་གནས་སྟངས་དེ་ཧེང་སྐལ་ར་མེདཔ་བཏང་སྟེ་སྦེ་ཡོདཔ་ཨིན་པས། ཨིན་རུང་ཏེ་ཕུན་ཚོགས་གླིང་ལུ་ཡོད་པའི་གི་ལམ་སེལ་ལས་ཁུངས་ཀྱི་ཡིག་ཚང་གི་ནང་ལས་བཟོ་རིག་འགོ་དཔོན་གཙོ་འཛིན་ཀརྨ་རྡོ་རྗེ་གིས་སླབ་མི་ནང་ལུ་ཏེ་ལམ་རྩི་ནག་ལོག་བཏང་ནི་གི་དོན་ལུ་མ་དངུལ་ཐོབ་སྟེ་སྦེ་ཡོདཔ་ཨིནམ་ད་ཏེ་ད་ལས་ཕར་ལམ་གྱི་གནས་སྟངས་དེ་ལེགས་ཤོམ་སྦེ་འགྱོ་བའི་གི་རེ་བ་ཡོད་ཟེར་བཤད་ཅི། ཏེ་རྩི་ནག་བཏང་ནི་གི་ལཱ་འདི་ཚུ་ཡང་ཏེ་ད་རེས་ཀྱི་ཟླཝ་གི་ནང་ལས་འགོ་བཙུགས་འོང་ཟེར་ཨིན་པས། ཨིན་རུང་ཁོ་གིས་སླབ་མི་ནང་ལུ་མ་དངུལ་འདི་གིས་ཏེ་བསམ་རྩེ་ལས་འོད་ཟེར་སྒང་ཚུན་ཚོད་ལུ་ཀི་ལོ་མི་ཊར་25རྩི་ནག་ལོག་བཏང་ནི་འདི་ལང་མི་ཚུགས་ནི་མས་ཟེར་བཤདཔ་ཨིན་པས། ཏེ་དེ་འབདཝ་ལས་བརྟེན་ཏེ་སྦེ་ལུང་ཕྱོགས་ཡིག་ཚང་གིས་མ་དངུལ་ཁ་སྐོང་གི་དོན་ལུ་ཏེ་བསམ་རྩེ་རྫོང་ཁག་བདག་སྐྱོང་དང་ཁོང་ར་གི་ཡིག་ཚང་ལྟེ་བ་དང་གཅིག་ཁར་ལུ་ཁ་སླབ་པའི་ཁར་ཡོདཔ་ཨིན་པས། ཏེ་གཞུང་ལམ་དེ་བསམ་རྩེ་དང་ཕུན་ཚོགས་གླིང་གི་བར་ན་ལུ་མཐུད་དོ་ཡོདཔ་ད་རྡོ་རོ་ཁ་དྲུང་ཁག་དེ་བསམ་རྩེ་གི་ས་གནས་གཞན་ཚུ་ནང་ལུ་མཐུདཔ་ཨིན་པས། ཤུལ་ལས་ཚོང་ལཱ་འབད་ནི་སྦེ་ཡོད་མི་དང་ད་རེས་ཚོང་ལཱ་འབད་མི་དེ་ཚུ་གིས་དུས་སྟོན་བརྩི་སྲུང་འབད་ནི་གི་དོན་ལུ་ཁ་ཙ་ལས་ཐིམ་ཕུག་ལུ་སྦེ་འབྲུག་ཚོང་རིག་དགའ་སྟོན་གྱི་དུས་སྟོན་ཐེངས་གསུམ་པ་དེ་བརྩི་སྲུང་འབད་ནི་འགོ་བཙུགས་ཏེ་སྦེ་འདུག། ཉིནམ་གསུམ་གྱི་དུས་སྟོན་འདི་ཡང་ཏེ་བློ་ལྡན་གཞི་ཚོགས་ཀྱིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཏེ་རྒྱལ་སྤྱིའི་ཨ་ལུ་གི་མ་དངུལ་དེ་ལས་ལཱ་གཡོག་ལྷན་ཁག་ཚུ་དང་གཅིག་ཁར་ལུ་མཉམ་འབྲེལ་འབད་དེ་གི་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། ཏེ་དུས་སྟོན་འདི་ནང་ལུ་ཏེ་འཕྲུལ་རིག་དང་འབྲེལ་བའི་གི་ཐོན་སྐྱེད་དེ་ཚུ་གིས་མ་དོ་བ་ཞིནམ་ལས་རི་མོ་དང་འཕྲུལ་ཆས་ཀྱིས་བཟོ་སྟེ་སྦེ་ཡོད་པའི་གི་མི་ཚུ་གི་འགྲེམས་སྟོན་ཚུ་ཡང་འབད་ནུག། ཏེ་དུས་སྟོན་འདི་ཡང་ཚོང་རྐྱབ་མི་དང་སྲིད་བྱུས་བརྩམ་མི་དེ་ལས་གཞུང་མིན་ལས་ཚོགས་ཚུ་གཅིག་ཁར་འཛོམས་ཏེ་གི་སྦེ་ཚོང་ལཱ་གི་གོ་བ་བརྡ་སྤྲོད་འབད་ནི་དང་ཤུལ་ལས་རྒྱལ་ཁབ་ནང་ལུ་ཚོང་ལཱ་འབད་ནི་སྦེ་ཡོད་མི་ཚུ་ལུ་དབང་ཆ་དང་གོ་བརྡ་གི་ཤེས་ཡོན་ཚུ་བྱིན་ཐབས་ལུ་དམིགས་ཏེ་ཨིན་པས། ཏེ་འབྲུག་ཚོང་རིག་དགའ་སྟོན་གྱི་དུས་སྟོན་འདི་ཡང་ཏེ་སྤྱི་ལོ་2018ལུ་བརྩི་སྲུང་འབད་ནི་འགོ་བཙུགས་ཏེ་སྦེ་ཡོདཔ་ཨིན་པས། རྒྱལ་སྤྱིའི་གནས་ཚུལ་ཞུ་བ་ཅིན། པ་ཀི་སི་ཐན་ལུ་ཆུ་རུད་ཀྱིས་སྦེ་གནོད་སྐྱོན་རྐྱབ་སྟེ་སྦེ་ཡོད་མི་དེ་ཚུ་ལོག་སངས་ནི་གི་དོན་ལུ་རྒྱལ་སྤྱི་གི་གྲོགས་རམ་འབད་མི་དེ་ཚུ་གིས་ཞལ་འཛོམས་ཅིག་ཚོགས་ནི་གི་འཆར་གཞི་ཡོད་ཟེར་གསལ་བསྒྲགས་འབད་དེ་སྦེ་འདུག། ཏེ་དུས་ཅི་གནམ་བྱཱར་ཆུ་རུད་ཐོན་མི་དེ་གིས་གནོད་སྐྱོན་སྦོམ་སྦེ་ར་རྐྱབ་སྟེ་སྦེ་ཡོདཔ་མ་ཚད་རྒུད་ཡང་སྦོམ་སྦེ་ར་ཕོག་སྟེ་ཡོདཔ་ཨིན་པས། ཏེ་འཛམ་གླིང་སྤྱི་ཚོགས་དང་ཧྥ་རན་སི་གིས་ཡང་རྒྱལ་ཁབ་དེ་གི་དོན་ལུ་གྲོགས་རམ་གྱི་ཞལ་འཛོམས་དེ་ཚུ་ཚོགས་ནི་སྦེ་སླབ་སྟེ་ཡོདཔ་ཨིན་པས། ཏེ་པ་ཀི་སི་ཐན་གྱིས་འཛམ་གླིང་ནང་ལུ་ནག་རླུང་ཀར་བོན་བརྒྱ་ཆ་1ལས་ཉུངམ་ལས་བརྒལ་ཏེ་སྦེ་ཐོན་ནི་མེད་དེ་འབད་རུང་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་བྱེམ་དེ་སྦོམ་སྦེ་ར་ཕོག་དོ་ཡོདཔ་ཨིན་པས། ཁ་ཙ་ཁ་ཉིནམ་ཆུ་རུད་ཐོན་མི་དེ་གིས་པ་ཀི་སི་ཐན་གྱི་ས་ཆ་23ལས་81ཆུའི་འོག་ལུ་བྱིང་ཡོདཔ་ད་དེ་ནང་ལས་ཡང་ལྷོ་ཁ་ཐུག་གི་མངའ་སྡེ་གཉིས་ནང་ལུ་གནོད་སྐྱོན་སྦོམ་སྦེ་རྐྱབ་ཡོདཔ་ཨིན། ཏེ་གཞུང་གི་གནས་སྡུད་དང་འཁྲིལ་བ་ཅིན་ཆུ་རུད་དེ་གིས་ཨ་ལུ་600ལྷགཔ་ཅིག་བརྩིས་ཏེ་མི་1700ལྷགཔ་ཅིག་ལུ་ཤི་རྐྱེན་བྱུང་ནུག་ཟེར་ཨིན་མས། ཆུ་རུད་དེ་གིས་མི་ས་ཡ་33ལྷགཔ་ཅིག་ལུ་ཐོ་ཕོག་སྟེ་ཡོདཔ་ཨིན་པས། དེ་གུ་ཆུ་རུད་ཚུ་གིས་ལམ་ཀི་ལོ་མི་ཊར་སྟོང་ཕྲག་13ལྷགཔ་ཅིག་དང་རེལ་གྱི་ལམ་ཀི་ལོ་མི་ཊར་སྟོང་ཕྲག་གསུམ་དེ་ཅིག་དེ་ལས་ཁྱིམ་ས་ཡ་2ལྷགཔ་ཅིག་དང་ཟམ་དང་སྒོ་ནོར་སོ་ནམ་ས་གཞི་ཨེ་ཀར་སྟོང་ཕྲག་ལས་བཅད་དེ་མེདཔ་བཏང་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་གྲོགས་རམ་དེ་ཡུ་ཨེསི་ཌོ་ལར་ས་ཡ་160བྱིན་ནི་སྦེ་སླབ་ས་ལས་ད་རེས་ཀྱི་ཟླཝ་ནང་ས་ཡ་800ལྷགཔ་ཅིག་ཡར་སེང་འབད་ནུག། མཉམ་རོགས་རྒྱལ་ཁབ་ཚུ་དང་རྒྱལ་སྤྱིའི་གཙུག་སྡེ་ཚུ་གིས་གྲོགས་རམ་མང་སུ་སྦེ་བྱིན་ནི་གི་ཁས་ལེན་འབད་ཡོདཔ་ཨིན་རུང་པ་ཀི་སི་ཐན་གྱི་འགོ་དཔོན་ཚུ་ལུ་ད་ལྟོ་ཚུན་ཚོད་ཡུ་ཨེསི་ཌོ་ལར་ས་ཡ་100མ་ལངམ་ཅིག་ལས་བརྒལ་མ་ཐོབ་པས། དབྱེ་དཔྱད་འབད་མི་ཚུ་གིས་བཀོད་མི་ནང་ད་རེས་འཛམ་གླིང་ནང་ལུ་ར་དཔལ་འབྱོར་མར་ཉམས་འགྱོ་མི་དང་ནུས་ཤུགས་མ་ལངམ་པའི་དཀའ་ངལ་ཚུ་གིས་སྦེ་མ་དངུལ་རྒྱབ་སྐྱོར་བྱིན་ནི་དེ་ཡང་ལཱ་ཁག་འོང་ནི་མས་ཟེར་བཤད་ཅི། ད་རེས་ཟླཝ་ནང་གསར་བཏོན་འབད་དེ་ཡོད་མི་འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་ཆུ་རུད་འདི་གིས་པ་ཀི་སི་ཐན་ལུ་དབུལ་ཕོངས་ཀྱི་ཚད་གཞི་འདི་བརྒྱ་ཆ་ཕྱེད་དང་གསུམ་ལས་བཞི་གི་བར་ན་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་རྒྱལ་ཁབ་འདི་ནང་མི་རློབས་ས་ཡ་220ཡོད་ས་ལས་བརྒྱ་ཆ་20དེ་ཅིག་དབུལ་ཕོངས་ཀྱི་ཚད་གཞི་གི་འོག་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ཤར་ཕྱོགས་ཁ་ཐུག་གི་ས་གནས་དེ་ཚུ་ནང་ལས་ཕར་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ས་གནས་གཞན་དེ་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་གི་སྔོན་རྟགས་ཡང་འབད་དེ་འབད་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་8པའི་གི་ཏེ་28གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཟེར་མི་འདི་སྦེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིནམ་ད་ཏེ་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་29ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཟེར་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཏེ་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ལས་དེ་བཟུམ་སྦེ་ཞིནམ་ལས་ཏེ་གཟའ་སྐར་འཕྲོད་སྦྱོར་འདི་ཚུ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་སྦེ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་འབྲུག་མཁས་མཆོག་གཞི་ཚོགས་ཀྱི་ཏེ་སྐུ་ཞབས་རྡོ་ཆེན་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་རྒྱང་བསྒྲགས་ཞུ་ནི། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་བྱོན་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་རྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་རྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡུ་པི་ཨེསི་སིས་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 དང་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སོ་ནམ་ལས་སྦེ་དུས་ཅི་ང་བཅས་ཀྱི་ལོ་ཐོག་ཚུ་ལེགས་ཤོམ་རྩ་ལས་ར་སྐྱེ་མི་བཏུབ་པས་ལགས། ལོ་དག་པ་ཅིག་གི་ཧེ་མ་འབད་བ་ཅིན་ཨེ་མ་དང་ཀེ་བ་ཚུ་ལེགས་ཤོམ་སྦེ་ར་ཚོརཝ་ཨིན། ནཱ་གིས་ང་བཅས་དཀའ་ངལ་འདི་སེལ་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། སློབ་དཔོན་ནཱ་བྱོན་མི་འདི་ང་བཅས་ལུ་ཆ་རོགས་མཛད་པར་བྱོནམ་མས་ཏེ། ཚ་གྱང་མ་ལང་། ང་བཅས་ཚུ་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་ལཱ་མཉམ་གཅིག་འབད་བ་ཅིན་དཀའ་ངལ་འདི་སེལ་ཚུགས། དེ་འབད་ནི་འདི་གིས་ང་ད་རེས་ནཱ་འོང་ཡི། མ་པ་ཁྱེད་ཀྱི་ལོ་ཐོག་ཚུ་ག་ཅི་སྦེ་ལེགས་ཤོམ་མ་སྐྱེཝ་ཨིན་ན་ཤེས་ཅི་ག། ང་བཅས་ཀྱིས་འདི་མི་ཤེས་པས་ལགས། ང་བཅས་ཀྱི་ལོ་ཐོག་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ལུ་དབྱེ་ཞིབ་འབདཝ་ད་ཁྱེད་ལོ་ཐོག་བཏབ་ས་གི་ས་ནང་ལུ་རླུང་ནའི་ཊོ་ཇེན་ཉུང་སུ་སྦེ་འདུག། དེ་ལས་བརྟེན་ལོ་ཐོག་ལེགས་ཤོམ་སྦེ་སྐྱེ་མ་བཏུབ་ཨིན་པས། འདི་ག་ཅི་ཨིན་ན་སྨོ་ལགས། ཁྱོད་ར་ཚུ་ལེགས་ཤོམ་སྦེ་ཉན་ཤིག། ཁྱེད་ཚུ་གིས་འཇམ་ཏོང་ཏོ་སྦེ་ཧ་གོ་ཚུགས། ལགས་སོ་ལགས། ནའི་ཊོ་ཇེན་འདི་སོ་ནམ་ཞིང་ལཱ་འབད་ས་གི་ས་གུ་ག་ཅི་དེ་ཁག་ཆེ་བའི་འཚོ་རྫས་ཅིག་ཨིན། ས་གཞི་མང་ཤོས་ནང་ར་ནའི་ཊོ་ཇེན་ཉུང་སུ་སྦེ་འོངམ་ཨིན། ལོ་ཐོག་ཚུ་ལེགས་ཤོམ་སྦེ་སྐྱེ་ནི་གི་དོན་ལས་ནའི་ཊོ་ཇེན་ལྷན་ཐབས་འབད་དགོཔ་འདི་ཁག་ཆེ། དེ་ཡང་ལོ་ཐོག་ལུ་ཁག་ཆེ་བའི་ནའི་ཊོ་ཇེན་ལྷན་ཐབས་འབད་ཐངས་ཧམ་པ་གསུམ་ཡོད། དང་པ་ཞིང་ནང་ལས་ཐོན་པའི་ལུད་ནང་ལས། གཉིས་པ་རྫས་ལུད་གཏོར་སྨན་འདི་ཨིན། ཨིན་རུང་འདི་གོང་ཚད་མཐོ་དྲགས་ཨིན། གསུམ་པ་ལོ་ཐོག་སེམས་ཅན་གྱི་རིགས་ཚུ་ཞིང་ནང་བཏབ་པ་ཅིན་ནའི་ཊོ་ཇེན་ས་ནང་བཙུགསཔ་ཨིན། བར་ན་རླུང་ཁམས་ནང་ལུ་80%དེ་ཅིག་ནའི་ཊོ་ཇེན་ཡོད་རུང་རླུང་འདི་ལོ་ཐོག་ཚུ་གིས་འཇམ་ཏོང་ཏོ་སྦེ་ལེན་མི་ཚུགསཔ་ཨིན། ལོ་ཐོག་སེམས་ཅན་གྱི་རིགས་ཚུ་གིས་ས་ནང་ལུ་ཡོད་པའི་ཆརཔ་གི་རྒྱབ་སྐྱོར་འབད་ཐོག་ལས་བར་ན་རླུང་ཁམས་ཀྱི་ནའི་ཊོ་ཇེན་སྐྱེ་ཤིང་ལོ་ཐོག་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། སེམས་ཅན་གྱི་རིགས་ས་ཁར་བཏབ་སྟེ་ར་ཏོ་ས་ཡི་འོག་ལུ་འཕེལ་བའི་སྐབས་ས་ནང་ཡོད་པའི་ཆརཔ་རའི་ཛོ་བི་ཡམ་ཟེར་མི་དེ་གིས་ལོ་ཐོག་གི་ར་ཏོ་ནང་ལུ་ཡོད་པའི་སྤུ་གུ་ནད་འབུ་ཞིནམ་ལས་རྫིསཔ་ཆགསཔ་ཨིན། ད་ལས་རྫིསཔ་ཚུ་ནའི་ཊོ་ཇེན་བཟོ་ས་གི་འཕྲུལ་ཁང་བཟུམ་ཅིག་ལུ་འགྱུར་ཏེ་བར་ན་རླུང་ཁམས་ཀྱི་ནའི་ཊོ་ཇེན་དེ་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། ལོ་ཐོག་སེམས་ཅན་གྱི་རིགས་ཀྱིས་དེ་སྦེ་བཙུགས་པའི་གི་ནའི་ཊོ་ཇེན་དེ་ཡང་ཤུལ་མ་བཏབ་ནི་ཨིན་པའི་གི་ལོ་ཐོག་ཚུ་གི་དོན་ལས་ས་ཡི་ནང་ལུ་ར་ལུསཔ་ཨིན། དེ་འབདཝ་ལས་ལོ་ཐོག་སེམས་ཅན་གྱི་རིགས་ལས་ཐོན་པའི་སྔོ་ཤིང་ཚུ་རྩ་བ་ལས་སྤོ་བཀོ་ནི་དང་མེ་བཏང་ནི་མི་འོང་། སེམས་ཅན་ཚུ་བསྡུ་ཚར་ཞིནམ་ལས་སྔོ་ཤིང་ཡན་ལག་གཞན་ཚུ་ལེགས་ཤོམ་སྦེ་བཏོག་སྟེ་ས་ནང་བླུག་དགོ། དེ་གིས་ས་ཡི་བཅུད་ཡར་སེང་བཏངམ་ཨིན། དེ་འབདཝ་ལས་སེམས་ཅན་གྱི་རིགས་ལོ་ཐོག་གཞན་དང་གཅིག་ཁར་དང་ཡང་ཅིན་ལོ་ཐོག་སོ་བཏབ་འབད་མི་དེ་གིས་བར་ན་རླུང་ཁམས་ཀྱི་ནའི་ཊོ་ཇེན་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོ་བའི་གི་ཐབས་ལམ་འཇམ་ཏོང་ཏོ་དང་རིན་ཐང་ཆུང་མི་ཅིག་ཨིན། ལོ་ཐོག་སེམས་ཅན་གྱི་རིགས་བཏབ་པའི་ཁེ་ཕན་ཚུ་ཡང་བར་ན་རླུང་ཁམས་ཀྱི་ནའི་ཊོ་ཇེན་ས་ནང་བཙུགསཔ་ལས་ས་ཡི་ཟས་བཅུད་ཡར་དྲག་བཏངམ་ཨིན། དེ་ལས་བརྟེན་ཏེ་རང་བཞིན་ལུད་ཀྱི་ས་བཅུད་ཡར་དྲག་བཏངམ་ཨིན། དེ་མ་ཚད་ལས་མི་དང་ཟད་འགྲོ་སྐྱེལ་འདྲེན་དང་འབྲེལ་བའི་གི་ལཱ་ཚུ་མར་འབབ་འགྱོཝ་ཨིན། སེམས་ཅན་གྱི་རིགས་གོང་ཡང་ལེགས་ཤོམ་ཐོབ་ལས་དཔལ་འབྱོར་གྱི་ཁེ་ཕན་སྦོམ་ཡོད། དེ་དང་འདྲཝ་སྦེ་སེམས་ཅན་གྱི་རིགས་རང་ཟ་བ་ཅིན་ཟས་བཅུད་མངམ་སྦེ་ཐོབ་ཚུགས། སོ་ནམ་པ་ཚུ་གིས་ཡང་ལོ་ཐོག་དེ་ཚུ་བཏབ་སྟེ་ས་བཅུད་ཡར་དྲག་བཏང་ནི་གི་ཐབས་ལམ་འཇམ་ཏོང་ཏོ་འབད་ཚུགས། དེ་འབདཝ་ལས་སོ་ནམ་པ་ཚུ་གིས་ས་བཅུད་ཡར་དྲག་བཏང་ནི་དང་དཔལ་འབྱོར་འོང་འབབ་ཡར་སེང་ད་ལས་རང་བཞིན་གནས་སྟངས་སྲུང་སྐྱོབ་ལུ་དམིགས་ཏེ་ལོ་ཐོག་སེམས་ཅན་གྱི་རིགས་ག་དེ་མང་མང་འཛུགས་སྐྱོང་འབད་དགོ། གནམ་མེད་ས་མེད་བཀའ་དྲིན་ཆེ་ལགས། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་དེ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་བྱོན་ཞིནམ་ལས་ལོག་ཁྱིམ་ནང་མ་འོངམ་པར་གར་སོང་མེདཔ་བྱང་ཡོདཔ་ལས་གོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ལགས། ད་རེས་ཀྱི་ལས་རིམ་ནང་ལུ་ཏེ་འབྲུག་ཁ་ཐོག་གཞི་ཚོགས་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་ཅིག་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་དེ་ཡང་ད་ང་བཅས་ར་མི་ག་ར་ལུ་ཏེ་རེ་བ་ཅིག་ཡོད་ལགས། ད་ཨ་ནི་རེ་བ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཕྱག་ཅིག་ཞུ་དགོཔ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་ཏེ་རང་གི་ལུས་འདི་སྒྲིང་སྒྲིང་དགོཔ་ཨིན་ལགས། གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་དགོཔ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་རང་གི་ཏེ་གཟུགས་ཁམས་འཕྲོད་བསྟེན་ལུ་ཏེ་ཕན་ཐོགས་ནི་གི་དོན་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཏེ་ཕྱག་ལཱ་ལུ་ཏེ་གཙོ་རིམ་བཟུང་དང་བཟུང་བཞིན་པ་ར་ཡོད། ཏེ་དེ་གིས་མ་ཚད་ཏེ་ང་བཅས་ར་འབྲུག་ལུ་འབད་བ་ཅིན་ཏེ་མི་སྡེ་ལས་ཚོགས་ཟེར་ཏེ་མི་སྡེ་ལུ་ཕན་པའི་གི་ཏེ་ཕྱག་ལཱ་གནང་མི་གི་ཡིག་ཚང་ཏེ་ཡོངས་བསྡོམས་ཀྱིས་འབད་བ་ཅིན་54དེ་ཅིག་འདུག། ཏེ་དེ་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ག་ར་ཏེ་མི་མང་ལུ་ཕན་པའི་གི་ཞབས་ཏོག་ཞུཝ་ཨིན། དེ་གི་ནང་ལས་ཅིག་ཏེ་འབྲུག་ཁ་ཐོག་གཞི་ཚོགས་ཀྱི་ཏེ་ཡིག་ཚང་འདི་གིས་ཏེ་ཁ་ཐོག་དང་འབྲེལ་བའི་གི་ཏེ་ནདཔ་འདི་ཚུ་ལུ་ཏེ་ཁོང་གི་ཁ་ཐུག་ལས་ཏེ་རྒྱབ་སྐྱོར་བྱིན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་མི་ལོ་10དེ་ཅིག་ཡར་སོ་ནུག་ལགས། ད་ཨ་ནི་འབདཝ་ད་ལུ་ད་རེས་ཁོང་གི་ཡིག་ཚང་གི་ཁ་ཐུག་ལས་ཏེ་རྒྱབ་སྐྱོར་ག་དེ་སྦེ་བྱིན་ཏེ་འདུག་གའི་སྐོར་ལས་ཏེ་དྲི་ལན་གྱི་ལས་རིམ་ཅིག་ཕུལ་འོང་། ཏེ་དེ་གི་དོན་ལུ་ཏེ་འབྲུག་ཁ་ཐོག་གཞི་ཚོགས་ཀྱི་ཏེ་བཀོད་ཁྱབ་མདོ་ཆེན་ཏེ་བཀྲ་ཤིས་རྣམ་རྒྱལ་ཏེ་ད་རེས་ང་རའི་སྐུ་མགྲོན་སྦེ་ཡོད་ཟེར་ཞུ་ནི་ལགས། དང་པ་ར་ཏེ་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར། ད་ནཱ་གི་ཡིག་ཚང་གི་ཏེ་ད་ད་རེས་འབདཝ་ད་ལུ་ཏེ་ལོ་10དེ་ཅིག་ཧ་སོ་ནུག། ཡིག་ཚང་གཞི་བཙུགས་འབད་དེ་གིས་སྦེ། ད་ཨ་ནི་འབདཝ་ད་ལུ་ཡིག་ཚང་གི་གནས་ཚད་ཅིག་ཏེ་ག་ཏེ་ལྷོད་དེ་གིས་སྦེ་ཡོད་ག། ཏེ་ཡིག་ཚང་གི་ལྕོགས་གྲུབ་ཅིག་ག་དེ་སྦེ་ཡོད་ག། ཧེ་མ་གཞི་བཙུགས་འབདཝ་ད་དང་ཏེ་ད་རེས་ཀྱི་བར་ན་ལུ་ཏེ་ཁྱད་པར་ཅིག་ཁྱེད་ར་གིས་ག་དེ་སྦེ་ཚོར་ཡི་ག། ཨ་ནི་སྐོར་ལས་ཅིག་ལས་འགོ་བཙུགས་བཀའ་བསྐྱང་གནང་ཟེར། ལགས། ད་ང་ད་འབྲུག་ཁ་ཐུག་ཞུ་ཚུ་གི་ཁ་ཐུག་ལས་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དང་དེ་ལས་ནཱ་སློབ་དཔོན་ཁྱོད་ར་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་གྱི་གོ་སྐབས་ཏེ་ད་ནཱ་བུ་གི་ལས་རིམ་གྱིས་ཏེ་འབྲུག་རྒྱལ་ཁབ་མཐའ་ཡས་མེད་པར་ཐ་ན་ཕྱི་རྒྱལ་ཁབ་ལས་ཕར་ཁྱབ་ཚུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མི་སྡེ་ལས་ཚོགས་འབྲུག་ཁ་ཐུག་ཞུ་ཚུ་འདི་ད་མ་པ་ལོ་ངོ་འབད་བ་ཅིན་བཅུ་ཐམ་འགྱོཝ་ཅིག་ཨིན་ལགས་ང་བཅས། ཏེ་ཁ་ཙ་ཁ་ཉིནམ་ཅིག་ཁར་ང་བཅས་ཏེ་ལོ་བཅུ་ཐམ་འགྱོ་བའི་གི་ལས་རིམ་ཡང་བརྩི་སྲུང་ཅིག་ཏེ་དེ་སྦེ་ཞུ་ཡི་ཟེར་ཞུ་ནི། ད་ཁ་ཐུག་ཞུ་ཚུ་ཟེརཝ་ད་ལུ་ད་ཧེ་མ་ད་ང་ར་ནཱ་ལོ་བཅུ་ཐམ་གྱི་ཧེ་མ་ནཱ་འོང་ཡི་ལགས། ལགས། རྒྱང་མཐོང་བི་བི་ཨེསི་ནང་ལགས། ད་ཨ་ནི་འོངམ་འབདཝ་ད་ལུ་དེ་སྒང་ལོ་ཡང་ན་ཚ་ཨ་ཙི་ཆུང་སུ་ཅིག་སྦེ་ལགས། ཏེ་ད་རྒས་སུ་ཅིག་རྒས་དོ་ལགས། ལགས། ད་ཨ་ནི་འབདཝ་ད་ལུ་ཁ་ཐུག་ཞུ་ཚུ་ཡང་ལོ་གཅིག་བ་ལོ་གཅིག་ཡང་ད་རྒས་དོ་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཧེ་མ་འདི་དང་ད་ལྟོ་གི་ཁྱད་པར་འདི་ད་ང་བཅས་ཧེ་མ་འབད་བ་ཅིན་མི་སྡེ་དང་འབྲེལ་བའི་གི་ལཱ་འབདཝ་ད་ལུ་ལགས། ད་ཨ་ནཱ་ལུ་མ་དངུལ་མེད་པ་ཅིན་འདི་གནམ་མེད་ས་མེད་ལཱ་ཁག་འདུག་ལགས། དེ་སྦེ་ར་ལགས། གཅིག། གཉིས་པ་འདི་ཏེ་ངོ་ཤེསཔ་ཡོདཔ་དང་མེད་པའི་ཁྱད་པར་ལགས། ད་ག་ཏེ་གུ་ཏེ་འགྱོ་སྟེ་འབད་རུང་ཡང་ཁ་ཐུག་གི་ན་ཚ་ཐོབ་མི་ནདཔ་ཅིག་ཨ་ནི་སྦེ་ཐོན་ནུག། ད་ནཱ་བུ་གི་ཁ་ཐུག་ལས་རྒྱབ་སྐྱོར་ཅིག་མཛད་གནང་ཟེར་ཏེ་ཕར་འགྱོཝ་ད་ལུ་ཏེ་ད་ཨ་ནི་ཁར་ཡང་ངོ་ཤེསཔ་དང་མ་ཤེསཔ་ཀྱི་ཁྱད་པར་གྱིས་སྦེ་ཏེ་ལཱ་ཁག་བཏང་སྟེ་འདུག་ཟེར་ཞུ་ནི། ད་ད་ལྟོ་གི་གནས་སྐབས་ནང་འབད་བ་ཅིན་ད་ང་བཅས་འབྲུག་ཁ་ཐུག་ཞུ་ཚུ་འདི་དང་པ་ཅིག་ལུ་ལེགས་ཤོམ་ད་ལེགས་ཤོམ་འགྱོ་ཡི་ཟེར་ར་ཞུ་ནི་ལགས། ད་རེས་འབད་རེས་སྦེ་ལགས། ད་ས་དང་གནམ་གྱི་ཁྱད་པར་སྦེ་ཡར་སོ་ཡི་ལགས། ད་ཨ་ནི་འབདཝ་ད་འདི་འགྱོ་དགོ་མི་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་བཀའ་དྲིན། དེ་ལས་གཉིས་པ་མི་དབང་རྒྱལ་བཙུན་མཆོག་གི། ད་ང་བཅས་འབྲུག་ཁ་ཐུག་ཞུ་ཚུ་གི་སྐྱབས་འཛིན་འདི་མི་དབང་རྒྱལ་བཙུན་མཆོག་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ཁ་ཐུག་ཞུ་ཚུ་ནང་ལུ་ད་རྒྱབ་སྐྱོར་པ་མི་སེར་གྱིས་མ་བཏུབ་བཏུབ་སྦེ་གནང་ཡི་ལགས། ཐེམ་ཐད་ཁར་ལས་འབྲུག་རྒྱལ་ཁབ་རྫོང་ཁག་ཐེམ་ཐད་ཁར་ལས་ར་ཏེ་རྒྱབ་སྐྱོར་གནང་མཐོང་འོང་། དེ་ལས་མི་རང་ཅག་ད་ཁོང་ར་ཨིན་ཌི་བི་ཇུ་ཨལ་ལེ་བཱལ་ནང་ཨིང་སྐད་ནང་འབད་བ་ཅིན་ཏེ་ཁོང་ཆ་ཁྱབ་ཀྱིས་ཡང་འོང་སྦེ་རྒྱབ་སྐྱོར་གནང་སྟེ་གིས་སྦེ་ལ་ལུ་བུ་ཨིན་བུ་བསྟེན་ཏེ་རང་མོ་ལགས་རྒྱུ་ཨིན་རྒྱུ་བསྟེན་སྦེ་ཏེ་ཆ་རོགས་འབད་དེ་གིས་སྦེ་འབྲུག་ཁ་ཐུག་ཞུ་ཚུ་ཟེར་མི་འདི་སྒྲིང་སྒྲིང་སྦེ་ཨ་ནི་སྦེ་ད་ལོ་བཅུ་ཐམ་གྱི་རྒྱབ་ཁ་ལས་ཁྱད་པར་འདི་གནམ་མེད་ས་མེད་སྦོམ་སྦེ་ཆགས་སོ་ཡི་ཟེར་ཞུ་ནི། ཏེ་ཧེ་མ་ཅིག་ཆ་རོགས་འབད་ས་ལུ་ད་ད་ལྟོ་གི་ཐད་ཁར་ཡོདཔ་ད་ལུ་ང་བཅས་ཀྱིས་བརྒྱ་གི་ད་ཨ་ནཱ་ནདཔ་བརྒྱ་ཅིག་ལུ་ཆ་རོགས་འབད་ནི་གི་ཏེ་ཁྱད་པར་སྦོམ་སྦེ་འགྱོ་ཡི་ཟེར་ཞུ་ནི། ལགས་ལགས། ད་ཁ་ཐུག་དང་འབྲེལ་བའི་གི་ནད་གཞི་འདི་ཏེ་ད་ག་དེ་ཅིག་ཡོདཔ་ཨིན་ན་ཏེ་ད་ཁྱོད་ར་གིས་མ་བཏུབ་སྦེ་ཏེ་ཤེས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁྱོད་ར་ཏེ་ཁ་ཐུག་ཚབ་བཙུགས་ཏེ་གིས་སྦེ་ཏེ་སྒྲིང་སྒྲིང་སྦེ་ཡོད་མི་གི་མི་ངོམ་ཅིག་ཨ་ནི་འབདཝ་ད་ད་ང་བཅས་འབྲུག་ལུ་འབད་བ་ཅིན་ཏེ་ཡོད་ག་གི་ཏེ་ད་ཁ་ཐུག་གི་ནདཔ་ག་དེ་ཅིག་ཡོད་ག། ཏེ་ཁོང་ཆ་ཁྱབ་ཀྱི་གནས་སྟངས་ག་དེ་སྦེ་ཡོད་ག། དེ་ལས་ད་ཁ་ཐུག་གི་ནདཔ་འདི་ཚུ་ནང་ལས་འབད་བ་ཅིན་ཏེ་ནཱ་བུ་གི་ཡིག་ཚང་དང་གཅིག་ཁར་ལུ་ཐོ་བཀོད་འབད་དེ་གིས་སྦེ་ཡོད་མི་ནདཔ་ག་དེ་ཅིག་ཡོད་ག་ཨ་ནི་ཅིག་ལགས། ད་རྒྱལ་ཁབ་ནང་ལུ་དྲི་བ་ད་ང་ག་ཏེ་འགྱོ་སྟེ་འབད་རུང་ར་དྲི་བ་ཨ་ནི་བཀོད་ནི་འདུག་ལགས། འབྲུག་རྒྱལ་ཁབ་ནང་ལུ་ཁ་ཐུག་གི་ན་ཚ་ཐོབ་མི་གྱངས་ཁ་ག་དེ་ཅིག་ཡོད་ག་ཟེར། ཏེ་ཨ་ནི་བཟུམ་གྱི་ལོ་རྒྱུས་དྲི་བ་བཀོདཔ་ཅིག་ར་ཡོདཔ་ཅིག་ཁ་ལས་སེམས་འདི་མི་དགའ་ཡ་ལགས། ག་ཅི་སྦེ་ཟེར་བ་ཅིན་ནདཔ་འདི་ད་རིམ་བཞིན་དུ་སྦེ་གྱངས་ཁ་ཡར་སོ་འགྱོ་དེས་ལགས། ད་ལྟོ་གི་གནས་སྟངས་ནང་འབད་བ་ཅིན་ནདཔ་བསྡོམས་ཀྱིས་ 305 ཨ་ནེམ་ཅིག་ཡོད་ལགས། ད་ཧེ་མ་འབད་བ་ཅིན་གནམ་ལོ་དབྱིན་ལོ་སྤྱི་ལོ་ 1008 ལུ་ད་ཨ་ནི་ཁར་ནདཔ་བཞི་སྦེ་འདུག་ལགས། ལགས། ཏེ་ད་ལྟོ་འབད་བ་ཅིན་ 305 ནང་ལྷོད་འབདཝ་ད་ལུ་ཁྱད་པར་སྦོམ་སྦེ་ཆགས་ཏེ་གིས་སྦེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ལགས། ཏེ་མ་པ་ང་ར་ཧེ་མ་ཁ་ཐུག་ཅིག་མེདཔ་འགྱོ་ཁ་ཐུག་མེདཔ་འགྱོ་སྟེ་གིས་ལགས། ཏེ་ཚབ་མ་ཅིག་བཙུགས་ཡི་ཟེར་ཞུ་ནི་ལགས། ལགས། ད་ལྟོ་ང་ར་གཟུགས་ནང་འབད་བ་ཅིན་ཁ་ཐུག་གསུམ་ཡོད་ལགས། མང་ཤོས་ཅིག་གིས་ར་མི་མཁྱེན་ལགས། ངེའི་ཁ་ཐུག་རྙིངམ་གཉིས་འདི་དེ་སྦེ་ར་བཞག་སྟེ་ཡོད་ལགས་ཁོང་གིས། ལགས། ད་ཨ་ནི་འབད་སྦེ་ཁ་ཐུག་འདི་ཡང་གཤག་བཅོས་འབད་དེ་གིས་ལོ་ངོ་འབད་བ་ཅིན་ 16 ཡར་སོ་ཡི་ལགས། ལགས། ད་ཨ་ནི་ལོ་ངོ་ 16 ནང་འཁོད་ནང་ལུ་ཏེ་སྟབས་མ་བདེཝ་འདི་ག་ནི་ཡང་མ་ཐོན་ཟེར་ཞུ་ནི། ལགས། ད་ཨ་ནི་ནང་ད་ནདཔ་གྱངས་ཁ་ཡར་སོ་འགྱོཝ་ད་ར་ཏེ་སྟབས་མ་བདེཝ་ཡང་མང་སུ་མང་སུ་སྦེ་འོངམ་མས་ཟེར་ཞུ་ནི། ལགས། ཏེ་ད་ལྟོ་ཁ་ཐུག་ཞུ་ཚུ་ཅིག་ཁར་ང་བཅས་ཀྱིས་ཐོ་བཀོད་གྲུབ་སྟེ་ཡོད་མི་ད་ཐོ་བཀོད་གྲུབ་སྟེ་ཨ་ནི་རྫོང་ཌའི་ཡ་ལི་སིས་རྐྱབ་ས་ས་གོ་ལགས་ཐེམ་ཐད་ཁ་ལས་ཡོད་ལགས། ལགས། ཏེ་འབྲུག་གཞུང་གིས་རྒྱལ་ཁབ་ནང་ལུ་ཁ་ཐུག་གི་ན་ཚ་གྱངས་ཁ་ཡར་སོ་འགྱོ་དེས་ཟེར་མཁྱེན་བཞིན་དུ་ཌའི་ཡ་ལི་སིས་ཀྱི་སེན་ཊར་ད་ཨ་ནི་བཟུམ་ཐེམ་ཐད་ཁ་ལས་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ལགས། ཁ་ཙ་ཁ་ཉིནམ་ཅིག་ཁར་ད་སྤ་རོ་ལུ་ཡང་བཙུགས། དེ་ལས་མར་བསམ་རྩེ་ལུ་ཡང་སྒོ་འབྱེད་རྟེན་འབྲེལ་ཅིག་གནང་། ད་ད་ལས་ཕར་དོ་རུང་འཆར་གཞི་གཞན་མི་ཡོད་པའི་གི་ལོ་རྒྱུས་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཕར་ལུ་ཕྱག་ལཱ་གནང་མི་གི་མི་ངོམ་ལགས། ཨ་ནི་ཅིག་ཁར་ང་བཅས་འབྲེལ་བ་བཞག་དོ་ལགས། ནདཔ་ད་ཁོང་ནད་གཞི་ཐོབ་མི་ད་ཁ་ཐུག་མེདཔ་འགྱོ་མི་འོངམ་ཅིག་དེ་འཕྲོ་ལས་ང་བཅས་ལུ་ཏེ་གསུང་གནང་ཟེར། ད་ད་ལྟོ་ཁལ་དོ་གཞི་ཚོགས་ཅིག་ཁར་ང་བཅས་300་དེ་ཅིག་ང་བཅས་ཐོ་བཀོད་གྲུབ་སྟེ་ཡོད་ལགས། ལགས། ད་ཡིག་ཚང་བཙུགས་དགོཔ་ཁག་ཆེ། ཏེ་དེ་དང་བསྟུན་སྦེ་ཡིག་ཚང་བཙུགས་པར་ཧ་ཚད་འགྱོ་མི་ཏེ་ད་ཞབས་ཏོག་འདི་ཚུ་ཏེ་ད་ཁག་ཆེ་ས་ལུ་ཏེ་ཕུལ་དགོཔ་འདི་ཁག་ཆེ། ད་ཨ་ནི་འབདཝ་ད་ལུ་ཁལ་དོ་གི་ནདཔ་འདི་ཚུ་གིས་ཏེ་ནཱ་བུ་གི་ཡིག་ཚང་ལས་རེ་བ་ག་ཅི་བསྐྱེདཔ་མས་ག། ཏེ་དེ་དང་བསྟུན་ཏེ་གིས་སྦེ་ནཱ་བུ་གིས་ཏེ་ད་ཞབས་ཏོག་འབད་བ་ཅིན་ཏེ་ག་དེ་སྦེ་ར་བྱིན་ཚུགས་ཏེ་གིས་སྦེ་ཡོད་ག། ཁོང་གི་ཏེ་ད་རེ་འདོད་འདི་ཚུ་བསྐང་ཚུགས་ཏེ་གིས་སྦེ་ཡོད་ག། ཨ་ནི་ཅིག་ལགས། ད་ལྟོ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ཧེ་མ་དང་ད་ལྟོ་གི་ཁྱད་པར་འདི་སྦོམ་སྦེ་ཤར་ཏེ་ཡོད་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ང་བཅས་ཀྱིས་འབད་ཚུགས་མི་འདི་གདོང་ཁར་ཡོད་མི་འདི་ང་བཅས་ཀྱིས་སྐྱེལཝ་འདི་བཞག་ནི་ར་མེད་ལགས། ལགས། འདི་ཐད་རི་བ་རི་སྦེ་ང་བཅས་ཀྱིས་འགན་ཁུར་འབག་སྟེ་གིས་སྦེ་ཏེ་ཁོང་ནདཔ་དང་ནདཔ་གི་སྤུན་ཆ་དང་གཅིག་ཁར་རབ་རུབ་བཏང་སྟེ་གིས་ར་ལཱ་འབད་དོ་ཟེར་ཞུ་ནི། ད་ནདཔ་ཁལ་དོ་མེདཔ་འགྱོ་ཡི་ཟེར་བ་ཅིན་དེ་འཕྲོ་ལས་ར་ཁལ་དོ་གཞི་ཚོགས་ཟེར་མི་ལ་ལུ་ཅིག་ཤེས་མི་ཡོད་ལགས། ལ་ལུ་མ་ཤེས་མི་ཡོད་ལགས། ད་ཤེས་མི་གི་རེ་བ་འདི་ག་ཅི་བསྐྱེད་དོ་ཟེར་བ་ཅིན་མ་པ་ཨིན་ཇུ་གི་འདི་ང་ར་ཡང་ཁལ་དོ་བཙུགས་བཙུགསཔ་སྦེ་ཧེ་མ་ཁལ་དོ་ཡང་མེདཔ་འགྱོ། དེ་ལས་ཨ་ནི་ག་ཤི་ནི་གི་འདི་འདྲོག་སྦེ་སྡོད་ཡི་ལགས། ཨ་ནི་ཤི་དགོ་མནོ་ག་ཡང་མིན་ནུག་པ་ལགས། ཐད་རི་བ་རི་ལགས། ད་ཨ་ནི་འབདཝ་ད་ལུ་རེ་བ་དང་རེ་འདོད་འདི་ནདཔ་གི་རེ་བ་ག་ཅི་ཡོད་ག་ང་གིས་ཧ་གོ་ཚུགས་པས་ལགས། ད་དེ་བཟུམ་སྦེ་ང་བཅས་ཁལ་དོ་གཞི་ཚོགས་ནང་ལུ་ཡང་དོ་རུང་ཁལ་དོ་བཙུགས་ཚར་མི་ལོ་ངོ་ལྔ་འགྱོ་མི་གི་ཏེ་ཕར་ལུ་འགོ་དཔོན་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ད་རེ་བ་དང་རེ་འདོད་འདི་ཕར་ལུ་འོངམ་ཅིག་ང་བཅས་ཀྱིས་སྲོག་སྐྱབས་ཅིག་འབད་ནི་མས་ཟེར་བའི་གི་ཅིག་རེ་བ་དང་རེ་འདོད་བསྐྱེད་སྦེ་འོངམ་མས་ལགས། ད་ཨ་ནི་དང་གཅིག་ཁར་སྦེ་སྦེ་ཏེ་ལ་ལུ་ཅིག་གིས་ད་ཏི་རུ་མེད་རྒྱུ་མེད་སྨོ་ལགས། ད་ཨ་ནི་བཟུམ་འབདཝ་ད་ལུ་མ་དངུལ་གྱི་རྒྱབ་སྐྱོར་ཡང་དེ་སྦེ་འཚོལ་ཏེ་འོང་མི་ཡོད་ཟེར་ཞུ་ནི། དེ་ལས་ཁག་ཆེ་ཤོས་ཅིག་ར་ག་ཅི་སྨོ་ཟེར་བ་ཅིན་ཁལ་དོ་གི་ཞལ་འདེབས། ད་འབྲུག་ཁལ་དོ་གཞི་ཚོགས་ཀྱི་ཀིཌ་ནི་ཌོ་ནར་ཟེར་ཨིང་སྐད་ནང་ཁལ་དོ་གི་ཞལ་འདེབས་ཨ་ནི་ཡང་བྱིན་མི་ཟེར་བའི་གི་ཏེ་ཨ་ནི་སྦེ་དར་ཁྱབ་འགྱོ་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་ཡང་ང་བཅས་འབད་ས་ལས་ཐོབ་དོ་འོང་ཟེར་མནོ་རེ་བ་བསྐྱེད་དེ་གིས་སྦེ་འོང་མི་ཡང་འདུག་ཟེར་ཞུ་ནི། དེ་འབདཝ་ད་ལུ་གཅིག་ཁར་སྡོད་སྦེ་ཏེ་ཁོང་མ་ཤེས་མི་ལུ་བསླབ་བྱ་བྱིན་ནི་གི་གོ་སྐབས་འདི་ང་བཅས་ཀྱིས་ལེན་ཏེ་ཡོད་ཟེར་ཞུ་ནི། ལེགས་ཤོམ་སྦེ་བསླབ་བྱ་ཕུལ་ཏེ་གིས་སྦེ་དེ་ལས་ཨ་ནཱ་ལཱ་འབད་སྦེ་ཏེ་ནདཔ་འདི་མཇུག་མཐའ་མཇུག་ལུ་ཏེ་དྲག་ཚུགས་པའི་གི་ས་གོ་ནང་ང་བཅས་ཀྱིས་ཡང་རྩ་འགེངས་ཏེ་གིས་འབྲུག་གཞུང་གི་ཁ་ཐུག་ལས་རོགས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་དེས་ཟེར་ཞུ་ནི། ད་ཁལ་དོ་ཐོབ་མ་ཐོབ་པའི་གི་དཀའ་ངལ་ཏེ་ང་བཅས་ར་ཏེ་ད་ཁག་ཆེ་བ་ར་ད་ཏེ་ཁལ་དོ་གི་ནདཔ་འདི་ཚུ་ལུ་ཏེ་དང་པ་ཅིག་ཏེ་ད་ཧེ་མ་ར་ཏེ་ཁལ་དོ་ཐོབ་མ་ཐོབ་མས་སྨོ་ལགས། ཚང་མ་འདི་ཏེ་དེ་བཟུམ་སྦེ་དེ་ལས་ཏེ་ད་ནཱ་ལས་ཕར་མ་དངུལ་དེ་ནང་ལུ་ཟད་འགྲོ་ལངམ་མ་ལངམ་གི་འབདཝ་ད་ལུ་ནཱ་བུ་གི་ཡིག་ཚང་གི་ཁ་ཐུག་ལས་ཨ་ནི་ཚུ་ལུ་ཡང་ཏེ་ད་ཁལ་དོ་ཐོབ་མ་ཐོབ་འདི་ཚུ་ལུ་ཡང་ད་ཏེ་ཐོབ་སྟེ་འབད་ས་ཅིག་རུང་ཡང་ལ་ལུ་ཅིག་གིས་གོང་ཚད་ཏེ་དེ་ནང་སླབ་སྦེ་འབདཝ་ད་ལུ་བར་ན་ཀོ་ལོ་ཕར་འཛུལ་བདེ་སྒྲིག་བཟོ་སྟེ་ཨ་ནི་བཟུམ་མའི་གི་ཞབས་ཏོག་ཡང་ཕུལ་དོ་ཡོད་མེན་ན་ལགས། ཨ་ནི་ཅིག། ད་ཁལ་དོ་ཞལ་འདེབས་གནང་མི་གི་ཐད་ཁར་ཡོདཔ་ད་ལུ་ང་བཅས་འབྲུག་ཁལ་དོ་གཞི་ཚོགས་གཅིག་ཁར་ལུ་འབྲེལ་བ་འཐབ་མི་ཏེ་ཧིང་དྭངས་མའི་དཀྱིལ་ལས་ར་བྱང་ཆུབ་སེམས་དཔའ་གི་ཐོག་ལས་སྦེ་དེ་སྦེ་འོང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ཡོད་འོང་མི་ཆ་ཁྱབ་ང་བཅས་ཀྱི་ནདཔ་གི་ཐོ་ཡོད་ལགས། ནདཔ་གི་ཐོ་ཡོད་མི་ནང་ལས་དེ་འཕྲོ་ལས་ར་ང་བཅས་ཀྱིས་ཕར་གྱི་ད་ཁལ་དོ་ཞལ་འདེབས་འབད་གེ་ཟེར་བ་ཅིན་དེ་འཕྲོ་ལས་ར་ཁལ་དོ་འདི་བཏོན་སྦེ་སྦེ་ཏེ་ད་སྨོ་ལགས་གཟུགས་ནང་ལས་ཁལ་དོ་གཉིས་ཡོད། ཡོད་མི་ནང་ལས་གཅིག་བཏོན་སྦེ་ཕར་བྱིན་ནི་གི་དེ་སྦེ་མེན་པས་ལགས། ད་རུང་གསོ་བའི་གི་ཁ་ཐུག་ལས་ལེ་ཤ་ཅིག་ར་འདུག་ལགས། འབད་ནི་ཅེཀ་རྐྱབ་ནི་གི་གསོ་བའི་གི་བརྟག་དཔྱད་འབད་ནི་གི། དེ་ལས་འདི་དང་གཅིག་ཁར་སྦེ་སྦེ་ཁྲིམས་ལས་འགལ་བའི་གི་ཨིན་ན་མེན་ན་ད་ཨ་ནི་བརྟག་དཔྱད་འབད་ནི་ཡོད་ལགས། རང་གིས་བྱིན་དགོ་མནོ་རུང་ར་གཉེན་རྐྱབ་པ་རྐྱབ་རྐྱབ་ཨིན་པ་ཅིན་ཏེ་གཉེན་དང་འགྲོགས་ཀྱི་ཏེ་སའིན་བྱིན་དགོ་ཟེར་ཞུ་ནི་ལགས། གནང་བ་བྱིན་དགོ། དེ་བཟུམ་སྦེ་གཉེན་མ་རྐྱབ་པ་ཅིན་ཕམ་གྱི་གཅིག་མེན་གཅིག་གིས་ཏེ་གནང་བ་བྱིན་ར་བྱིན་དགོ་ལགས། ད་ཨ་ནི་ཁལ་དོ་བྱིན་མི་ཆ་གཅིག་དང་དེ་ལས་ཁལ་དོ་ད་ད་རེས་ནངས་པ་ང་བཅས་འབྲུག་ཁལ་དོ་གཞི་ཚོགས་ཁར་ཐོ་བཀོད་གྲུབ་སྟེ་ཡོད་ཟེར་ཞུ་ནི། འགོ་བཙུགས་ད་ཡི་ལགས་ང་བཅས་ཀྱིས། ད་རྒྱུན་ཐོན་འོང་རེ་འོང་ཟེར་ད་ལ་ལུ་ཅིག་གིས་ཏེ་ཞལ་འདེབས་འབད་མས་ལགས། ལ་ལུ་ཅིག་གིས་ལོ་ན་ཚ་མ་བཏུབ་པར་ཏེ་ལ་ལུ་ཅིག་ནད་གཞི་ཡོད་པའི་གི་ད་ཨ་ནི་བཟུམ་སྦེ་སྦེ་ལ་ལུ་ཅིག་འབདན་ཏེ་ཁལ་དོ་འབདན་ཐད་རི་བ་རི་བཙོང་པར་འོང་མས་ཟེར་ཞུ་ནི་ལགས། ད་ཁལ་དོ་བཙོང་པར་འོངམ་ད་ལུ་ཁོང་གིས་ཨ་ནི་ང་བཅས་ང་སྟབས་མ་བདེཝ་ཡོད། ཏེ་ད་ཕར་ནདཔ་ལུ་ཡང་ང་གིས་ཕན་ཐོགས་ཅི་ཐོབ་ཅི་སྦེ་ཏེ་ང་ལུ་ཡང་ཕན་ཐོགས་ཅི་སྦེ་ཟེར་ཏེ་ལོ་རྒྱུས་ཨ་ནི་སྦེ་ཐོནམ་ཅིག་ར་དེ་འཕྲོ་ལས་ར་ང་བཅས་ཀྱིས་ཏེ་བསླབ་བྱ་འདི་བྱིན་མི་ལགས། བཤད་པ་ཡང་རྐྱབ་ཨིན། ག་ཅི་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་ཁྲིམས་ལས་འགལ་བའི་གི་ལཱ་ཨིན་མས་ལགས་ཨ་ནི། ཁྲིམས་ནང་ལུ་ག་ཅི་ཚུད་དེ་འདུག་ཟེར་བ་ཅིན་ལགས། ད་ཨ་ནི་ནང་ལུ་ཁལ་དོ་འབད་རུང་འདྲ་ཡན་ལག་ག་ཅི་འབད་དེ་འབད་རུང་ར་ཉོ་ནི་དང་བཙོང་ནི་འདི་ཏེ་ཁྲིམས་ལས་འགལ་བའི་གི་ཨིན་ཟེར་བའི་གི། ད་ཨ་ནི་འབདཝ་ད་འབྲུག་ཁལ་དོ་གཞི་ཚོགས་འདི་ཏེ་མི་སྡེ་ལས་ཚོགས་ཅིག་སྦེ་ཏེ་ང་བཅས་ཐོ་བཀོད་གྲུབ་གྲུབ་ཅིག་ཨིན་ལགས། མི་སྡེ་ལས་ཚོགས་དབང་འཛིན་དང་གཅིག་ཁར་ལགས། ད་ཨ་ནི་ཐོ་བཀོད་གྲུབ་གྲུབ་ཅིག་འབད་ནི་འདི་གིས་ལཱ་ག་ཅི་འབད་དེ་འབད་རུང་ཁྲིམས་ལས་འགལ་བའི་གི་ལཱ་འབད་ད་པ་ཅིན་མི་ངོམ་འདི་འབད་རུང་འདྲ་ཡིག་ཚང་འདི་འབད་རུང་འདྲ་ཁྲིམས་འདི་ཕོག་ར་ཕོག་ནི་མས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཁོང་ལུ་ལེགས་ཤོམ་སྦེ་བཤད་པ་རྐྱབ་སྟེ་གིས་སྦེ་ད་ཨ་ནི་སྦེ་ང་བཅས་བར་ན་འཛུལ་མི་ཚུགས་ཟེར་ལགས། ཉོ་ནི་དང་བཙོང་ནི་གི་ནང་ཐད་ཁར་ཡོདཔ་ད་ལུ་ང་བཅས་བཅའ་མར་གཏོགས་ནི་མེད་ཟེར་ཞུ་ནི་ལགས། ད་ང་བཅས་ཀྱིས་མ་ཤེས་པར་ཕར་ལས་རོགས་ཁལ་དོ་སྦྱིན་པ་བཏང་ནི་གི་ཐོག་ལས་སྦྱིན་པ་གི་ཐོག་ལས་ཨིན་ཟེར། ཏེ་ང་བཅས་མ་ཤེས་པར་མཐོང་བ་ཅིན་ཏེ་ང་བཅས་ཁལ་དོ་གཞི་ཚོགས་ནང་ལས་ཞབས་ཏོག་ཡོད་མི་འདི་འཕྲོ་མཐུད་དེ་སྦེ་ཏེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་བཙོང་ནི་དང་ཉོ་ནི་གི་འདི་བཙོང་ནི་གི་ཐད་ཁར་ཡོདཔ་ད་ལུ་འདི་ང་ར་ཧ་ཏུ་ལས་རང་ཅག་བསམ་འཆར་ཨིན་ལགས། རང་ཡང་ཧེ་མ་ནདཔ་སྦེ་སྡོད་ཡི་ལགས། ཁལ་དོ་གཞན་འདི་མ་ཐོབ་པར་དཀའ་ངལ་ཐོབ་སྟེ་ཧ་ལམ་ཅིག་ལུས་སོ་ཡི་ལགས། ད་ཨ་ནི་འབདཝ་ད་ཤི་དགོ་མནོ་རང་ལུ་མེད། ད་ཁལ་དོ་བྱིན་མི་འདི་གིས་ཨ་ནི་ཏི་རུ་འབག་ཤོག་ཟེར། ཀོ་རོར་གཅིག་སྦེ་ཡང་འོང་ཡི་ལགས། ཏི་རུ་ཨ་ནེམ་ཅིག་གནང་ཟེར་ང་ལུ། དེ་ལས་འབུམ་བཞི་ཉུང་ཤོས་ར་འབུམ་བཞི་ཨིན་མས་ལགས། ད་ཨ་ནི་སྦེ་མཐོངམ་ད་ལུ་གཟུགས་ལྕོགས་གྲུབ་མེད་ས་ཤི་ནི་གི་གདོང་ཁར་སྦེ་དེ་ཐོག་ཁ་ལུ་སྨོ་ལགས་ཕམ་སྤུན་ཆ་འདི་ཚུ་སྒྲིང་སྒྲིང་མེད། ད་ཨ་ནི་འབད་སྒང་ལས་སྡུག་བསྔལ་གྱི་སྡུག་བསྔལ་གྱི་སྡུག་བསྔལ། ད་ཨ་ནཱ་ལྷོདཔ་མས་ཟེར་ཞུ་ནི་ལགས། ང་བཅས་ཀྱིས་འབྲེལ་བ་འཐབ་སྟེ་ནདཔ་ཅིག་སྡོད་ཡི་ལགས། འདི་ལུ་ཕོ་རྒྱས་ཅིག་གིས་ཁལ་དོ་བྱིན་གེ་ཟེར་མས། ཡུདཔ་ཅིག་ཁ་ལས་བློ་སླབ་ཅི་སླབ་ཅི་འབད་སྒང་ལས་ཏེ་མཇུག་མཐའ་མཇུག་ལུ་འབུམ་14 གནང་ཟེར་བའི་གི་ལོ་རྒྱུས་ཐོན་སྦེ་སྦེ། ད་ཨ་ནི་ནདཔ་འདི་ཡུདཔ་ཅིག་ཁ་ལས་སྡུག་བསྔལ་ཕོག་སྟེ་གི་སྦེ་ཡུདཔ་ཅིག་ཧཱརཊ་ཨེ་ཊེཀ་གི་ནང་སི་ཊོརོཀ་གི་ནང་ཐོབ་སྦེ་སྦེ་འགྱོ་ཟེར་ཟེར་བའི་གི་ཏེ་ལོ་རྒྱུས་ཅིག་དེ་སྦེ་སྤུན་ཆ་གིས་དེ་སྦེ་བཤད་ཡི་ལགས་ང་བཅས་ལུ། ཨ་ནི་འབདཝ་ཅིག་དུས་ཚོད་ལུ་ང་བཅས་འབད་ར་མི་ཚུགས་པས་ལགས། ད་ཨ་ནི་བཟུམ་གྱི་འདི་ང་བཅས་ཁལ་དོ་གཞི་ཚོགས་ཀྱི་ཧ་ཏུ་ལས་ག་དེ་དྲག་དྲག་གཟིམ་གནང་ཟེར་གསོལཝ་བཏབ་ནི་ལགས། ད་རྒྱང་མཐོང་གཟིགས་མི་ད་ཅི་གོང་ལུ་ཞུ་དོ་བཟུམ་སྦེ་ཐེམ་ཐད་ཁ་ལས་འདུག་ལགས། ད་ཨ་ནི་འབདཝ་ད་རྩ་དང་སྤུ་ལས་ར་གཟིམ་མ་ད་ཟེར་ཞུ་ནི་སྦེ་ལགས། ད་ཨ་ནི་སྦེ་ནདཔ་སྡུག་བསྔལ་ནང་ཡོད་ས་བཟའ་ནི་འཐུང་ནི་ལས་འགོ་བཙུགས་ཏེ་གི་སྟབས་མ་བདེཝ་སྦོམ་ཡོད་ལགས། ཁལ་དོ་གཞི་ཚོགས་ཀྱིས་ད་ཨ་ནི་ནང་ལུ་བཟའ་ནི་འཐུང་ནི་གི་ནང་ཡང་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། ཁོང་ལུ་སྟབས་མ་བདེཝ་ཡོད་ནི་དེ་གིས་ལགས། ད་ཨ་ནི་ནང་ལུ་ད་ལྟོ་འབད་བ་ཅིན་ནདཔ་67ལུ་ང་བཅས་ཀྱིས་ད་རིམ་བཞིན་དུ་ར་ཤན་བཀལ་དོ་ལགས། བཟའ་འཐུང་གི། བཟའ་འཐུང་གི། ད་ཨ་ནི་བཀལ་འབདཝ་ད་ལུ་འབུམ་གཅིག་དེ་ཅིག་ཨིན་མས་ལགས་ང་བཅས། ཐིམ་ཕུག་མོང་སྒར་དགེ་ལེགས་ཕུག་ཏེ་ཐེམ་ཐད་ཁ་ལས་ཡོད་ས་ནང་ལས་ད་ཨ་ནི་བཟུམ་སྦེ་ཌའི་ལི་སིས་རྐྱབ་པར་འགྱོཝ་ད་ལུ་ཡང་ཏེ་རང་གི་ག་རི་མེད་སྣུམ་འཁོར་མེད། འབད་སྒང་ལས་སྟབས་མ་བདེཝ་སྦོམ་བྱུང་། ད་ཨ་ནཱ་ང་བཅས་ཀྱིས་ནདཔ་17དེ་ཅིག་ལུ་ང་བཅས་རྒྱབ་སྐྱོར་ཕུལ་དོ་ལགས། ཏེ་ལ་ལུ་ལུ་ང་བཅས་འབྲུག་ཁལ་དོ་གཞི་ཚོགས་ལུ་ཨི་ཀོ་བེན་ཅིག་ཡོད་པས་ལགས། ཏེ་ELC ཧའི་སི་ཀུལ་གྱིས་ཞལ་འདེབས་གནང་སྟེ་གིས་འདི་ང་བཅས་ནཱ་ཐིམ་ཕུག་ལུ་བཙུགས། ཏེ་ཕར་གཞན་མི་རྫོང་ཁག་ནང་ལས་ཕར་ཁྱབ་མ་ཚུགས་མི་ཚུ་ང་བཅས་བཱས་ཕེར་རེ་ཊེག་སི་ཕེར་རེ་འགྱོ་ནི་ཡོད་ལགས། ད་ཨ་ནི་བཟུམ་སྦེ་ད་ནཱ་ལུ་སྡོད་པའི་སྐབས་སུ་ལུ་སྡུག་བསྔལ་འདི་ད་ནད་གཞི་ཨ་ནི་ཐོབ་སྟེ་ཡོད་ས་རང་ལྕོགས་གྲུབ་མེད་སྨོ་ལགས། མ་དངུལ་ཐོན་ས་མེད་པའི་སྒང་ལས་བུ་གཞི་འདི་ཚུ་ཐོ་ཕོག་སྟེ་ཡོད་ལགས། བུ་གཞི་ཆ་ཁྱབ་སློབ་ཕྲུག་མས་ལགས། མང་ཤོས་ཅིག་ར་ལགས། ཨ་ནི་འབད་སྒང་ལས་ཐོ་ཕོག་པའི་སྒང་ལས་རྨགཔ་འདི་ཁལ་དོ་མེདཔ་འགྱོ་བ་ཅིན་ཨམ་སྲུ་འདི་ནད་གཡོགཔ་སྦེ་འོང་དགོ་ལགས། ཌའི་ལི་སིས་འདི་གཡུས་བདའ་སྟེ་མེད་ལགས། ཁྲོམ་བདའ་སྟེ་ཨིན་ལགས། ད་ཨ་ནི་འབདཝ་ད་ལུ་ཡུདཔ་ཅིག་ཁ་ལས་སྤུན་ཆ་འདི་བུ་གཞི་འདི་ཚུ་ཕྱི་ཁ་ཕར་གཡུས་ཁ་ལས་ཕར་ལུསཔ་མས་ལགས། ད་ཨ་ནཱ་ལུ་ཟད་འགྲོ་གི་ནང་ཡང་ང་བཅས་ཁལ་དོ་གཞི་ཚོགས་ཀྱིས་ཏེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། ད་ལྟོ་ང་བཅས་12དེ་ཅིག་ལུ་ཕུལ་དོ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་སྡོད་ས་གི་སྟབས་མ་བདེཝ་ཏེ་ཨ་ནི་བཟུམ་སྦེ་སྟབས་མ་བདེཝ་ལེ་ཤ་ཐོན་ཏེ་ཡོད་ལགས། ད་རྒྱབ་སྐྱོར་འབད་དགོཔ་འདི་ང་བཅས་ཀྱི་ཁལ་དོ་གཞི་ཚོགས་ནང་ལས་ཕུལ་དོ་ར་ཡོད། དེ་ཡང་མི་སེར་དམངས་ཀྱིས་རྒྱབ་སྐྱོར་གནང་སྟེ་གིས་སྦེ་འབྲུག་ཁལ་དོ་གཞི་ཚོགས་སྒྲིང་སྒྲིང་འགྱོ་མི་འདི་ཡང་མི་སེར་དམངས་ཀྱི་རྒྱབ་སྐྱོར་ཨིན་པས་ཟེར་ཞུ་ནི། ད་ལགས་ལགས། ད་ཅི་ད་ང་བཅས་ཀྱི་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ལུ་ཡང་ཅིག་ག་ཅི་མཐོངམ་སྨོ་ཟེར་བ་ཅིན་ཏེ་ཁལ་དོ་གི་ནདཔ་ཨིན་ཟེར་མ་དངུལ་གྲོགས་རམ་འཚོལ་མི་དེ་སྦེ་མཐོངམ་ཨིན་པས། ད་ཨ་ནི་འབདཝ་ད་ལ་ལུ་ཅིག་གིས་ད་ནད་གཞི་མ་ཐོབ་ལས་ར་ད་ཁལ་དོ་གི་ནདཔ་འབད་བ་ཅིན་ཏེ་མ་དངུལ་གནམ་མེད་ས་མེད་སྦོམ་སྦེ་འགྱོ་ཡི་ཟེར་བའི་གི་ཏེ་ཐུགས་བཞེད་གནང་མི་རེ་འདུག། ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ཁལ་དོ་གི་སྨན་བཅོས་འདི་འབད་དགོཔ་འདྲཝ་ཅིག་འབད་བ་ཅིན་ཡོངས་བསྡོམས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ད་ནཱ་བུ་ཡང་ཏེ་དེ་ལས་ར་རྩ་རྫོགས་འབད་ནི་འདི་གིས་མ་དངུལ་འབད་བ་ཅིན་ཟད་འགྲོ་ག་དེ་ཅིག་གི་རྩིས་ཏེ་ཅིག་འགྱོཝ་སྨོ་ལགས། གནམ་མེད་ས་མེད་རྒྱ་ཆེཝ་དང་སྤང་ཐོག་སྦེ་ར་འགྱོ་ཡི་ན་ག་དེ་ཅིག་ག་དེ་སྦེ་འགྱོ་འོང་ག་ཨ་ནི་གི་ཅིག་ལགས། ད་མ་པ་ང་ར་ཤེས་ཤེསཔ་མཐོང་མཐོངམ་ཅིག་ཞུ་གེ་ལགས། ད་ཟེར་བ་ཅིན་ཁལ་དོ་གཤག་བཅོས་འབད་ནི་གི་ད་ཁལ་དོ་ཞལ་འདེབས་བྱིན་མི་ཏན་ཏན་བཟོ། དེ་ལས་གསོ་བའི་གི་བརྟག་དཔྱད་འདི་ཚུ་ག་ར་མ་བཏུབ་བཏུབ་སྦེ་འབད་ཞིནམ་ལས་འབྲུག་གཞུང་གིས་བཏང་མི་ལགས། ལགས། འབྲུག་གཞུང་གིས་མར་ཡན་ཅིན་ཝེ་ལོར་ལུ་ཡན་ཅིན་ཀོལ་ཀ་ཏ་ལུ་བཏང་མི་ལགས། ད་ཨ་ནི་འབདཝ་ད་ལུ་སྨན་བཅོས་ཀྱི་ཞབས་ཏོག་ཐད་ཁར་ཡོདཔ་ད་ལུ་མེ་ཌི་ཀལ་ཨེགསི་པེན་སེས་ཞུ་མི་ལགས་ཨིང་སྐད་ནང་། འདི་གཞུང་གི་ཁ་ཐུག་ལས་རོགས་བརྒྱ་ཆ་ལས་བརྒྱ་ཆ་གནང་མི་ལགས། ལགས། ཤི་གི་ཅིག་བཏང་མི་དགོ་ལགས་རང་གིས། ད་ཨ་ནི་གཅིག། གཉིས་པ་ཏེ་མར་འགྱོཝ་ད་ལུ་མ་པ་ཁལ་དོ་བཙུགས་པར་འགྱོཝ་ད་ལུ་མི་ངོམ་བཞི་དེ་ཅིག་འགྱོ་དགོཔ་ཨིན་པས་ལགས། བཞི་འགྱོ་མི་ནང་ལས་གསུམ་ལུ་ནདཔ་ནད་གཡོགཔ་ཁལ་དོ་བྱིན་མི་ལུ། ད་ཨ་ནི་གནམ་གྲུ་གི་འཐུས་འདི་རོགས་གཞུང་གི་ཁ་ཐུག་ལས་མ་བཏུབ་བཏུབ་སྦེ་གནང་སྟེ་ཡོད་ལགས། ལགས། ད་མེད་མི་འདི་ག་ཨིནམ་སྨོ་ཟེར་བ་ཅིན་ཨ་ནི་ཨིང་སྐད་ནང་འབད་བ་ཅིན་ལི་གཱལ་གཱར་ཇིན་གནང་བ་བྱིན་མི། ད་ཨ་ནི་མི་ངོམ་འདི་ལུ་འབདན་ཏེ་མིན་འདུག་ཟེར་ཞུ་ནི། ད་འདི་དང་གཅིག་ཁར་སྦེ་མར་སྡོད་པའི་སྐབས་སུ་ལུ་ཡང་འཐུས་ཡོད་ལགས། ཏེ་ད་རིམ་བཞིན་དུ་ཡར་མར་འབདཝ་ད་ལུ་ཏེ་7500དང་ཨམ་ཅིག་དེ་ཅིག་ཐོབ་པའི་གི་འཐུས་ཅིག་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ཡོངས་བསྡོམས་ཀྱི་ཕར་ཚུར་འབདཝ་ད་ལུ་སྨན་བཅོས་རྐྱབ་ད་ལུ་མར་ལུ་ཁོང་གི་སྨན་ཁང་ནང་ལས་ཨ་ནི་ འཐུས་ཅིག་འདུག་ལགས། ལགས། གཤག་བཅོས་འབདཝ་ད་ལུ་ག་དེ་ཅིག་ཨིན་ན། མཁལ་རྡོག་བྱིན་མི་ཞལ་འདེབས་གནང་བྱིན་མི་འདི་ཏེ་ཁོང་ཨ་ནི་བརྟག་དཔྱད་འབདཝ་ད་ག་དེ་ཅིག་ཡོདཔ་ཨིན་ན་ཟེར་ཡར་མར་འབདཝ་ད་ལུ་འབུམ་བརྒྱད་དེ་ཅིག་གི་ཏེ་ཨ་ནེམ་ཅིག་ནང་འབད་ཚུགས་པའི་གི་ཏེ་ཨ་ནི་ལོ་རྒྱུས་འདུག་ཟེར་ཞུ་ནི་ལགས། ད་ཨ་ནི་མ་དངུལ་འདི་ཏེ་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་གསོ་བའི་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་དེ་གི་སྦེ་ཡོད་པའི་ལོ་རྒྱུས་དེ་སྦེ་ནཱ་ཞུ་གནང་སྟེ། དེ་གིས་ལང་མ་ཚུགསཔ་སྦེ་ཡོདཔ་ཨིན་ན་ལགས། དེ་ལས་བརྒལ་ཏེ་གི་སྦེ་དོ་རུང་གཞན་འགྱོ་ས་གི་ས་གོ་སྦོམ་སྦེ་ར་ཡོད་ག་ལགས། ལགས། མ་པ་ཨ་ནི་ནང་ལུ་གོ་སྐབས་ཅིག་མས་ལགས། ང་བཅས་རྒྱལ་ཁབ་ད་མི་སེར་ཆ་ཁྱབ་མར་སྨན་བཅོས་རྐྱབ་པར་ནཱ་འབྲུག་ལུ་གཤག་བཅོས་ཀྱི་དེ་མེདཔ་ལས་བརྟེན་ཏེ་གི་སྦེ་ཕྱི་རྒྱལ་ཁབ་ད་མེད་དེ་འབད་རུང་གོ་སྐབས་ཅིག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ལོག་སོ་འདི་ལོག་སློང་ནི་གི་གོ་སྐབས་ཅིག་མར་རྒྱ་གར་རྒྱལ་ཁབ་ནང་བཏང་འབདཝ་ད་ལུ་ད་གཞན་མི་འགྱོ་ས་ས་གོ་ཡོད་ཟེར་ཞུ་ནི་ལགས། ད་ཨ་ནི་ག་ཏེ་སྨོ་ཟེར་བ་ཅིན་ཟླ་རིམ་བཞིན་དུ་ཟད་འགྲོ་30,000་དེ་ཅིག་འདི་ཟད་འགྲོ་འགྱོཝ་ཨིན་ལགས། བཟའ་ནི་འཐུང་ནི་མར་ལུ་ཁྱིམ་གྱི་ཁང་གླ། དེ་ལས་མེ་ཁྲལ་ཆུ་ཁྲལ་ཐ་ན་འཐུང་ནི་གི་འདི་དང་གཟུགས་འཁྱུ་ནི་གི་གོ་ལ་འཁྱུ་ནི་གི་ཡ་ར་ཁྲལ་ཨིན་ལགས་མར་ལུ། ད་ཨ་ནི་འབདཝ་ད་ལུ་མེ་ཁྲལ་འདི་གནམ་མེད་ས་མེད་སྦོམ་སྦེ་ཡོད་ལགས་མར་ལུ། ད་ཨ་ནི་འབདཝ་ད་ལུ་ཟླ་རིམ་བཞིན་དུ་30,000་འགྱོ་མི་ནང་ལས་ད་ཨ་ནི་ནང་ལུ་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། 7,500་དེ་ཅིག་གཞུང་གི་ཁ་ཐུག་ལས་ཐོབ་པས་ལགས། ད་ཨ་ནི་འབདཝ་ད་ལུ་22,500་དེ་ཅིག་འདི་ཏེ་རང་གིས་བཏོན་དགོ་པས་ལགས། ད་ཨ་ནི་ཁར་ད་འབྲུག་མཁལ་རྡོག་གཞི་ཚོགས་ཀྱིས་ང་བཅས་ཞིབ་དཔྱད་འབད་འབདཝ་ལགས། ད་ཕར་ལུ་འོང་འབདཝ་ད་ལུ་ཏེ་སྨན་ཁང་གི་ཁ་ཐུག་ལས་འབད་རུང་རོགས་བཏང་ནི་ཡོད་ལགས་ང་བཅས་ལུ་ས། བཏང་འབདཝ་ད་ལུ་ད་ཡ་མཁལ་རྡོག་གཞི་ཚོགས་ནང་ཚར་ཅིག་སོང་སྨ་རེ་ཟེར། ད་ཨ་ནཱ་ལས་ང་བཅས་ཞིབ་དཔྱད་འབད་དེ་གི་སྦེ་ཁོང་གི་ཐོན་ཁུངས་དང་འོང་འབབ་ག་དེ་ཅིག་ཡོད་ག་ཧིང་སངས་ས་སྦེ་གསལ་རི་རི་སྦེ་ཞིབ་དཔྱད་རྐྱབ་དགོ་ལགས། རྐྱབ་སྟེ་གི་སྦེ་ཀ་ནང་ཚུད་ག་ཁ་ནང་ཚུད་ག་ཀ་ཁ་ག་ང་ཟེར་ང་བཅས་ནི་ ABCDE ཟེར་ཚུ་ཡོད་ལགས། ད་ཨ་ནི་ཡོད་མི་ནང་ལས་ང་བཅས་པར་སེན་ཊེཇ་ཝའིཛ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་ཏེ་སྦེ་སྦེ་ད་འབྲུག་མཁལ་རྡོག་གཞི་ཚོགས་ཀྱིས་ད་ལྟོ་གི་ང་བཅས་ཀྱི་མར་ལུ་ཕྱི་ཁར་ཨ་ནི་འབདཝ་ད་ལུ་ལགས་ཁ་ཙ་ཁ་ཉིནམ་གི་ཟླཝ་ནང་ལུ་ལགས། ནདཔ་བསྡོམས་ཀྱིས་ང་བཅས་ཀྱིས་19་ལུ་བཏང་ནུག་ལགས། ཟད་འགྲོ་འདི་ཨ་ནཱ་ལུ་37125་ཟད་འགྲོ་བཏང་ད་ཡི་ལགས། ཨ་ནི་སྦེ་སྦེ་དོ་རུང་འདི་གི་ཟླཝ་ནང་ཡང་དེ་ཅིག་ར་བཏང་དགོ་ལགས། ཟླ་རིམ་བཞིན་དུ་ཨིན་ལགས། ད་ཨ་ནི་འབདཝ་ད་ལུ་ཁོང་ལུ་མ་དངུལ་གྱི་འདི་ཨ་ནི་འདི་དགོཔ་ཡོད་ཟེར་ཞུ་ནི་ལགས། ད་ཨ་ནི་མེད་པ་ཅིན་དེ་ལས་ལ་ལུ་ཅིག་ནདཔ་ཐོན་ནི་ཡོད་ལགས་ང་བཅས་ནཱ་ལུ་ལགས། སྨན་བཅོས་རྐྱབ་པར་མི་འགྱོ་ཟེར། མར་ལུ་ཏི་རུ་མེད་སྨན་བཅོས་རྐྱབ་པར་མི་འགྱོ། ལོག་གཡུས་ཁར་འགྱོ་སྡོད་ནི་ཟེར་ལགས། ད་ཨ་ནི་སྦེ་ཕར་ཤི་རུང་ཁྱད་མེད་ཟེར་བའི་གི་ཏེ་མཁལ་རྡོག་གཞི་ཚོགས་འོང་དགོ་མི་འདི་ར་ང་བཅས་འབྲུག་གཞུང་གི་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སབ་ལི་མེནཊ་ཨེནཌ་ཀོམ་པི་ལི་མེནཊ་ཟེར་ལགས། རྒྱབ་སྐྱོར་དང་ཨ་ནི་ལྷན་ཐབས་ཀྱི་རྒྱབ་སྐྱོར། ཨིན་ལགས། ཧེ་མ་ཚབ་ས་གོ་ནང་ལུ་ང་བཅས་ཀྱིས་ཡང་ཚར་གཅིག་བསུབ་ད་སྦེ་ལགས། ད་གཅིག་གིས་གཅིག་ཨ་ནི་འབད་ནི་གི་ལགས། ལགས། ད་ནཱ་བུ་གིས་ཏེ་ད་གཞུང་གིས་འབག་དགོ་པའི་གི་འགན་ཁུར་ཅིག་ཏེ་ད་ཁྱེད་ཀྱི་ཡིག་ཚང་གི་ཁ་ཐུག་ལས་འབད་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ད་ནཱ་གི་ཡིག་ཚང་ནང་ལུ་ཏེ་ད་མ་དངུལ་འདི་འབོར་ཆེ་ཏོག་ཏོ་སྦེ་ར་ཡོདཔ་འདྲས་ཟེར་བའི་གི་ཏེ་ཐུགས་བཞེད་གནང་མི་རེ་འོང་། ཨ་ནི་འབདཝ་ད་ནཱ་བུ་གི་ཡིག་ཚང་གིས་ཏེ་ད་མ་དངུལ་གྱི་རྒྱབ་སྐྱོར་འདི་ཚུ་ཏེ་ག་དེ་སྦེ་ར་ཏེ་ལེན་དོ་ག་ག་ཏེ་ལས་ཐོབ་སྟེ་གི་སྦེ་ཡོད་ག་ཨ་ནི་བཟུམ་ཅིག་ལགས། མ་པ་ང་བཅས་འབྲུག་མཁལ་རྡོག་གཞི་ཚོགས་ཀྱིས་ང་བཅས་ར་གི་ས་གོ་ཅིག་ཡང་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི། ད་སྨན་བཅོས་ཀྱི་ཐད་ཁར་ཡོདཔ་ད་ལུ་འབྲུག་མཁལ་རྡོག་གཞི་ཚོགས་ཀྱིས་བཅའ་མར་གཏོགས་ནི་ར་མེད་ལགས། འདི་ནང་ལུ་རོགས་སྨན་བཅོས་རྐྱབ་མི་འདི་རོགས་འབྲུག་གཞུང་གི་གསོ་བའི་གི་མཁས་མཆོག་གིས་གནངམ་མས་ལགས། ད་ཨ་ནཱ་མི་སྡེ་དང་འབྲེལ་བའི་གི་སོ་ཤལ་ཨི་ཤུ་ཟེར་ཞུཝ་མས་ལགས་ཨིང་སྐད་ནང་། ད་ཨ་ནི་སོ་ཤལ་ཨེསི་པེཀཊ་ནང་འབདན་འབྲུག་མཁལ་རྡོག་གཞི་ཚོགས་ཀྱིས་ང་བཅས་འཛུལ་ཡི་ལགས། ད་ཨ་ནཱ་ལུ་གལ་སྲིད་ག་དེམ་ཅིག་སྦེ་ཕར་ལུ་རོགས་གཞུང་གིས་མཛད་མི་འདི་ང་བཅས་ཀྱིས་ལགཔ་རྐྱབ་རྐངམ་བཙུགས་ཡར་འབད་ད་པ་ཅིན་ཏེ་སྟབས་མ་བདེཝ་འཁྲུག་པ་འདི་ཨ་ནཱ་ཐོན་ནི་མས་ལགས། ཨ་ནི་འབདན་འདི་ཧིང་སངས་ས་སྦེ་གསལ་རི་རི་སྦེ་བཟོ་སྟེ་ཡོད་ལགས། ད་ཨ་ནི་ཡོདཔ་མཐའ་མ་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་མཁལ་རྡོག་གཞི་ཚོགས་དང་གཞུང་དང་གཅིག་ཁར་ལཱ་འབདཝ་ད་ལུ་ལེགས་ཤོམ་འགྱོ་སྟེ་ཡོད་ལགས། ག་ཏེ་འགྱོ་རུང་ཐོགས་ཆགས་མེད་ལགས། གསོ་བའི་ལྷན་ཁག་ནང་འགྱོ་རུང་འདྲ། སྨན་ཁང་ནང་འགྱོ་རུང་འདྲ། རྫོང་ཁག་གི་སྨན་ཁང་ནང་ལུ་རྫོང་ཁག་ལུ་ག་ཏེ་འགྱོ་སྟེ་འབད་རུང་ཐ་ན་མར་ང་བཅས་རྒེད་འོག་གི་ལེ་ཝེལ་ལུ་པ་རའི་མ་རི་ཧེལཐ་ཀེར་སེན་ཊར་ཟེར་BHU་ཟེར་ཞུཝ་མས་མར། ཨ་ནཱ་ཕར་འགྱོ་རུང་སྟབས་མ་བདེཝ་མིན་ནུག་ལགས། ད་ཨ་ནི་ནང་ང་བཅས་ཀྱིས་ལཱ་འདི་སྤྱི་རུབ་ཀྱི་ཐོག་ལས་སྦེ་ལཱ་འབད་དེ་གིས་སྦེ་ལེགས་ཤོམ་འགྱོ་དེས་ཟེར་ཞུ་ནི། འདི་དང་གཅིག་ཁར་སྦེ་ད་མ་དངུལ་གྱི་ཐད་ཁར་ཡོདཔ་ད་ལུ་ད་ང་བཅས་མི་སྡེ་དང་འབྲེལ་བའི་གི་ནང་འོང་འབབ་འདི་ག་ཏེ་ལས་འོངམ་སྨོ་ཟེར་བ་ཅིན་ཌོ་ནེ་ཤཱན་ར་ཨིན་ལགས། ད་ད་ཅི་གོང་ལུ་ཞུ་ཡི་ལགས། ལོ་10་གྱི་ཧེ་མ་ང་ཨ་ནི་ཏི་རུ་ལྷང་མི་བཟུམ་སྦེ་ཨིན་ལགས། ཨིང་སྐད་ནང་འབད་བ་ཅིན་བེ་ག་རི་མས་ལགས། ད་ཏི་རུ་ལྷང་ཕར་འགྱོ་ཚུར་འགྱོ་རྒྱབ་སྐྱོར་ཅིག་མཛད་གནང་ཟེར་ཡི་གུ་རེ་འབག་ཡིག་ཚང་རེ་བརྡུང་སྨོ་ལགས། ག་ཏེ་གུ་ཏེ་འགྱོ་སྟེ་གིས་སྦེ། ད་ལྟོ་འབད་བ་ཅིན་མི་སེར་ཆ་ཁྱབ་ད་རུང་ཕྱག་ལཱ་ནང་ཀམ་པ་ནིས་འབད་རུང་འདྲ་སྨོ་ལགས། ད་ཕྱག་ལཱ་གནང་མི་ཆ་ཁྱབ་ཀྱིས་རུང་མཁལ་རྡོག་གཞི་ཚོགས་སྐོར་ལས་ཧ་གོ་ནི་འདི་གིས་ལགས། ད་ཁོང་གིས་ཧ་གོ་ནི་འདི་གིས་ང་བཅས་འབད་སར་ཞལ་འདེབས་གནངམ་མས་ལགས། ང་བཅས་འཚོལ་བར་འགྱོ་མི་དགོ་པས་ལགས་རུང་། ད་ཁོང་གིས་ཐད་རི་བ་རི་འབད་རུང་ཡ་ཨ་ལུ་གི་བརཐ་ཌེ་ད་ཨ་ནི་སྦེ་འཁྲུངས་སྐར་སྐྱེ་ས་གི་སྐྱེ་བའི་གི་ཉིནམ་འདི་བརྩི་སྲུང་འབད་ནི་ཟེར། ཏེ་འདི་དང་གཅིག་ཁར་སྦེ་ང་བཅས་ཕར་ནིའུ་ཡོག་ལུ་ཡང་གུ་རུབ་ཅིག་ཡོད་པས་ལགས། འབྲུག་ཁ་ཐོག་གཞི་ཚོགས་ནིའུ་ཡོག་ཟེར་ལགས། ད་ཨ་ནི་བཟུམ་སྦེ་ཕར་ལུ་ད་རིམ་བཞིན་དུ་ཀོན་ཊི་བིའུ་ཤཱན་ལགས། ལོ་ལྟར་བཞིན་དུ་ཀོན་ཊི་བིའུ་ཤཱན་རེ་ཡོད་པས་ལགས། ད་ཨ་ནི་བཟུམ་གྱི་ནང་ལས་འོང་འབབ་དེ་ལས་ལྕང་ལོ་བསྡུ་ནི་གི་ལས་འགུལ་ཡོད་ལགས། ཨིང་སྐད་ནང་འབད་བ་ཅིན་One Ngultrum Initiative ཟེར་ལགས། དེ་ལས་མཐོ་རིམ་སློབ་གྲྭ་མཐར་འཁྱོལ་མི་མི་ངོམ་ཁོ་ར་འཇིགས་མེད་རྣམ་རྒྱལ་ཟེར་མི་འདི་ལཱ་མེད་རུང་ར་ཁོ་གིས་གནས་སྐབས་ཨ་ནི་བཟུམ་ཅིག་ཁ་ཐོག་གཞི་ཚོགས་ལུ་ང་བཅས་རྒྱབ་སྐྱོར་འབད་དེ་གིས་ད་ལྟོ་ལེགས་ཤོམ་འགྱོ་དོ་ཡོད་ལགས། ཏེ་འདི་དང་གཅིག་ཁར་སྦེ་སྦེ་ང་བཅས་ནཱ་ད་ལ་ལུ་ཅིག་ཚེ་ལས་འདས་སྨོ་ལགས། ད་ཨ་ནི་འབདཝ་ད་ལུ་སེམས་གསོ་རེ་འོང་། ག་ཅི་ག་ཅི་ཨ་ནི་འོངམ་ད་ལུ་ལགས། ཡ་ད་དགེ་བ་ཨིན་ཟེར། ཏེ་ཨ་ནི་སྦེ་བཀོད་མི་ཡང་འདུག་ལགས། ཏེ་ལ་ལུ་ཅིག་བིཛ་ནེསི་ལེགས་ཤོམ་འགྱོ་བ་ཅིན་ལགས། ཚོང་འབྲེལ་ལེགས་ཤོམ་འགྱོ་བ་ཅིན་ད་ཚོང་ཨ་ནེམ་ཅིག་ལེགས་ཤོམ་ཡར་སོ་ཡི། ད་ཨ་ནི་འབདཝ་ད་ང་བཅས་ཧ་ཏུ་ལས་ཨ་ནེམ་ཅིག་ཨིན་སྨ་རེ་ཟེར། ད་ཨ་ནི་ཁ་ཐོག་གཞི་ཚོགས་ནང་ལུ་རྒྱབ་སྐྱོར་འབད་མི་འདི་ཏེ་འོང་སྟེ་ཡོད་ཟེར་ཞུ་ནི། ལགས། ད་ཧེ་མ་དང་ཕྱདཔ་ད་ཀོ་བིཌ་ནད་ཡམས་འདི་ཐོན་ཞིནམ་ལས་འབདན་ཨ་ཙི་ལཱ་ཁག་ར་བཏང་ཡི་ལགས། ལགས་ལགས་ལགས་ལགས། ད་ག་ཅི་ར་འབད་རུང་ཏེ་ད་ནད་གཞི་ཐོབ་ཚརཝ་འདྲཝ་ཅིག་འབད་བ་ཅིན་ཏེ་དེ་དང་བསྟུན་པའི་གི་ཏེ་ད་རྒྱབ་སྐྱོར་ཅིག་ཏེ་ཁོང་ལུ་སྨན་བཅོས་ལེགས་ཤོམ་སྦེ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ། ཏེ་དེ་ལས་ལྷག་སྟེ་གིས་སྦེ་ཏེ་ད་ནད་སྦོམ་ལས་རིམ་གྲོ་ཆུ་སྦོམ་ལས་གཡུག་དགོ་ཟེར་བའི་གི་དཔྱེ་བཟུམ་སྦེ་ཨིན་པས། ཏེ་ད་ནད་གཞི་འདི་མ་ཐོབ་པར་བཞག་ནི་འདི་ཏེ་ད་གདམ་ཁ་དང་པ་སྦེ་ར་ཏེ་ལགས། བྱིན་དགོཔ་ཁག་ཆེ་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཡིག་ཚང་གི་ཁ་ཐུག་ལས་ཏེ་ད་ནདཔ་རྐྱངམ་ཅིག་ལུ་ཏེ་རྒྱབ་སྐྱོར་མེན་པར་འབད་ཞིནམ་ད་ལུ་ཏེ་གོ་བརྡ་གི་ལས་རིམ་འདི་ཚུ་ཏེ་ང་བཅས་ར་འབྲུག་ལུ་འབད་བ་ཅིན་ད་ཤེས་མི་ལས་མ་ཤེསཔ་ར་མང་ལགས། ག་དེ་སྦེ་ར་ཟེར་སླབ་རུང་ཨ་ནི་འབདཝ་ད་ལུ་ཁོང་ཆ་ཁྱབ་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ག་དེ་སྦེ་ར་འགོ་འདྲེན་འཐབ་དོ་ག། འགོ་འདྲེན་འཐབ་པའི་གི་སྐབས་ལུ་གཙོ་བོ་ར་ག་ཅི་ལུ་ཏེ་གཙོ་བོ་བཟུང་སྟེ་གིས་སྦེ་བཤད་དོ་ག་ཨ་ནི་ཅིག་ལགས། ད་འབྲུག་ཁ་ཐོག་གཞི་ཚོགས་ཀྱི་ལས་རིམ་ལས་འགུལ་ལེ་ཤ་ཡོད་པའི་ནང་ལགས། ནདཔ་ལུ་རྒྱབ་སྐྱོར་འབད་ནི་གི་ཨ་ནི་རྐྱངམ་ཅིག་འབད་དེ་རུང་ར་གནམ་མི་མཐོང་ལགས། ལགས། ད་གོ་བ་བརྡ་སྤྲོད་འབད་ནི་གི་ནད་གཞི་འདི་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ནད་མངམ་ལས་རིམ་གྲོ་སྨོ་ལགས། ཆུ་མངམ་ལས་གཡུག་པ། ཨ་ནི་འདི་ཨིན་ར་ཨིན། དེ་འབདཝ་ད་ང་བཅས་ཀྱི་ལས་འགུལ་འདི་ཨ་ནི་གོ་བ་བརྡ་སྤྲོད་ག་དེ་ཅིག་འབད་དེ་འབད་རུང་ར་ཁྲེལ་ཁྲེལ་མནོ་བསམ་བཏང་འོང་མས་ལགས། ཝའེ་མི་སེར་ཆ་ཁྱབ་ཀྱིས་ལེགས་ཤོམ་སྦེ་ར་གསན་དོ་ག་སྨོ་ཟེར་བའི་གི་ང་བཅས་ནཱ་ལས་སྐད་ཤུགས་ཤུགས་བཀོདཔ་ན་སྨོ་ལགས། ཕར་ཚུར་འུ་སྡུག་ཡུདཔ་ཅིག་ཁར་ཕྱི་རུ་ཉལ་ནི་གི་དུས་ཚོད་མེད། གནམ་མེད་ས་མེད་དཀའཝ་སྤྱདཔ་མས་ལགས། ཕར་ཚུར་འགྱོཝ་ད་ལུ་ལགས། ཏེ་སྣུམ་འཁོར་མེད་རུང་ག་རི་སྣུམ་འཁོར་ཡང་ཏེ་ཏི་རུ་འཐུ་སྤྲོད་འབད་འབདཝ་འགྱོ་དགོ་པས་ལགས། ད་ཨ་ནི་བཟུམ་གྱི་སྐབས་ལུ་ཏེ་གསན་དོ་ག་ཟེར་བའི་གི་དོགས་པ་ཅིག་ཟ་དོ་ལགས། དེ་འབདཝ་ད་ལུ་ད་གོ་ལེ་གོ་ལེ་སྦེ་མི་སེར་གྱིས་ཧ་གོ་དེས་ཟེར་ཞུ་ནི་ལགས། ད་འབདན་ཁ་ཐོག་འདི་མེདཔ་འགྱོ་བ་ཅིན་འདི་གི་སྡུག་བསྔལ་དང་ཟུག་ཚ་གྱང་ག་དེ་ཅིག་ཡོད་ག་ཧ་གོ་མས་ཟེར་ཞུ་ནི་ལགས། ལོ་བཅུ་ཐམ་ཡར་སོ་ཡི་ལགས། ཁ་ཐོག་གཞི་ཚོགས་འགོ་བཙུགས་ཏེ་གིས། ཨ་ནེམ་ཅིག་ནང་དུས་ཚོད་ཨ་ནེམ་ཅིག་ནང་དྲན་པ་ད་ཚུན་ཚོད་ནང་ཨ་ནེམ་ཅིག་འགོརཝ་མས་ལགས། ལགས། ད་ད་ལས་ཕར་དོ་རུང་ང་བཅས་ཀྱི་ནད་གཞི་འདི་གོ་ད་གོ་ལེ་ར་བཀག་ནི་གི་འདི་ལས་འགུལ་འདི་ང་བཅས་འབྲུག་ཁ་ཐོག་གཞི་ཚོགས་ཀྱིས་བརྩམས་ཏེ་ཡོད་ལགས། འདི་ཡང་ང་བཅས་ཀྱི་Embassy of Japan ཟེར་ནིའུ་ལྡི་ལི་ལུ། ད་ཁོང་གི་ཁ་ཐུག་ལས་ང་བཅས་ལུ་ཀོསི་ཊར་བཱསི་ཅིག་ཡང་ཞལ་འདེབས་སྦེ་གནང་ཡི་ལགས། ལགས། གོ་བ་བརྡ་སྤྲོད་འབད་ནི་གི། ལགས། ནད་གཞི་འདི་གོ་ད་གོ་ལེ་བཀག་ནི་གི་དོན་ལུ་ལགས། ད་གསོ་བའི་ལྷན་ཁག་གི་ཁ་ཐུག་ལས་རུང་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ལགས། ད་ཨ་ནཱ་ལུ་ང་བཅས་ཀྱིས་ཅ་ཆས་བཙུགས་ནི་གི་གནང་བ་འདི་ཚུ་ཡང་གནང་། ཏེ་ལཱ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ལགས། ད་ཨ་ནཱ་ང་བཅས་ཀྱི་ཁ་ཐོག་གི་ཨ་ནི་ཁྲག་ནང་ལས་བརྟག་དཔྱད་འབད་ནི་འདུག་པ་ལགས། ཁ་ཐོག་འདི་ལགས་ཨ་ནི་གཙོ་ཁ་ཐོག་ག་དེ་སྦེ་ཡོད་ག། ཨ་ནི་མེ་ཤིན་འདི་ཡང་ང་བཅས་ཀྱིས་ཏེ་མཁོ་སྒྲུབ་འབད་དེ་གིས་སྦེ་ཏེ་གནང་བ་འདི་ཡང་གསོ་བའི་ལྷན་ཁག་ལས་ཐོབ། ཏེ་ཨ་ནི་འདི་ང་བཅས་ཀྱིས་འགོ་ཐོག་དང་པ་འདི་བསམ་རྩེ་རྫོང་ཁག་ནང་འཛུལ་ནི་སྦེ་ཨིན་ལགས། ད་ལགས། ཨ་ནི་དབྱིན་ཟླ་12་སྨོ་ལགས། ལགས། ནོ་བེམ་བར། ད་ཨ་ནི་ནང་ང་བཅས་བསམ་རྩེ་རྫོང་ཁག་ནང་འཛུལ་ནི་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་ནང་ང་བཅས་མར་བསམ་རྩེ་རྫོང་ཁག་གི་དྲགོས་རྫོང་བདག་གིས་ཡང་རུང་ཧྲིལ་བུམ་སྦེ་རྒྱབ་སྐྱོར་འདུག་ཟེར་ཞུ་ནི། ད་གོ་བ་བརྡ་སྤྲོད་འདི་མ་འབད་བ་ཅིན་ཨ་ཙི་ལཱ་ཁག་འདུག། དེ་འབདཝ་ད་གསོལ་འདེབས་ཅིག་འདི་ཡོད་ར་ཡོད་ལགས། ལགས། མི་སེར་ལུ་ལགས། སྐབས་ཅིག་འབད་བ་ཅིན་ཨ་ནི་པུས་མོ་གུ་ལྕང་རྩི་ཅིག་འབག་ཐའུ་ཅིག་འབག་སྦེ་བརྡུང་དོ་བཟུམ་སྦེ་ལགས། ལགས། ཚར་གཅིག་འདི་ནཝ་མས་པོ་ལགས། ནཝ་ད་རྐྱངམ་ཅིག་ཅིག་ར་བཏང་མས་པ་ལགས་ང་བཅས། ཡ་ད་ཡར་སོ་མས་ཟེར་ཁ་ཐོག། ཏེ་ཨ་ནི་མ་བརྡུང་ཚུན་ཚོད་འདི་ཧ་མི་གོ་ཡ་པ་ལགས། ཉམས་མྱོང་ང་བཅས་ང་ལུ་ཡོད་ལགས། ཁ་ཐོག་མེདཔ་འགྱོ་བའི་སྒང་ལས་སྡུག་བསྔལ་ག་དེ་ཅིག་འདུག་ག་ཟུག་ག་དེ་ཅིག་འདུག་ག་ལགས། ད་ཨ་ནི་འབདཝ་ད་ཨ་ནི་འབདཝ་ལས་བརྟེན་ཏེ་གིས་ང་ར་ཁ་ཐུག་ལས་འདི་གསོལཝ་བཏབ་ཡི་ལགས། ལགས། རྩ་དང་པོ་ལས་སྒུག་མ་ད་ཟེར་སྒུག་བཞུགས་མ་ད། ག་དེ་དྲག་རུང་གསོ་བའི་གི་བསླབ་བྱ་གནང་མི་འདི་ཐད་པ་རི་གསན་གནང་ཟེར། ལགས། ཁྲག་ཤུགས་འདུག་ལགས། གསོ་བའི་མཁས་མཆོག་གིས་གསུངམ་མས་ལགས་ང་ལུ། ག་ཏེ་ག་ཏེ་འགྱོཝ་ད་ལུ་ཨ་ནི་བཤད་པ་རྐྱབ་མས་ཟེར། ལགས། ཁྲག་ཤུགས་ཡོད་མི་གུ་རམ་ན་ཚ་གཟུགས་ཚད་ལས་བརྒལ་ཏེ་བལྟ་མི་སྨོ་ལགས། དེ་ལས་ཨ་ནི་གྲང་བ་གྲང་ཞིང་ཨ་ནི་ཆ་ཁྱབ་ཉེན་ཁ་ཅན་གྱི་ས་གོ་ནང་ཨིན་ཟེར་བའི་གི་ལགས། ལགས། འདི་བདག་འཛིན་མ་འབད་བ་ཅིན་ཁ་ཐོག་གུ་རྐྱབ་ར་རྐྱབ་འོང་ཟེར་ལགས། ལགས། ག་ཅི་ཟེར་བ་ཅིན་ང་བཅས་ཨ་ནི་འདུག་པ་ལགས། སྨན་འདི་བཏང་སྟེ་འབད་རུང་ཨ་ནི་པེ་རེ་ཤར་སྨན་འདི་གིས་ཁ་ཐོག་མེདཔ་བཏང་འོང་ཟེར་བའི་གི་ཅིག། ལགས། ཨ་ནི་ཚོར་སྣང་འདུག་པ་ལགས། ཨ་ནི་རྩ་དང་པོ་ལས་ཐུགས་བསམ་མ་བཞེས། ལགས། མཁས་མཆོག་འདི་རུང་དྲུང་འཚོ་ཨིན། དྲུང་འཚོ་གིས་གསུངས་མི་འདི་ཆ་ ཆ་བཞག་འབད་གནང་ཟེར། ལགས་ལགས། ད་དུས་ཚོད་ཀྱིས་ཏེ་ད་ཨ་ནེམ་ཅིག་ར་ཚང་མེད་མས། ཨིན་རུང་ང་རའི་ཁ་ཐུག་ལས་ད་དྲི་བ་མཇུག་ཅིག་ལགས། ལགས། ད་ད་ཅི་ནཱ་གིས་ཏེ་ཞུ་དེ་ལགས། ཏེ་ད་ང་བཅས་ར་མཁལ་རྡོག་གི་ན་ཚ་དེ་ཏེ་ཨེཆ་ཨའི་ཝི་གི་ནད་གཞི་བཟུམ་སྦེ་ཏེ་བརྟག་དཔྱད་འབད་བཏུབ་ཟེར། ད་ཨ་ནི་འབདཝ་ད་ལུ་ད་བརྟག་དཔྱད་འདི་སྐོར་ལས་དུམ་གྲ་ཅིག་ད་བརྟག་དཔྱད་འདི་འབད་བའི་སྐབས་ལུ་དུས་ཡུན་རིངམོ་སྦེ་འགོརཝ་ཨིན་ན་ཏེ་སྨན་ཁང་ནང་འགྱོ་ལོགས་སུ་སྦེ་འགྱོ་མ་དགོ་པར་ཏེ་སྒོ་བཤལ་ཏེ་གིས་སྦེ་བརྟག་དཔྱད་འབད་བཏུབ་པའི་གི་ལོ་རྒྱུས་ཏེ་དེ་སྦེ་གསུངས་ཏེ། ཨ་ནི་འབདཝ་ད་ལུ་བརྟག་དཔྱད་འབདཝ་ད་ལུ་ཏེ་དུས་ཡུན་ག་དེ་སྦེ་འགོར་འོང་ག་ཏེ་ག་དེམ་ཅིག་སྟབས་བདེ་ཏོག་ཏོ་ཡོད་ག་ཨ་ནི་སྐོར་ལས་མཇུག་ཅིག་ལགས་ད། ལགས་སོ། ད་ཨ་ནི་མཁལ་རྡོག་གི་ཁྲག་ནང་ལས་མཁལ་རྡོག་འདི་ག་དེ་སྦེ་ཡོད་ག་མེད་ག་བརྟག་དཔྱད་འབད་ནི་གི་འཕྲུལ་ཆས་འདི་གིས་ལགས། ལགས་སོ། ད་ཨ་ནི་གི་ཨ་ནི་མེ་ཇིཀ་བཟུམ་སྦེ་ཨིན་ལགས། སྐར་མ་ 5 ནང་མེ་ཨ་ནི་རི་པོརཊ་འདི་ཐོན་འོང་ལགས། སྐར་མ་ནང་ལུ་སྒུག་སྡོད་མི་དགོ་ལགས་གནམ་མེད་ས་མེད། ལགས་སོ། སྐར་མ་ 5 འདི་ཕར་ལས་ཁྲག་འདི་བཙག་ཞིནམ་ལས་རུང་ཕར་མེ་ཤིན་ནང་བཙུགས་སྦེ་སྦེ་ལགས། ད་ཨ་ནི་འདི་སྐར་མ་ 5 གི་རྒྱབ་ཁ་ལས་ཐོན་དོ་འོང་ལགས། ལགས་སོ། ད་ཨ་ནི་འདི་ང་བཅས་ད་ལྟོ་ལས་འགུལ་གྱི་ནང་ལུ་བཙུགས་ཏེ་ཡོད། ལགས་སོ། ད་ཨ་ནཱ་ང་བཅས་མི་ཉུངམ་རོགས་ང་བཅས་ཆ་ཁྱབ་ཀྱིས་འབད་མི་བཏུབ་ལགས་ཨ་ནི། ལགས་སོ། སྤྲོ་ར་མི་ཆོག་ལགས་ང་བཅས་ཀྱིས། ལགས་སོ། ད་ཕར་མི་སེར་ལུ་བརྟག་དཔྱད་འབད་ནི་གི་འདི་ཆོག་ཡང་མི་ཆོག། གནང་བ་མེདཔ་ལས་བརྟེན་ཏེ་གིས་ཏེ་ང་བཅས་མི་ཉུངམ་བཙུགས་སྦེ་སྦེ། ལགས་སོ། སྐར་མ་ 5 ནང་ལུ་ཏེ་ཐོན་འོང་ཟེར་ཞུ། ལགས་ལགས། བཀའ་དྲིན་ཆེ་ལགས། ཏེ་ད་དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་པས་ལགས། ཏེ་ད་རེས་གྲལ་ཁར་གཏོགས་གནང་མི་འདི་ལུ་བཀའ་དྲིན་ཆེ། ཏེ་དེ་བཟུམ་སྦེ་ལས་རིམ་གཟིགས་གནང་མི་འདི་ཚུ་གིས་འབད་དེ་འབད་ས་ཅིག་རུང་ཏེ་ཁག་ཆེ་མི་ཆེ་འདི་ཏེ་གཙོ་བོ་ར་རང་གི་ཏེ་གཟུགས་ཁམས་འཕྲོད་བསྟེན་འདི་ཨིན་པས། ད་ཨ་ནི་འབདཝ་ད་ལུ་ཏེ་ནད་གཞི་འདི་ཏེ་མ་ཐོབ་པའི་གོང་ལས་ར་ཏེ་ང་བཅས་ར་ཞིབ་དཔྱད་འབད་དགོཔ་ས་ལུ་ཏེ་ཞིབ་དཔྱད་འབད། ཏེ་དེ་བཟུམ་སྦེ་རང་གི་ལུས་འདི་རང་གིས་ར་ཏེ་གཅེས་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ཏེ་རྒྱལ་ཁབ་ལུ་ཕྱག་ཕྱིད་ཟེར་རུང་ཏེ་རང་གི་ལུས་འདི་སྒྲིང་སྒྲིང་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ར་འབད་རུང་འབད་ཚུགས་ལགས། ཏེ་གཞུང་ལུ་སྐུ་གྱོང་མི་བཀལ། དེ་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་ཏེ་རང་གི་གཟུགས་ཁམས་འཕྲོད་བསྟེན་འདི་བདག་འཛིན་འབད་གནང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། སོ་ནམ་དང་ནགས་ཚལ་ལྷན་ཁག་དགེ་ལེགས་ཕུག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་རྩིས་ལོ་2022 དང་23 ལོའི་དོན་ལུ་ལྷན་ཐབས་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སོ་ནམ་དང་ནགས་ཚལ་ལྷན་ཁག་ཡོངས་འབྲེལ་འཆར་སྒོ་www.moaf.gov.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་འགོ་དཔོན་གོངམ་ཡོན་ཏན་ཀུ་མར་ཀ་ཕ་ལེ་དང་གཅིག་ཁར་06251108ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་ཐོག་འབྲུག་དབང་རྒྱལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་11པའི་སྤྱི་ཚེས་7ལས་ལྕང་གླིང་མི་ཐང་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་10པའི་སྤྱི་ཚེས་21ལས་སྤྱི་ཟླ་11པའི་སྤྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་འཛུལ་འཐུས་དངུལ་ཀྲམ་10000 སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་འབད་བའི་ཉིནམ་མཇུག་གི་ཚེ་གླང་ཇོ་ཕར་ཁ་མདའ་རྩེད་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་ཉིནམ་ཆུ་ཚོད་3དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་1735543་1768242དང་776555117935425གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་4གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་manager.hr@bt.bt གི་ཐོག་ལས་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་དྲི་ལན་གྱི་དོན་ལུ་བརྡ་སྐུལ་འབད་ནི་དང་དེའི་སྐབས་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt གི་ཐོག་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་02343434དང་ཡང་ན་ཐད་ཀར་ཨང་1119གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ག་རི་དཀརཔོ་འདི་བཀག་ཤིག། ཨོ་ཝར་སི་པིཌ་མེད། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་དོ་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏངམ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ཙི་ཅིག་ཕུལ་ཤིག་ལགས། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཤོ་ཊམ་ཞུ་གེ་ལགས། ང་ཤོ་ཊམ་ནང་མ་ཚུད་པས། ཡར་ཕྱི་མི་ལུས་སུ་ཕྱིན་ལགས། དེ་འབད་བ་ཅིན་མོ་ཊར་ལའི་གི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཅིག་ཅིག་འབད་བལྟ་གེ་ལགས། མོ་ཊར་ལའི་གི་ཨང་། 11240047། པ་ལེ་སྦེ། ནཱ་ལུ་རླངས་འཁོར་བཏང་ཤེས་པའི་ཆོག་མཆན་ར་མིན་འདུག་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆུ་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་མཆན་མེད་མིན་ནུག་ལགས། དེ་ལས་ནཱ་གིས་རླངས་འཁོར་རེ་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་སྣུམ་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་སྣུམ་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། སྣུམ་འཁོར་བཏང་བའི་སྐབས་ལུ་ཆབ་ཆུ་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་སྣུམ་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། ཨམ་བཟངམ་ཁྱོད་ཚ་གྱང་ཅིག་ཤུགས་སྦེ་ར་ལང་ལངམ་བཟུམ་འདུག་ས། ག་ཅི་འབད་དཔ་སྨོ། བུང་སྐམ་སི་སི་ཅིག་ཨིན་མས་མེན་ན་ཨཔ་ཀ་རྡོ། ངེའི་ཞིང་ནང་གི་ལོ་ཐོག་ཕྱེད་ཀ་ག་ར་འབུཔ་གིས་མེདཔ་བཏང་སོ་ནུག། ནཱ་ལྟ་ཤིག། ཨ་ནི་འདི་རྩ་མེད་ར་བཟོ་ད་ནུག་ཏེ། ཨིན་པས་ཏེ། དེ་འབདཝ་ད་ཁྱོད་ཀྱིས་གནོད་འབུཔ་དང་ནད་གཞི་བཀག་ཐབས་འབད་ནི་གི་སྐོར་ལས་མི་ཤེས་པོ། ང་གིས་མི་ཤེས་ཏེ། ག་དེ་སྦེ་ར་འབད་དགོཔ་སྨོ། ནད་འབུཔ་མ་འོང་བའི་སྐབས་ལུ་སོན་དང་ལྕངམ་ཚུ་བཙུགས་ནི་ལས་འཛེམ་དགོ། ལོ་ཐོག་སྣ་མང་སྦེ་བཙུགས་ཏེ་ལཱ་འབད་དགོ། སྔོ་ཤིང་ཚུ་གི་བར་ན་ས་སྟོང་ལངམ་སྦེ་བཞག་དགོ། ལོ་ཐོག་ཚུ་སོས་སོས་ར་བཏབ་དགོ། ཆུ་ལེགས་ཤོམ་སྦེ་འཛིན་སྐྱོང་འཐབ་སྟེ་ཆུ་ལས་བརྟེན་པའི་ནད་གཞི་བཀག་སྲུང་འབད་དགོ། ནད་གཞི་འཛིན་པའི་སྔོ་ཤིང་ཚུ་བཏོན་བཀོ་དགོ། ས་གནས་ཀྱི་གནས་སྟངས་དང་མཐུན་པའི་སྔོ་ཤིང་གི་རིགས་ལག་ལེན་འཐབ་དགོ། ནད་དང་རྐྱེན་ངན་མ་ཞུགས་པའི་སོན་དང་ལྕངམ་ཚུ་ལག་ལེན་འཐབ་དགོ། རང་བཞིན་གྱི་དགྲ་ཚུའི་གནོད་སྐྱོན་ལུ་ཕན་པའི་གནས་སྟངས་ཚུ་གསར་གཏོད་འབད་དགོ། འཕེལ་རྒྱས་རྒྱུན་བརྟན་གྱི་དོན་ལུ་ཁུ་ལུ་འདི་ལངམ་ཅིག་སྦེ་ལག་ལེན་འཐབ་དགོ། ཏེ་རང་བཞིན་གྱི་འབྱུང་ངེས་ཚུ་ཡང་ལག་ལེན་འཐབ་དགོ། ནད་འབུཔ་བཀག་འཛིན་འབད་ནི་གི་དོན་ལུ་རང་བཞིན་གྱི་དགྲ་རིགས་ལག་ལེན་འཐབ་དགོ། དཔེར་ན་ཕན་ཐོགས་ཅན་གྱི་བྱ་ཡི་རིགས་དང་འབབ་ཤེམ་ཨ་ཝ་འབུཔ་ཐོམ་འབུཔ་ཚུ་གིས་འབུཔ་གཞན་མི་ཚུ་བཟའཝ་ཨིན། ཁྱོད་ར་གོང་གི་ཐབས་ལམ་ཚུ་ལག་ལེན་འཐབ་པ་ཅིན་ལོ་ཐོག་གི་ཐོན་སྐྱེད་སྦོམ་བཟོ་ཚུགས། གནམ་མེད་ས་མེད་བཀའ་དྲིན་ཆེ་ཨཔ་ཀ་རྡོ། ད་འབདན་ངེ་གི་ལོ་ཐོག་ནད་འབུཔ་ཚུ་ལས་བཀག་སྲུང་འབད་ནི་འདི་ཤེས་ཅི། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་གྱིས་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་སྒེར་གྱི་ལས་སྡེ་འདི་ཚུ་དངུལ་ཁང་འདི་ཚུ་གི་ནང་ལས་སྐྱིན་འགྲུལ་ཐོབ་མ་ཚུགས་ནི་འདི་གིས་ཚོང་ལཱ་འབད་ནི་གི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ལོ་གཉིས་ཀྱི་རྒྱབ་ལས་མགར་ས་ལུ་རྒྱལ་འཛིན་ལཱ་ཁག་གི་འགྲེམས་སྟོན་ཐེངས་ལྔ་པ་འདི་བརྩི་སྲུང་འབད་ནི་གི་དོན་ལུ་མི་འདི་ཚུ་སར་ལངས་ཏེ་སྦེ་འདུག། བསམ་རྩེ་དང་ཕུན་ཚོགས་གླིང་གི་བར་ན་ལུ་ནང་འཁོད་ཀྱི་གཞུང་ལམ་བདའ་སྟེ་སྦེ་ཉམས་བཅོས་འབད་དགོཔ་ལྡན་ཏེ་སྦེ་ཡོད་མི་འདི་ཚུ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་སྒེར་གྱི་ལས་སྡེ་འདི་ཚུ་ནད་ཡམས་ཞི་བའི་གི་ཤུལ་ལུ་ཚོང་ལཱ་ལོག་འབད་ནི་གི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་དངུལ་ཁང་འདི་ཚུ་གི་ནང་ལས་ཏེ་སྐྱིན་འགྲུལ་ཐོབ་མ་ཚུགས་པར་ཡོད་ནི་འདི་གིས་ཚོང་ལཱ་འདི་ཚུ་རེ་བ་བསྐྱེད་དོ་བཟུམ་སྦེ་ལོག་འགོ་བཙུགས་མ་ཚུགས་པར་ཡོད་ཟེར་བཤད་ཅི། ཏེ་དུས་ཅི་སྤྱི་ཟླ་ལྔ་པའི་གི་ནང་ལས་དངུལ་ཁང་གསུམ་གྱིས་སྐྱིན་འགྲུལ་བྱིན་ནི་དེ་གནས་སྐབས་ཅིག་ཆ་འཇོག་བཀག་ཆ་འབད་དེ་སྦེ་ཡོདཔ་ད་ཏེ་དེ་ཡང་ཏེ་དངུལ་ཁང་དེ་ཚུ་གི་ནང་ལས་སྐྱིན་འགྲུལ་ལོག་བཏབ་མ་ཚུགས་མི་དེ་དངུལ་ཁང་ལྟེ་བ་དེ་གིས་ཏེ་ཚད་གཞི་བཟོ་སྟེ་ཡོད་མི་ལས་ལྷག་སྟེ་སྦེ་ཡོད་ནི་དེ་གིས་ཨིན་པས། ཏེ་དེ་གིས་སྦེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཏེ་གཞུང་དང་རྒྱལ་གཞུང་དངུལ་ལས་དབང་འཛིན་དང་འབད་ས་ལུ་ཏེ་ཐབས་ལམ་དེ་ཚུ་སྟོན་དགོ་པའི་སྐོར་ལས་ཚར་ལེ་ཤ་ར་བཅར་ནུག། ཨིན་རུང་ད་ལྟོ་ཚུན་ཚོད་ལན་གསལ་དེ་གསལཝ་ཅིག་མེདཔ་ལས་བརྟེན་ཏེ་སྦེ་ད་རུང་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་རྒྱལ་གཞུང་དངུལ་ལས་དབང་འཛིན་འབད་ས་ལུ་ལོག་བཅར་ནི་གི་ལས་རིམ་ཡོདཔ་ཨིན་པས། སྐྱིན་འགྲུལ་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་ཁ་ཙ་རྒྱལ་ཁབ་ནང་འཁོད་ཀྱི་སྒེར་གྱི་ལས་སྡེ་ཚུ་ནང་ལས་འཐུས་མི་ཚུ་གིས་ད་ལས་ཕར་ག་དེ་སྦེ་འབད་བ་ཅིན་དྲག་ནི་ཨིན་མས་ག་བསྟུན་གྲོས་འབད་ནི་གི་དོན་ལུ་ཐིམ་ཕུག་ལུ་འཛོམས་ནུག། ཁོང་གིས་སླབ་མིའི་ནང་དུས་ཅི་སྤྱི་ཟླ་དྲུག་པའི་ནང་ལས་ཚོང་པ་50་དེ་ཅིག་གིས་སྐྱིན་འགྲུལ་ལོག་བཏབ་མ་ཚུགས་པར་ཁྲིམས་ཀྱི་འདུན་སར་བསྐྱལ་ནུག་ཟེར་ཨིན་མས། ཏེ་ད་རེས་ནངས་པ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་འབད་སྲིད་བྱུས་གསརཔ་འདི་ཏེ་ད་ག་ར་འབད་དེ་ར་སྐྱིན་འགྲུལ་ལེན་མི་འདི་ག་ར་འབད་དེ་ར་འབད་ས་ཅིག་རུང་ཏེ་ད་ང་བཅས་ར་གི་NPL་འདི་ནང་ལུ་ཚར་གཅིག་ཚུད་སོངམ་ན་ཚུད་སོངམ་འདྲཝ་ཅིག་འབད་བ་ཅིན་ད་ནཱ་ལས་ཕར་ལུ་ཟླ་ངོ་དྲུག་གི་དོན་ལས་ཏེ་སྐྱིན་འགྲུལ་འདི་མ་པ་ལས་ར་མ་ཐོབ་པའི་གི་ཏེ་ཁོང་གི་ཁ་ཐུག་ལས་ཏེ་ཨིང་སྐད་ནང་ལུ་འབད་བ་ཅིན་ཏེ་མོ་ར་ཊོ་རི་ཡམ་ཟེར་ཨིན་པས། ཏེ་མོ་ར་ཊོ་རི་ཡམ་གྱི་སྲིད་བྱུས་ཅིག་ཏེ་ཐོནམ་ལས་བརྟེན་ཏེ་གིས་སྦེ་ཏེ་དེ་གིས་ད་ང་བཅས་ར་ད་སྐྱིན་འགྲུལ་ལེན་མི་འདི་ཚུ་ལུ་ཏེ་གི་གོ་གོ་བཅའ་ཟེར་མི་འདི་ཨིན་མས། ཏེ་ཧེ་མ་ལས་ནཱ་བལྟ་མ་ཚུགས་བཅའ་མ་ཚུགས་པར་སྟབས་མ་བདེཝ་འདི་ཡོད་ས་གིས་ཏེ་ད་རུང་ཟླ་ངོ་དྲུག་དྲུག་རེ་བསྐྱལ་བཏངམ་ཚུ་ལུ་ཏེ་དེ་གིས་གནམ་མེད་ས་མེད་སྟབས་མ་བདེཝ་འདི་སྦོམ་ཐོན་ཏེ་གིས་སྦེ་ཡར་སོ་ཡི་ཟེར་ཏེ། འབྲུག་ཚོང་དང་བཟོ་གྲྭ་ཚོགས་སྡེའི་འཐུས་མི་ཚུ་གིས་གྲོས་འདེབས་ནང་ལུ་གཞུང་གིས་འབྲུག་གོང་འཕེལ་དངུལ་ཁང་དང་འབྲུག་རྒྱལ་ཉེན་སྲུང་ལས་འཛིན་དེ་ལས་རྒྱལ་ཡོངས་CSI་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་བྱིན་ནི་བཀག་ཆ་འབད་དེ་ཡོད་མི་འདི་ལོག་སྟེ་ར་བྱིན་དགོཔ་སྦེ་ཨིན་མས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མིའི་ནང་ཁོང་གིས་གནད་དོན་འདི་གུ་གཞུང་དང་གཅིག་ཁར་གསུང་གྲོས་ཚར་གསུམ་གནང་ཚར་ཡི་ཟེར་བཤད་ཅི། After 7, 8 years, the prudential guidelines, you know, ལམ་སྟོན་འདི་སྤྱི་ལོ་2017་ལས་ར་ཡོད་རུང་ལག་ལེན་མ་འཐབ་པས། ཨིན་རུང་ནད་ཡམས་ཀྱི་ཤུལ་ལས་ར་སྐྱིན་འགྲུལ་བཀག་ཆ་འབད་མི་འདི་གིས་སྤྱིར་བཏང་གི་ག་ར་ལུ་ཐོ་ཕོག་ཡི། ཏེ་ཁོང་གིས་ལམ་སྟོན་འདི་ཚར་གཅིག་གུ་བསྐྱར་ཞིབ་དང་བསྒྱུར་བཅོས་འབད་དགོ་པ་ཅིན་འབད་མི་ཚུགས། དེ་འབདཝ་ལས་འབྲེལ་ཡོད་སྦེ་བསྐྱར་ཞིབ་དང་བསྒྱུར་བཅོས་ཚུ་འབད་བ་ཅིན་ང་བཅས་ཀྱིས་དེ་ལུ་རྒྱབ་སྐྱོར་འབད་འོང་། ཏེ་ཨ་རྟག་ར་རྒྱབ་སྐྱོར་འབད་བར་སྒེར་གྱི་ལས་སྡེ་ཚུ་ལུ་སྟབས་མ་བདེཝ་འདུག། Applying it to their guidelines would be impossible la. Gradually, they should develop la. དེ་དང་གཅིག་ཁར་རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་ཅིག་འབད་མི་ནང་དངུལ་ཁང་གསུམ་ནང་ལས་སྐྱིན་འགྲུལ་བཀག་ཆ་འབད་མི་འདི་དངུལ་འབྲེལ་གྱི་ཉེན་སྲུང་ཡོདཔ་སྦེ་བཞག་ནི་གི་དོན་ལུ་ཨིན་ཟེར་བཀོད་ནུག། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་བཀོད་མི་ནང་ཞིབ་དཔྱད་ཚུ་འབད་བའི་སྐབས་ལུ་དངུལ་འབྲེལ་བཙུགས་སྡེ་གསུམ་གྱིས་ལམ་ལུགས་དང་མ་འབྲེལ་བའི་འཛོལ་བ་ལེ་ཤ་ཅིག་ར་བདའ་ཟུན་ཅི་ཟེར་ཨིན་མས། དེ་བཟུམ་སྦེ་དངུལ་འབྲེལ་བཙུགས་སྡེ་དེ་ཚུ་གིས་དངུལ་ཁང་འཛིན་སྐྱོང་འཐབ་ནི་ནང་འཐུས་ཤོར་ཏེ་ཡོད་ནི་དེ་གིས་སྐྱིན་འགྲུལ་ལོག་བཏབ་མ་ཚུགས་མི་དེ་ཡར་སེང་འགྱོ་ནི་དང་དེ་གིས་སྦེ་ཉེན་ཁ་ཡང་འོང་ནི་ཨིནམ་སྦེ་མཐོང་ནུག། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་དངུལ་ཁང་ལྟེ་བ་ལུ་སྐྱིན་འགྲུལ་ཕར་ཕུལ་རྐྱབ་ནི་དང་སྐྱིན་འགྲུལ་བསྐྱར་ཞིབ་ཀྱི་གདམ་ཁ་དེ་ལས་སྡེ་ག་ར་ལུ་ཅོག་འཐདཔ་བཟོ་དགོ་པའི་གྲོས་འདེབས་ཕུལ་ནུག། ཨིན་རུང་དུས་ཅི་སྤྱི་ཟླ་བཞི་པའི་ནང་དངུལ་འབྲེལ་གྱི་ཐབས་ལམ་བཞི་པའི་ནང་དངུལ་ཁང་ལྟེ་བ་གིས་ཉེན་ཁ་གི་དབྱེ་ཁག་དང་བསྟུན་སྐྱིན་འགྲུལ་བཏབ་ནི་དེ་ལོ་གཅིག་ལས་གཉིས་ཀྱི་ཕར་ཕུལ་རྐྱབ་ཡོདཔ་མ་ཚད་སྐྱིན་འགྲུལ་བསྐྱར་ཞིབ་ཀྱི་གདམ་ཁ་དེ་ཡང་འབྲི་ཤོག་མ་འདྲཝ་བརྒྱད་དེ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ནང་ལུ་ནངས་པ་རྒྱལ་འཛིན་ལ་ཁ་གི་དགའ་སྟོན་ཐེངས་ལྔ་པ་དེ་བརྩི་སྲུང་འབད་ནི་གི་དོན་ལུ་གྲ་སྒྲིག་ཚུད་དེ་སྦེ་འདུག། ཏེ་དགའ་སྟོན་དེ་ཁར་ལུ་ལ་གོང་གསུམ་གྱི་འཚོ་བའི་གི་གནས་སྟངས་ཀྱི་སྐོར་ལས་སྟོན་དོ་ཡོདཔ་ད་ཏེ་དུས་སྟོན་དེ་གི་ནང་ལུ་མི་རྒན་གཞོན་ཆེ་ཆུང་མེད་པར་ག་ར་གིས་བརྩི་སྲུང་འབད་བར་ལུ་འོང་དོ་ཡོདཔ་ཨིན་པས། ཏེ་དགའ་སྟོན་དེ་ལོ་གཉིས་ཀྱི་རྒྱབ་ལས་དུས་ཅི་ལོ་འདི་ར་འགོ་འདྲེན་འཐབ་ཨིན་པས། དགའ་སྟོན་དེ་གི་དོན་ལུ་མཐའ་དཔྱད་ཀྱི་སྦྱང་བ་ཚུ་ད་རིས་འབད་ནུག། ཏེ་དགའ་སྟོན་དེ་ནང་སོ་ནམ་དང་སྒོ་ནོར་གྱི་འགྲེམས་སྟོན་དང་རྟ་རྒྱུག་རྐྱབ་ནི་དེ་ལས་གཉའ་གི་འགྲན་བསྡུར་ཚུ་འབད་ནི་ཨིན་མས། ནད་ཡམས་དེ་གིས་སྦེ་ཧེ་མའི་ལོ་གཉིས་ཀྱི་རིང་འགྲེམས་སྟོན་དེ་འགོ་འདྲེན་འཐབ་མ་ཚུགས་རུང་དུས་ཅི་དགའ་སྟོན་དེ་གི་དོན་ལས་མི་སེར་ཚུ་ས་ལངས་ཏེ་སྦེ་འདུག། ཧེ་མ་ལོ་གཉིས་དེ་ཅིག་ཨ་ནི་རྒྱལ་འཛིན་དགའ་སྟོན་མ་འབད་བ་ལགས། ཨ་ནི་ནང་གནམ་མེད་ས་མེད་ཉམས་འགྱོཝ་མས་ལགས། ཏེ་ད་ནངས་པ་འབདཝ་ད་ཏེ་གནམ་ཨ་ནི་རྒྱལ་འཛིན་དགའ་སྟོན་ཅིག་སྦེ་ང་བཅས་གནམ་མེད་ས་མེད་སེམས་དགའ། གནམ་མེད་ས་མེད་འབད་བ་ཅིན་ང་བཅས་རྒྱན་ཆ་ལས་འགོ་བཙུགས་དེ་ལས་ཞབས་ཁྲ་དེ་ཚུ་དང་པོ་གི་ཞབས་ཁྲ་དེ་ཚུ་ཨ་ནི་སྦེ་ང་བཅས་ལྷབ་ནི་ཐོབ་གནམ་མེད་ས་མེད་སེམས་དགའ་ཡི་ལགས། ཏེ་ད་ལྟོ་ང་བཅས་ལུ་ཨ་ནི་བཟུམ་ཅིག་བཏང་བ་ལོག་ཤུལ་ལས་ཨ་ལུ་ལུ་ཡང་ཐོབ་ནི་ཟེར་མནོ་གནམ་མེད་ས་མེད་ཨ་ནི་སྦེ་སྡོད་ཡི་ལགས། གནམ་མེད་ས་མེད་སང་ལ་ཨིན་ལགས། ད་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་ཟེར་ང་བཅས་གནམ་མེད་ས་མེད་སང་ལངས་ཏེ་ར་ཡོད་ལགས། ཏེ་ལེགས་ཤོམ་སྦེ་ར་ཕུལ་ཚུགས་ཟེར་མནོ་རེ་བ་བསྐྱེད་དེ་ཡོད་ལགས། ལ་ཁ་དགའ་སྟོན་དེ་དུས་ཅི་བརྩི་སྲུང་འབད་ནི་ཟེར་སླབ་ཁ་ལས་མི་སེར་དེ་ཚུ་གནམ་མེད་ས་མེད་སང་ལངས། རྟ་ཡོད་མི་དེ་ཚུ་གསོ། ནོར་ཡོད་མི་དེ་ཚུ་ཕར་ཐག་རིང་ས་དེ་ཚུ་འོང་། བཅར་དེ་ཚུ་ཆ་རོགས་འབད་འབད། ཏེ་ཟ་ཁང་བཙུགས་མི་གིས་ཟ་ཁང་བཙུགས། ཏེ་ད་ཡོད་མི་ཚུ་གིས་ཐུགས་བསྐྱེད་ད་མི་ཨ་ནི་ཞབས་ཁྲ་རྐྱབ་མི་འདི་ཚུ་གིས་ཨ་ནི་འབད་འབད་གནམ་མེད་ས་མེད་སེམས་དགའ་ཡི་ས་ལང་སྟེ་སྡོད་ཡི་ཟེར་ཞུ་ནི་ལགས། བདུན་ཕྲག་གཅིག་དེ་ཅིག་ང་བཅས་ར་རྒེད་འོག་དང་ཏེ་ནཱ་གི་ཞི་གཡོགཔ་དེ་ལས་རྫོང་ཁག་གི་སྡེ་ཚན་ག་ར་རབ་རུབ་སྦེ་ཏེ་འདི་ཁར་ལུ་མི་སེར་ཚུ་གིས་ཏེ་ག་ར་གི་ཧོངས་ལས་ཏེ་ཞབས་ཏོག་སྦེ་ཏེ་ད་ལས་རིམ་བཙུགས་སྦེ་ཏེ་ད་བཅའ་སྒྲིག་ཚུ་ག་ར་གྲ་སྒྲིག་ཡར་སོང་ཟེར་ཞུ་ནི་ལགས། ལས་རིམ་ཡོད་པའི་ཁ་ལས་ང་བཅས་ར་ཏེ་ད་ཕྱི་ཁ་ལས་རྫོང་ཁག་ཁལ་གཅིག་གི་མི་ག་ཏེ་ལས་བྱོན་ཏེ་གི་འབད་རུང་ཏེ་ཅིག་ང་བཅས་ར་ལས་རྒེད་འོག་གི་མི་སེར་དང་གཅིག་ཁར་མཐུན་འབྲེལ་ཏེ་ངོ་ཤེས་འདྲིས་ཤེས་ཏེ་ནཱ་ལས་ཕར་རྫོང་ཁག་ཁལ་གཅིག་ག་ཏེ་ར་འགྱོ་རུང་ཏེ་ད་ལྟོ་ཚང་དང་ཏེ་འཆམ་མཐུན་འདི་ཏེ་ག་ཏེ་ཡོད་ནི་འདི་གིས་གནམ་མེད་ས་མེད་ཏེ་ཨ་ནི་མཐུན་ལམ་གནམ་མེད་ས་མེད་འགྱོཝ་མས་ཟེར་ཞུ་ནི་ལགས། དགའ་སྟོན་གྱི་སྐབས་ལུ་རྫོང་ཁག་10་དེ་ཅིག་ནང་ལས་ལ་གོང་གསུམ་གྱི་མི་སྡེ་ཚུ་གིས་ཁོ་རའི་ལམ་སྲོལ་ཚུ་འགྲེམས་སྟོན་འབད་ནི་ཨིན་མས། ཏེ་ང་བཅས་ལ་ཁར་སྡོད་མི་ཆ་ཁྱབ་ལུ་དབང་ཟེར་སླབ་རུང་ཚེས་བཅུ་ཟེར་སླབ་རུང་ཏེ་ལྟདམོ་ཟེར་སླབ་རུང་ཏེ་ལོ་ངོ་གཅིག་ལུ་ཏེ་ཚར་གཅིག་དང་གཉིས་བརྒལ་མིན་འདུག་ཟེར་ཞུ་ནི་ལགས། ཏེ་དང་པ་ང་བཅས་མི་སེར་ལུ་ཏེ་འདི་ཕྱི་ཁ་ལུ་ཏེ་བཤལ་འགྱོ་ནི་གི་གོ་སྐབས་དང་གཉིས་པ་ཏེ་མི་སེར་གཞན་ཁ་ལས་ཕར་ཏེ་འབད་ས་མཐོངམ་ད་ལུ་ཏེ་ཁོང་ལུ་དཔེ་སྟོན་བཏུབ་པས་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་ཏེ་ནངས་པ་གི་ལས་རིམ་འདི་ཨ་ནི་གི་གཞས་ཏེ་ལི་ཐོ་གཉིས་དེ་ཅིག་དང་ཏེ་དེ་ལས་ང་བཅས་ར་གི་ཏེ་ས་གོ་ལས་ཐོན་མི་གི་ཏེ་ཐོན་སྐྱེད་འདི་ཚུ་ལགས་ཚོང་སྒྱུར་འཐབ་ནི་གི་དོན་ལུ་ཏེ་ནཱ་ལུ་འགྲེམས་སྟོན་ཅིག་ཏེ་ཕུལ་ནི་སྦེ་ཏེ་གྲ་སྒྲིག་ཡོད་ཟེར་ཞུ་དོ་ལགས། ཧ་གི་གི་ང་བཅས་ཀྱི་ལམ་ལུགས་སྲོལ་དང་ཏེ་ང་བཅས་ཀྱི་ནཱ་ད་ལྟོ་ལ་ཡ་གླིང་བཞི་གི་ཏེ་ད་ལམ་ལུགས་སྲོལ་འདི་ཚུ་ཏེ་ད་གཅིག་གིས་གཅིག་ཏེ་ད་ངོ་ཤེས་དྲན་ཤེས་ཀྱི་ཐོག་ཚུ་ཐོག་ཁ་ལས་ཡང་འབད་རུང་ད་གནམ་མེད་ས་མེད་ལེགས་ཤོམ་སྦེ་ཏེ་ད་མཐུན་ལམ་དམ་ཟབ་ཨ་ནི་བཟུམ་འོང་ནི་མས་ཟེར་ཞུ་ནི་ལགས། ལ་གོང་གསུམ་ལུ་ཨ་ནི་བཟུམ་འབདཝ་ད་ལུ་ཏེ་ཐེབས་ཅིག་ར་ང་བཅས་ཀྱི་ལུ་ལ་གོང་གསུམ་གྱི་མི་སེར་འདི་ཚུ་ལུ་ཏེ་ད་གནམ་མེད་ས་མེད་ལེགས་ཤོམ་སྦེ་ར་ཕན་ཐོགས་སྦོམ་སྦེ་ར་འོང་ནི་མས་ཟེར་ཞུ་ནི་ལགས། རྒྱལ་འཛིན་ལ་ཁའི་དགའ་སྟོན་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་བསྟུན་ལ་གོང་གསུམ་གྱི་མི་སེར་ཚུ་གིས་མི་སྡེའི་དཔལ་འབྱོར་གོང་འཕེལ་བཏང་ནི་དང་ཁོ་རའི་ལམ་སྲོལ་ཚུ་ཡར་དྲག་བཏང་ཐབས་ལུ་སྤྱི་ལོ་2016་ལས་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལ་ཡ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཤུལ་ལས་ཚོང་ལཱ་འབད་ནི་སྦེ་ཡོད་མི་དང་ཏེ་ཚོང་ལཱ་འབད་བའི་སྒང་ཡོད་མི་དེ་ཚུ་གིས་དུས་སྟོན་བརྩི་སྲུང་འབད་ནི་གི་དོན་ལུ་ཁ་ཙ་ལས་ཐིམ་ཕུག་ལུ་འབྲུག་ཚོང་རིག་དགའ་སྟོན་གྱི་དུས་སྟོན་ཐེངས་གསུམ་པ་དེ་བརྩི་སྲུང་འབད་ནི་འགོ་བཙུགས་ཏེ་སྦེ་ཡོདཔ་ཨིན། ཉིནམ་གསུམ་གྱི་དུས་སྟོན་དེ་ཡང་བློ་ལྡན་གཞི་ཚོགས་ཀྱི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་རྒྱལ་སྤྱིའི་ཨ་ལུ་གི་མ་དངུལ་དེ་ལས་ལཱ་གཡོག་ལྷན་ཁག་ཚུ་དང་གཅིག་ཁར་ལུ་མཉམ་འབྲེལ་འབད་དེ་གིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། དུས་སྟོན་འདི་ནང་ལུ་འཕྲུལ་རིག་དང་འབྲེལ་བའི་ཐོན་སྐྱེད་ཚུ་གིས་མ་དོ་བར་རི་མོ་དང་འཕྲུལ་ཆས་ཀྱིས་བཟོ་མི་མི་ཚུ་འགྲེམས་སྟོན་འབད་དེ་སྦེ་འདུག། ག་ར་གིས་དྲིཝ་མས་པ་ལགས། ཨ་ནི་3D་པི་རིན་ཊིང་ག་དེ་སྦེ་ཨ་ནི་ག་དེ་སྦེ་སྨོ་ཧ་མི་གོ་བས་པ། ཨ་ནི་གློག་གི་སླབ་ད་འདི་ཨ་ནི་འབད་ནི་ཕི་ཟི་ཀ་ལི་ལྟདམོ་ཨིན་ལགས། ཕིའུ་ཅར་སི་ཀོཔ་འདི་གནམ་མེད་ས་མེད་ཡོད་ལགས་3D་པི་རིན་ཊིང་གི་འདི། ད་ནེགསི་བིག་ཐིང་བཟུམ་ཨིན་མས་ལགས། འདི་ད་ཕར་ལས་ཕར་འབད་བ་ཅིན་འདི་མི་འདི་ཚུ་གི་པོརོ་སི་ཐེ་ཊིག་པཱརཊསི་ཨོར་གེན་འདི་ཚུ་ག་ར་བཟོ་ནི་འགོ་བཙུགས་ཡི་ལགས། ཁྱིམ་འདི་ཚུ་རྐྱབ་སྟེ་ད་ང་བཅས་ཀྱི་ད་ཨ་ནི་འདི་བེ་སིཀ་ཨིན། ཡང་ན་ལས་འདི་ཌི་ཝེ་ལོབ་ཙམ་ཅིག་འགྱོ་འོང་ལགས། Because usually we always have the similar kind of ང་བཅས་ཀྱི་ཐོན་སྐྱེད་ཚུ་ལོ་ནམ་ཤར་ར་གསརཔ་བཟོ་དོ་ཡོད་རུང་ད་ལས་ཕར་དུས་ཚོད་དང་བསྟུན་འཕྲུལ་རིག་གི་ཚོང་ཚུ་སྣ་ཚོགས་སྦེ་བཟོ་སྟེ་ཚོང་འབྲེལ་འཐབ་དགོཔ་འདི་ཁག་ཆེཝ་སྦེ་མཐོང་ཅི། From a technological point of view as well. དུས་སྟོན་འདི་ཡང་ཚོང་རྐྱབ་མི་དང་སྲིད་བྱུས་བརྩམ་མི་དེ་ལས་གཞུང་མིན་ལས་ཚོགས་ཚུ་གཅིག་ཁར་འཛོམས་ཏེ་ཚོང་ལཱ་གི་གོ་བ་བརྡ་སྤྲོད་འབད་ནི་དང་ཤུལ་ལས་རྒྱལ་ཁབ་ནང་ཚོང་ལཱ་འབད་ནི་སྦེ་ཡོད་མི་ཚུ་ལུ་དབང་ཆ་དང་གོ་བརྡའི་ཤེས་ཡོན་བྱིན་ཐབས་ལུ་དམིགས་ཏེ་ཨིན་མས། ཏེ་འབྲུག་ཚོང་རིག་དགའ་སྟོན་གྱི་དུས་སྟོན་འདི་སྤྱི་ལོ་2018་ལུ་བརྩི་སྲུང་འབད་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་སྟོད་ལུང་གཡུས་ཚན་གྱི་ནང་ལུ་ཏེ་མོང་སྒར་རྩིས་ཏེ་སྦེ་ས་གནས་ཁག་དེ་ཚུ་གི་ནང་ལས་མི་ལེ་ཤ་ཅིག་ར་དགའ་སྤྲོ་དང་རྫ་ཆུམ་དེ་ཚུ་ཟ་བར་ལུ་འོང་དོ་ཡོདཔ་ཨིན་པས། ཨིན་རུང་གཡུས་ཚན་དེ་ནང་ལུ་ཏེ་མཐུན་རྐྱེན་དེ་ཚུ་ག་ནི་ཡང་མེད་ནི་དེ་གིས་གཡུས་ཚན་དེ་ནང་གི་མི་སེར་དེ་ཚུ་གིས་ཁོང་ར་གི་སོ་ནམ་དང་སྒོ་ནོར་གྱི་མཐུན་རྐྱེན་དེ་ཚུ་བཙོང་ཞིན་ན་སྦེ་འོང་འབབ་ཚུ་བཟོ་ཚུགས་པའི་གི་རེ་བ་བསྐྱེད་དེ་སྦེ་འདུག། ཏེ་དེ་གིས་སྦེ་རྒེད་འོག་བདག་སྐྱོང་གི་ཁ་ཐུག་ལས་ར་འབད་རུང་ཏེ་ཁོང་གི་གཡུས་ཁ་ལུ་དགའ་སྤྲོ་དང་རྫ་ཆུམ་ཟ་བར་འོང་མི་དེ་ཚུ་གི་དོན་ལུ་གཞི་རྟེན་མཐུན་རྐྱེན་དེ་ཚུ་བཙུགས་དགོ་པའི་སྐོར་ལས་ཞུ་བ་འབདཝ་ཨིན་པས། བདེ་ཆེན་གླིང་རྒེད་འོག་སྟོད་ལུང་གཡུས་ཚན་འདི་གོང་རི་ཆུ་གི་མཐའ་མར་ཆགས་ཏེ་སྦེ་ཡོདཔ་ད་གཡུས་ཚན་འདི་ངང་ལམ་ལས་མོང་སྒར་ཁ་ཐུག་ཀི་ལོ་མི་ཊར་30་དེ་ཅིག་གི་ས་ཁར་ཨིན་མས། ས་གནས་འདི་དགའ་ཏོག་ཏོ་སྦེ་ཡོདཔ་མ་ཚད་གོང་རི་ཆུ་འདི་གིས་སྦེ་མི་ཚུ་གིས་རྫ་ཆུམ་ཟ་བར་འོང་སའི་ས་གོ་ཅིག་སྦེ་གདམ་ཁ་རྐྱབ་དོ་ཡོདཔ་ཨིན་མས། མི་ཚུ་གིས་ང་བཅས་ཀྱི་གཡུས་ཀྱི་མཇུག་ལུ་ཡོད་མི་གཙང་ཆུ་གི་མཐའམ་བདའ་སྟེ་སྒར་བཅགས་ཏེ་སྦེ་རྫ་ཆུམ་ཚུ་ཟ་བར་འོངམ་མས། ཁོང་ཆ་ཁྱབ་ཡང་མང་ཤོས་ཅིག་ར་བདུན་ཕྲག་ངལ་གསོ་དང་ལོ་གསར་གྱི་སྐབས་ལུ་འོངམ་ཨིན་མས། མཐུན་རྐྱེན་ཚུ་ལེགས་ཤོམ་སྦེ་བཙུགས་པ་ཅིན་ང་བཅས་སོ་ནམ་པ་ཚུ་ལུ་སོ་ནམ་དང་གཞན་མི་སྒོ་ནོར་གྱི་མཐུན་རྐྱེན་ཚུ་བཙོང་སྟེ་ཕན་སྦོམ་སྦེ་ར་ཐོགས་ནི་མས། ཏེ་དེ་བཟུམ་སྦེ་གཞུང་གི་ཁ་ཐུག་ལས་ཡང་ས་གོ་འདི་དགའ་སྤྲོ་འབྱུང་ནི་དང་རྫ་ཆུམ་ཟ་སའི་ས་གོ་སྦེ་ངོས་འཛིན་འབད་དེ་མཐུན་རྐྱེན་ཚུ་བཙུགས་པ་ཅིན་ས་གནས་ཀྱི་ཚོང་པ་ཚུ་ལུ་ཡང་ཁེ་ཕན་འབྱུང་། སྲིད་བྱུས་ཚུ་བརྩམས་གནང་ཐངས་ देने आने लाने ས་གོ་འདི་གི་ལམ་ལུགས་སྤྱི་ཚོགས་འདི་བདག་འཛིན་འཐབ་པ་ཅིན་ང་བཅས་ལུ་ཕན་ཐོགས་ནི་མས། མི་སེར་ག་གནམ་མེད་ས་མེད་འབབ་ཁུངས་ཐུར་ཅ་ཞུ་ལི་ལགས། ཨིན་རུང་མི་སེར་ཚུ་གིས་རེ་བ་བསྐྱེད་དོ་བཟུམ་སྦེ་ར་རྒེད་འོག་བདག་སྐྱོང་གིས་བཟའ་བཅོམ་ཟ་སའི་ས་གོ་འདི་གནམ་བྱཱར་ཆུ་རུད་ལས་བཀག་ནི་གི་དོན་ལུ་ཆུའི་ཐམ་དང་ཆུ་བྱ་རྐྱབ་ནི་གི་དོན་ལས་འཆར་དངུལ་བགོ་བཀྲམ་འབད་དེ་སྦེ་འདུག། ཏེ་བདེ་ཆེན་གླིང་རྒཔོ་གིས་སླབ་མི་ནང་མི་སེར་ཚུ་དང་གཅིག་ཁར་བསྟུན་གྲོས་རྐྱབ་སྟེ་འབྲེལ་བ་ཡོད་པའི་དབང་འཛིན་ཚུ་ལུ་གནང་བ་ཞུ་ནི་དང་མ་དངུལ་གྱི་རྒྱབ་སྐྱོར་ཚུ་འཚོལ་འོང་ཟེར་བཤད་ཅི། ཁོང་ར་ས་ཡོད་མི་གི་ཇོ་བདག་གིས་ཏེ་ཁོང་ར་ཏེ་ཨི་ཀོ་ལོཇ་བཟུམ་སྦེ་ཕཱརམ་ཧའུསི་བཟུམ་སྦེ་ཁོང་ར་གིས་འབད་ནི་གི་ཏེ་དེ་སྦེ་དང་འདོད་ཏེ་སྤྲོ་བ་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ད་ཁོང་ལུ་ཆ་རོགས་འབད་ཚུགས་ཚུགསཔ་ཅིག་ང་བཅས་ཆ་རོགས་འབད་ནི་སྦེ་དེ་སྦེ་ར་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ལགས། དོ་རུང་ས་གནས་འདི་ནང་གི་གཙང་ཆུ་འདི་གི་ནང་ལུ་གྲུ་རྐྱབ་ནི་གི་དོན་ལས་འོས་འབབ་ཡོདཔ་ཨིན་མས། ཏེ་འཆར་གཞི་ཚུ་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཕྱི་ལས་བཟའ་བཅོམ་དང་དགའ་སྤྲོ་སྟོན་ཏེ་འོང་མི་ཚུ་ལུ་སྤྲོ་བ་སྦོམ་སྦེ་ར་བྱུང་ཚུགས་ནི་ཨིནམ་མ་ཚད་སྟོད་ལུང་གཡུས་ཚན་གྱི་ཁྱིམ་གུང་པ་50་ལྷགཔ་ཅིག་ཡོད་མི་ཚུ་ལུ་ཡང་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ལྷན་ཐབས་བྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བསམ་རྩེ་དང་ཕུན་ཚོགས་གླིང་གི་བར་ན་ལུ་ནང་འཁོད་ཀྱི་གཞུང་ལམ་བདའ་སྟེ་སྦེ་ཉམས་བཅོས་འབད་དགོཔ་དེ་དེ་སྦེ་ཐོན་ཏེ་སྦེ་ཡོད་མི་འདི་ལཱ་འདི་ཚུ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་ཨིན་པས། ཏེ་ལམ་ཀི་ལོ་མི་ཊར་58་འབད་ས་ལས་ཏེ་ཕྱེད་ཀ་དེ་ཅིག་ར་གནས་སྟངས་སྐྱོ་དྲགས་སྦེ་ཡོདཔ་ལས་བརྟེན་ཏེ་སྦེ་རྒྱུན་འགྲུལ་འཐབ་མི་འདི་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་པས། ནང་འཁོད་གཞུང་ལམ་འདི་སྤྱི་ལོ་2006་ལུ་བསལ་ནུག། གཞུང་ལམ་འདི་གི་གནས་སྟངས་དང་དེ་གི་ནང་ལས་ཡང་བསམ་རྩེ་ལས་འོད་ཟེར་སྒང་ཁ་ཐུག་ཀི་ལོ་མི་ཊར་25་འབད་མི་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ལམ་འདི་སྤྱི་ལོ་2018་ལུ་རྩི་ནག་ལོག་བཏང་ནུག། ཁ་ཙ་ཁ་ཉིནམ་ཆརཔ་ཤུགས་སྦེ་རྐྱབ་མི་དང་ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་རྒྱུན་འགྲུལ་འཐབ་མི་འདི་གིས་ལམ་གྱི་གནས་སྟངས་འདི་ཧེང་སྐལ་ར་མེདཔ་བཏང་སྟེ་འདུག། ཨིན་རུང་ཕུན་ཚོགས་གླིང་ལུ་ཡོད་པའི་ལམ་སེལ་ལས་ཁུངས་ཀྱི་ཡིག་ཚང་ལུ་ལམ་རྩི་ནག་ལོག་བཏང་ནི་གི་དོན་ལས་མ་དངུལ་ཐོབ་སྟེ་ཡོདཔ་ལས་ད་ལས་ཕར་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་འདུག། ཏེ་ལཱ་ཚུ་ཡང་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་ཨིན་མས། ད་ང་བཅས་ད་ལོ་བཞི་གསུམ་བཞི་དེ་ཅིག་ཡར་སོ་ཡི་ལགས། མ་པ་ལས་ར་ང་བཅས་མ་དངུལ་ཐོབ་མ་ཚུགས། དུས་ཅི་འབདན་ང་བཅས་ཀྱིས་ད་ཨིང་ལིཤ་ནང་ཞུ་བ་ཅིན་33.689་མི་ལི་ཡོན་ཐོབ་ཅི་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ང་བཅས་ཊེན་ཌར་འབད་ག་ར་འབད་ཚར་སྦེ་ད་ཁག་འབག་ལཱ་ཡང་སྤྲོད་ཡི་ཞུ་ནི་ལགས། ཨིན་རུང་ཁོ་གིས་སླབ་མི་ནང་མ་དངུལ་དེ་གིས་བསམ་རྩེ་ལས་འོད་ཟེར་སྒང་ཚུན་ཚོད་ལམ་ཀི་ལོ་མི་ཊར་25་རྩི་ནག་ལོག་བཏང་ནི་འདི་ལང་མི་ཚུགས་ནི་མས་ཟེར་བཤད་ཅི། ད་ག་ར་འདི་ལང་མི་ཚུགས་ལགས། ང་བཅས་ཀྱིས་ཕར་ད་ལམ་གནམ་མེད་ས་མེད་མེདཔ་འགྱོ་འགྱོཝ་འདི་ཀི་ལོ་མི་ཊར་15་16་དེ་ཅིག་ཡོད་ལགས། ཨ་ནི་ག་ར་འདི་ང་བཅས་མ་དངུལ་ལང་མི་ཚུགས་པས། ད་ང་བཅས་ད་ལྟོ་རོགས་འདི་ཅིག་གི་མ་དངུལ་གྱི་འདི་ཀི་ལོ་མི་ཊར་ཕྱེད་དང་10་ཙམ་ཅིག་མི་ལང་པས་ཞུ་ནི་ལགས། ཧམ་ཅིག་ལགས་མི་ལང་པས། དེ་འབདཝ་ལས་ལུང་ཕྱོགས་ཡིག་ཚང་གིས་མ་དངུལ་ཁ་སྐོང་གི་དོན་ལུ་བསམ་རྩེ་རྫོང་ཁག་བདག་སྐྱོང་དང་ཁོང་རའི་ཡིག་ཚང་ལྟེ་བ་དང་གཅིག་ཁར་ཁ་སླབ་པའི་བསྒང་ཡོདཔ་ཨིན་མས། གཞུང་ལམ་འདི་གིས་བསམ་རྩེ་དང་ཕུན་ཚོགས་གླིང་གི་བར་ན་མཐུདཔ་མ་ཚད་རྡོ་རོ་ཁ་དྲུང་ཁག་འདི་ཡང་བསམ་རྩེ་གི་ས་གནས་གཞན་ཚུ་དང་མཐུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། རྒྱལ་ཁབ་ནང་ལུ་སྒེར་གྱི་ལས་སྡེ་འདི་ཚུ་དངུལ་འབྲེལ་ལས་ཁང་འདི་ཚུ་གི་ནང་ལས་ཏེ་སྐྱིན་འགྲུལ་ཐོབ་མ་ཚུགས་ནི་འདི་གིས་ཚོང་ལཱ་འབད་ནི་གི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ལོ་གཉིས་ཀྱི་རྒྱབ་ལས་མགར་ས་ལུ་རྒྱལ་འཛིན་ལ་ཁ་གི་དགའ་སྟོན་ཐེངས་ལྔ་པ་འདི་བརྩི་སྲུང་འབད་ནི་གི་དོན་ལུ་མི་འདི་ཚུ་ས་ལངས་ཏེ་སྦེ་འདུག། བསམ་རྩེ་དང་ཕུན་ཚོགས་གླིང་གི་བར་ན་ལུ་ནང་འཁོད་ཀྱི་གཞུང་ལམ་བདའ་སྟེ་སྦེ་ཉམས་བཅོས་འབད་དགོཔ་དེ་དེ་སྦེ་ཡོད་མི་འདི་ཚུ་ཏེ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ཏེ་སྦེ་སྡོད་ནི་ཨིན་མས། དེ་ལས་གནམ་ཚེས་དང་གཞི་ཚེས་རྒྱལ་ཁབ་ཀྱི་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིནམ་ད་གཞན་མི་གི་ས་གནས་དེ་ཚུ་ནང་ལས་ཕར་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་སྡོད་ནི་བཟུམ་ཅིག་འདུག་ཟེར་བའི་སྔོན་དཔག་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་8་པའི་གི་28་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གཞན་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིནམ་ད་ཏེ་ཉི་མ་ཆུ་ཚོད་1་དང་སྐར་མ་13་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8་པའི་གི་29་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་འདི་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཉི་མ་ཆུ་ཚོད་1་དང་སྐར་མ་13་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་ཏེ་གནམ་བཟང་ངན་དེ་ལས་དེ་བཟུམ་སྦེ་གཟའ་སྐར་འཕྲོད་སྦྱོར་འདི་ཚུ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ ཡོངས་འབྲེལ་དང་འབྲེལ་བའི་གི་ཏེ་བརྒྱུད་སྐུར་རྐྱབ་མི་ཐོན་དོ་ཡོད་པའི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་ཏེ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་འོང་ཟེར་ན། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་རྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་རྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སོ་ནམ་ལས་སྦེ་དུས་ཅི་ང་བཅས་ཀྱི་ལོ་ཐོག་ཚུ་ལེགས་ཤོམ་རྩ་ལས་ར་སྐྱེ་མི་བཏུབ་པས་ལགས། ལོ་དག་པ་ཅིག་གི་ཧེ་མ་འབད་བ་ཅིན་ཨེ་མ་དང་ཀེ་བ་ཚུ་ལེགས་ཤོམ་སྦེ་ར་ཚོགསཔ་ཨིན། ནཱ་གིས་ང་བཅས་དཀའ་ངལ་འདི་སེལ་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། སློབ་དཔོན་ནཱ་བྱོན་མི་འདི་ང་བཅས་ལུ་ཆ་རོགས་མཛད་པར་བྱོནམ་མས་ཏེ། ཚ་གྱང་མ་ལང་། ང་བཅས་ཚུ་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་ལཱ་མཉམ་གཅིག་འབད་བ་ཅིན་དཀའ་ངལ་འདི་སེལ་ཚུགས། དེ་འབད་ནི་འདི་གིས་ང་ད་རེས་ནཱ་འོང་ཡི། མ་པ་ཁྱེད་ཀྱི་ལོ་ཐོག་ཚུ་ག་ཅི་སྦེ་ལེགས་ཤོམ་མ་སྐྱེཝ་ཨིན་ན་ཤེས་ཅི་ག། ང་བཅས་ཀྱིས་འདི་མི་ཤེས་པས་ལགས། ང་བཅས་ཀྱི་ལོ་ཐོག་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ལུ་དབྱེ་ཞིབ་འབདཝ་ད་ཁྱེད་ལོ་ཐོག་བཏབ་ས་གི་ས་ནང་ལུ་རླུང་ནའི་ཊོ་ཇེན་ཉུང་སུ་སྦེ་འདུག། དེ་ལས་བརྟེན་ལོ་ཐོག་ལེགས་ཤོམ་སྦེ་སྐྱེ་མ་བཏུབ་ཨིན་པས། འདི་ག་ཅི་ཨིན་ན་སྨོ་ལགས། ཁྱོད་ར་ཚུ་ལེགས་ཤོམ་སྦེ་ཉན་ཤིག། ཁྱེད་ཚུ་གིས་འཇམ་ཏོང་ཏོ་སྦེ་ཧ་གོ་ཚུགས། ལགས་སོ་ལགས། ནའི་ཊོ་ཇེན་འདི་སོ་ནམ་ཞིང་ལཱ་འབད་ས་གི་ས་གུ་ག་ཅི་དེ་ཁག་ཆེ་བའི་འཚོ་རྫས་ཅིག་ཨིན། ས་གཞི་མང་ཤོས་ནང་ར་ནའི་ཊོ་ཇེན་ཉུང་སུ་སྦེ་འོངམ་ཨིན། ལོ་ཐོག་ཚུ་ལེགས་ཤོམ་སྦེ་སྐྱེ་ནི་གི་དོན་ལས་ནའི་ཊོ་ཇེན་ལྷན་ཐབས་འབད་དགོཔ་འདི་ཁག་ཆེ། དེ་ཡང་ལོ་ཐོག་ལུ་ཁག་ཆེ་བའི་ནའི་ཊོ་ཇེན་ལྷན་ཐབས་འབད་ཐངས་ཧམ་པ་གསུམ་ཡོད། དང་པ་ཞིང་ནང་ལས་ཐོན་པའི་ལུད་ནང་ལས། གཉིས་པ་རྫས་ལུད་གཏོར་སྨན་འདི་ཨིན། ཨིན་རུང་དེ་གོང་ཚད་མཐོ་དྲགས་ཨིན། གསུམ་པ་ལོ་ཐོག་སེམས་ཅན་གྱི་རིགས་ཚུ་ཞིང་ནང་བཏབ་པ་ཅིན་ནའི་ཊོ་ཇེན་ས་ནང་བཙུགསཔ་ཨིན། བར་ན་རླུང་ཁམས་ནང་ལུ་80%དེ་ཅིག་ནའི་ཊོ་ཇེན་ཡོད་རུང་རླུང་འདི་ལོ་ཐོག་ཚུ་གིས་འཇམ་ཏོང་ཏོ་སྦེ་ལེན་མི་ཚུགསཔ་ཨིན། ལོ་ཐོག་སེམས་ཅན་གྱི་རིགས་ཚུ་གིས་ས་ནང་ལུ་ཡོད་པའི་ཆག་སྒོ་གི་རྒྱབ་སྐྱོར་འབད་ཐོག་ལས་བར་ན་རླུང་ཁམས་ཀྱི་ནའི་ཊོ་ཇེན་སྐྱེ་ཤིང་ལོ་ཐོག་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། སེམས་ཅན་གྱི་རིགས་ས་ཁར་བཏབ་སྟེ་ར་ཏོ་ས་ཡི་འོག་ལུ་འཕེལ་བའི་སྐབས་ས་ནང་ཡོད་པའི་ཆག་སྦུག་རའི་ཛོ་བི་ཡམ་ཟེར་མི་དེ་གིས་ལོ་ཐོག་གི་ར་ཏོ་ནང་ལུ་ཡོད་པའི་སྤུ་གུ་ནད་འབུ་ཞིནམ་ལས་རྫིཔ་ཆགསཔ་ཨིན། ད་ལས་རྫསཔ་ཚུ་ནའི་ཊོ་ཇེན་བཟོ་ས་གི་འཕྲུལ་ཁང་བཟུམ་ཅིག་ལུ་འགྱུར་ཏེ་བར་ན་རླུང་ཁམས་ཀྱི་ནའི་ཊོ་ཇེན་དེ་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། ལོ་ཐོག་སྲནམ་ལྕུམ་གྱི་རིགས་ཀྱིས་དེ་སྦེ་བཙུགས་པའི་གི་ནའི་ཊོ་ཇེན་དེ་ཡང་ཤུལ་མ་བཏབ་ནི་ཨིན་པའི་གི་ལོ་ཐོག་ཚུ་གི་དོན་ལས་ས་ཡི་ནང་ལུ་ར་ལུསཔ་ཨིན། དེ་འབདཝ་ལས་ལོ་ཐོག་སྲནམ་ལྕུམ་གྱི་རིགས་ལས་ཐོན་པའི་སྔོ་ཤིང་ཚུ་རྩ་བ་ལས་སྤོ་བཀོ་ནི་དང་མེ་བཏང་ནི་མི་འོང་། སྲནམ་ལྕུམ་ཚུ་བསྡུ་ཚར་ཞིནམ་ལས་སྔོ་ཤིང་ཡན་ལག་གཞན་ཚུ་ལེགས་ཤོམ་སྦེ་བཏོག་སྟེ་ས་ནང་བླུག་དགོ། དེ་གིས་ས་ཡི་བཅུད་ཡར་སེང་བཏངམ་ཨིན། དེ་འབདཝ་ལས་སྲནམ་ལྕུམ་གྱི་རིགས་ལོ་ཐོག་གཞན་དང་གཅིག་ཁར་དང་ཡང་ཅིན་ལོ་ཐོག་སོ་བཏབ་འབད་མི་དེ་གིས་བར་ན་རླུང་ཁམས་ཀྱི་ནའི་ཊོ་ཇེན་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོ་བའི་གི་ཐབས་ལམ་འཇམ་ཏོང་ཏོ་དང་རིན་ཐང་ཆུང་མི་ཅིག་ཨིན། ལོ་ཐོག་སྲནམ་ལྕུམ་གྱི་རིགས་བཏབ་པའི་ཁེ་ཕན་ཚུ་ཡང་བར་ན་རླུང་ཁམས་ཀྱི་ནའི་ཊོ་ཇེན་ས་ནང་བཙུགསཔ་ལས་ས་ཡི་ཟས་བཅུད་ཡར་དྲག་བཏངམ་ཨིན། དེ་ལས་བརྟེན་ཏེ་རང་བཞིན་ལུད་ཀྱི་ས་བཅུད་ཡར་དྲག་བཏངམ་ཨིན། དེ་མ་ཚད་ལས་མེད་དང་ཟད་འགྲོ་སྐྱེལ་འདྲེན་དང་འབྲེལ་བའི་གི་ལཱ་ཚུ་མར་བབས་འགྱོཝ་ཨིན། སྲནམ་ལྕུམ་གྱི་རིགས་གོང་ཡང་ལེགས་ཤོམ་ཐོབ་ལས་དཔལ་འབྱོར་གྱི་ཁེ་ཕན་སྦོམ་ཡོད། དེ་དང་འདྲཝ་སྦེ་སྲནམ་ལྕུམ་གྱི་རིགས་རང་ཟ་བ་ཅིན་ཟས་བཅུད་མངམ་སྦེ་ཐོབ་ཚུགས། སོ་ནམ་པ་ཚུ་གིས་ཡང་ལོ་ཐོག་དེ་ཚུ་བཏབ་སྟེ་ས་བཅུད་ཡར་དྲག་བཏང་ནི་གི་ཐབས་ལམ་འཇམ་ཏོང་ཏོ་འབད་ཚུགས། དེ་འབདཝ་ལས་སོ་ནམ་པ་ཚུ་གིས་ས་བཅུད་ཡར་དྲག་བཏང་ནི་དང་དཔལ་འབྱོར་འོང་འབབ་ཡར་སེང་དང་ལས་རང་བཞིན་གནས་སྟངས་སྲུང་སྐྱོབ་ལུ་དམིགས་ཏེ་ལོ་ཐོག་སྲནམ་ལྕུམ་གྱི་རིགས་ག་དེ་མང་མང་འཛུགས་སྐྱོང་འབད་དགོ། གནམ་མེད་ས་མེད་བཀའ་དྲིན་ཆེ་ལགས། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་དེ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊས་ཨེཔ་ནང་ལས་ཕར་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་ཏེ་བདེན་པ་བཟོ་སྟེ་གི་སྦེ་ཏེ་ནཱ་ལུ་ཏེ་ང་བཅས་ར་ཏེ་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་ཏེ་ནཱ་ལུ་གསལ་བསྒྲགས་འདི་ཚུ་ཐོབ་སྟེ་གི་སྦེ་ཡོད་ཟེར་སླབ་འབདཝ་ད་ལུ་ཏེ་ད་རིས་ནངས་པ་ང་བཅས་ར་ཏེ་འབྲུག་པའི་གི་མི་སེར་ཆ་ཁྱབ་འདི་ནཱ་ལུ་ཏེ་ཏི་རུ་འདི་ཚུ་ཡང་ཏེ་བྱང་དུ་ཤོར་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་དེ་བཟུམ་མའི་གི་ཏེ་ང་བཅས་ར་ཏེ་གནས་སྟངས་ནང་ལུ་ཏེ་ང་བཅས་ར་མི་འདི་ཚུ་གི་ཁ་ཐུག་ལས་ག་གིས་ར་འབད་དེ་འབད་ཟེར་རུང་ཏེ་ང་བཅས་ར་ཏེ་དྲན་པ་ཐེབས་ཅིག་བསྐྱེད་དེ་གི་སྦེ་ཏེ་དེ་བཟུམ་མའི་གི་ཏེ་ང་བཅས་ར་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་གསལ་བསྒྲགས་ཐོབ་ཅི་ཟེར་སླབ་ད་ལུ་དྲན་པ་ཅིག་ཐེབས་ཅིག་བཙུགས་ཏེ་གི་སྦེ་ཏེ་དེ་ཚུ་དེ་སྦེ་མ་པ་ལས་ཏེ་མི་འོང་མཁྱེན་ཞིནམ་ལས་ཚུར་ཏེ་ང་བཅས་ར་ཚུ་གི་ཁ་ཐུག་ལས་ཏེ་བརྒྱུད་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་པའི་གི་སྐབས་ལུ་དེ་ཚུ་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དེ་བཟུམ་མའི་གི་ཏེ་ང་བཅས་ར་མགུ་སྐོར་དང་གཡོ་འཕྲུལ་གྱི་ནང་ལུ་མ་ཚུད་ནི་འདི་གི་དོན་ལས་ཏེ་ང་བཅས་ར་ད་རིས་ཏེ་སྤྱིར་བཏང་མི་སེར་འདི་ཚུ་ལུ་ཏེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་ང་བཅས་ར་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་ནང་ལས་ཏེ་བརྡ་དོན་འཕྲུལ་རིག་འགོ་དཔོན་ལས་རོགསཔ་ཏེ་བསོད་ནམས་རྡོ་རྗེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས། ཏེ་ད་རིས་ནངས་པ་གི་གནས་སྟངས་ཅིག་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊས་ཨེཔ་ནང་ལས་ཕར་ཏེ་འདི་ནང་ལུ་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གི་སྦེ་འདི་ནང་ལུ་ཏེ་ཁ་རྗེ་རྒྱན་ཤོག་འདི་ཚུ་ཐོབ་ཅི་ཟེར་གསལ་བསྒྲགས་འདི་ཚུ་ཐོབ་ཅི་ཟེར་ཏེ་ཨ་ནི་བཟུམ་མའི་གི་ལེ་ཤ་ཅིག་བྱུང་འབདཝ་ད་ལུ་ད་ད་ལྟོ་གི་གནས་སྟངས་ཅིག་ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ལགས། དང་པ་ར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ནཱ་ལས་སྦེ་གི་གསུང་དོ་བཟུམ་སྦེ་ད་ང་བཅས་ཀྱི་འཛམ་གླིང་གཅིག་གྱུར་ལས་བརྟེན་ཏེ་གི་འབྲུག་པའི་མི་སེར་ཚུ་ཡང་མང་ཤོས་ར་ང་བཅས་ཡོངས་འབྲེལ་གྱི་ས་ཁོངས་འདི་ནང་འཛུལ། ད་བརྒྱུད་འཕྲིན་གྱི་རིམ་ལུགས་འདི་ཚུ་ཡང་ལག་ལེན་འཐབ་མི་མང་སུ་མང་སུ་ཐོན་འབདཝ་ད་ལུ་གཡོ་སྒྱུ་གི་ང་བཅས་གཡོ་འཕྲུལ་གྱི་འདི་ཚུ་ཡང་མང་སུ་མང་སུ་ཐོན་ཏེ་གི་ཡོད་ཟེར་ཞུ་གེ་ལགས། ལགས། ཏེ་ད་ད་རིས་ནངས་པ་ལུ་མ་གཞི་གི་རིམ་ལུགས་ཝཊས་ཨེཔ་རྐྱངམ་ཅིག་མེན་པར་ལགས། ལགས། ཕེསི་བུཀ་གི་ཁ་ཕེསི་བུཀ་དེ་ལས་ཨིནསི་ཊ་གརམ་རིམ་ལུགས་ཝི་ཅེཊ་ཚུ་ནང་ལས་ཕར་གཡོ་སྒྱུ་གི་འདི་ཚུ་ཐོན་ཐོན་ས་ར་ཡོད་ཟེར་ཞུ་གེ། ལགས། ཏེ་ད་ ད་རེས་ནངས་པ་ལུ་ཁྱབ་ཆེ་ཤོས་ཅིག་མང་ཤོས་ར་ག་ཅི་ནང་བྱོན་དེས་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་ཝཊསི་ཨེཔ་ནང་ར་བྱོན་དེས་ལགས། ཏེ་ཝཊསི་ཨེཔ་འདི་ཡང་ག་ཅི་ད་ད་ཚུན་ཚོད་ང་བཅས་ལུ་སྙན་ཞུ་ལྷོད་མི་གི་ད་ཐོ་འབད་རུང་དཔེ་སྦེ་ཞུ་བ་ཅིན་ལགས། ད་ཚུན་ཚོད་ག་ཅི་ར་བྱོན་ཏེ་ཡོད་ཟེར་བ་ཅིན་གཅིག་འདི་ནཱ་གིས་གསུང་དོ་བཟུམ་སྦེ་ར་ཁ་རྗེ་རྒན་ཤོས་ཀྱི་སྨོ་ལགས། ལགས། བཅའ་མར་གཏོགས་གཏོགསཔ་ར་མེན་པར་ནཱ་ཁ་རྗེ་རྒན་ཤོས་ཀྱི་གསོལ་རས་ཐོབ་ཅི་ནུག་ཟེར་ལགས། ལགས། ཏེ་དེ་ལས་གཅིག་འདི་ཆོག་ཐམ་བི་ཛ་གི་སྨོ་ལགས། ལགས། ནཱ་བི་ཛ་ནང་བཅའ་མར་གཏོགས་ནི་གོ་སྐབས་ཡོད། ནཱ་གི་གསང་བའི་ཁ་གསལ་ཚུ་བཏང་གནང་ཟེར། དེ་ལས་དེ་དང་འཁྲིལ་ཏེ་སྦེ་དེ་ནང་ལུ་བཅའ་མར་གཏོགས་ནི་དོན་ལུ་མ་དངུལ་ཅིག་བཏང་དགོ་པས་ཟེར་ལགས། ལགས། དེ་ལས་ཆོག་ཐམ་གྱི་གཅིག་སྨོ་ལགས། དེ་ལས་གཅིག་འདི་ཁོང་གི་ལཱ་གཡོག་གི་གོ་སྐབས་སྨོ་ལགས། ལགས། ང་བཅས་གཅིག་འདི་ང་བཅས་ནད་ཡམས་འདི་ལས་བརྟེན་ཏེ་གིས་སྦེ་ཁོང་གིས་སྦྱང་ཨིན་འབད་མི་ཚུ་གིས་གོ་སྐབས་ལེགས་ཤོམ་ཅིག་ཐོབ་ནུག་ཟེར་ཞུ་གེ་ལགས། ལགས། ཁོང་གིས་ནད་ཡམས་འདི་ལས་བརྟེན་ཏེ་མི་མང་ཧེང་སེ་སྦེ་ཅིག་གཡོག་གི་གོ་སྐབས་ཚུ་སྦྱངམ་ལས་བརྟེན་ཏེ་ཁོང་སྦྱང་ཨིན་འབད་མི་ཚུ་སྨོ་ལགས། སི་ཀེ་མར་ཟེར་སླབ་མས། ཁོང་ཚུ་གིས་ཐབས་ཤེས་ག་དེ་སྦེ་འདུག་ཟེར་བ་ཅིན་ལགས། གཡོག་གི་གོ་སྐབས་ཡོད། ཏེ་ཨ་ནཱ་ཅ་ལ་ཨ་ནི་སྦེ་ཚོང་འབྲེལ་འཐབ་ནི་གི་ཅ་ལ་ཨ་ནི་སྦེ་ཡོད། ནཱ་གིས་ཨ་ནི་བཙོང་ཚུགས་པ་ཅིན་ནཱ་ལུ་གཡོག་གི་གོ་སྐབས་བྱིན་གེ་ཟེར་ཨ་ནི་སྦེ། ཏེ་ཏི་རུ་འདི་རང་གིས་སྤྲོད་བཅུག་སྨོ་ལགས། ཅ་ལ་འདི་ཉོ། དེ་ལས་གཞན་ལུ་བཙོང་དགོ་པས། ཏེ་ཏི་རུ་འདི་སྤྲོད་ཚར་བའི་མཐའ་མ་ལུ་ཅ་ལ་ཚུ་ལྷོད་ནི་མེད། ཨ་ནི་བཟུམ་མའི་གི་གནས་སྟངས་འདི་ཚུ་བྱུང་སྟེ་འདུག་ཟེར་ཞུ་གེ་ལགས། ད་ཨ་ནི་བཟུམ་མའི་གི་གནས་སྟངས་འདི་ད་རེས་ཏེ་ང་བཅས་ར་ཏེ་ཝཊསི་ཨེཔ་རྐྱངམ་ཅིག་མེན་པར་ད་ལྟོ་ནཱ་གིས་གསུང་དོ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་ང་བཅས་ར་ཕེསི་བུཀ་གདོང་དེབ་ཨིནསི་ཊ་གརམ་དེ་ལས་ཝི་ཅེཊ་ནང་ལས་ཕར་ལེ་ཤ་ས་གོ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ད་འབྲུག་པའི་གི་ང་བཅས་ར་མི་སེར་ཆ་ཁྱབ་ཡང་དེ་ནང་ལུ་ཏེ་ལ་ལུ་ཏི་རུ་འདི་ཚུ་ཡང་ཏེ་ཕར་དེ་བཟུམ་ད་ལྟོ་ད་དེ་བཟུམ་མའི་གི་ནང་ལུ་ཚུད་དེ་གིས་སྦེ་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཚུད་དེ་གིས་སྦེ་ཏི་རུ་བྱང་དུ་ཤོར་བའི་གི་ལོ་རྒྱུས་འདི་ཚུ་ཡང་འདུག། ད་ཨ་ནི་འབདཝ་ད་ལུ་ད་རེས་ལྷན་ཁག་ནང་ལུ་བཞུགས་མི་ཅིག་ནཱ་བུ་འབདཝ་ད་ལུ་ནཱ་བུ་འདི་ཚུ་གི་ཁ་ཐུག་ལས་ཏེ་བརྡ་དོན་དང་འབྲེལ་བའི་གི་འདི་ཚུ་ལྟ་རྟོག་འབད་འབདཝ་ད་ལུ་ཏེ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས་ད་ལྟོ། ང་བཅས་ད་ང་བཅས་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་འོག་ལས་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་ཡོད་པ་ལགས། ལགས། བི་ཊི་སརཊ་ཟེར་སླབ་ཨིན། བུ་ཊཱན་སརཊ་ཟེར་སླབ་ཨིན་ལགས། ང་བཅས་འདི་གཙོ་བོ་ར་ང་བཅས་ཡོངས་འབྲེལ་ཉེན་སྲུང་གི་ལྟེ་བ་བཟུམ་ཅིག་སྨོ་ལགས། ཡོངས་འབྲེལ་ལགས། ཉེན་སྲུང་གི་འབྲེལ་བ་གནས་སྟངས་འདི་ཚུ་དང་གཅིག་ཁར་འབྲེལ་བ་འཐབ་འབད་དོ་བ་ལགས། ལགས། ཏེ་དེ་དང་འཁྲིལ་བའི་ང་བཅས་གོ་བ་བརྡ་སྤྲོད་འདི་ལས་རིམ་ཡང་འབད་འབདཝ་ད་ལུ་ང་བཅས་ལུ་སྙན་ཞུ་ལྷོདཔ་འབད་དོ་བ་ལགས། ལགས། ཏེ་དུས་ཚོད་ཅིག་ཁར་ལུ་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གནས་ཚུལ་གྱི་སྐབས་ལས་གོ་བ་བརྡ་སྤྲོད་ཚུ་ཕུལ་ལགས། ལགས། དེ་ལས་རིམ་ལུ་ཕེསི་བུཀ་གི་ཁ་ཐུག་ལས་ང་བཅས་འབྲེལ་བ་ཡོད་པའི་གི་ལས་སྡེ་འབྲུག་བརྒྱུད་འཕྲིན་དང་དེ་ལས་ཁྲིམས་སྲུང་འགག་སྡེ་ཚུ་གིས་གོ་བ་བརྡ་སྤྲོད་སྤེལ་བཞིན་དུ་ར་འདུག་ལགས། ལགས། སྤེལ་ཚར་བའི་མཐའ་མ་ལས་འཕྲལ་ཁམས་ཅིག་ཁར་ལུ་དོ་རུང་ང་བཅས་ལུ་སྙན་ཞུ་ལྷོད་ཅི་ལགས། ལ་ལུ་གིས་ཁོང་གཡོ་སྒྱུ་གི་ཐོག་ལས་ཨ་ནཱ་ལུ་ཚུད་སོ་ནུག། ཁོང་གིས་ཏི་རུ་འདི་བཏང་ཚར་ཡི་ཟེར། ལགས། ཏེ་ཨ་ནི་བཟུམ་གྱི་གནས་སྟངས་ལུ་བལྟ་བ་ཅིན་ཏེ་གདོང་ལེན་འདི་སྦོམ་ར་འདུག་ཟེར་ཞུ་གེ་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་ད་ཨ་ནི་བཟུམ་མའི་གི་ས་གོ་ནང་ལས་ཕར་ཏེ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཏེ་ས་གོ་ཏེ་ང་བཅས་ར་ཝི་ཅེཊ་ཕེསི་བུཀ་ནང་ལས་ཕར་ཝཊསི་ཨེཔ་ནང་ལས་ཕར་ཨིནསི་ཊ་གརམ་ནང་ལས་ཕར་ལེ་ཤ་ས་གོ་འདུག། ད་ང་བཅས་ར་འདི་ནང་ལུ་ཏེ་ཕར་གཡོ་འཕྲུལ་དང་མགུ་སྐོར་རྐྱབ་མི་འདི་ཚུ་ཁ་ཐུག་ལས་འབདན་ཏེ་འདི་ཚུ་བཏང་བཏང་ས་ར་བཞག། ཏེ་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ད་རེས་ང་བཟུམ་ཅིག་སྦེ་འདི་ནང་ལུ་ཏེ་ཏི་རུ་འདི་ཏེ་བྱང་དུ་ཤོར་ཏེ་གིས་སྦེ་འདི་ནང་ལུ་ཚུད་མགུ་སྐོར་ནང་ལུ་ཚུད་དེ་གིས་སྦེ་ཏེ་ཏི་རུ་འདི་བྱང་དུ་ཤོར་འདྲཝ་ཅིག་འབད་བ་ཅིན་ད་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག། དེ་ལས་དང་པ་དང་པ་འདི་ར་ང་གིས་ཏི་རུ་ཏེ་རང་གིས་འདི་བཟུམ་མའི་གི་ཕར་ལས་འོང་པའི་སྐབས་ལུ་རང་གིས་ག་ལུ་ཡང་མི་འདྲེ་སྨོ་ལགས། ཏི་རུ་ཐོབ་ནི་འདུག་ཟེར་ང་བཅས་མནོ་བསམ་ཅིག་བཏང་སྟེ་གིས་སྦེ་དེ་ལས་ཁོང་གིས་ག་སླབ་མི་འདི་རང་གིས་འབད་ཏི་རུ་འདི་ནང་འཐོན་ཤོར་ཚར་བ་ལས་འབད་ཐབས་ཅིག་ག་དེ་ཡང་མིན་འདུག་ལགས། ཏེ་ཨིན་རུང་ད་ང་ར་བཟུམ་ཅིག་འདི་ནང་ལུ་ཏི་རུ་ཤོར་མི་ཅིག་འབད་བ་ཅིན་ཏེ་ང་གིས་དང་པ་དང་པ་ར་སྙན་ཞུ་ག་ལུ་འབད་དགོ་ག། དེ་ལས་ཏི་རུ་ཐོབ་ནི་གི་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ད་ཏི་རུ་ཐོབ་ནི་གི་ཐད་ཁར་འདི་གོ་སྐབས་འདི་མེད་ཟེར་ཞུ་གེ་ལགས། ལགས་ལགས། ཏེ་རོགས་ང་བཅས་འབྲེལ་བ་ཡོད་པའི་གི་སྨོ་ལགས། དཔེ་འབད་བ་ཅིན་གཡོ་སྒྱུ་འདི་ད་ལྟོ་ཕེསི་བུཀ་གི་ནང་ལས་སྦེ་བྱུང་བྱུངམ་འབད་བ་ཅིན་ང་བཅས་ཁོང་དང་འབྲེལ་བ་འཐབ་སྟེ་འབད་རུང་ལགས། ཁོང་གི་ཁ་ཐུག་ལས་ག་དེ་སྦེ་སླབ་མས་ཟེར་བ་ཅིན་ལགས། དེ་མི་རང་རང་སོ་སོའི་འགན་ཁུར་ཨིན་ཟེར། ལགས། སྨོ་ལགས། མི་རང་རང་སོ་སོའི་འགན་ཁུར་ཨིན། འཛོལ་འཛོལ་བ་མི་རང་རང་སོ་སོ་ལུ་འབད་བ་ལས་བརྟེན་ཏེ་ཁོང་གི་ཁ་ཐུག་ལས་ཆ་རོགས་འབད་ཚུགས་པར་ལཱ་ཁག་ཡོད་ཟེར་ཁོང་ར་གིས་ཨ་ནི་སྦེ་སླབ་མས་པ་ལགས། ལགས། ཏེ་ད་གཡོ་སྒྱུ་གི་ཐད་ཁར་ལུ་འདི་ཁྲིམས་དང་འཁྲིལ་བ་ཅིན་སྨོ་ལགས། ང་བཅས་ཁྲིམས་ཀྱི་ཐད་ཁར་འདི་ང་བཅས་སྡེ་ཚན་ལས་ཁྲིམས་ལུགས་དང་འཁྲིལཝ་ད་འདི་ང་བཅས་གནམ་མེད་ས་མེད་དབང་ཚད་མིན་འདུག་གི། ང་བཅས་འདི་བང་མི་བཟུམ་ཅིག་སྦེ་སྨོ་ལགས། ཨ་ནི་ང་བཅས་ཁ་ཐུག་ལས་སྙན་ཞུ་ལྷོད་མི་ཚུ་ང་བཅས་ཀྱིས་ཁྲིམས་སྲུང་འགག་སྡེ་ལུ་བཏང་དོ་ལགས། ལགས། ཏེ་ཞིབ་དཔྱད་དང་འབྲེལ་བ་ཡོད་པའི་འདི་ཚུ་ག་ར་ང་བཅས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་མཛད་དོ། ཏེ་ཁྲིམས་སྲུང་འགག་སྡེ་དང་འབྲེལ་བ་འཐབ་སྟེ་ཁོང་གིས་ད་ལྟོ་མང་ཤོས་ཅིག་ར་ཞིབ་དཔྱད་འབད་བའི་སྒང་ཡོད་ཟེར་ཨ་ནི་སྦེ་ཁོང་ཁ་ཐུག་ལས་ཨ་ནི་སྦེ་སླབ་མས་ལགས། ཏེ་ད་ཨ་ནི་ང་བཅས་གཡོ་སྒྱུ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་འདི་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པར་རོགས་ཡར་རྒྱས་འགྱོ་བའི་གི་རྒྱལ་ཁབ་སྨོ་ལགས། རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་བའི་རྒྱལ་ཁབ་འདི་ཚུ་ནང་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་གེ་ལགས། ལགས། ཏེ་ ཁོང་གི་ཁ་ཐུག་ལས་འབད་རུང་ཐབས་ཤེས་དྲག་ཤོས་འདི་ག་ཅི་སྨོ་ཟེར་བ་ཅིན་མི་སེར་ཚུ་ག་ར་གིས་མཁྱེན་ནི་སྨོ་ལགས། ལགས། མི་སེར་ཚུ་གིས་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ད་ག་དེ་སྦེ་ར་འགྱོ་དེས་ག་ཟེར་ཁོང་གིས་ཐབས་ཤེས་ར་ཨིང་སྐད་ནང་འབད་བ་ཅིན་well informed public ཟེར་སླབ་མས་པ་ལགས། ཨ་ནི་དྲག་ཤོས་འདི་ར་ཨ་ནི་ཨིན་ཟེར་སླབ་མས། ལགས། དེ་ལས་ནི་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་ཚུ་ལགས། འབདཝ་ད་དེ་ད་ཞུ་དོ། ཨིན་མས་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཏི་རུ་འདི་ཚུ་ཤོར་ཚར་བའི་སྒང་ལས་འབད་ཐབས་ཅིག་ག་ནི་ཡང་མིན་འདུག། ད་ཨ་ནི་འབདཝ་ད་ལུ་གཙོ་གཙོ་ཁག་ཆེ་ཤོས་འདི་ར་ད་རིས་ཏེ་ང་བཅས་ར་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་སྦེ་ཏེ་ནཱ་བུ་གི་ཁ་ཐུག་ལས་ཏེ་ནཱ་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདྲཝ་ག་ཅི་ག་ཅི་བཟུམ་ར་ཏེ་ནཱ་བུ་གིས་གནང་དོ་ག་ཨ་ནི་ཅིག་ལགས། ད་མི་སྨོ་ལགས་རེ་རེ་གཉིས་གཉིས་ད་དཔེ་མི་རེ་རེ་གཉིས་གཉིས་ཚུ་ང་བཅས་ཨ་ནི་གཡོ་འཕྲུལ་ནང་ཚུད་ཚར་ཞིནམ་ལས་ཁོང་གིས་ང་བཅས་ལུ་སྙན་ཞུ་འབད་བའི་སྐབས་སུ་ལུ་ད་ཁོང་རྐྱངམ་གཅིག་གིས་མ་དོ་བར་ང་བཅས་འབྲུག་པའི་མི་སེར་གཞན་མི་འདི་ཚུ་ཡང་ག་ར་ལགས། ཉེན་ཁ་གི་ས་གོ་ནང་ཚུདཔ་མས་པ་ལགས། ལགས། ཏེ་ང་བཅས་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལུ་ཁོང་གི་སྙན་ཞུ་དང་འཁྲིལ་ཏེ་ང་བཅས་ཀྱིས་ཞིབ་དཔྱད་ཅིག་འབད་དེ་ཚུ་ག་དེ་སྦེ་འགྱོ་ནུག་ག་བལྟ་ཞིནམ་ལས་ང་བཅས་ཨ་ནི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་ཚུ་གོ་བ་བརྡ་སྤྲོད་སྨོ་ལགས་སྤེལ་དོ་ཟེར་ཞུ་གེ། ལགས། ཏེ་གོ་བ་བརྡ་སྤྲོད་འདི་ང་བཅས་ཕེསི་བུཀ་པེཇ་ཡོད་ལགས། ང་བཅས་BTSART་ཕེསི་བུཀ་པེཇ་ཟེར་ཡོད། ཏེ་དེ་ལས་ང་བཅས་ཀྱི་ཡོངས་འབྲེལ་གྱི་ཆ་སྒོ་ཡོད་ལགས། BTSART.BT ཟེར། ཨ་ནི་ནང་ལས་ཕུལ་དོ་ཟེར་ཞུ་གེ་ལགས། ལགས། དེ་ལས་ང་བཅས་དོ་རུང་Cyber Security Group ཟེར་ང་བཅས་ཝཊསི་ཨེཔ་ནང་སྡེ་ཚན་ཅིག་ཡོད་ལགས། ལགས། སྡེ་ཚན་འདི་ནང་ལུ་འབྲེལ་བ་ཡོད་པའི་གི་གཞུང་གི་འབྲེལ་བ་ཡོད་པའི་གཞུང་གི་མི་ངོམ་འདི་ཚུ་དང་དེ་ལས་གཞན་ཁ་གི་ལས་སྡེ་གཞན་ཁ་གི་མི་ངོམ་འདི་ཚུ་ཡོད་ལགས། ང་བཅས་ཨ་ནི་ཚུ་ལས་གོ་བ་བརྡ་སྤྲོད་སྤེལ་གནང་ཟེར་ང་བཅས་ཀྱིས་ཨ་ནི་ཚུ་ལུ་བཏང་དོ་ཟེར་ཞུ་གེ་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། མ་པ་ད་ང་བཅས་ར་བརྒྱུད་འཕྲིན་མོ་བཱའིལ་འཐབ་མི་འདི་ཚུ་འདི་མང་ཤོས་ཅིག་གིས་ར་མ་པ་ད་ང་བཅས་ར་ཏེ་འདི་ཚུ་ཡི་གུ་འདི་ཚུ་ཡང་མཁྱེན། ཏེ་ཆོས་བལྟ་བལྟ་མི་འདི་ཚུ་ར་འོང་ཨིན་རུང་ལ་ལུ་ང་བཅས་ཆོས་མ་བལྟ་མི་འདི་ཚུ་ཡང་ཏེ་བརྒྱུད་འཕྲིན་མོ་བཱའིལ་འདི་ནང་ལག་ལེན་འཐབ་མི་འདུག། ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་པའི་གི་གནམ་དུས་ལུ་ཁོང་འདི་ཚུ་ལུ་ཡང་ཏེ་གཡུས་ཚན་ནང་ལས་ཕར་ཡང་ཏེ་ཧེ་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་མཐོངམ་མས་ལགས། ཏེ་ཏི་རུ་འདི་བཟུམ་མའི་གི་ཏེ་གཡོ་སྒྱུ་ནང་ལུ་ཏེ་གཡོ་འཕྲུལ་ནང་ལུ་ཚུད་ནི་གི་ཉེན་ཁ་འདི་ཏེ་སྤྱིར་བཏང་མི་སེར་ག་ར་ལུ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཁོང་འདི་ཚུ་གིས་ཡང་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཡང་ཏེ་གོ་བ་བརྡ་སྤྲོད་ཀྱི་ལས་རིམ་རེ་དེ་སྦེ་མཛད་དོ་ག། ཡང་ཅིན་ཏེ་སོ་སོ་ང་བཅས་ར་ཡི་གུ་ད་འདི་ནང་ལུ་འབྲི་ཤེས་འབྲི་ལྷག་གི་ཤེས་ནི་མི་འདི་ཚུ་ལུ་རྐྱངམ་ཅིག་སྦེ་འབད་དོ་ག། ག་དེ་སྦེ་ཨིན་ལགས་གནས་སྟངས་ཅིག་ལགས། ཨ་ནི་ང་བཅས་ཀྱི་ཝཊསི་ཨེཔ་གི་གཡོ་འཕྲུལ་འདི་ད་རེས་ནངས་པ་ལུ་གསརཔ་བྱུང་བྱུངམ་མེན་པ་ལགས། ལགས། ལོ་གཉིས་དེ་ཅིག་གི་ཧེ་མ་གནམ་མེད་ས་མེད་བྱུང་སྟེ་འདུག་ལགས། ཏེ་འདི་སྒང་ལུ་ང་བཅས་ཀྱིས་གློག་བརྙན་ཅིག་བཟོ་སྟེ་ཡོད་ལགས། གོ་བ་བརྡ་སྤྲོད་ཀྱི་ང་བཅས་ལགས། ཨིང་སྐད་ནང་ཨེ་ནི་མེ་ཤཱན་ཟེར་སླབ་མས་སྨོ་ལགས། ལགས། ཏེ་ང་བཅས་ཏེ་ཨེ་ནི་མེ་ཤཱན་འདི་ང་བཅས་ནཱ་འབྲུག་རྒྱང་བསྒྲགས་ཀྱི་ནང་ལས་གསར་བཏོན་འབད་དེ་ཡོད་ལགས། ཏེ་ཨེ་ནི་མེ་ཤཱན་འདི་གསར་བཏོན་འབད་དེ་ཡོད། ཏེ་ད་རུང་ང་བཅས་ད་རེས་ནངས་པ་ཡོངས་གྲགས་ལུ་ས་མོ་ཟེར་འདུག་སྨོ་ལགས། ལགས། ཁོང་གིས་ཨ་ནི་ཅིག་ལས་རིམ་ཅིག་འགོ་འདྲེན་འཐབ་ནི་མས་པ་ལགས་འགྱོ་བ་ལགས། ལགས། དེ་ནང་ལུ་ང་བཅས་ཀྱིས་ཨ་ནི་གློག་བརྙན་འདི་དོ་རུང་ལོག་སྟེ་ཚར་གཅིག་སྟོན་ནི་སྦེ་དེ་ནང་འཆར་གཞི་འདི་ཚུ་ཡང་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ཡི་ལགས། ལགས་ལགས། ལགས་སོ། ད་ད་ལྟོ་ལས་རིམ་འདི་ང་བཅས་ག་ཅི་སྐོར་ལས་ཕུལ་དོ་སྨོ་ཟེར་བ་ཅིན་ཏེ་ད་རེས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊསི་ཨེཔ་དང་དེ་ལས་གཞན་ང་བཅས་ར་ཏེ་ཝི་ཅེཊ་ནང་ལས་ཕར་ཕེསི་བུཀ་ནང་ལས་ཕར་ཏེ་དར་ཁྱབ་འགྱོ་སྟེ་གིས་སྦེ་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གིས་སྦེ་ཏེ་རང་གི་ག་ནི་ཡང་འདི་ཚུ་ཏེ་འབད་འབདཝ་མེད་པའི་གི་གསལ་ར་ཐོབ་ཅི་ཟེར་སླབ་འོང་འབདཝ་ད་ལུ་ཏེ་ང་བཅས་ར་འབྲུག་པའི་གི་མི་སེར་ལ་ལུ་ཏེ་ད་རེས་ཏི་རུ་འདི་ཚུ་ཡང་བྱང་ཏོག་ཤོར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ང་བཅས་ར་གིས་དེ་བཟུམ་སྦེ་གི་ད་ཡིག་ཐོག་ལུ་སྦེ་ཏེ་ང་བཅས་ར་བརྒྱུད་འཕྲིན་མོ་བཱའིལ་ནང་ལས་ཕར་འོང་པའི་གི་སྐབས་ལུ་ཏེ་ང་བཅས་ཀྱིས་ཏེ་བདེན་པ་འདི་ཚུ་བསྟན་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་ཧ་གོ་དགོཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ད་ལྟོ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཨིན་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་དེ་བཟུམ་སྦེ་གི་གཡོ་འཕྲུལ་དང་འདི་ཚུ་ཐོན་མི་ག་ར་ཅིག་ང་བཅས་ར་གིས་ཧ་གོ་དགོཔ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ད་སའི་བར་སེ་ཀུ་རི་ཊི་ཟེར་དེ་སྦེ་སླབ་ཨིན་མས་ལགས། ད་གློག་རིག་ཨིན་ཊར་ནེཊ་དེ་ལག་ལེན་འཐབ་ས་གི་ས་གོ་ངོ་མ་ཅིག་འདི་ཨིན་མས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་ང་བཅས་ར་གི་ཉེན་སྲུང་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་ཨ་ནི་ཅིག་དེ་ཅིག་ང་བཅས་ར་ཏེ་སའི་བར་སེ་ཀུ་རི་ཊི་ཟེར་མི་འདི་ར་ཏེ་ང་བཅས་ར་ཏེ་གློག་རིག་ཨིན་ཊར་ནེཊ་ལག་ལེན་འཐབ་ས་གི་ས་གོ་ཅིག་མས། འདི་ཚུ་ཡང་གོ་བ་ག་དེམ་ཅིག་ལུ་ལེན་ནི་ཨིན་ན་དེ་གི་ཉེན་སྲུང་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་སའི་བར་སེ་ཀུ་རི་ཊི་ཟེར་སྨོ་ལགས། ཨིང་སྐད་ནང་རྫོང་ཁ་ནང་སྦེ་ང་བཅས་ཡོངས་འབྲེལ་གྱི་ཉེན་སྲུང་མས་སྨོ་ལགས། སྲུང་སྐྱོབ། ཏེ་དེའི་སྐོར་ལས་དེ་ནང་ལུ་ལྷག་པ་ཅིན་འདི་གནམ་མེད་ས་མེད་གཏིང་ཟབ་དྲགས་སྦེ་ཡོད་པ་ལགས། ལགས། ཏེ་སི་ཀེམ་ཟེར་གཡོ་འཕྲུལ་འདི་ཟེར་དེ་ནང་ལུ་དེ་ནང་གསེས་ཀྱི་དབྱེ་བ་ཅིག་ཨིན་ལགས། ལགས། ད་ང་བཅས་ཡོངས་འབྲེལ་ཉེན་སྲུང་གི་སྐོར་ལས་འདི་མང་ཤོས་ཀྱིས་ད་མི་མཁྱེན་ཟེར་བ་ཅིན་འདི་ཨ་ཙི་རེ་མཁྱེན་མི་འདུག་པ་ལགས། ལགས། ཏེ་ད་མཁྱེན་པའི་ག་ཟེར་བ་ཅིན་ཞུན་དག་སྦེ་མཁྱེན། ལགས། གནམ་མེད་ས་མེད་མ་མཁྱེན་ནི་འདི་གིས་སྟབས་མ་བདེཝ་སྦོམ་ཅིག་ར་ཨ་ནི་འདུག་ཟེར་ཞུ་གེ་ལགས། ལགས། ཏེ་ག་ཅི་ཟེར་བ་ཅིན་ཨ་ཙི་ཙི་མཁྱེན་དེ་ལས་གོ་བ་འདི་ཚུ་ཡང་ད་ལོག་སྦེ་སྨོ་ལགས། དཔེ་འབད་བ་ཅིན་སི་ཀེམ་དང་ད་ཧེཀ་ཟེར་འདུག་སྨོ་ལགས། གཡོ་འཕྲུལ་གྱི་ཐོག་ལས་གསང་བའི་ཁ་གསལ་ཚུ་ཨར་རྐུན་འབད་ནི་ལགས། ཨ་ནི་ཚུ་མི་ངོམ་མང་ཤོས་ཀྱིས་ར་ཨ་ནི་ཚུ་འཛོལ་མས་པ་ལགས། དཔེ་འབད་བ་ཅིན་ང་བཅས་ལུ་སྙན་ཞུ་ལྷོད་ནི་ཡོད་པ་ལགས། ཁོང་གིས་ ད་ང་བཅས་ཀྱི་ཝི་ཅེཊ་ཧེཀ་ཡར་སོ་ནུག་ཝཊས་ཨེཔ་ཧེཀ་ཡར་སོ་ནུག་ཟེར། ད་མང་ཤོས་ར་ཨ་ནི་ཚུ་ཧེཀ་མེན་པར་ལགས། ཨིང་སྐད་ནང་འབད་ནི་རུང་སོ་ཤལ་ཨིན་ཇི་ནི་ཡརིང་ཟེར་སླབ་པས་ཏེ་ལགས། ཁོང་གིས་བྱ་ངན་འབད་མི་ཚུ་གི་ཐབས་ཤེས་ཅིག་ཨིན་ལགས་ཨ་ནི་འདི། ད་སོ་ཤལ་ཨིན་ཇི་ནི་ཡརིང་ཟེར་ང་བཅས་རྫོང་ཁ་ནང་ཧ་གོ་བ་ཅིན་འདི་ང་བཅས་ཨ་ནི་སེམས་ཁམས་རིག་པའི་གི་ལགས་སའི་ཀོ་ལོ་ཇི་ཀལ་མེ་ནི་པུ་ལེ་ཤཱན་ཟེར། ལགས། སེམས་ཁམས་རིག་པའི་གི་ཁ་ཐུག་ལས་ཁོང་གིས་ང་བཅས་མི་འདི་ཚུ་མགུ་སྐོར་ནང་བཙུགས་ཏེ་ལགས། ཁོང་གི་གསང་བའི་ཁ་གསལ་འདི་ཚུ་རོགས་ལུ་སྤྲོད་བཅུག་སྟེ་ལགས། དཔེ་འབད་བ་ཅིན་ང་བཅས་མི་ཚུ་གིས་འདི་གནམ་མེད་ས་མེད་གཞན་མི་གིས་རང་ལུ་ཨ་ནི་སྦེ་འབྲེལ་བ་འཐབ་འོངམ་ད་དོགས་པ་མི་ཟ་བས་ལགས། ལགས། ད་ཨ་ནི་གནམ་མེད་ས་མེད་ཨ་ནི་སོ་ཤལ་ཨིན་ཇི་ནི་ཡརིང་ཐབས་ཤེས་འདི་ཕྱི་རྒྱལ་ཁབ་ལས་ཕར་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོད་ལགས། ལགས། དོགས་པ་གནམ་མེད་ས་མེད་མ་ཟ་མི་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྨོ་ལགས། ཧེ་མ་ལས་ངོ་ཤེསཔ་བཟུམ་སྦེ་འབྲེལ་བ་འཐབ། རང་གི་ཁ་གསལ་ཚུ་ལེན། གསང་བའི་ཁ་གསལ་ཚུ་ལེན། ཏེ་ཨ་ནི་སྦེ་འབྲེལ་བ་འཐབ་ཅི་འཐབ་ཅི་ཏེ་རང་གི་གསང་ཡིག་དང་གསང་བའི་ཁ་གསལ་ཚུ་ག་ར་རོགས་ཀྱིས་ཨ་ནི་སྦེ་འབག་འགྱོ་བའི་གི་ཅིག་ཡོད་ཟེར་ཞུ་གེ་ལགས། ཏེ་ད་སྤྱིར་བཏང་གི་ཡོངས་འབྲེལ་ཉེན་སྲུང་གི་སྐོར་ལས་འབད་བ་ཅིན་འདི་སྨོ་ལགས། འཕྲུལ་རིག་གི་ཐད་ཁར་ལས་འབད་བ་ཅིན་འདི་ང་བཅས་ད་ག་ར་ང་བཅས་ར་བརྒྱུད་འཕྲིན་ལག་ལེན་མ་འཐབ་མི་འདི་ག་ཡང་མིན་འདུག་སྨོ་ལགས། ལགས། ད་ང་བཅས་བརྒྱུད་འཕྲིན་འདི་ཚུ་ནང་ལུ་ཏེ་ར་ང་བཅས་ཀྱི་རིམ་ལུགས་དང་དེ་ལས་ཁོང་ར་གི་བརྒྱུད་འཕྲིན་གྱི་ནང་ར་ང་བཅས་ཨཔ་ཌེཊ་ཟེར་ཐོན་ཡོད་པ་ལགས། ལགས། ད་ཨ་ནི་འདི་ཨཔ་ཌེཊ་འདི་གནམ་མེད་ས་མེད་འབད་དགོཔ་ཁག་ཆེ་ཟེར་ཞུ་གེ་ལགས། ལགས། ད་ཨ་ནི་ཨཔ་ཌེཊ་འདི་སྐོར་ལས་དུམ་གྲ་ཅིག་ཞུ་ད་གེ་ང་ལགས། ཞུ་བ་ཅིན་ད། ད་ང་བཅས་ཨ་ནི་ཨཔ་ཌེཊ་འདི་ནང་གཙོ་བོ་ར་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་སི་ཀུ་རི་ཊི་པེཆ་ཟེར་ལགས། ད་པེཆ་ཟེར་བ་ཅིན་ང་བཅས་རྫོང་ཁ་ནང་འབད་བ་ཅིན་འདི་ཧེམ་པ་བཏབ་ནི་བཟུམ་ཅིག་ལུ་གོཝ་མས་པ་ལགས། ལགས། ད་ཨ་ནི་འཕྲུལ་ཆས་དང་འཕྲུལ་རིག་ཚུ་འགྱུར་ཏེ་ར་དུས་དང་འགྱུར་འགྱུར་ར་འགྱོཝ་ད་ལུ་ཁོང་གིས་ཉེན་ཁ་ཡོད་པའི་གི་ས་གོ་ཐོནམ་མས་པ་ལགས། ཨ་ནི་རིམ་ལུགས་དང་ང་བཅས་ཀྱི་བརྒྱུད་འཕྲིན་ཚུ་ནང་ཡོད་ལགས། དེ་རུང་ཁོང་འདི་བཟོ་མི་གི་ང་བཅས་མཁས་མཆོག་འདི་ཚུ་གིས་ཏེ་ཉེན་སྲུང་གི་ས་གོ་འདི་ཚུ་ང་བཅས་ཀྱིས་ཏེ་ཉེན་སྲུང་དང་ལྡནམ་སྦེ་བཟོ་སྦེ་ཁོང་གིས་སི་ཀུ་རི་ཊི་པེཆ་ཚུ་སྨོ་ལགས་ཨེཔ་ལའི་འབད་ཧེམ་པ་བཏབ་དོ་བཟུམ་སྦེ་ཨ་ནི་ཚུ་ཨེཔ་ལའི་འབད་ར་ཨཔ་ཌེཊ་གསརཔ་གསརཔ་ཐོནམ་ད་ལུ་ང་བཅས་ཁ་ཐུག་ལས་ཨ་ནི་ཨཔ་ཌེཊ་ཚུ་ཐོནམ་ད་ཐོནམ་ད་ར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས། ཏེ་དེ་ལས་གཅིག་འདི་ང་བཅས་མི་ཚུ་མང་ཤོས་ཀྱིས་ར་མོ་བཱའིལ་ནང་ལས་འབདཝ་ད་ང་བཅས་རིམ་ལུགས་གུ་གཱལ་གྱི་ནང་ལས་ཨེཔ་ཚུ་སྨོ་ལགས། མོ་བཱའིལ་རིམ་ལུགས་འདི་ཚུ་འདི་ནང་ལས་ཌའུན་ལོཌ་འབདཝ་མས་པ་ལགས། འདི་ཚུ་ཡང་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་གེ་ལགས། ལགས། ཏེ་ད་དཔེ་འབད་བ་ཅིན་ང་བཅས་ད་ལྟོ་ཁྱབ་ཆེ་ཤོས་ར་ཨེན་ཌོ་རོའིཌ་དང་ཨེ་པཱལ་ཟེར་འདུག་སྨོ་ལགས། ལགས། ད་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་འབད་བ་ཅིན་འདི་གུ་གཱལ་པི་ལེ་སི་ཊོར་ཟེར་ཡོད་ལགས། ཏེ་ཨེ་པཱལ་གྱི་བརྒྱུད་འཕྲིན་ཚུ་འབད་བ་ཅིན་ཨེཔ་སི་ཊོར་ཟེར་ཡོད་ལགས། ལགས། ཏེ་རིམ་ལུགས་འདི་ཚུ་ག་དེ་དྲག་དྲག་ཨ་ནི་ཚུ་ནང་ལས་ར་ཌའུན་ལོཌ་འབད་བ་ཅིན་ཨ་ནི་ར་དྲག་ཟེར་ཞུ་གེ་ལགས། ལགས། ཏེ་ད་རུང་དེ་ནང་ལས་བརྒྱ་ཆ་ལས་བརྒྱ་ཆ་ཉེན་སྲུང་དང་ལྡནམ་སྦེ་ཡོདཔ་ཨིན་ན་ཟེར་བ་ཅིན་དེ་མི་བདེན་ལགས། ལགས། ཏེ་དེ་ནང་ལས་ཁོང་གི་རིམ་ལུགས་རེ་རེ་གཉིས་འདི་སྨོ་ལགས་ཉེན་ཁ་ཡོད་པའི་རིམ་ལུགས་ཚུ་དེ་ནང་ཚུདཔ་མས་པ་ལགས། ཏེ་ང་བཅས་ཀྱིས་རིམ་ལུགས་འདི་ཚུ་ང་བཅས་ཌའུན་ལོཌ་མ་འབད་བའི་ཧེ་མ་དེ་ནང་ལུ་འགྱོ་ཞིན་ན་མར་འོག་ལས་ཚུར་ཨ་ནི་རི་བིའུ་ཟེར་བསྐྱར་ཞིབ་འབད་ནི་འདུག་པ་ལགས་མི་ཚུ་གིས། ཨ་ནི་རི་བིའུ་ཚུ་ག་དེ་སྦེ་འདུག་ག་ཟེར་ང་བཅས་ཁ་ཐུག་ལས་མི་རང་རང་སོ་སོའི་འགན་ཁུར་མས་པ་ལགས། ཨ་ནི་ཞིབ་དཔྱད་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ། དེ་ལས་ད་དཔེ་དང་འདྲཝ་སྦེ་ཞུ་གེ་ལགས། ད་དུས་ཚོད་ཅིག་ཁར་ལུ་ཨ་ནི་རོགས་ཁོང་ཕེསི་བུཀ་ལས་སྡེ་གི་ཁོང་གི་ཞིབ་འཚོལ་པ་མཁས་མཆོག་འདི་ཚུ་གིས་ཅིག་ག་ཅི་གསུངས་ཏེ་འདུག་ཟེར་བ་ཅིན་ལགས། ང་བཅས་ཕེསི་བུཀ་ནང་ལས་ཕར་འགྱོ་སྟེ་གིས་སྨོ་ལགས། གཞན་མི་འཆར་སྒོ་གཞན་མི་ཚུ་ནང་ལས་ཕར་འགྱོ་ནི་འདུག་པ་ལགས། ཨིང་སྐད་ནང་ཞུ་བ་ཅིན་Sign in with Facebook ལོ་ཟེར་ཨ་ནི་སྦེ། ཨ་ནི་བཟུམ་འདི་ཚུ་ནང་ལུ་ང་བཅས་འདི་ཚུ་ནང་ལུ་བཅའ་མར་མ་གཏོགས་ཟེར་རུང་ཁོང་གི་མཁས་མཆོག་ཚུ་གིས་ཨ་ནི་སྦེ་བསླབ་བྱ་གནང་སྟེ་འདུག་ལགས། ག་ཅི་ཟེར་བ་ཅིན་མང་ཤོས་ར་ཨ་ནི་གཡོ་སྒྱུ་ལས་འབྲེལ་བའི་གི་ཨིན་པས་ཟེར་མས་ལགས། ང་བཅས་ཀྱིས་Sign in with Facebook ཟེར་རང་གི་ཕེསི་བུཀ་དེ་ལས་ཨི་མེལ་དང་དེ་ལས་རང་གི་གསང་བའི་གི་ཨ་ནི་ཚུ་ག་ར་བྱིན་ཞིན་ན་ཏེ་ཁོང་གིས་ཨ་ནི་ཚུ་ག་ར་འབགཔ་མས་ཟེར་མས་ལགས། ཏེ་ ལགས་སོ། འདི་ད་ལྟོ་མོ་པ་འདི་ནཱ་གི་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་འདི་ནང་ལུ་ང་བཅས་ར་གིས་ག་དེ་སྦེ་ད་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ག་དེ་སྦེ་རང་གིས་འདི་ནང་ལུ་སྔོན་འགོག་དང་དེ་ལས་བཀག་ཐབས་འབད་ནི་ཨིན་ན། ཏེ་འདི་ཚུ་མང་ཤོས་ཅིག་གཡོ་འཕྲུལ་དང་གཡོ་སྒྱུ་ནང་ལུ་ཚུད་ནི་ཨིན་པ་ཅིན་འདི་ཚུ་ག་དེ་སྦེ་འོང་ནི་ཨིན་ན་ཏེ་མང་ཤོས་ཅིག་ར་ནཱ་གིས་གསུངས་གནང་ཡི་ཟེར་ཞུ་ནི་ལགས། ད་དེ་བ་ཕྱོགས་བསྡུས་ཏེ་ར་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གིས་ད་གཡོ་འཕྲུལ་ནང་ལུ་ཚུད་དེ་གིས་སྦེ་ཏེ་དང་པ་ཏེ་ཕར་ལས་ང་བཅས་ར་ཡིག་ཐོག་གི་ཐོག་ལས་སྦེ་བརྒྱུད་འཕྲིན་ནང་ལུ་འོང་བའི་གི་སྐབས་ལུ་ང་གིས་གསལ་ར་ཐོབ་ཅི་ཟེར། ཏེ་མཇུག་མཐའ་མཇུག་ནང་ཐོན་འབད་བའི་སྒང་ལས་ཏེ་ཏི་རུ་འདི་ཕར་བྱང་ཐོར་ཤོར་སྦེ་འབདཝ་ད་ལུ་འདི་ཚུ་ག་དེ་སྦེ་འབདཝ་སྨོ་ལགས། ཁོང་གིས་ག་དེ་སྦེ་གཟིགསཝ་སྨོ་ལགས། ད་ནཱ་གིས་གསུངས་དོ་བཟུམ་སྦེ་འདི་ཚུ་མནོ་བསམ་བཏང་པ་ཅིན་འདི་ཨ་ཙི་ཨ་ནི་ཅིག་མིན་འདུག་སྨོ་ལགས། འབྲེལ་བ་ལེགས་ཤོམ་ཅིག། ལགས། ཏེ་ད་ག་དེ་སྦེ་འབདཝ་སྨོ་ཟེར་ང་བཅས་ཞིབ་འཚོལ་ཆུང་ཀུ་ཅིག་འབད་བལྟ་ཡི་པ་ལགས། ལགས། ཨ་ནི་འབད་བའི་སྐབས་ལུ་ག་དེ་འདུག་ཟེར་བ་ཅིན་ནཱ་གིས་གསོལ་རས་ཐོབ་ཅི་ནུག། ད་ཨ་ནི་གསོལ་རས་འདི་ནཱ་ལུ་ཐོན་ནི་གི་དོན་ལུ་སྦེ་ད་མཇུག་མཐའ་མཇུག་ར་ནཱ་གི་ཁ་ཐུག་ལས། ལགས། ཨ་ནི་གསོལ་རས་འདི་ཐོབ་ནི་གི་དོན་ལུ་ཏི་རུ་ཅིག་བཏང་དགོ་པས་ཟེར། ལགས། ཨ་ནི་སྦེ་ཕར་ཁ་ཐུག་ལུ། ལགས། གཡོ་སྒྱུ། ལགས། བྱ་ངན་འབད་མི་ཚུ་གིས་ཨ་ནི་སྦེ་སླབ་མས་པ་ལགས། ཏེ་ང་བཅས་ར་མི་འབད་རུང་དེ་ནང་ལུ་ཨ་ཙི་དོགས་པ་ཅིག་འདི་ཟ་དགོཔ་འདུག་པ་ལགས། ལགས། ཏེ་ཨིན་དེ་ར་འབད་རུང་ཕར་གྱི་མ་དངུལ་འདི་ཐོབ་མི་སྒང་ལས་ལགས། ཁོ་ཡང་ཨ་ཙི་མནོ་བསམ་བཏང་ནི་དེ་ལས་ ཐོ་ཕོག་དོ་འོང་ནི་མས་ལགས། དེ་ལས་དེ་འཕྲོ་ལས་ར་བཏངམ་མས་པ་ལགས། ཏེ་ད་དཔེ་སྦེ་ཞུ་གེ་ལགས། ད་ནཱ་ཁ་ཙ་ཁ་ཉིནམ་ང་བཅས་ལུ་སྙན་ཞུ་འབད་མི་ཅིག་ག་དེ་སྦེ་གསུངས་དེས་ཟེར་བ་ཅིན་ལགས། དེ་ནང་ལུ་ཁོ་ལུ་གསོལ་རས་ཐོབ་ཅི་ཟེར་པར་ཅིག་བཏང་སྟེ་དེ་པར་དེ་ནང་ལུ་ང་བཅས་ར་གི་འབྲུག་པའི་གི་རྒྱལ་དར་དེ་ཡང་འདུག། རྒྱ་གར་གྱི་རྒྱལ་དར་དེ་ཡང་འདུག། དེ་ལས་ང་བཅས་ཀྱི་དངུལ་ཁང་འདི་ཚུ་གི་ལས་རྟགས་འདི་ཚུ་འདུག། ད་ཁོ་གིས་འདི་དེ་རྫུན་མ་འདི་མེན་པས། ཐད་རི་བ་རི་ར་ཨིན་པས་ཟེར་ཁོ་གིས་ཨ་ནི་སྦེ་མནོ་ཡི་ཟེར་སླབ་དེས་པ་ལགས། ལགས་ལགས། ཏེ་ཨ་ནི་བཟུམ་གྱི་གཡོ་སྒྱུ་འབད་མི་འདི་ཚུ་གིས་ད་ང་བཅས་ཀྱིས་ཧ་གོ་ཚུགས་པས་ལཱ་ཁག་འདུག་པ་ལགས། ཁོང་ལགས། བྱ་ངན་འབད་མི་ཚུ་གིས་ད་ལྟོ་ཁོང་གིས་ཐབས་ཤེས་དང་གནས་སྐབས་འདི་ཚུ་གསརཔ་བཏོན་ཡི་ར་བརྒྱུད་བརྒྱུད་ར་འགྱོ་བའི་སྒང་ལས་འདི་གཙོ་བོ་ར་རང་མི་རང་རང་སོ་སོ་ལུ་ར་ར་ལས་དགོ་པས་ཟེར་ཞུ་གེ་ལགས། རང་ར་ར་རིགཔ་སྒྲིམ་སྦེ་བཞུགས་དགོ་པས་ཟེར་ཞུ་གེ། ལགས། ད་ཅི་ནཱ་གིས་གསུངས་མི་ད་ཧེ་ཀིང་ལགས། ཧེཀ་ཟེར་མི་འདི་ལགས། ཏེ་ང་བཅས་ར་གི་སྐད་ཡིག་ནང་ལས་ཞུ་དོ་བཟུམ་འབད་བ་ཅིན་འདི་ང་བཅས་ར་གློག་རིག་ནང་ལུ་ཏེ་གསང་བའི་གི་ཐོག་ལས་སྦེ་ཞུགས་ཏེ་གིས་སྦེ་ཏེ་རོགས་ཀྱི་ལས་རིམ་འདྲཝ་འདི་ཚུ་རྐུ་མི་འདི་ཚུ་ཨིནམ་བཟུམ་ཅིག་ཧ་གོ་ཡི་མས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་ལགས། ད་ཨ་ནི་བཟུམ་ཧེ་ཀིང་གི་ཐོག་ལས་གསང་བ་གི་ཐོག་ལས་རོགས་ཀྱི་རྐུ་མི་འདི་གི་ཉེན་ཁ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ཧེཀ་ཟེར་བ་ཅིན་འདི་སྨོ་ལགས། ཧེཀ་ཟེར་བ་ཅིན་འདི་གནམ་མེད་ས་མེད་ཨ་ནི་ལཱ་ཁག་ཅིག་ཨིན་ལགས། ཨ་ནི་ཧེཀ་འབད་མི་མི་འདི་ལུ་ཁྱད་ཆོས་ཚང་དགོཔ་ལེ་ཤ་ཡོད་ལགས། ལགས། ཏེ་དེ་ལས་ཁོ་ལས་ཕར་གྱི་སོ་སོ་འདི་ལུ་ཧེཀ་འབད་ཚུགས་པར་ཁོ་ལས་འཕྲུལ་ཆས་དང་འཕྲུལ་རིག་དང་དེ་ལས་ཐབས་ཤེས་འདི་ཚུ་དཔེ་འབད་བ་ཅིན་ནེཊ་ཝརཀ་ཟེར་སླབ་མས་སྨོ་ལགས། ཨ་ནི་ཚུ་དགོ་པས་ལགས། ཨ་ནི་ད་ཧེཀ་གི་ཐད་ཁར་འདི་ང་བཅས་ནཱ་ལུ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་གེ་ལགས། ལགས། ཏེ་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ལགས། སོ་ཤལ་ཨིན་ཇི་ནི་ཡ་རིང་ཟེར་ང་བཅས་ནཱ་འབྲུག་ནང་འཁོད་འདི་མང་ཤོས་ཅིག་ཉེན་ཁ་འདི་ཨ་ནི་ར་འདུག་ཟེར་ཞུ་གེ་ལགས། ལགས། ང་བཅས་མི་ངོམ་ཚུ་གིས་མང་ཤོས་མཁྱེན་མི་མཁྱེན་མི་ཏེ་དོགས་པ་ཡང་མི་ཟ་བས། ཕར་ལུ་མི་འདི་ག་དེ་སྦེ་ཡོད་ག་ང་བཅས་དོགས་པ་ཡང་མི་ཟ་བས་པ་ལགས། ལགས། ཨ་ནི་འབདཝ་ད་ལུ་སོ་ཤལ་ཨིན་ཇི་ནི་ཡ་རིང་གི་ཐད་ཁར་ལས་རོགས་ཀྱིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། རང་གི་ཁ་གསལ་འདི་ཚུ་གཙོ་བོ་ར། ད་ཧེ་ཀིང་དང་དེ་གཉིས་ཀྱི་བར་ན་ཁྱད་པར་ག་དེ་སྨོ་ཟེར་བ་ཅིན་ཧེཀ་ཟེར་འབད་བའི་སྐབས་སུ་ལུ་ཧེཀ་འབད་མི་མི་འདི་གིས་ང་བཅས་ར་བྱ་ངན་འབད་མི་འདི་གིས་མི་འདི་དང་གཅིག་ཁར་ལུ་འབྲེལ་བ་མི་འཐབ་ལགས་ལོགས་སུ་སྦེ། ལགས། ཁོང་གིས་རུང་ཁོང་ར་གསང་བའི་ཁ་ཐུག་ལས་སྦེ་འཕྲུལ་རིག་རྐྱངམ་ཅིག་ལག་ལེན་འཐབ་སྟེ་སྦེ་གསང་བའི་གི་ཁ་གསལ་ཚུ་ཧེ་ཀིང་འབདཝ་སྦེ་ར་བ་ལགས། ལགས། ཏེ་ཨ་ནི་སོ་ཤལ་ཨིན་ཇི་ནི་ཡ་རིང་ཟེར་མི་འདི་འབད་བ་ཅིན་ལགས། མི་བྱ་ངན་འབད་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། དངོས་སུ་སྦེ་འབད་རུང་འདྲ་ཨིན་ན་བརྒྱུད་འཕྲིན་གྱི་ཐོག་ལས་འབད་རུང་འདྲ་འབྲེལ་བ་འཐབ་ཞིནམ་ལས་ཏེ་ཁོང་གིས་སྨོ་ལགས། ཨ་ཙི་རེ་ཨ་ཙི་རེ་སྦེ་རང་གི་ཁ་གསལ་ཚུ་ཨ་ནི་སྦེ་ཨ་ནི་སྦེ་འབག་འགྱོ་ཡི་ཟེར་ཞུ་གེ་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ཁག་ཆེ་ཤོས་འདི་ར་ད་ང་བཅས་ར་གིས་ད་དེ་བཟུམ་སྦེ་གི་ད་ཁ་ཅིག་རྒྱན་ཤོག་ཐོབ་ནུག་ཟེར་ར་ཐོབ་ནུག་ཟེར་ཏེ་མཇུག་མཐའ་མཇུག་ནང་ལུ་ལྷོད་པའི་སྒང་ལས་ནཱ་གིས་གསུངས་དོ་བཟུམ་སྦེ་ད་ཅི་ལོག་སྟེ་ར་ང་བཅས་ར་གིས་ཏི་རུ་ཨ་ཙི་ཅིག་ད་འདི་ག་ར་གི་ཁ་ཅིག་རྒྱན་ཤོག་ཟེར་ར་ཐོབ་མི་འདི་ལོག་བྱིན་ནི་གི་དོན་ལས་ད་ལྟོ་ཚར་གཅིག་ཕར་ལུ་ཏི་རུ་མ་དངུལ་ཨ་ཙི་ཅིག་བཏང་དགོ་པས་ཟེར་སླབ་འབདཝ་ད་ལུ་ཏེ་ཚར་གཅིག་གུ་ནང་ལས་བཏང་མེན་ན་ཡང་ཅིན་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སྦེ་ར་ཏེ་འདི་ཚུ་རང་གི་དོ་རུང་ར་ཏེ་OTP་ཟེར་སྨོ་ལགས། ད་གསང་བའི་གི་ཐོག་ལས་སྦེ་དེ་ནང་ལུ་ཏེ་ཚར་གཅིག་ལག་ལེན་ཐུབ་པའི་གི་གསང་ཨང་ཨིན་མས་པ་ལགས། འདི་ཚུ་ཡང་ལོག་བཀལ་ཏེ་གིས་སྦེ་དེ་བཟུམ་གྱི་ལོ་རྒྱུས་བྱུང་བྱུངམ་སྦེ་ལེ་ཤ་ཅིག་ར་གསུངམ་ཨིན་མས། འདི་ཚུ་དེ་སྦེ་བྱུངམ་ཨིན་ན་ལགས། ག་དེ་སྦེ་སྨོ། ད་ནི་OTP་གི་ཐད་ཁར་འདི་ཨིན་ལགས། OTP་འདི་མང་ཤོས་ར་ཁོང་གིས་ཨ་ནི་ལགས། ང་རང་གི་ག་ལོ་གསང་བའི་གི་ཨ་ནི་ཚུ་ཨར་རྐུན་འབད་མི་ཚུ་གིས་འདི་OTP་ལེན་འབད་དེ་བ་ལགས། རང་གི་ འདི་ལེན་ན་ལེན་འོང་ག་ལགས། ག་ཅི་གི་ཐད་ལས་འབད་རུང་འདི་ཁོང་གིས་འདི་ར་ལེན་ནི་གི་རྩིས་རྐྱབ་མི་འདི་ལགས། མཇུག་མཐའ་མཇུག་ག་དེ་སྦེ་ཨིན་ན། དེ་ནས་དོ་རུང་བྱ་ངན་འབད་མི་ཚུ་ཡང་ཐབས་ཤེས་སོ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 ་འདུག་ལགས། ལགས། དབྱེ་བ་མ་འདྲཝ་མ་འདྲཝ་སྦེ་འདུག་པ་ལགས། ལགས། ད་ལ་ལུ་གིས་འདི་རང་གི་ཁ་གསལ་རྐྱངམ་ཅིག་ཨར་རྐུན་འབད་མི་དབྱེ་བ་ཅིག་འདུག་ལགས། ལགས། ཏེ་ལ་ལུ་གིས་དངུལ་འབྲེལ་སྨོ་ལགས། དངུལ་ཁང་གི་ཁ་གསལ་དང་དངུལ་འདི་ཚུ་ཡང་ཨར་རྐུན་འབད་མི་གི་དབྱེ་བ་སོ་སོ་སྦེ་འདུག་ལགས། ལགས། ཏེ་ད་དངུལ་གྱི་ཐད་ཁར་ལས་འབད་བ་ཅིན་ལགས། ད་ད་ལྟོ་ཚུན་ཚོད་ག་ཅི་བྱུང་དོ་ཟེར་བ་ཅིན་ང་བཅས་རའི་འབྲུག་པའི་གི་དངུལ་ཁང་ནང་ར་ཏི་རུ་ཨ་ནཱ་ར་བཏང་གནང་ཟེར་ལགས། ལགས། བྱ་ངན་འབད་མི་ཚུ་གིས་ཨ་ནི་སྦེ་བྱུང་སྟེ་འདུག་པ་ལགས། ཏེ་ང་བཅས་ཨ་ནི་གི་ཐད་ཁར་འདི་ང་བཅས་དངུལ་ཁང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ལགས། ལགས། ད་དངུལ་ཁང་ཚུ་གི་ཁ་ཐུག་ལས་འབད་བ་ཅིན་ཁོང་ལམ་ལུགས་འདི་ག་དེ་སྨོ་དང་པ་ར་ཁྲིམས་སྲུང་འགག་སྡེ་ལུ་ར་སྙན་ཞུ་འབད་དགོ། ཁྲིམས་སྲུང་འགག་སྡེ་ལས་གནང་བ་མེདཔ་ཚུན་ཚོད་ཁོང་གིས་ཞིབ་དཔྱད་འབད་མི་ཚུགས་ཟེར་སླབ་མས་པ་ལགས། ལགས། ལགས། ཏེ་ཁྲིམས་སྲུང་འགག་སྡེ་གིས་ཁྲིམས་སྲུང་འགག་སྡེ་ལུ་གནང་བ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཞིནམ་ལས་ཁོང་གིས་དངུལ་ཁང་ཚུ་ལུ་གནང་བ་སྤྲོད་ཞིནམ་ལས་ལགས། དངུལ་ཁང་འདི་ཚུ་གིས་ཨ་ནི་དངུལ་རྩིས་ཁྲ་འདི་ཨ་ནི་ཕི་རིཛ་འབད་བའི་ཟེར་མས་ལགས། ལགས། ཁོང་གིས་ཨ་ནི་ལག་ལེན་འཐབ་མ་ཆོགཔ་སྦེ་ཨ་ནི་སྦེ་བཞག་པའི་ཟེར་ཁོང་ཁ་ཐུག་ལས་ཨ་ནི་སྦེ་འབད་དོ་ཟེར་ཨིན་མས་ལགས། ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་བཟུམ་ཅིག་འབད་བ་ཅིན་མ་པ་མང་ཤོས་ཅིག་འདི་ནང་ལུ་ད་ཝཊས་ཨེཔ་ནང་ར་ད་མི་འདི་ད་ཅི་ཝཊས་ཨེཔ་ནང་ར་དེ་སྦེ་བྱུང་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཅིག་ང་བཅས་ར་གི་སི་ཀེམ་ཟེར་སླབ་ད་ལུ་ཏེ་གཡོ་འཕྲུལ་དང་མགུ་སྐོར་གྱི་ཏེ་ས་གོ་འདི་སོ་སོ་སོ་མ་འདྲཝ་ལེ་ཤ་སྦེ་ར་ཡོད་པས་ན་ལགས། འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག། དེ་ལས་ང་བཅས་ར་གི་འདི་བཟུམ་མའི་གི་མགུ་སྐོར་ནང་ཚུད་ནི་གི་ཉེན་ཁ་ལེ་ཤ་འདུག་པ་ལགས། འདི་ཚུ་ས་གོ་ག་ཅི་ག་ཅི་ར་ཨིན་ན། འདི་ཚུ་ལས་ང་བཅས་ཀྱིས་ག་དེ་སྦེ་བཀག་དམ་འབད་དེ་གི་སྦེ་འདི་ཚུ་ནང་ལུ་མ་ཚུད་ནི་གི་དོན་ལས་རང་གིས་ག་དེ་སྦེ་འབད་དགོ་ག་ཨ་ནི་ཅིག་ལགས། ད་ད་རིས་སྐབས་ཅིག་གི་གནས་སྟངས་ལུ་འབད་བ་ཅིན་འདི་ཁྱབ་ཆེ་ཤོས་ཅིག་ཝཊས་ཨེཔ་ནང་ར་འདུག་པ་ལགས། ལགས། ད་དེ་གིས་མ་དོ་བར་ད་ང་བཅས་མི་སེར་ཚུ་ཡང་རིམ་ལུགས་མི་རིགས་བརྡ་བརྒྱུད་ཀྱི་རིམ་ལུགས་ལག་ལེན་འཐབ་མི་ལགས། མ་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཏེ་ གཡོ་སྒྱུ་གི་ཅིག་ག་ཏེ་འབྱུང་སྲིད་པས་ཟེར་ཞུ་གེ་ལགས། ང་བཅས་ཡོངས་འབྲེལ་གྱི་ས་གོ་ནང་འབད་བ་ལས་བརྟེན་ཏེ་གིས་སྦེ། ལགས། ཏེ་ད་ཅིག་འདི་དྲིམ་བཏོན་དགོཔ་ཅིག་ག་ཅི་འདུག་ཟེར་བ་ཅིན་ལགས། ང་བཅས་གཞུང་གི་སྡེ་སྡེ་ནང་ཕྱག་ལཱ་གནང་མི་ཚུ་འབད་རུང་འདྲ་ལགས། ཡིག་ཚང་ཁག་ལས་ཕར་ཕྱག་ལཱ་གནང་མི་ཚུ་ལགས། གཙོ་བོ་ཅིག་ཨ་ནི་ང་བཅས་ཨི་མེལ་ཡོད་པ་ལགས། ཨི་མེལ། ལགས་ལགས། ཏེ་ད་ཨིང་སྐད་ནང་འབད་བ་ཅིན་ང་བཅས་ཨི་མེལ་ཕི་ཤིང་ཟེར་སླབ་འབད་དེ་པ་ལགས། ལགས། ཕི་ཤིང་ཟེར་གཡོ་སྒྱུ་གི་ཐོག་ལས་ཨ་ནི་ཅིག་དབང་ཚད་ཡོད་པའི་གི་ལས་སྡེ་ཅིག་བཟོ་སྟེ་གིས་སྦེ་ལགས། ལགས། ངོ་མ་ཅིག་ཨིནམ་བཟུམ་བཟོ་སྟེ། ལགས། ཏེ་ཕི་ཤིང་གི་དོ་རུང་ནང་གསེས་ལས་སྤེར་ཕི་ཤིང་ཟེར་བ་ལགས། ལགས། ད་དེ་ཚེ་ཅིག་ཁར་ལུ་ང་བཅས་གནས་སྟངས་ཅིག་ག་ཅི་བྱུང་ཡི་ཟེར་བ་ཅིན་ལགས། ང་བཅས་འབྲུག་གཞུང་གི་གཞུང་གཡོགཔ་སྨོ་ལགས། ཨ་ནི་ཚུ་གི་ནང་འཁོད་ལུ་ང་བཅས་ཨི་མེལ་ཚུ་བཏང་ནི་འགོ་བཙུགས་ནུག་ལགས། ལགས། དབང་འཛིན་འདི་ཚུ་ཨིནམ་བཟོ་སྟེ་གིས་ལགས། ལགས། ནཱ་གི་ཕར་ང་བཅས་གུ་གཱལ་ལས་ར་འོང་དོ་བཟུམ་སྦེ་ལགས། ནཱ་གི་ཨི་མེལ་གྱི་ཨ་ནི་གསང་ཡིག་འདི་མགྱོགས་པ་ར་སོར་དགོ་པས་ལོ་ཟེར་ཨ་ནི་སྦེ་ལགས། ད་ཉེན་བརྡ་ཕུལ་དོ་བཟུམ་སྦེ་ལགས། ལགས། ཏེ་ཨ་ནི་སོར་ནི་གི་དོན་ལུ་སྦེ་ནཱ་གི་ཨ་ནི་གུ་ཨེཔ་ནང་ཨ་ནི་འཆར་སྒོ་ཨ་ནཱ་བྱོན་གནང་ཟེར། ཏེ་འདི་ནང་ལུ་ཨེབ་སྦེ་བྱོན་པ་ཅིན་ལགས། ཨ་ནི་འཆར་སྒོ་འདི་འདི་ཁོང་ར་གུ་གཱལ་གྱི་ཨ་ནཱ་མེན་མས་པ་ལགས། གུ་གཱལ་གྱི་ཨིང་སྐད་ནང་ཌོ་མེན་ཟེར་སླབ་པས་ལགས། ལགས། ཌོ་མེན་ནང་མེན་པར་གཞན་ཅིག་ནང་ར་ལྷོདཔ་མས་པ་ལགས། ཏེ་ལ་ལུ་གིས་འདི་ཨིན་ར་ཨིན་པས་མནོ་སྟེ་འབད་མི་འདུག་ལགས། ལགས། འདི་ནང་ལུ་འཛུལ་ཏེ་རང་གི་ཁ་གསལ་ཚུ་སྤྲོད་པའི་སྒང་ལས་འདི་ཉེན་ཁ་སྦོམ་འདུག་ཟེར་ཞུ་གེ་ལགས། ལགས། ཏེ་དཔེ་སྦེ་ཞུ་བ་ཅིན་ལགས། ཕྱི་རྒྱལ་གྱི་ལས་སྡེ་སྦོམ་འདུག་པ་ལགས། ཨུ་བར་ཟེར། ལགས། ཁོང་གིས་རྒྱལ་ཁབ་མང་རབས་ཅིག་ནང་ལུ་སྣུམ་འཁོར་གྱི་ཞབས་ཏོག་འདི་ཚུ་གནངམ་མས་པ་ལགས། ཏེ་ཨུ་བར་ཟེར་མི་ཚུ་ཡང་རོགས་ལས་སྡེ་སྦོམ་འབདཝ་ལས་ཁོང་གིས་འཕྲུལ་རིག་གི་ཁ་ཐུག་འཕྲུལ་ཆས་ཁ་ཐུག་ལས་འདི་ཁོང་གནམ་མེད་ས་མེད་ཡར་རྒྱས་འགྱོ་ཚར་སོང་མས་ལགས། ལགས། ཏེ་མི་ངོམ་གྱི་ཐད་ཁར་ལས་འབད་རུང་ཁོང་གིས་གནམ་མེད་ས་མེད་མཁས་མཆོག་འདི་ཚུ་འདུག་ལགས་ཁོང་གིས། ཨིན་དེ་ར་འབད་རུང་ཁོང་རའི་གི་མི་རེ་གཉིས་ཀྱིས་ལགས་གསང་བའི་ཁ་གསལ་ཚུ་བྱ་ངན་འབད་མི་ཚུ་ལུ་ཤོར་བ་ལས་བརྟེན་ཏེ་དེ་ཚུ་བྱ་ངན་འབད་མི་ཚུ་གིས་ཨ་ནི་ལས་བརྟེན་ཏེ་གིས་སྦེ་ཁོང་ལས་མ་དངུལ་མང་རབས་ཅིག་ར་ཨར་རྐུན་འབད་འབད་བའི་གི་གནས་ཚུལ་ཡང་བྱུང་ཡི་ཟེར་ཞུ་གེ་ལགས། ལགས། ད་ནཱ་ལུ་མཇུག་ར་ཏེ་ད་རིས་ད་ཨ་ནི་བཟུམ་མའི་གི་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ད་རིས་ང་བཅས་ར་གི་ཏེ་འབྲུག་པའི་གི་མི་སེར་འབད་རུང་ལ་ལུ་འདི་ནང་ལུ་ཏི་རུ་འདི་ཚུ་བྱང་ཐོག་ཤོར་སྦེ་འབདཝ་ད་ལུ་ད་ནཱ་ལས་ཕར་ཡང་འདི་བཟུམ་མའི་གི་ད་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་ཚུད་ནི་གི་ཉེན་ཁ་འདི་སྦོམ་སྦེ་ར་འདུག་ལགས། ད་ཨ་ནི་འབདཝ་ད་ལུ་གཙོ་བོ་ང་བཅས་ར་མི་སེར་ཆ་ཁྱབ་ཀྱིས་མཁྱེན་དགོཔ་ཅིག་ག་ཅི་ཡོད་ག། འདི་བཟུམ་མའི་གི་ཏེ་ག་ནི་ཡང་ཏེ་ང་བཅས་ཀྱིས་འབད་འབདཝ་མེད་པའི་གི་གསལ་བསྒྲགས་ཐོབ་ཅི་ཟེར་སླབ་སྦེ་འབདཝ་ད་ལུ་སྙན་ཞུ་ག་ཏེ་ལུ་འབད་དགོ་ག། འདི་ཚུ་རང་གིས་དྲནམ་བཏོན་ཏེ་གིས་སྦེ་ག་ཅི་ག་ཅི་ར་འབད་དགོ་ག་མཇུག་ཅིག་ལགས། ད་གཙོ་བོ་ར་ད་ད་ཅི་ཞུ་དོ་བཟུམ་སྦེ་སྨོ་ལགས། མི་རང་རང་སོ་སོ་ལུ་ར་རག་ལས་དགོ་པས་ལགས། ད་རོགས་འབྲེལ་ལས་སྡེ་སྦོམ་འདི་ཚུ་ཁ་ཐུག་ལས་ཁོང་གིས་སླབ་མས་པ་ལགས། ད་ལས་སྡེ་གཅིག་གིས་མི་མང་ཡི་ཟེར་བའི་བརྒྱུད་འཕྲིན་འདི་ལྟ་ཚུགས་པ་ལྟ་རྟོག་འབད་ཚུགས་པ་ལཱ་ཁག་ཡོད། ལགས། ཏེ་མི་རང་རང་སོ་སོ་གིས་རང་རང་སོ་སོ་གི་བརྒྱུད་འཕྲིན་འདི་ལྟ་རྟོག་འབད་བ་ཅིན་དེ་ར་དྲག་ཟེར་སླབ་མས་པ་ལགས། ལགས། ཏེ་ད་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ཞུ་དགོཔ་ཡོད་ཟེར་བ་ཅིན་ད་ཨིང་སྐད་ནང་འབད་ན་གུཌ་སའི་བར་ཧའི་ཇིན་ཟེར་སླབ་མས་པ་ལགས། ལགས། ཡོངས་འབྲེལ་གྱི་ས་གོ་ནང་རང་གི་འཕྲོད་བསྟེན་ད་ཨ་ནི་བཟུམ་ཅིག་ལུ་གོ་ནི་མས་ལགས། ལགས། ཏེ་དེ་གཙོ་བོ་ར་ག་དེ་སྦེ་བཞག་དགོཔ་སྨོ་ཟེར་བ་ཅིན་ད་རང་གི་གསང་བའི་གི་ད་ཌི་ཇི་ཊལ་ཕུཊ་པིརིནཊ་ཟེར་སླབ་མས་སྨོ་ལགས། གསང་བའི་རྐང་རྗེས་བཟུམ་ཅིག་ལུ་གོ་ནི་མས་ལགས། ལགས། དེ་ད་ཁྱབ་ཆེ་ཤོས་ཅིག་ད་ག་ཏེ་ལྷོད་ཚར་སོང་ལགས། ད་རང་ཡོངས་འབྲེལ་གྱི་ས་གོ་འདི་ནང་ལུ་ད་ལག་ལེན་མ་འཐབ་མི་ག་ཡང་མིན་འདུག། ད་ག་ཏེ་ཡང་འགྱོ་འགྱོཝ་སྨོ་ལགས། ཨ་ནི་འཆར་སྒོ་འདི་ཚུ་ནང་ལུ་ད་ཌི་ཇི་ཊལ་ཕུཊ་པིརིནཊ་ལས་ཡོད་པ་ལས་བརྟེན་ཏེ་གཙོ་བོ་ར་ད་རང་གི་གསང་ཡིག་སྨོ་ལགས། པཱསི་ཝརཌ། ལགས། པོ་ལི་སི་ལགས། ཨ་ནི་པཱསི་ཝརཌ་འདི་ང་བཅས་ཀྱིས་འཆར་སྒོ་ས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 ོ་དང་ང་བཅས་ཞབས་ཏོག་སོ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 ་ལག་ལེན་འཐབ་པའི་སྐབས་ལུ་གསང་ཡིག་གཅིག་མེན་པར་གསང་ཡིག་སོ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 ་སྦེ་བཞག་དགོཔ་འདི་གལ་ཆེ་ཟེར་ཞུ་གེ་ལགས། ལགས། ད་གཅིག་སྦེ་བཞག་པ་ཅིན་ལགས། ཨ་ནི་གཅིག་འདི་བྱ་ངན་འབད་མི་ཚུ་གིས་ཐོབ་ཆི་པ་ཅིན་ཏེ་ང་བཅས་གཞན་མི་ཚུ་ག་ར་ཡང་ཉེན་ཁ་ནང་ཚུདཔ་མས་པ་ལགས། ལགས། ཏེ་དོ་རུང་ང་བཅས་ཀྱི་གསང་ཡིག་འདི་ལགས་པཱསི་ཝརཌ་འདི་བཞག་པའི་སྐབས་སུ་ལས་ལགས་ཡི་གུ་དང་དེ་ལས་གྱངས་ཁ་འདི་ཚུ་ག་ར་སླ་བསྲེ་ཀོ་བསྲེ་སྦེ་ལགས། ལགས། ཉུང་ཤོས་ར་ང་བཅས་ཡི་གུ་བརྒྱད་དགོ་ལགས། ཨ་ནི་སྦེ་བཞག་པ་ཅིན་འདི་བྱ་ངན་འབད་མི་ཚུ་སྨོ་ད་ཅི་གསུངས་དོ་བཟུམ་སྦེ་ ཁོང་གིས་ཧ་གོ་ཚུགས་པར་ལཱ་ཁག་བཏང་ནི་གི་དོན་ལགས། འོང་ལགས། ལགས། ད་འཇམ་ཏོང་ཏོ་སྦེ་ཨ་ནི་གསང་ཡིག་འདི་ཚུ་འཇམ་ཏོང་ཏོ་སྦེ་བཞག་འབད་བ་ཅིན་ལགས་བྱ་ངན་ད་ཧེ་ཀར་ཟེར་མི་འདི་ཨ་ནི་བཟུམ་གནས་སྟངས་ཅིག་ནང་ལུ་བྱུང་པས་ལགས། ལགས། ད་ཧེ་ཀར་ཚུ་གིས་ཁོང་གི་ཨ་ནི་ཀམ་པིའུ་ཊར་ཀོཌ་སྨོ་ལགས་ཨ་ནི་བྲིས་ཞིནམ་ལས་འཇམ་ཏོང་ཏོ་ཡོད་མི་གསང་ཡིག་ཚུ་ཁོང་གིས་ཨ་ནཱ་ལས་ཨར་རྐུན་འབད་ཚུགས་པས་ལགས། ལགས། ཏེ་ད་དོ་རུང་རིམ་ལུགས་མ་འདྲཝ་འདི་ཚུ་ནང་ལུ་ཁོང་རའི་ཁྱད་ཆོས་འདུག་པ་ལགས། ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་ཟེར། ལགས། ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་ཟེར་བ་ཅིན་འདི་རང་གི་འདི་ནང་ལུ་འཛུལ་ནིའི་དོན་ལུ་སྦེ་སྒོ་གཉིས་ཡོད་དོ་བཟུམ་ཅིག་ཨིན་ལགས། ལགས། སྒོ་དང་པ་འདི་ནང་ལས་འཛུལ་སོང་རུང་གཉིས་པ་འདི་ནང་ལས་འཛུལ་མ་ཚུགས་པས་ལགས། ལགས། ད་ཕེསི་བུཀ་བཟུམ་ཅིག་འབད་བ་ཅིན་རང་གི་བརྒྱུད་འཕྲིན་ཨང་འདི་དང་གཅིག་ཁར་ལུ་བརྒྱུད་དེ་སྦེ་བཞག་པ་ཅིན་ལགས་རང་གི་བརྒྱུད་འཕྲིན་ཨང་འདི་མེད་པ་ཅིན་ཁོང་གིས་ཕེསི་བུཀ་ནང་འཛུལ་མི་ཚུགས་པས་ལགས། ལགས། ཏེ་ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་དང་གཅིག། ཏེ་ད་གཙོ་བོ་གཙོ་བོ་འདི་ར་རང་མཁྱེན་དགོཔ་མེན་ན། གཙོ་བོ་ར་རང་རང་སོ་སོ་གིས་རིགཔ་སྒྲིམ་སྦེ་བཞུགས་དགོཔ་འདི་ལགས། གནས་སྟངས་ག་བཟུམ་ཅིག་བྱུང་དོ་ག་ཟེར། དེ་ལས་ཉིན་ལྟར་བཞིན་དུ་ལུ་གནས་ཚུལ་འདི་ཚུ་གཟིགས་དགོཔ་གལ་ཆེ་ཟེར་ཞུ་གེ་ལགས། ད་དེ་ལས་སྨོ་ལགས་ནཱ་འབྲུག་རྒྱལ་ཁབ་ནང་འཁོད་ལུ་རྐྱངམ་ཅིག་མེན་པར་སྤྱིར་བཏང་རྒྱལ་ཁབ་གཞན་ཁ་ལས་ཕར་ག་བཟུམ་ར་བྱུང་དོ་ག་ཟེར་ལགས། འདི་ཚུ་མཁྱེན་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊས་ཨེཔ་དང་དེ་ལས་ཝི་ཅེཊ་ཕེསི་བུཀ་ཨིནསི་ཊ་གརམ་ནང་ལས་ཕར་ད་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་གཡོ་སྒྱུ་དང་དེ་ལས་ང་བཅས་ར་ཏེ་མགུ་སྐོར་འབད་དེ་གིས་སྦེ་ཏེ་འདི་ཚུ་ནང་ལུ་ཚུད་དེ་ཡོད་པ་ལས་བརྟེན་ཏེ་གིས་སྦེ་ད་དེ་བཟུམ་མའི་གི་ང་བཅས་ར་ཏེ་ཡིག་ཐོག་གུ་ཏེ་རང་གི་འཇུ་ཆེན་ནང་ལུ་འོང་པའི་གི་སྐབས་ལུ་རང་གི་ཁ་ཐུག་ལས་འདི་མནོ་བསམ་ཅིག་བཏང་སྟེ་གིས་སྦེ་འདི་ཚུ་རང་གིས་ཏེ་གསལ་ར་ཐོབ་ཅི་ཟེར་སླབ་འབདཝ་ད་ལུ་ཏེ་འདི་ཚུ་ག་ནི་ཡང་འབད་འབདཝ་མེད་པའི་གི་གསལ་ར་ཐོབ་འབདཝ་ད་ལུ་རང་གིས་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་ཏེ་དྲན་པ་ཅིག་བསྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་མ་འཛུལ་ནི་གི་དོན་ལས་ད་རིས་ཐབས་ལམ་འདི་ཚུ་ག་ཅི་སྦེ་ཨིན་ན་ཏེ་ང་བཅས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། ཨའི་ཁྱོད་ག་ཅི་འབདཝ་སྨོ། ང་བཅས་ར་ཞིང་ནང་བླུག་ནི་གཤེར་ཁུའི་ལུད་བཟོཝ་ཨིན། ཨའི་གཤེར་ཁུའི་ལུད་ཟེར་མི་འདི་ག་ཅི་ཨིན་ན་སྨོ། ཁྱོད་ར་ལེགས་ཤོམ་སྦེ་ཉན་ཤིག། གཤེར་ཁུའི་ལུད་ཟེར་མི་འདི་ཧོན་རྡོག་དང་སྔོ་ཤིང་སྒོ་ནོར་སེམས་ཅན་ཚུ་གི་འཇུ་ལྷག་ལས་ཧེ་འདི་བཟོ་བའི་ལུད་འདི་ལུ་སླབ་ཨིན། གཤེར་ཁུའི་ལུད་བཟོ་ཐངས་ལེ་ཤ་ཡོད། ཏེ་གཤེར་ཁུའི་ལུད་ང་བཅས་སོ་ནམ་པ་ཚུ་གིས་འཇམ་ཏོང་ཏོ་སྦེ་བཟོ་ཚུགས་མི་བཟོ་ཐངས་གཉིས་ཀྱི་སྐོར་ལས་ང་གིས་སླབ་བྱིན་གེ། ང་གནམ་མེད་ས་མེད་སྤྲོ་བ་ཐོན་ཡི། ཧིང་སངས་ས་སྦེ་ཤེས་སླབ་གནང་མས། གཤེར་ཁུའི་ལུད་བཟོ་ཐངས་དང་པམ་འདི་འཇམ་ཤོས་ཅིག་ཨིན་མི་འདི་ཡང་ནོར་གྱི་ཨ་ཝ་དང་ཆུ་དེ་ལས་ཧེ་རྡོ་དང་སྔོ་ཤིང་ཚུ་ཧེ་བཅུག་སྟེ་བཟོ་མི་འདི་ཨིན། བཟོ་ཐངས་གཉིས་པམ་འདི་རྡོ་ཡི་པ་ཅུ་དང་རྩི་ས་ཚུ་ལས་བཟོ་བའི་ཆུ་ཐབ་ཀྱི་ཧོད་བའི་ཡོ་ཌའི་ཇེསི་ཊར་ཟེར་མི་ནང་ལུ་ཧེ་རྡོ་དང་སྔོ་ཤིང་དེ་ལས་ནོར་གྱི་ཨ་ཝ་དང་ཆུ་ཚུ་ཧེ་བཅུག་སྟེ་ཐོན་མི་འཚོ་བཅུད་འདི་ཨིན། ང་གིས་ལེགས་ཤོམ་སྦེ་ཧ་གོ་མ་ཚུགས། ཨའི་གིས་གོ་བ་བཤད་དེ་སླབ་གནང་མས། ཡ་ཡ། གཤེར་ཁུའི་ལུད་བཟོ་ནིའི་དོན་ལུ་རྫས་འགྱུར་ཚུ་ཡང་ནོར་གྱི་ཨ་ཝ་ཀེ་ཇི་3་དང་ནོར་གྱི་ཆུ་ལི་ཊར་3་ཧེ་རྡོ་ཀེ་ཇི་3་དེ་ལས་ཆུ་ཚུ་དགོཔ་ཨིན། དང་པ་ར་ཧེ་རྡོ་ཚུ་རིང་ཚད་ཐུང་ཀུ་སྦེ་བརྫམ་སྟེ་ལི་ཊར་20་འབད་མི་རྡོབ་ཅིག་ནང་བླུག་དགོ། ནོར་གྱི་ཨ་ཝ་དང་ནོར་གྱི་ཆུ་ཚུ་སླ་བསྲེ་སྟེ་ལེགས་ཤོམ་སྦེ་དཀྲུག་དགོ། དེ་ལས་འབོར་ཚད་ཡོངས་བསྡོམས་རྡོབ་ཁའི་ཤེལ་ནང་ལས་ཨིན་ཆི་2་ཚུན་བཟོ་ནི་གི་དོན་ལུ་ཆུ་བླུག་དགོ། བསྲེ་སྦྱོར་འདི་བདུན་ཕྲག་དང་པའི་སྐབས་ལུ་ཉིནམ་རེ་ལུ་ཚར་གཉིས་རེ་དཀྲུག་དགོ། བདུན་ཕྲག་གཉིས་པ་ལས་བཞི་པ་ཚུན་ཉིནམ་རེ་ནང་ཚར་རེ་དཀྲུག་དགོ། དཀྲུག་ཚར་ཞིནམ་ལས་བསྲེ་སྦྱོར་གྱི་རྡོབ་འདི་ཕད་ཙི་ནང་ཁ་བསྡམས་བཞག་དགོ། གཤེར་ཁུའི་ལུད་བཟོཝ་ད་ག་དེ་མང་མང་དཀྲུག་ཚུགས་པ་ཅིན་སྤུས་ཚད་ཡང་ལེགས་ཤོམ་འོངམ་ཨིན། བཀའ་དྲིན་ཆེ་ཨའི། དེ་འབདཝ་ད་བའི་ཡོ་ཌའི་ཇེསི་ཊར་ལས་གཤེར་ཁུའི་ལུད་འདི་ག་དེ་སྦེ་བཟོཝ་ཨིན་ན་སྨོ། ཚོ་ཤིང་ནང་ལས་ཐོན་པའི་སྐྱེ་ལྡན་ནུས་རྫས་ཚུ་ཧོང་སྒྱུར་འཐབ་ནིའི་དོན་ལུ་རྡོ་ཡི་པ་ཅུ་དང་རྩི་ས་ཚུ་ལས་བཟོ་བའི་ཆུ་ཐབ་ཀྱི་ཧོད་ལུ་སྐྱེ་ལྡན་རྫས་ཤུགས་ནུས་ཆེ་བའི་ཡོ་ཌའི་ཇེསི་ཊར་ཟེར་སླབ་ཨིན། ཞིང་ས་ནང་ལས་ཐོན་པའི་ཧོན་རྡོ་དང་སྔོ་ཤིང་ཚུ་ལས་གཤེར་ཁུའི་ལུད་བཟོ་མི་འདི་ལྡུམ་རའི་ས་བཅུད་ཡར་སེང་དང་རྒྱུན་སྐྱོང་དེ་ལས་སའི་གཏིང་ལས་གཏེར་རྫས་ཚུ་བཏོན་ཚུགས་པའི་ཐབས་ལམ་མཁས་ཤོས་དང་ནུས་ཤུགས་ཅན་ཅིག་ཨིན། གཤེར་ཁུའི་ལུད་བཟོ་ནི་གི་དོན་ལུ་སྔོ་ཤིང་ཧོནམ་ཚུ་དང་སེམས་ཅན་གྱི་ལུད་དེ་ལས་ནོར་གྱི་ཆུ་ཚུ་དགོ། རྒྱུ་དངོས་འདི་ཚུ་གིས་མཛོད་ཁང་ཚུན་གངམ་སྦེ་བླུག་དགོ། དེ་ལས་ནོར་ལུད་མཐོ་ཚད་སེན་ཊི་མི་ཊར་15་འབད་མི་བང་རིམ་གཅིག་ཁྱབ་གདལ་འབད་དགོ། དེ་གི་ཁ་ལས་ནོར་གྱི་ཆུ་ག་དེ་མང་མང་བླུག་དགོ། ནོར་གྱི་ཆུ་མེད་པ་ཅིན་འཐུང་ཆུ་ལག་ལེན་འཐབ་རུང་བཏུབ། ཆུ་མཛོད་འདི་ཆརཔ་དང་ཉིམ་ལས་སྲུང་ནི་གི་དོན་ལུ་ཁྱིམ་ཐོག་འདི་རྩྭ་གིས་ཐགས་ཏེ་བཀབ་དགོ། རྒྱུ་དངོས་འདི་ཉིན་གྲངས་30་དང་45་འི་ནང་འཁོད་ལུ་རུལ་ཚརཝ་ཨིན། གཤེར་ཁུའི་ལུད་བསྡུ་གསོག་འབད་ནིའི་དོན་ལུ་བླུགས་རྫས་ཀྱི་གཤམ་ལས་ཕྱི་སྒོ་ཅིག་པེག་བཞག་བཏུབ། དེ་འབདཝ་ད་གཤེར་ཁུའི་ལུད་འདི་ག་དེ་སྦེ་ལག་ལེན་འཐབ་དགོཔ་སྨོ། གཤེར་ཁུའི་ལུད་ཅ་གཅིག་འདི་ཆུ་ཅ་དགུ་དང་གཅིག་ཁར་ལྷོད་དེ་ལོ་ཐོག་ཚུའི་འདབ་མ་དང་ཞལ་ལག་གུ་གཏོར་བཏུབ་ཨིན། ཨའི་བཟོ་ནི་འདི་གནམ་མེད་ས་མེད་ལཱ་ཁག་ཅིག་མིན་འདུག་སྨོ། ཏེ་ལག་ལེན་འཐབ་པ་ཅིན་ཁེ་ཕན་ག་ཅི་ར་ཡོདཔ་སྨོ། གཤེར་ཁུའི་ལུད་འདི་འཚོ་བཅུད་ཐེབས་སྦྱོར་ལྷན་ཐབས་སྦེ་ལག་ལེན་འཐབ་བཏུབ། ཞལ་ལག་དང་དྭངས་མ་གཏོར་སྨན་ཚུ་ལས་ལོ་ཐོག་ཚུ་འཚོ་བཅུད་བྱིནམ་ཨིན། ལོ་ཐོག་ཚུ་ནད་འབུབ་དང་ནད་གཞི་ལས་ཉེན་སྲུང་འབདཝ་ཨིན། རྫས་ལུད་དང་འབུབ་སྨན་ཚུ་བཟོ་བཅོས་ཀྱི་རྫས་སྦྱོར་ལག་ལེན་འཐབ་ནི་ལས་བཀག་འཛིན་འབདཝ་ཨིན། ས་གནས་ནང་གི་ཐོན་སྐྱེད་ཚུ་ཁྱད་ནུས་ཅན་སྦེ་ལག་ལེན་འཐབ་ཚུགསཔ་ཨིན། ལོ་ཐོག་ཐོན་སྐྱེད་ཀྱི་ཟད་སོ་མར་ཕབ་འབད་ནི་ལུ་ཕན་ཐོགསཔ་ཨིན། འབྱོར་ཐང་ཚུ་མཐའ་འཁོར་གནས་སྟངས་དང་བསྟུནམ་ལས་ཕན་གྲོགས་ཅན་གྱི་སྲོག་ཆགས་ཚུ་བདག་འཛིན་འབདཝ་ཨིན། སོ་ནམ་པ་ཚུ་རང་མགོ་རང་འདྲོངས་སྦེ་སྡོད་ཐབས་ཀྱི་དབང་ཆ་བྱིནམ་ཨིན། ཨའི་གནམ་མེད་ས་མེད་བཀའ་དྲིན་ཆེ། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་བྱོག་ཞིནམ་ལས་ལོག་ཁྱིམ་ནང་མ་འོངམ་པར་གར་སོང་མེདཔ་བྱང་ཡོདཔ་ལས་གོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟེང་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་ཐོག་འདི། རྒྱལ་ཁབ་ནང་ལུ་སྒེར་གྱི་ལས་སྡེ་ཚུ་དངུལ་ཁང་དེ་ཚུ་གི་ནང་ལས་སྐྱིན་འགྲུལ་ཐོབ་མ་ཚུགས་ནི་དེ་གིས་ཏེ་ཚོང་ལཱ་འབད་ནི་གི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ལོ་གཉིས་ཀྱི་རྒྱབ་ལས་མགར་ས་ལུ་རྒྱལ་འཛིན་ལཱ་ཁག་གི་འགྲེམས་སྟོན་ཐེངས་ལྔ་པ་དེ་བརྩི་སྲུང་འབད་ནི་གི་དོན་ལུ་མི་ཚུ་ས་ལངས་ཏེ་འབད་དོ། བསམ་རྩེ་དང་ཕུན་ཚོགས་གླིང་གི་བར་ན་ལུ་ནང་འཁོད་ཀྱི་གཞུང་ལམ་བདའ་སྟེ་སྦེ་ཉམས་བཅོས་འབད་དགོཔ་དེ་དེ་སྦེ་ཡོདཔ་ལས་བརྟེན་ཏེ་སྦེ་ད་རེས་ཀྱི་ཟླཝ་ནང་ལས་ཏེ་འགོ་བཙུགས་ནི་ཨིན་པས། རྒྱལ་ཁབ་ནང་ལུ་སྒེར་གྱི་ལས་སྡེ་འདི་ཚུ་ཏེ་ནད་ཡམས་ཞི་བའི་གི་ཤུལ་ལུ་ཚོང་ལཱ་ལོག་འབད་ནི་གི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་དངུལ་ཁང་འདི་ཚུ་གི་ནང་ལས་སྐྱིན་འགྲུལ་ཐོབ་མ་ཚུགས་ནི་འདི་གིས་ཏེ་ཚོང་ལཱ་འདི་ཚུ་རེ་བ་བསྐྱེད་དོ་བཟུམ་སྦེ་ལོག་སྟེ་སྦེ་འགོ་བཙུགས་མ་ཚུགས་པར་ཡོད་ཟེར་བཤད་ཅི། ཏེ་དུས་ཅི་སྤྱི་ཟླ་ལྔ་པའི་གི་ནང་ལས་དངུལ་ཁང་གསུམ་གྱིས་སྐྱིན་འགྲུལ་བྱིན་ནི་འདི་གནས་སྐབས་ཅིག་བཀག་ཆ་འབད་དེ་སྦེ་ཡོདཔ་ད་ཏེ་དེ་ཡང་དངུལ་ཁང་འདི་ཚུ་གི་ནང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཏེ་གནད་དོན་འདི་དངུལ་ཁང་ལྟེ་བ་གིས་ཚད་གཞི་བཟོ་ནི་གི་ལས་ལྷག་སྟེ་གི་སྦེ་ཡོད་མི་ལས་བརྟེན་ཏེ་ཨིན་པས། ཏེ་དེ་གིས་སྦེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གཞུང་དང་རྒྱལ་གཞུང་དངུལ་ལས་དབང་འཛིན་འབད་ས་ལུ་ཏེ་ཐབས་ལམ་ཚུ་སྟོན་དགོ་པའི་གི་སྐོར་ལས་ཚར་ལེ་ཤ་ཅིག་ར་བཅར་ནུག། ཨིན་རུང་ཏེ་ད་ལྟོ་ཚུན་ཚོད་ལན་གསལ་དེ་ཨིན་ཟེརཝ་ཅིག་ག་ནི་ཡང་མེདཔ་ལས་བརྟེན་ཏེ་སྦེ་ད་རུང་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་རྒྱལ་གཞུང་དངུལ་ལས་དབང་འཛིན་འབད་ས་ལུ་ལོག་བཅར་ནི་ཨིན་པས། སྐྱིན་འགྲུལ་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་ཁ་ཙ་རྒྱལ་ཁབ་ནང་འཁོད་ཀྱི་སྒེར་གྱི་ལས་སྡེ་ཚུ་ནང་ལས་འཐུས་མི་ཚུ་གིས་ད་ལས་ཕར་ག་དེ་སྦེ་འབད་བ་ཅིན་དྲག་ནི་ཨིན་མས་ག་བསྟུན་གྲོས་འབད་ནི་གི་དོན་ལུ་ཐིམ་ཕུག་ལུ་འཛོམས་ནུག། ཁོང་གིས་སླབ་མིའི་ནང་དུས་ཅི་སྤྱི་ཟླ་དྲུག་པའི་ནང་ལས་ཚོང་པ་50་དེ་ཅིག་གིས་སྐྱིན་འགྲུལ་ལོག་བཏབ་མ་ཚུགས་པར་ཁྲིམས་ཀྱི་འདུན་སར་བསྐྱལ་ནུག་ཟེར་ཨིན་མས། ཏེ་ད་རེས་ནངས་པ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་འབད་སྲིད་བྱུས་གསརཔ་འདི་ཏེ་ད་ག་ར་འབད་དེ་ར་སྐྱིན་འགྲུལ་ལེན་མི་འདི་ག་ར་འབད་དེ་ར་འབད་ས་ཅི་རུང་ཏེ་ད་ང་བཅས་ར་གི་NPL་འདི་ནང་ལུ་ཚར་གཅིག་ཚུད་སོངམ་མ་ཚུད་སོངམ་འདྲཝ་ཅིག་འབད་བ་ཅིན་ད་ནཱ་ལས་ཕར་ལུ་ཟླ་ངོ་དྲུག་གི་དོན་ལས་ཏེ་སྐྱིན་འགྲུལ་འདི་མ་པ་ལས་ར་མ་ཐོབ་པའི་གི་ཏེ་ཁོང་གི་ཁ་ཐུག་ལས་ཏེ་ཨིང་སྐད་ནང་ལུ་འབད་བ་ཅིན་ཏེ་མོ་ར་ཊོ་རི་ཡམ་ཟེར་ཨིན་པས། ཏེ་མོ་ར་ཊོ་རི་ཡམ་གྱི་སྲིད་བྱུས་ཅིག་ཏེ་ཐོནམ་ལས་བརྟེན་ཏེ་གིས་སྦེ་ཏེ་དེ་གིས་ད་ང་བཅས་ར་ད་སྐྱིན་འགྲུལ་ལེན་མི་འདི་ཚུ་ལུ་ཏེ་གི་གོ་གོ་བཅའ་ཟེར་མི་འདི་ཨིན་མས། ཏེ་ཧེ་མ་ལས་ནཱ་བཏབ་མ་ཚུགས་བཅའ་མ་ཚུགས་པར་སྟབས་མ་བདེཝ་འདི་ཡོད་ས་གི་ཏེ་ད་རུང་ཟླ་ངོ་དྲུག་དྲུག་རེ་བསྐྱལ་བཏངམ་ཚུ་ལུ་ཏེ་དེ་གིས་གནམ་མེད་ས་མེད་སྟབས་མ་བདེཝ་འདི་སྦོམ་ཐོན་ཏེ་གིས་སྦེ་ཡར་སོ་ཡི་ཟེར་ཏེ། འབྲུག་ཚོང་དང་བཟོ་གྲྭ་ཚོགས་སྡེའི་འཐུས་མི་ཚུ་གིས་གྲོས་འདེབས་ནང་ལུ་གཞུང་གིས་འབྲུག་གོང་འཕེལ་དངུལ་ཁང་དང་འབྲུག་རྒྱལ་ཉེན་སྲུང་ལས་འཛིན་དེ་ལས་རྒྱལ་ཡོངས་CSI་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་བྱིན་ནི་བཀག་ཆ་འབད་དེ་ཡོད་མི་འདི་ལོག་སྟེ་ར་བྱིན་དགོཔ་སྦེ་ཨིན་མས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མིའི་ནང་ཁོང་གིས་གནད་དོན་འདི་གུ་གཞུང་དང་གཅིག་ཁར་གསུང་གྲོས་ཚར་གསུམ་གནང་ཚར་ཡི་ཟེར་བཤད་ཅི། After 7, 8 years, the prudential guidelines, you know, ལམ་སྟོན་འདི་སྤྱི་ལོ་2017་ལས་ར་ཡོད་རུང་ལག་ལེན་མ་འཐབ་པས། ཨིན་རུང་ནད་ཡམས་ཀྱི་ཤུལ་ལས་ར་སྐྱིན་འགྲུལ་བཀག་ཆ་འབད་མི་འདི་གིས་སྤྱིར་བཏང་གི་ག་ར་ལུ་ཐོ་ཕོག་ཡི། ཏེ་ཁོང་གིས་ལམ་སྟོན་འདི་ཚར་གཅིག་གུ་བསྐྱར་ཞིབ་དང་བསྒྱུར་བཅོས་འབད་དགོ་པ་ཅིན་འབད་མི་ཚུགས། དེ་འབདཝ་ལས་འབྲེལ་ཡོད་པའི་བསྐྱར་ཞིབ་དང་བསྒྱུར་བཅོས་ཚུ་འབད་བ་ཅིན་ང་བཅས་ཀྱིས་དེ་ལུ་རྒྱབ་སྐྱོར་འབད་འོང་། ཏེ་ཨ་རྟག་ར་རྒྱབ་སྐྱོར་འབད་བར་སྒེར་གྱི་ལས་སྡེ་ཚུ་ལུ་སྟབས་མ་བདེཝ་འདུག། Applying to their guidelines would be impossible la. Gradually, they should develop la. དེ་དང་གཅིག་ཁར་རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་ཅིག་འབད་མི་ནང་དངུལ་ཁང་གསུམ་ནང་ལས་སྐྱིན་འགྲུལ་བཀག་ཆ་འབད་མི་འདི་དངུལ་འབྲེལ་གྱི་ཉེན་སྲུང་ཡོདཔ་སྦེ་བཞག་ནི་གི་དོན་ལུ་ཨིན་ཟེར་བཀོད་ནུག། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་བཀོད་མི་ནང་ཞིབ་དཔྱད་ཚུ་འབད་བའི་སྐབས་ལུ་དངུལ་འབྲེལ་བཙུགས་སྡེ་གསུམ་གྱིས་ལམ་ལུགས་དང་མ་འབྲེལ་བའི་འཛོལ་བ་ལེ་ཤ་ཅིག་ར་བདག་འཛིན་ཅི་ཟེར་ཨིན་མས། དེ་བཟུམ་སྦེ་དངུལ་འབྲེལ་བཙུགས་སྡེ་དེ་ཚུ་གིས་དངུལ་ཁང་འཛིན་སྐྱོང་འཐབ་ནི་ནང་འཐུས་ཤོར་ཏེ་ཡོད་ནི་དེ་གིས་སྐྱིན་འགྲུལ་ལོག་བཏབ་མ་ཚུགས་མི་དེ་ཡར་སེང་འགྱོ་ནི་དང་དེ་གིས་སྦེ་ཉེན་ཁ་ཡང་འོང་ནི་ཨིནམ་སྦེ་མཐོང་ནུག། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་དངུལ་ཁང་ལྟེ་བ་ལུ་སྐྱིན་འགྲུལ་ཕར་ཕུལ་རྐྱབ་ནི་དང་སྐྱིན་འགྲུལ་བསྐྱར་ཞིབ་ཀྱི་གདམ་ཁ་དེ་ལས་སྡེ་ག་ར་ལུ་ཅོག་འཐདཔ་བཟོ་དགོ་པའི་གྲོས་འདེབས་ཕུལ་ནུག། ཨིན་རུང་དུས་ཅི་སྤྱི་ཟླ་བཞི་པའི་ནང་དངུལ་འབྲེལ་གྱི་ཐབས་ལམ་བཞི་པའི་ནང་དངུལ་ཁང་ལྟེ་བ་གིས་ཉེན་ཁ་གི་དབྱེ་ཁག་དང་བསྟུན་སྐྱིན་འགྲུལ་བཏབ་ནི་དེ་ལོ་གཅིག་ལས་གཉིས་ཀྱི་ཕར་ཕུལ་རྐྱབ་ཡོདཔ་མ་ཚད་སྐྱིན་འགྲུལ་བསྐྱར་ཞིབ་ཀྱི་གདམ་ཁ་དེ་ཡང་འབྲི་ཤོག་མ་འདྲཝ་བརྒྱད་དེ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ལགས་སོ། ད་གནད་དོན་འདི་གུ་ལུ་ང་བཅས་ཀྱིས་ད་རེས་ཀྱི་གྲོས་བསྡུར་མདོར་བསྡུས་ཅིག་འབད་ནི་གི་དོན་ལུ་སྦེ་དེ་གི་གནད་དོན་ཅིག་ལས་རིམ་གཟིགས་མི་ཚུ་གིས་དང་གནས་ཚུལ་གཟིགས་མི་ཚུ་གིས་མཁྱེན་ནི་གི་དོན་ལུ་སྦེ་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག་ཁོ་ར་ནཱ་ལུ་ཞུ་དོ་ཡོད། སྲིད་འཛིན་ཁ་ཐུག་ལས་དུས་ཚོད་བཏོན་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ། ལགས་སོ། ད་ཨ་ནི་བཟུམ་གྱི་གནད་དོན་འདི་ཐོན་མི་ཉིནམ་ལས་འགོ་བཙུགས་ཏེ་སྦེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་ནཱ་གི་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ཏེ་དུས་བཏབ་ཚར་ལེ་ཤ་བཟོ་སྟེ་གི་སྦེ་ཡོདཔ་ཅིག་ཟླཝ་གསུམ་བཞི་ཅིག་ཧ་སོང་བའི་ལོ་རྒྱུས་རེ་གོ་ཡི་ལགས། ད་ཨ་ནི་བཟུམ་འབདཝ་ད་ལུ་དུས་བཏབ་འདི་མ་པ་ལས་ར་ཐོབ་མ་ཚུགས་པས་ཟེར་ཨེ་པོའིནཊ་མེནཊ་ཟེར་ང་བཅས་དུས་བཏབ་འདི་མ་པ་ལས་ར་ཐོབ་མ་ཚུགས་པས་ཟེར་བའི་གི་ལོ་རྒྱུས་རེ་གོ་སྟེ་སྦེ་ཏེ་འདུག། ཏེ་འདི་བདེན་ག་མི་བདེན་ག་ཅིག་ཏེ་དུས་བཏབ་ཐོབ་མ་ཚུགས་མི་འདི་ག་ཅི་ལས་བརྟེན་ཏེ་ཨིནམ་བཟུམ་ཅིག་ཚོརཝ་མས་ག་ཅི་ལགས། ལགས། ད་མ་པ་ང་བཅས་ར་ད་རེས་ལོ་ལྟར་གྱི་ཞལ་འཛོམས་ཐེངས་34་གི་ནང་ལུ་ཏེ་ད་ང་ར་གི་རྫོང་ཁག་20་གི་འཐུས་མི་ཡོངས་ཀྱི་ཧོངས་ལས་ཏེ་དྲི་བ་འདི་དེ་བཀོད་དེ་ལགས། ཏེ་ཨ་ནི་བཀོདཔ་ད་ཏེ་ད་ང་ར་ཧོངས་ལས་ཏེ་ལོ་གཅིག་གི་སྒྲུབ་སྡེ་འབད་ནི་འདི་གིས་ཏེ་ཁོང་ལུ་ཨིནམ་མེནམ་འདི་ཞུ་དགོཔ་ཡར་སོ་ཡི། ཏེ་འགྱོཝ་ད་ལུ་ཏེ་ད་ལྟོ་ནཱ་གི་ལན་འདི་གི་ལན་ཞུ་བ་ཅིན་ལགས། RMA ནང་ལུ་ཏེ་ད་སྐུ་མདུན་བཅར་ནི་སྦེ་ཏེ་ད་ཞུ་བ་འདི་ཕུལ་ཕུལ་ས་ར་ཡོད། ཏེ་ད་རིས་ཡང་ཁོང་ར་ཕྱག་ལཱ་གནངམ་འདི་ཟླཝ་གསུམ་དེ་ཅིག་ཡར་སོ་ཡི། ཏེ་ཨིན་རུང་ཏེ་ད་RMA གིས་མ་ཚད་པར་ང་བཅས་ཀྱིས་གཞུང་ལུ་ཞུ་བ་ཕུལ་ཡི་ལགས། ཏེ་ད་ཞུ་བ་ཕུལ་རུང་ར་ད་རིས་ཚུན་ཚོད་འདི་ཏེ་ང་བཅས་ལུ་ཏེ་ད་བཀའ་སློབ་ཅིག་ག་ནི་ཡང་མ་ཐོབ་ཟེར་ལགས། ད་ངེ་གི་ཚོང་པ་མང་ཤོས་ཅིག་ར་ཏེ་སྟབས་མ་བདེཝ་གི་གནས་ཚུལ་ནང་ཐོན་ཏེ་ཡོད། ཚ་གྱང་ལངས་ཏེ་སྦེ་ཏེ་ད་རིས་འདི་ང་བཅས་ཀྱི་ཏེ་ད་ལོ་ལྟར་ཞལ་འཛོམས་ནང་ལུ་ཏེ་ཡང་ལས་ཡང་ཏེ་ཨེ་ཇེན་ཌ་ཅིག་སྦེ་ཏེ་ཨ་ནི་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ཅིག་ད་ད་ཅི་གི་ང་བཅས་ཀྱི་གནས་ཚུལ་ནང་ལུ་ཏེ་དེ་སྦེ་མཇལ་བའི་འབདཝ་ད་ལུ་ཏེ་གཞུང་དང་གཅིག་ཁར་ཏེ་གསུང་གྲོས་ཚར་གསུམ་དེ་ཅིག་གནང་ཚར་བའི་ལོ་རྒྱུས་མས། ཏེ་ཚར་གསུམ་དེ་ཅིག་གནང་ཚར་ཏེ་འབད་རུང་ཏེ་དེ་ཨིན་ཟེར་བ་ཅིག་གསུང་གྲོས་ཀྱི་བཅུད་དེ་ཨིན་ཟེར་བ་ཅིག་རྡོག་ཏོ་རུ་ཅིག་མེད་པའི་ཁར་ལུ་ཏེ་ད་རུང་ལོ་རྒྱུས་ཅིག་ལས་གོ་དོ་བཟུམ་འབད་བ་ཅིན་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་འབད་བ་ཅིན་ཁོང་གིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཐད་ཀར་དུ་ཏེ་བཀའ་སློབ་གནང་ནི་གི་དབང་ཚད་མེད་པའི་གི་ཏེ་གནས་ཚུལ་ལས་ཏེ་ད་སྤེལ་ཏེ་ཡོད་པའི་གི་ལོ་རྒྱུས་གོ་བའི་འབདཝ་ད་དེ་ལུ་ག་དེ་སྦེ་ཐུགས་བཞེད་གནང་དོ་ག་ཅིག། ལགས་སོ། ང་ར་གིས་དེ་སྦེ་མཇལ་ཡི་ལགས། མི་རྗེ་བློན་ཆེན་གྱིས་ཏེ་ད་RMA ལུ་ཏེ་ད་དབང་ཚད་མེད་པའི་ལོ་རྒྱུས་སྦེ་ཏེ་ཨོ་ཐོ་རི་ཊི་ཟེར་ཞུཝ་ཨིན་མས། དེ་མེད་ཟེར་བའི་ལོ་རྒྱུས་སྦེ་ཏེ་དེ་སྦེ་བཀོད་བཞག་ནུག་ལགས། ཨིན་རུང་ང་ར་གི་དང་ཚོང་པ་གི་ཡོངས་ཀྱི་ཧོངས་ལས་གོ་བ་འདི་ཏེ་དེ་ཨ་ཙི་ཙི་མིས་ཀོ་མིའུ་ནི་ཀེ་ཤཱན་ཟེར་ཡར་སོངམ་བཟུམ་སྦེ་ཚོར་ཡི། ཏེ་མི་རྗེ་རྒྱལ་ཁབ་ཀྱི་མི་རྗེ་བློན་ཆེན་གྱིས་དེ་རྩ་དང་སྤུ་ལས་མི་གསུངམ་འོང་ཟེར་ལགས། ཏེ་ནཱ་ཕར་འབད་རུང་ར་ཏེ་ད་ང་བཅས་འདི་བློ་གཏད་ས་ཟེར་རུང་ཏེ་ད་ཕམ་ཟེར་རུང་ཏེ་ང་བཅས་ར་གི་འབྲུག་གཞུང་འདི་ར་ཨིན་ལགས། ཏེ་འབྲུག་གཞུང་ལུ་གི་སྐུ་མདུན་བཅར་ཏེ་སྦེ་ཏེ་ད་ང་བཅས་ར་གི་RMA དང་གཅིག་ཁར་ལུ་ཕྱག་གཉིས་མཐུད་དེ་སྦེ་ཏེ་ད་རིས་དཔལ་འབྱོར་འདི་ཏེ་ལེགས་ཤོམ་མེད་པའི་གི་གནས་སྟངས་ལུ་ཏེ་ཁོང་ར་གཉིས་གསུང་གྲོས་གནང་ཞིནམ་ལས་ཏེ་ད་ང་བཅས་ཀྱི་RMA གི་གའིཌ་ལའིནསི་ཅིག་འདུག་ལགས། Prudential Norms Guidelines ཅིག་ཡོད་ལགས། ཏེ་ཨ་ནི་འདི་ཨ་ཙི་ཅིག་ད་རིས་རི་ལེགསི་ཅིག་འབད་གནང་ཚུགས་པ་ཅིན་ཏེ་ཚོང་པ་ཡོངས་ལུ་ཏེ་ད་ཆ་རོགས་ཅིག་ཏེ་དེ་གིས་བཏུབ་ནི་བཟུམ་ཅིག་དཔལ་འབྱོར་ལུ་ཡང་ཕན་ནི་མས་ལགས། དེ་མེན་པ་ཅིན་ཏེ་ད་ང་ར་གིས་ཤེས་ཏེ་ཚོང་པ་མང་ཤོས་ཅིག་ར་ཏེ་ད་སྒོ་བསྡམ་དགོཔ་བྱུངམ་གི་ཅིག། གཉིས་པ་འདི་ཏེ་ད་ཁྲིམས་ཁང་ནང་འགྱོ་ནི་གི་ཏེ་མང་ཤོས་མང་ཤོས་ཐོན་ཐོན་ས་ར་འདུག་ཟེར། ཏེ་ཨ་ནི་འབདཝ་ད་ང་ར་གནམ་མེད་ས་མེད་ཚ་གྱང་ལངས་ཡི་ཟེར་ཞུ་ནི་ལགས། ལགས། ད་རུང་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དེ་བཟུམ་གྱི་ལམ་སྟོན་དང་སྒྲིག་གཞི་བཟོ་དགོ་མི་འདི་ཅིག་ད་ཧེ་མ་ང་བཅས་ར་གི་ད་སྐྱིན་འགྲུལ་ཐོབ་ནི་དང་བཏབ་ནི་གི་དུས་ཚོད་འདི་ཏེ་ད་ཡངས་སུ་ཅིག་དེ་ལས་དེ་བཟུམ་སྦེ་ད་ཐོབ་ནི་འདི་འཇམ་སུ་ཅིག་སྦེ་བཟོཝ་ད་ལུ་ང་བཅས་ར་ཚོང་པ་ཚུ་གི་ཁ་ཐུག་ལས་ཨ་ཙི་ཅིག་ད་འཐུས་ཤོར་འབའ་ཤོར་རེ་བྱུང་བྱུངམ་མེན་ན་མནོ་བའི་གི་ད་ཚ་གྱང་རེ་མི་བཞེས་པས་ག་ལགས། མ་གཞི་ད་གནམ་ལོ་2017གྱི་པུ་རུ་ཌེན་ཤལ་གའིཌ་ལའིནསི་ནང་ལུ་ཏེ་ད་ང་བཅས་ར་གི་དངུལ་ཁང་འདི་ཚུ་ཏེ་ད་7.5མེན་ཊེན་གུ་བཞག་དགོ་པས་འདུག་ལགས། ཨིན་རུང་18 19 20ཚུན་ཚོད་འདི་ཏེ་ཁོང་དངུལ་ཁང་འདི་ཚུ་ག་ར་15དང་21གི་བར་ན་མས་ལགས། ཏེ་དེ་ནང་འབད་རུང་ཁོང་འདི་ཚུ་ཁེ་སང་བཟོ་སྟེ་འདུག་ལགས། ཏེ་ད་རིས་ང་བཅས་ར་ལོ་གཉིས་ཀྱི་ཏེ་ནད་ཡམས་ལས་བརྟེན་ཏེ་སྦེ་དཔལ་འབྱོར་ག་ར་ཏེ་ད་གནོད་པ་སྦོམ་སྦེ་བྱུང་མི་ཁ་ཁ་ལུ་ཏེ་ད་རིས་ཐད་ཀར་དུ་ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཚོང་པ་ལུ་གནོད་པ་ཐོན་ཡི། མ་འོངས་པ་ནང་ང་བཅས་ཀྱིས་རུང་ཏེ་ད་ག་བཀའ་རྒྱ་གནང་མི་འདི་ཕྱག་ཞུ་འོང་ལགས། དེ་འབདཝ་ད་ད་རིས་ཨ་ཙི་ཙི་འདི་ད་ཁོང་གི་ཧོངས་ལས་ཏེ་ད་ཆ་རོགས་འབད་དགོཔ་འདི་ཁག་ཆེ་ཟེར་མནོཝ་མས་ལགས་ང་གིས་འདི། ཏེ་དེ་ཨ་ཙི་ཙི་རི་ལེགསི་འབད་ད་པ་ཅིན་བཏུབ་པས་ལགས། པུ་རུ་ཌེན་ཤལ་ནོརམསི་འདི་ཏེ་ཨ་ཙི་ཙི་རི་ལེགསི་འབད་ད་པ་ཅིན་ཏེ་ག་ར་ལུ་ཁེ་ཅིག་བཏུབ་ཟེར་ལགས། ཏེ་ང་བཅས་ཧོངས་ལས་ཞུ་བ་འདི་ཏེ་ད་ནཱ་གིས་ད་ཅི་གསུངས་ཏེ་ཏེ་གཞུང་དང་གཅིག་ཁར་གསུང་གྲོས་ཚར་གསུམ་ཟེར་ཏེ་ཨིན་ལགས། ཏེ་བདེན་ལགས། ཏེ་ང་བཅས་ཧོངས་ལས་ཐེབས་རྩ་དང་སྤུ་ལས་ག་ནི་ཡང་མ་ཞུ་ཟེར་ལགས། ད་ང་བཅས་ར་ཧེ་མ་ཡོད་པའི་གི་རྡོ་ཏི་འདི་ཏེ་ད་ད་རིས་ཀྱི་གོང་ཚད་ནང་བཀལ་གནང་ད་ཟེར། དེ་ལས་ད་མ་དངུལ་འདི་ལེནམ་ད་ད་རིས་ཚུན་ཚོད་ཀྱི་དངུལ་ཁང་གི་ཏེ་ད་ལམ་ལུགས་དང་འཁྲིལཝ་ད་བརྒྱ་ཆ་ལས་70གིས་མི་ཐོབ་པས། ཏེ་གཅིག་དང་གཅིག་སྦེ་ཏེ་མཛད་གནང་ད་ཟེར། ཏེ་ཨ་ནི་གསུམ་དེ་ཅིག་གིས་ཞུ་བ་མ་ཕུལ། ཏེ་ཨ་ནི་འདི་ཏེ་ད་ང་བཅས་ཧོངས་ལས་ཚོང་པ་དང་ཏེ་ཚོང་དང་བཟོ་གྲྭ་གི་ཧོངས་ལས་རེ་བ་འདི་གཞུང་དང་ཏེ་རྒྱལ་ཡོངས་དབང་འཛིན་གྱི་ཧོངས་ལས་ཏེ་དེ་སྐྱིད་སྡུག་ཅིག་འདི་གཟིགས་ར་གཟིགས་འོང་ཟེར་མནོ་སྟེ་ད་ལྟོ་ཡང་ང་བཅས་ཧོངས་ལས་རེ་བ་སྦོམ་བསྐྱེད་དེ་ར་ཡོད། ཏེ་ད་མ་པ་ལས་གནང་མ་བཏུབ་པ་ཅིན་ཏེ་ཁ་ཙ་དང་ཁ་ཉིནམ་གྱི་ལོ་ལྟར་ཞལ་འཛོམས་ནང་ལུ་ཏེ་ང་ར་གི་འཐུས་མི་ཡོངས་ཀྱིས་ཏེ་ད་ཐབས་ར་མིན་འདུག། ད་སྐྱིད་སྡུག་གི་ཕམ་གྱིས་མ་གཟིགས་པ་ཅིན་ཏེ་ད་ང་བཅས་ར་རྒྱལ་ཁབ་ནང་ཡོད་རུང་མེད་རུང་མི་དབང་མངའ་བདག་རིན་པོ་ཆེ་ཅིག་ཨིན། ཏེ་ད་སྐྱིད་སྡུག་གི་ཕམ་འདི་ཁོ་ར་ཨིན། ཁོ་ར་འབད་ས་ཨིན་རུང་ཕྱག་ཕུལ་ནི་ཟེར་བའི་ལོ་རྒྱུས་དེ་སྦེ་ཐོན་ཏེ་ལགས། ལགས་ལགས། ཅིག་ཨ་ནི་ཞུ་དགོ་ནི་མས། ད་ད་རེས་ནངས་པ་ལུ་སྟབས་མ་བདེཝ་འདི་ཁག་གཉིས་སྦེ་ལགས། གཅིག་འདི་ཏེ་དངུལ་ཁང་གསུམ་གྱི་དངུལ་འབྲེལ་ལས་ཁང་གསུམ་གྱི་ནང་ལས་ཏེ་ང་བཅས་ར་གི་སྐྱིན་འགྲུལ་བྱིན་ནི་འདི་མཚམས་འཇོག་འབད་དེ་སྦེ་ཨ་ཙི་བཀག་ཆ་འབད་དེ་སྦེ་ཡོད་པའི་གི་ཁར་ལུ་དོ་རུང་དེ་གུ་ལུ་ཧེང་སྐལ་ཅིག་ང་བཅས་ར་གི་NPL ཟེར་ང་བཅས་ར་གི་སྐྱིན་འགྲུལ་ལོག་བཏང་མ་ཚུགས་པའི་གི་གནད་དོན་ལུ་བརྟེན་ཞིནམ་ལས་ཟླཝ་དྲུག་དེ་ཅིག་ཏེ་ང་བཅས་ར་གི་ལྟ་རྟོག་གི་གནས་ཡུན་སྦེ་བཞག་དགོ་པས། ཨ་ནི་ལས་བརྟེན་ཏེ་གིས་སྦེ་ཧེ་མ་ལས་སྐྱིན་འགྲུལ་བཀག་ཆ་འབད་དེ་སྦེ་ཡོད་མི་དེ་གིས་བྱེམ་ཕོག་སྟེ་ཡོད་ས་དོ་རུང་ལམ་ལུགས་གསརཔ་ཅིག་ཨ་ནི་NPL དང་འབྲེལ་བའི་གི་སྐྱིན་འགྲུལ་ལོག་བཏང་མ་ཚུགས་པའི་གི་ཏེ་གནད་དོན་དང་འབྲེལ་བའི་གི་ཏེ་ད་ལོ་རྒྱུས་ཐོན་པའི་འབདཝ་ད་ལུ་གནོད་པ་ཁག་གཉིས་དེ་ཅིག་བྱུངམ་མས་ཟེར་བའི་གི་ཏེ་ལོ་རྒྱུས་རེ་བཤད་མི་འདུག། དེ་བདེན་ག་ལགས། ཐུགས་བདེན་ལགས། གཉིས་མེན་པར་གསུམ་སྦེ་ཡར་སོ་ཡི་ལགས། ད་ཁ་ཙ་ཧ་ནི་མེ་ནཱ་རྒྱང་བསྒྲགས་ལས་འཛིན་ནང་ཏེ་བཅརཝ་ད་ལུ་དེ་ར་ཞུ་ཡི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ལོ་གཉིས་གཉིས་རེ་ཏེ་སྐྱེད་འདི་ཚུ་བརྒྱ་ཆ་ལས་50་གནང་། ཕར་འགྱངས་ལོ་གཉིས་གནང་། ཏེ་དེ་མཇུག་བསྡུ་ཅི་ར་ཏེ་ད་ང་བཅས་ཀྱི་ཚོང་པ་ལུ་ཏེ་སྐྱིད་སྡུག་འདི་ཏེ་གཞུང་གི་ཧོངས་ལས་ཡིག་ཚང་འདི་ཚུ་ཧེ་མ་ལས་ག་ར་ཕུལ་རུང་ར་ཏེ་RMA་ལུ་ཕུལ་ཡི་ལགས། ཏེ་དེ་རྩ་དང་ཕུ་ལས་ཏེ་སྐྱིད་སྡུག་མ་གཟིགས། ཏེ་ང་བཅས་ལུ་བསྟུན་གྲོས་ག་ནི་མ་གནང་། ཏེ་ཁོང་ར་གིས་ཏེ་ཡིག་ཆ་ཅིག་ཏེ་རོགས་ཡར་ལས་མར་གནང་བཏང་ནུག། ཏེ་དེ་གིས་ང་བཅས་ལུ་སྟབས་མ་བདེ་བའི་ཁ་ཁ་ལུ་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ད་ང་བཅས་ར་དངུལ་ཁང་གསུམ་འདི་ཏེ་སྐྱིན་འགྲུལ་བྱིན་མ་ཆོགཔ་བཟོ་མི་འདི་གིས་གནམ་མེད་ས་མེད་ཐོ་སྦོམ་ང་བཅས་ཚོང་པ་ལུ་མ་དགོ་དེ་གིས་ཕར་གྲོང་གསེབ་ནང་ལུ་སྟབས་མ་བདེཝ་སྦོམ་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་མ་ཚོང་པ་མ་ཚད་ཏེ་ང་བཅས་ར་གི་གྲོང་གསེབ་འདི་ཚུ་ལུ་ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་བྱུང་། ལགས། NPL་གི་འདི་སྟབས་མ་བདེཝ་སྦོམ་སྦེ་ར་ཡོད་ལགས། NPL་གི་འདི་སྟབས་མ་བདེཝ་ག་དེ་ཡོདཔ་སྨོ་ཟེར་བ་ཅིན་ཏེ་ད་རང་འདི་NPL་ནང་འཛུལ་རུང་སྟབས་མ་དགོ། ཏེ་བུ་ལོན་བཏབ་རུང་ཟླཝ་དྲུག་འདི་དངུལ་ཁང་མི་ཐོབ་ཟེར་ག་ཏེ་ལས་ཏི་རུ་སྐྱིན་འགྲུལ་མི་ཐོབ་ཟེར་བའི་གི་ཏེ་དྲི་ཆེ་ཨིན་པས། ཏེ་དེ་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ད་རིས་དཔལ་འབྱོར་ཏེ་ལག་པར་ཤི་ལྷོད་མི་གི་དུས་ཚོད་ནང་ལུ་ཏེ་ག་དེ་སྦེ་ལོག་ནི་ལགས། ནཱ་བཟུམ་ཅིག་འབད་རུང་ཏེ་ད་ག་ར་ཏེ་ད་སྤུན་ཆ་འདི་ཚུ་ཚོང་ནང་སྡོད་འོང་། ཏེ་ཨ་ནི་འབདཝ་ད་དེ་གིས་འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཡོད། གཉིས་མེན་པར་གསུམ་སྦེ་ར་ཡོད་ཟེར་ཞུ་ནི་ལགས། སྟབས་མ་བདེཝ། ད་ཨ་ནི་སྦེ་འབདཝ་ད་ལུ་ལགས་ད་ང་བཅས་ར་སྐྱིན་འགྲུལ་ལོག་བཏང་མ་ཚུགས་པའི་གི་NPL་གི་གནད་དོན་དང་འབྲེལ་བའི་འདི་ད་ལྟོ་ལྟ་རྟོག་གི་གནས་ཡུན་ཟླ་ངོ་དྲུག་བཞག་ནི་ཟེར་མི་འདི་ཏེ་ཕྱི་ལས་གོ་བ་ཅིན་རུང་ཨ་ཙི་རེ་དབྱེ་ཞིབ་འབད་ནི་དང་ལྟ་རྟོག་འབད་ནི་འདི་ཁག་མི་ཆེ་ག་ཟེར་བའི་གི་དོགས་པ་ཅིག། ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ཏེ་ད་མ་དངུལ་ས་ཡ་18་ལྷགཔ་ཅིག་གི་རྩིས་ཐེར་འབུམ་18་ལྷགཔ་ཅིག་གི་རྩིས་འདི་ཨ་ནི་NPL་ཟེར་བའི་གི་གྲངས་སུ་ཚུད་སོ་ནུག་ལགས། ཏེ་ནཱ་ལས་ཕར་དོ་རུང་ཏེ་ལོག་སྟེ་ར་འཕྲོ་མཐུད་དེ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་དེ་ཡར་རྩེ་གཅིག་རྩེ་གཅིག་འབདཝ་ད་ལུ་ཏེ་ད་ཡུདཔ་ཅིག་ཧ་ལམ་ད་ང་བཅས་སྐྱིན་འགྲུལ་བཏང་མ་ཚུགས་པའི་གི་ཏེ་ད་མ་དངུལ་འདི་ཡར་ར་འཛེགས་འགྱོ་སྦེ་འབདཝ་ད་ལུ་རྒྱལ་ཁབ་ནང་ལུ་སྟབས་མ་བདེཝ་འདི་ཚུ་སྦོམ་ར་ཐོན་ནི་གི་ཉེན་ཁ་ཡོད་པའི་གི་རྒྱབ་ཁུངས་ནང་བརྟེན་ཞིནམ་ལས་ད་རེས་འདི་བཟུམ་མཛད་དེ་འོང་། ཨ་ནི་འབདཝ་ད་ལུ་ནཱ་བུའི་ཁ་ཐུག་ལས་ཐུགས་བཞེད་སོ་སོ་ཅིག་གནང་ནི་གི་ས་གོ་ཅིག་མིན་འདུག་ག་ལགས། ང་བཅས་ཧོངས་ལས་ཡོད་ལགས། ད་ཡོད་ཟེར་ཞུ་དགོ་མི་འདི་ཏེ་ང་བཅས་ར་དཔལ་འབྱོར་དང་ཏེ་ད་ཚོང་དང་ཏེ་དངུལ་ཁང་འདི་ཚུ་གཅིག་ཁར་སྦེ་ར་ཏེ་གྲུ་ནང་རྐྱབ་པ་ཅིན་གྲུ་ཕར་ཕར་ཁ་ལུ་འདྲ་འདྲ་ར་ལྷོད་དགོ་ལགས། ལགས། གཅིག་ཐིམ་འགྱོ་གཅིག་མ་ཐིམ་པར་སྡོད་པ་ཅིན་ཏེ་རྒྱལ་ཁབ་ནང་དཔལ་འབྱོར་འདི་ལེགས་ཤོམ་འགྱོ་མི་བཏུབ་ལགས། ཏེ་ད་དེ་ནང་སྟབས་མ་བདེཝ་ཡོད་ཟེར་ཏེ་ཞུ་དགོ་མི་འདི་ཏེ་གནམ་ལོ་2017་ལས་ཏེ་དེ་གི་ཡིག་ཆ་འདི་ཚུ་ག་ར་འདུག་ལགས། གའིཌ་ལའིནསི་འདི་ཧེ་མ་ལས་ར་འདུག་ཟེར། ཏེ་ད་དེ་འབད་རུང་ར་ཏེ་ལོ་གཉིས་གསུམ་དཔལ་འབྱོར་འདི་ཨ་ཙི་ཙི་ཡར་རྒྱས་ལེགས་ཤོམ་འགྱོ་བའི་ནམ་དུས་ལུ་ཏེ་ཨ་ནི་འདི་ཚུ་ཏེ་ལག་ལེན་འཐབ་རུང་ཏེ་ལགས། ང་བཅས་ཀྱི་ལུ་གནམ་མེད་ས་མེད་ཐོ་མི་ཕོག་ནི་མས་ཟེར་ལགས། ལགས། ཏེ་ད་རིས་འདི་ད་ཐད་ཀར་དུ་ལོ་གཉིས་པེན་ཌེ་མིཀ་ནང་ལུས་ས་ཡི་ད་རིས་ང་བཅས་ཀྱི་ཚོང་འདི་ཏེ་ད་ཡར་ལོང་མི་གི་དུས་ཚོད་ནང་ར་ཨ་ནི་འབདཝ་ད་ལུ་ཏེ་ང་བཅས་ཚོང་པ་ཡོངས་ལུ་ཏེ་སྐྱིད་སྡུག་འདི་མ་གནངམ་ཟེར་ལགས། ལགས། ཏེ་སྐྱིད་སྡུག་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་ཁྱོད་ར་ནཱ་བྱོན་ཞིནམ་ལས་གཙོ་བོ་ར་ད་རིས་ཀྱི་ཏེ་མ་དངུལ་དང་སྐྱིན་འགྲུལ་མཚམས་འཇོག་འབད་མི་དང་དེ་ལས་དེ་བཟུམ་སྦེ་ཏེ་ད་ལྟ་རྟོག་གི་གནས་ཡུན་བཞག་མི་དེ་ལས་སྟབས་མ་བདེཝ་ག་ཅི་སྦེ་བྱུང་དོ་ཡོདཔ་ཨིན་ན་ནཱ་བུ་གསུང་གྲོས་ག་དེ་སྦེ་གནང་ཡི་ག། ཏེ་ད་རིས་བཅུད་ཅིག་སྦེ་ཏེ་གསུང་གནང་ཡི། ཏེ་ཁ་གསལ་སྦེ་ནཱ་བུ་གནང་ཟེར་ང་བཅས་གོ་སྐབས་ཕུལ་གེ། ཏེ་ནཱ་ལུ་ཞལ་གྱིས་བཞེས་ཏེ་སྦེ་བྱོན་གནང་ནི་རེ་བ་དང་གཅིག་ཁར་ལུ་ལས་གནས་ཚུལ་འཕྲོ་མཐུད་དེ་སྦེ་ཞུ་བ་ཅིན། མགར་ས་རྫོང་ཁག་གི་ནང་ལུ་ཏེ་ནངས་པ་རྒྱལ་འཛིན་ལག་ཁར་གྱི་དགའ་སྟོན་ཐེངས་ལྔ་པ་འདི་ཏེ་བརྩི་སྲུང་འབད་ནི་གི་དོན་ལུ་གྲ་སྒྲིག་ཚུ་ཚུད་དེ་སྦེ་འདུག། ཏེ་དགའ་སྟོན་འདི་ཁར་ལུ་ལ་གོང་གསུམ་གྱི་ཏེ་འཚོ་བའི་གི་གནས་སྟངས་ཀྱི་སྐོར་ལས་སྟོན་དོ་ཡོདཔ་ལས་བརྟེན་དུས་སྟོན་འདི་ནང་ལུ་མི་རྒན་གཞོན་ཆེ་ཆུང་མེདཔ་ག་ར་གིས་ཏེ་བརྩི་སྲུང་འབད་བར་ལུ་འོང་དོ་ཡོདཔ་ཨིན་པས། ཏེ་དགའ་སྟོན་འདི་ལོ་གཉིས་ཀྱི་རྒྱབ་ལས་དུས་ཅི་ལོག་སྟེ་སྦེ་འགོ་འདྲེན་འཐབ་ཨིན་པས། དགའ་སྟོན་དེ་གི་དོན་ལུ་ཐགས་ཅད་ཀྱི་སྦྱང་བ་ཚུ་ད་རིས་འབད་ནུག། ཏེ་དགའ་སྟོན་དེ་ནང་སོ་ནམ་དང་སྒོ་ནོར་གྱི་འགྲེམས་སྟོན་དང་རྟ་རྒྱུག་རྐྱབ་ནི་དེ་ལས་གཉའ་གི་འགྲན་བསྡུར་ཚུ་འབད་ནི་ཨིན་མས། ནད་ཡམས་དེ་གིས་སྦེ་ཧེ་མའི་ལོ་གཉིས་ཀྱི་རིང་འགྲེམས་སྟོན་འདི་འགོ་འདྲེན་འཐབ་མ་ཚུགས་རུང་དུས་ཅི་དགའ་སྟོན་དེ་གི་དོན་ལས་མི་སེར་ཚུ་ས་ལང་སྟེ་སྦེ་འདུག། ཧེ་མ་ལོ་གཉིས་དེ་ཅིག་ཨ་ནི་རྒྱལ་འཛིན་དགའ་སྟོན་མ་འབད་བ་ལགས། ཨ་ནི་ནང་གནམ་མེད་ས་མེད་ཉམས་འགྱོཝ་མས་ལགས། ཏེ་ད་ནངས་པ་འབད་ར་ནམ་ཨ་ནི་རྒྱལ་འཛིན་དགའ་སྟོན་ཅིག་སྦེ་ང་བཅས་གནམ་མེད་ས་མེད་སེམས་དགའ། གནམ་མེད་ས་མེད་འབད་བ་ཅིན་ང་བཅས་རྒྱན་ཆ་ལས་འགོ་བཙུགས་དེ་ལས་ཞབས་ཁྲ་འདི་ཚུ་དང་པོ་གི་ཞབས་ཁྲ་འདི་ཚུ་ཨ་ནི་སྦེ་ང་བཅས་ལྷབ་ནི་ཐོབ་གནམ་མེད་ས་མེད་སེམས་དགའ་ཡི་ལགས། ཏེ་ད་ལྟོ་ང་བཅས་ལུ་ཨ་ནི་བཟུམ་ཅིག་བཏང་བ་ལོག་ཤུལ་ལས་ཨ་ལུ་ལུ་ཡང་ཐོབ་ནི་ཟེར་མནོ་གནམ་མེད་ས་མེད་ཨ་ནི་སྦེ་སྡོད་ཡི་ལགས། གནམ་མེད་ས་མེད་སང་ལང་ཡི་ལགས། ད་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་ཟེར་ང་བཅས་གནམ་མེད་ས་མེད་སང་ལང་སྟེ་ར་ཡོད་ལགས། ཏེ་ལེགས་ཤོམ་སྦེ་ར་ཕུལ་ཚུགས་ཟེར་མནོ་རེ་བ་བསྐྱེད་དེ་ཡོད་ལགས། ལག་ཁར་དགའ་སྟོན་འདི་དུས་ཅི་བརྩི་སྲུང་འབད་ནི་ཟེར་སླབ་ཁ་ལས་མི་སེར་འདི་ཚུ་གནམ་མེད་ས་མེད་སང་ལང་། རྟ་ཡོད་མི་འདི་ཚུ་གསོ། ནོར་ཡོད་མི་འདི་ཚུ་ཕར་ཐག་རིང་ས་འདི་ཚུ་འོང་། བཅར་འདི་ཚུ་ཆ་རོགས་འབད་འབད། ཏེ་ཟ་ཁང་བཙུགས་མི་གིས་ཟ་ཁང་བཙུགས། ཏེ་རྟ་ཡོད་མི་ཚུ་གིས་དེ་གིས་རྟ་མི་ཨ་ནི་ཞབས་ཁྲ་རྐྱབ་མི་འདི་ཚུ་གིས་ཨ་ནི་འབད་འབད་གནམ་མེད་ས་མེད་སེམས་དགའ་ཡི་སང་ལང་སྟེ་སྡོད་ཡི་ཟེར་ཞུ་ནི་ལགས། བདུན་ཕྲག་གཅིག་དེ་ཅིག་ང་བཅས་ར་རྒེད་འོག་དང་ཏེ་ནཱ་གི་ཞི་གཡོགཔ་དེ་ལས་རྫོང་ཁག་གི་སྡེ་ཚན་ག་ར་རབ་རུབ་སྦེ་ཏེ་འདི་ཁ་ལུ་མི་སེར་ཚུ་གིས་ཏེ་ག་ར་གི་ཧོངས་ལས་ཏེ་ཞབས་ཏོག་སྦེ་ཏེ་ད་ལས་རིམ་བཙུགས་སྦེ་ཏེ་ད་བཅའ་སྒྲིག་ཚུ་ག་ར་གྲ་སྒྲིག་ཡར་སོ་ཟེར་ཞུ་ནི་ལགས། ལས་རིམ་ཡོད་པའི་ཁ་ལས་ང་བཅས་ར་ཏེ་ད་ཕྱི་ཁ་ལས་རྫོང་ཁག་20གི་མི་ག་ཏེ་ལས་བྱོན་ཏེ་གི་འབད་རུང་ཏེ་ཅིག་ང་བཅས་ར་ལ་རྒེད་འོག་གི་མི་སེར་དང་གཅིག་ཁར་མཐུན་འབྲེལ་ཏེ་ངོ་ཤེས་འདྲིས་ཤེས་ཏེ་ནཱ་ལས་ཕར་རྫོང་ཁག་20ག་ཏེ་ར་འགྱོ་རུང་ཏེ་ད་ལྟོ་ཚང་དང་ཏེ་འཆམ་མཐུན་འདི་ཏེ་ག་ཏེ་ཡོད་ནི་འདི་གིས་གནམ་མེད་ས་མེད་ཏེ་ཨ་ནི་མཐུན་ལམ་གནམ་མེད་ས་མེད་འགྱོཝ་མས་ཟེར་ཞུ་ནི་ལགས། དགའ་སྟོན་གྱི་སྐབས་ལུ་རྫོང་ཁག་10དེ་ཅིག་ནང་ལས་ལ་གོང་གསུམ་གྱི་མི་སྡེ་ཚུ་གིས་ཁོ་རའི་ལམ་སྲོལ་ཚུ་འགྲེམས་སྟོན་འབད་ནི་ཨིན་མས། ཏེ་ང་བཅས་ལ་ཁར་སྡོད་མི་ཆ་ཁྱབ་ལུ་དབང་ཟེར་སླབ་རུང་ཚེས་བཅུ་ཟེར་སླབ་རུང་ཏེ་ལྟདམོ་ཟེར་སླབ་རུང་ཏེ་ལོ་ངོ་གཅིག་ལུ་ཏེ་ཚར་གཅིག་དང་གཉིས་བརྒལ་མིན་འདུག་ཟེར་ཞུ་ནི་ལགས། ཏེ་དང་པ་ང་བཅས་མི་སེར་ལུ་ཏེ་འདི་ཕྱི་ཁ་ལུ་ཏེ་བཤལ་འགྱོ་ནི་གི་གོ་སྐབས་དང་གཉིས་པ་ཏེ་མི་སེར་གཞན་ཁ་ལས་ཕར་ཏེ་འབད་ས་མཐོངམ་ད་ལུ་ཏེ་ཁོང་ལུ་དཔེ་སྟོན་བཏུབ་པས་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་ཏེ་ནངས་པ་གི་ལས་རིམ་འདི་ཨ་ནི་གི་གཞས་ཏེ་ལི་ཐོ་གཉིས་དེ་ཅིག་དང་ཏེ་དེ་ལས་ང་བཅས་ར་གི་ཏེ་ས་གོ་ལས་ཐོན་མི་གི་ཏེ་ཐོན་སྐྱེད་འདི་ཚུ་ལགས་ཚོང་སྒྱུར་འཐབ་ནི་གི་དོན་ལུ་ཏེ་ནཱ་ལུ་འགྲེམས་སྟོན་ཅིག་ཏེ་ཕུལ་ནི་སྦེ་ཏེ་གྲ་སྒྲིག་ཡོད་ཟེར་ཞུ་དོ་ལགས། ཕར་གྱི་ང་བཅས་ཀྱི་ལམ་ལུགས་སྲོལ་དང་ཏེ་ང་བཅས་ཀྱི་ནཱ་ད་ལྟོ་ལ་ཡ་གླིང་བཞི་གི་ཏེ་ད་ལམ་ལུགས་སྲོལ་འདི་ཚུ་ཏེ་ད་གཅིག་གིས་གཅིག་ཏེ་ད་ངོ་ཤེས་དྲན་ཤེས་ཀྱི་ཐོག་ཁ་ལས་ཡང་འབད་རུང་ད་གནམ་མེད་ས་མེད་ལེགས་ཤོམ་སྦེ་ཏེ་ད་མཐུན་ལམ་དམ་ཟབ་ཨ་ནི་བཟུམ་འོང་ནི་མས་ཟེར་ཞུ་ནི་ལགས། ལ་གོང་གསུམ་ལུ་ཨ་ནི་བཟུམ་འབདཝ་ད་ལུ་ཏེ་ཐེབས་ཅིག་ར་ང་བཅས་ཀྱི་ལུ་ལ་གོང་གསུམ་གྱི་མི་སེར་འདི་ཚུ་ལུ་ཏེ་ད་གནམ་མེད་ས་མེད་ལེགས་ཤོམ་སྦེ་ར་ཕན་ཐོགས་སྦོམ་སྦེ་ར་འོང་ནི་མས་ཟེར་ཞུ་ནི་ལགས། རྒྱལ་འཛིན་ལ་ཁའི་དགའ་སྟོན་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་བསྟུན་ལ་གོང་གསུམ་གྱི་མི་སེར་ཚུ་གི་མི་སྡེའི་དཔལ་འབྱོར་གོང་འཕེལ་བཏང་ནི་དང་ཁོ་རའི་ལམ་སྲོལ་ཚུ་ཡར་དྲག་བཏང་ཐབས་ལུ་སྤྱི་ལོ་2016ལས་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལ་ཡ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། པདྨ་དགའ་ཚལ་སྟོད་ལུང་གཡུས་ཚན་གྱི་ནང་ལུ་མོང་སྒར་རྩིས་ཏེ་སྦེ་ས་གནས་ཁག་དེ་ཚུ་གི་ནང་ལས་མི་ལེ་ཤ་ཅིག་ར་ཏེ་དགའ་སྤྲོ་དང་བཟའ་བཅོམ་དེ་ཚུ་ཟ་བར་འོང་དོ་ཡོདཔ་ཨིན་པས། ཨིན་རུང་གཡུས་ཚན་དེ་གི་ནང་ལུ་ཏེ་མཐུན་རྐྱེན་དེ་ཚུ་ག་ནི་ཡང་མེད་ནི་དེ་གིས་གཡུས་ཚན་དེ་ནང་གི་མི་སེར་དེ་ཚུ་ཁོང་ར་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་བཙོང་སྟེ་གི་སྦེ་འོང་འབབ་བཟོ་ཚུགས་པའི་གི་རེ་བ་བསྐྱེད་དེ་སྦེ་འདུག། ཏེ་དེ་གིས་སྦེ་རྒེད་འོག་ཁ་ཐུག་ལས་ར་འབད་རུང་ཏེ་ཁོང་གི་གཡུས་ཁ་ལུ་དགའ་སྤྲོ་དང་བཟའ་བཅོམ་ཟ་བར་ལུ་འོང་མི་ཚུ་གི་དོན་ལུ་གཞི་རྟེན་མཐུན་རྐྱེན་དེ་ཚུ་བཙུགས་དགོ་པའི་ཞུ་བ་འབདཝ་ཨིན་པས། བདེ་ཆེན་གླིང་རྒེད་འོག་སྟོད་ལུང་གཡུས་ཚན་འདི་གོང་རི་ཆུ་གི་མཐའ་མ་ཆགས་ཏེ་སྦེ་ཡོདཔ་ད་གཡུས་ཚན་འདི་ངང་ལམ་ལས་མོང་སྒར་ཁ་ཐུག་ཀི་ལོ་མི་ཊར་30དེ་ཅིག་གི་ས་ཁར་ཨིན་མས། ས་གནས་འདི་དགའ་ཏོག་ཏོ་སྦེ་ཡོདཔ་མ་ཚད་གོང་རི་ཆུ་འདི་གིས་སྦེ་མི་ཚུ་གིས་བཟའ་བཅོམ་ཟ་བར་འོང་སའི་ས་གོ་ཅིག་སྦེ་གདམ་ཁ་རྐྱབ་དོ་ཡོདཔ་ཨིན་མས། མི་ཚུ་གིས་ང་བཅས་ཀྱི་གཡུས་ཀྱི་མཇུག་ལུ་ཡོད་མི་གཙང་ཆུ་གི་མཐའམ་བདའ་སྟེ་སྒར་བཅགས་ཏེ་སྦེ་བཟའ་བཅོམ་ཚུ་ཟ་བར་འོངམ་མས། ཁོང་ཆ་ཁྱབ་སྦེ་མང་ཤོས་ཅིག་ར་བདུན་ཕྲག་ངལ་གསོ་དང་ལོ་གསར་གྱི་སྐབས་ལུ་འོངམ་ཨིན་མས། མཐུན་རྐྱེན་ཚུ་ལེགས་ཤོམ་སྦེ་བཙུགས་པ་ཅིན་ང་བཅས་སོ་ནམ་པ་ཚུ་ལུ་སོ་ནམ་དང་གཞན་མི་སྒོ་ནོར་གྱི་ཐོན་སྐྱེད་ཚུ་བཙོང་སྟེ་ཕན་སྦོམ་སྦེ་ར་ཐོགས་ནི་མས། ཏེ་དེ་བཟུམ་སྦེ་གཞུང་གི་ཁ་ཐུག་ལས་ཡང་ས་གོ་འདི་དགའ་སྤྲོ་འབྱུང་ནི་དང་བཟའ་བཅོམ་ཟ་སའི་ས་གོ་སྦེ་ངོས་འཛིན་འབད་དེ་མཐུན་རྐྱེན་ཚུ་བཙུགས་པ་ཅིན་ས་གནས་ཀྱི་ཚོང་པ་ཚུ་ལུ་ཡང་ཁེ་ཕན་འབྱུང་། སྲིད་བྱུས་ཐོག་ལུ་བརྩམས་གནང་ཐངས་དེ་ནང་ལས་ཨ་ནི་རང་སྟེང་ ས་གོ་འདི་གི་ལམ་ལུགས་སྤྱི་ཚོགས་འདི་བདག་འཛིན་འཐབ་པ་ཅིན་ང་བཅས་ལུ་ཕན་ཐོགས་ནི་མས། ཨ་ནི་མི་སེར་ག་གནམ་མེད་ས་མེད་འབབ་ཁུངས་ཐོག་ལུ་བཅའ་ཞུ་ལེ་ལགས། ཨིན་རུང་མི་སེར་ཚུ་གིས་རེ་བ་བསྐྱེད་དོ་བཟུམ་སྦེ་ར་རྒེད་འོག་བདག་སྐྱོང་གིས་བཟའ་བཅོམ་ཟ་སའི་ས་གོ་འདི་གནམ་བྱཱར་ཆུ་རུད་ལས་བཀག་ནི་གི་དོན་ལུ་ཆུའི་མཐའམ་དང་ཆུ་བྱ་རྐྱབ་ནི་གི་དོན་ལས་འཆར་དངུལ་བགོ་བཀྲམ་འབད་དེ་སྦེ་འདུག། ཏེ་བདེ་ཆེན་གླིང་རྒཔོ་གིས་སླབ་མིའི་ནང་མི་སེར་ཚུ་དང་གཅིག་ཁར་བསྟུན་གྲོས་རྐྱབ་སྟེ་འབྲེལ་བ་ཡོད་པའི་དབང་འཛིན་ཚུ་ལུ་གནང་བ་ཞུ་ནི་དང་མ་དངུལ་གྱི་རྒྱབ་སྐྱོར་ཚུ་འཚོལ་འོང་ཟེར་བཤད་ཅི། ཁོང་ར་ས་ཡོད་མི་གི་ཇོ་བདག་གིས་ཏེ་ཁོང་ར་ཏེ་ཨི་ཀོ་ལོཇ་བཟུམ་སྦེ་ཕཱརམ་ཧའུསི་བཟུམ་སྦེ་ཁོང་ར་གིས་འབད་ནི་གི་ཏེ་དེ་སྦེ་དང་འདོད་ཏེ་སྤྲོ་བ་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ད་ཁོང་ལུ་ཆ་རོགས་འབད་ཚུགས་ཚུགསཔ་ཅིག་ང་བཅས་ཆ་རོགས་འབད་ནི་སྦེ་དེ་སྦེ་ར་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ལགས། ད་རུང་ས་གནས་དེ་ནང་གི་གཙང་ཆུ་དེ་གི་ནང་ལུ་གྲུ་རྐྱབ་ནི་གི་དོན་ལས་འོས་འབབ་ཡོདཔ་ཨིན་མས། ཏེ་འཆར་གཞི་ཚུ་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཕྱི་ལས་བཟའ་བཅོམ་དང་དགའ་སྤྲོ་སྟོན་ཏེ་འོང་མི་ཚུ་ལུ་སྤྲོ་བ་སྦོམ་སྦེ་ར་བྱུང་ཚུགས་ནི་ཨིནམ་མ་ཚད་སྟོད་ལུང་གཡུས་ཚན་གྱི་ཁྱིམ་གུང་པ་50ལྷགཔ་ཅིག་ཡོད་མི་ཚུ་ལུ་ཡང་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ལྷན་ཐབས་བྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བསམ་རྩེ་དང་ཕུན་ཚོགས་གླིང་གི་བར་ན་ལུ་ནང་འཁོད་ཀྱི་གཞུང་ལམ་བདའ་སྟེ་སྦེ་ཉམས་བཅོས་འབད་དགོཔ་དེ་འདྲ་སྦེ་ཡོད་ནི་ཡོད་མི་འདི་ཏེ་ལཱ་འདི་ཚུ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་ཨིན་པས། ཏེ་ལམ་ཀི་ལོ་མི་ཊར་58འབད་ས་ལས་ཏེ་ཕྱེད་ཀ་དེ་ཅིག་ར་གནས་སྟངས་སྐྱོ་དྲགས་སྦེ་ཡོདཔ་ལས་བརྟེན་ཏེ་སྦེ་རྒྱུ་འགྲུལ་འཐབ་མི་འདི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཏེ་ནང་འཁོད་ཀྱི་གཞུང་ལམ་འདི་སྤྱི་ལོ་2006ལུ་བསལ་ནུག། གཞུང་ལམ་འདི་གི་གནས་སྟངས་དང་དེ་གི་ནང་ལས་ཡང་བསམ་རྩེ་ལས་འོད་ཟེར་སྒང་ཁ་ཐུག་ཀི་ལོ་མི་ཊར་25འབད་མི་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ལམ་འདི་སྤྱི་ལོ་2018ལུ་རྩི་ནག་ལོག་བཏང་ནུག། ཁ་ཙ་ཁ་ཉིནམ་ཆརཔ་ཤུགས་སྦེ་རྐྱབ་མི་དང་ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་རྒྱུན་སྡོད་འཐབ་མི་འདི་གིས་ལམ་གྱི་གནས་སྟངས་འདི་ཧེང་སྐལ་ར་མེདཔ་བཏང་སྟེ་འདུག། ཨིན་རུང་ཕུན་ཚོགས་གླིང་ལུ་ཡོད་པའི་ལམ་སེལ་ལས་ཁུངས་ཀྱི་ཡིག་ཚང་ལུ་ལམ་རྩི་ནག་ལོག་བཏང་ནི་གི་དོན་ལས་མ་དངུལ་ཐོབ་སྟེ་ཡོདཔ་ལས་ད་ལས་ཕར་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་འདུག། ཏེ་ལཱ་ཚུ་ཡང་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་ཨིན་མས། ད་ང་བཅས་ད་ལོ་གསུམ་བཞི་དེ་ཅིག་ཡར་སོ་ཡི་ལགས། མ་པ་ལས་ར་ང་བཅས་མ་དངུལ་ཐོབ་མ་ཚུགས། དུས་ཅི་འབདན་ང་བཅས་ཀྱིས་ད་ཨིང་ལིཤ་ནང་ཞུ་བ་ཅིན་33.689མི་ལི་ཡོན་ཐོབ་ཅི་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ང་བཅས་ཊེན་ཌར་འབད་ག་ར་འབད་ཚར་སྦེ་ད་ཁག་འབག་ལཱ་ཡང་སྤྲོད་ཡི་ཞུ་ནི་ལགས། ཨིན་རུང་ཁོ་གིས་སླབ་མི་ནང་མ་དངུལ་དེ་གིས་བསམ་རྩེ་ལས་འོད་ཟེར་སྒང་ཚུན་ཚོད་ལམ་ཀི་ལོ་མི་ཊར་25རྩི་ནང་ལོག་བཏང་ནི་དེ་ལང་མི་ཚུགས་ནི་མས་ཟེར་བཤད་ཅི། ད་ག་ར་འདི་ལང་མི་ཚུགས་ལགས། ང་བཅས་ཀྱིས་ཕར་ད་ལམ་གནམ་མེད་ས་མེད་མེདཔ་འགྱོ་འགྱོཝ་འདི་ཀི་ལོ་མི་ཊར་15་16དེ་ཅིག་ཡོད་ལགས། ཨ་ནི་ག་ར་འདི་ང་བཅས་མ་དངུལ་ལང་མི་ཚུགས་པས། ད་ང་བཅས་ད་ལྟོ་རོགས་འདི་ཅིག་གི་མ་དངུལ་གྱིས་འདི་ཀི་ལོ་མི་ཊར་ཕྱེད་དང་10ཙམ་ཅིག་མི་ལང་པས་ཞུ་ནི་ལགས། ཧམ་ཅིག་ལགས་མི་ལང་པས། དེ་འབདཝ་ལས་ལུང་ཕྱོགས་ཡིག་ཚང་གིས་མ་དངུལ་ཁ་སྐོང་གི་དོན་ལུ་བསམ་རྩེ་རྫོང་ཁག་བདག་སྐྱོང་དང་ཁོང་རའི་ཡིག་ཚང་ལྟེ་བ་དང་གཅིག་ཁར་ཁ་སླབ་པའི་བསྒང་ཡོདཔ་ཨིན་མས། གཞུང་ལམ་དེ་གིས་བསམ་རྩེ་དང་ཕུན་ཚོགས་གླིང་གི་བར་ན་མཐུདཔ་མ་ཚད་རྡོ་རོ་ཁ་དྲུང་ཁག་དེ་ཡང་བསམ་རྩེ་གི་ས་གནས་གཞན་ཚུ་དང་མཐུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། རྒྱལ་ཁབ་ནང་ལུ་སྒེར་གྱི་ལས་སྡེ་འདི་ཚུ་དངུལ་ཁང་འདི་ཚུ་གི་ནང་ལུ་སྐྱིན་འགྲུལ་མ་ཐོབ་ནི་འདི་གིས་ཏེ་ཚོང་ལཱ་འབད་ནི་གི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ལོ་གཉིས་ཀྱི་རྒྱབ་ལས་མགར་ས་ལུ་རྒྱལ་འཛིན་ལཱ་ཁག་གི་འགྲེམས་སྟོན་ཐེངས་ལྔ་པ་འདི་བརྩི་སྲུང་འབད་ནི་གི་དོན་ལུ་མི་འདི་ཚུ་ས་ལངས་ཏེ་སྦེ་འདུག། བསམ་རྩེ་དང་ཕུན་ཚོགས་གླིང་གི་བར་ན་ལུ་ནང་འཁོད་གཞུང་ལམ་བདའ་སྟེ་སྦེ་ཉམས་བཅོས་འབད་དགོཔ་དེ་སྦེ་ཡོད་མི་འདི་ཚུ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ནི་བཟུམ་ཅིག་འདུག། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞན་མི་གི་ས་གནས་འདི་ཚུ་ནང་ལུ་ཡང་ཏེ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཏེ་གནས་ཚུལ་རྒྱས་ཤིང་རྒྱསཔ་འདི་དང་དེ་ལས་དེ་བཟུམ་ར་ཏེ་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་འོང་། དེ་ལས་དེ་གི་ཤུལ་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་གནང་། བཀའ་དྲིན་ཆེ། སོ་ནམ་དང་ནགས་ཚལ་ལྷན་ཁག་དགེ་ལེགས་ཕུག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་ལྷན་ཐབས་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སོ་ནམ་དང་ནགས་ཚལ་ལྷན་ཁག་ཡོངས་འབྲེལ་འཆར་སྒོ་www.moaf.gov.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་འགོ་དཔོན་གོངམ་ཡོན་ཏན་ཀུ་མར་ཀ་ཕ་ལེ་དང་གཅིག་ཁར་ཀླད་ཀོར་62511་8ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་ཐོག་འབྲུག་དབང་རྒྱལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་11པའི་སྤྱི་ཚེས་7ལས་ལྕང་གླིང་མི་ཐང་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་10པའི་སྤྱི་ཚེས་21ལས་སྤྱི་ཟླ་11པའི་སྤྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་འཛུལ་འཐུས་དངུལ་ཀྲམ་10000སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་འབད་བའི་ཉིནམ་མཇུག་གི་ཚེ་གླང་ཇོ་ཕར་ཁ་མདའ་རྩེད་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་ཉིནམ་ཆུ་ཚོད་3དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་1735543དང་7768242ཨིན་776555117935425གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་4གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་manager.hr@bt.bt གི་ཐོག་ལས་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་དྲི་ལན་གྱི་དོན་ལུ་བརྡ་སྐུལ་འབད་ནི་དང་དེའི་སྐབས་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt གི་ཐོག་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཡང་ན་ཐད་ཀར་ཨང་1119གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ག་རི་དཀརཔོ་འདི་བཀག་ཤིག། ཨོ་ཝར་སི་པིཌ་མས། ཨོ་ལོ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་དོ་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལོ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལོ་སྦེ་ཨ་ནི་ཚར་གཅིག་ཕུལ་ཤིག། ཨ་ལོ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས། ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་ ངོ་སྤྲོད་ལས་ཀྱི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཅིག་ཅིག་འབད་ད་གེ་ལགས། ངོ་སྤྲོད་ལས་ཀྱི་ཨང་། 11240047། པ་ལེ་སྦེ། ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཙམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆུ་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཙམ་མིན་ནུག་ལགས། དེ་ལས་ནཱ་གིས་རླངས་འཁོར་རེ་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལུ་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆུ་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཨམ་བཟངམ་ཁྱོད་ཚ་གྱང་ཅིག་ཤུགས་སྦེ་ར་ལང་ལངམ་བཟུམ་འདུག་ས། ག་ཅི་འབད་དམ་སྨོ། བུང་སྐམ་སི་སི་ཅིག་ཨིན་མས་མེན་ན་ཨཔ་ཀ་རྡོ། ངེའི་ཞིང་ནང་གི་ལོ་ཐོག་ཕྱེད་ཀ་ག་ར་འབུཔ་གིས་མེདཔ་བཏང་སོ་ནུག། ནཱ་ལྟ་ཤིག། ཨ་ནི་འདི་རྩ་མེད་ར་བཟོ་ད་ནུག་ཏེ། ཨིན་པས་ཏེ། དེ་འབདཝ་ད་ཁྱོད་ཀྱིས་གནོད་འབུཔ་དང་ནད་གཞི་བཀག་ཐབས་འབད་ནི་གི་སྐོར་ལས་མི་ཤེས་པོ། ང་གིས་མི་ཤེས་ཏེ། ག་དེ་སྦེ་ར་འབད་དགོཔ་སྨོ། ནད་འབུཔ་མང་བའི་སྐབས་ལུ་སོན་དང་ལྕངམ་ཚུ་བཙུགས་ནི་ལས་འཛེམ་དགོ། ལོ་ཐོག་སྣ་མང་སྦེ་བཙུགས་ཏེ་ལཱ་འབད་དགོ། སྔོ་ཤིང་ཚུ་གི་བར་ན་ས་སྟོང་ལངམ་སྦེ་བཞག་དགོ། ལོ་ཐོག་ཚུ་སོས་སོས་ར་བཏབ་དགོ། ཆུ་ལེགས་ཤོམ་སྦེ་འཛིན་སྐྱོང་འཐབ་སྟེ་ཆུ་ལས་བརྟེན་པའི་ནད་གཞི་བཀག་སྲུང་འབད་དགོ། ནད་གཞི་འཛིན་པའི་སྔོ་ཤིང་ཚུ་གཏན་བཀོ་དགོ། ས་གནས་ཀྱི་གནས་སྟངས་དང་མཐུན་པའི་སྔོ་ཤིང་གི་རིགས་ལག་ལེན་འཐབ་དགོ། ནད་དང་རྐྱེན་ངན་མ་ཞུགས་པའི་སོན་དང་ལྕངམ་ཚུ་ལག་ལེན་འཐབ་དགོ། རང་བཞིན་གྱི་དགྲ་ཚུའི་གནོད་སྐྱོན་ལུ་ཕན་པའི་གནས་སྟངས་ཚུ་གསར་གཏོད་འབད་དགོ། འཕེལ་རྒྱས་རྒྱུན་གཏན་གྱི་དོན་ལུ་ཁུ་ལུ་འདི་ལངམ་ཅིག་སྦེ་ལག་ལེན་འཐབ་དགོ། ཏེ་རང་བཞིན་གྱི་འབྱུང་ངེས་ཚུ་ཡང་ལག་ལེན་འཐབ་དགོ། ནད་འབུཔ་བཀག་འཛིན་འབད་ནི་གི་དོན་ལུ་རང་བཞིན་གྱི་དགྲ་རིགས་ལག་ལེན་འཐབ་དགོ། དཔེར་ན་ཕན་ཐོགས་ཅན་གྱི་བྱའི་རིགས་དང་འབབ་ཤེམ་ཨ་ཝ་འབུཔ་ཐོམ་འབུཔ་ཚུ་གིས་འབུཔ་གཞན་མི་ཚུ་བཟའཝ་ཨིན། ཁྱོད་ར་གོང་གི་ཐབས་ལམ་ཚུ་ལག་ལེན་འཐབ་པ་ཅིན་ལོ་ཐོག་གི་ཐོན་སྐྱེད་སྦོམ་བཟོ་ཚུགས། གནམ་མེད་ས་མེད་བཀའ་དྲིན་ཆེ་ཨཔ་ཀ་རྡོ། ད་འབདན་ངེ་གི་ལོ་ཐོག་ནད་འབུཔ་ཚུ་ལས་བཀག་སྲུང་འབད་ནི་འདི་ཤེས་ཅི། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་བྱོག་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེའི་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རིས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་སེལ་སྤེལ་ཁང་ནང་ལས་དོར་ཁ་བསྒྱུར་མི་སློབ་དཔོན་བཙན་སྐྱོགས་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལས། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་གཟའ་ལྷགཔ་གི་ཚེ་ན་གཞོན་སི་ཀའུཊ་24གིས་ འབྲུག་རྒྱུན་འབྲེལ་སྨོན་ལམ་དང་དེ་ལམ་འགྲུལ་འབད་མི་ལས་རིམ་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་། བློན་ཆེན་གྱིས་གསུངས་མི་ནང་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་མི་དང་རྒྱལ་ཁབ་ནང་ལྟ་བཤལཔ་ཚུ་འོང་མི་འོང་བཅུག་མི་དེ་གིས་ཕྱི་དངུལ་གསོག་འཇོག་འབད་ནི་ནང་ཕན་ཐོགས་ཏེ་ཡོད་ཟེར། རྒྱལ་ཁབ་ནང་ད་རེས་འགོ་དང་པ་འགོ་འདྲེན་འཐབ་མི་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ཕོ་སྐྱེས་དང་ཨམ་སྲུའི་དབྱེ་ཁག་གཉིས་ཆ་རའི་ནང་ལས་འབྲུག་པའི་ལུས་རྩལཔ་ཚུ་གིས་ཨང་དང་པ་ཐོན་ཏེ་ཡོདཔ་ཨིན། ན་གཞོན་སི་ཀའུཊ་24གིས་ཧཱ་ལས་བཀྲ་ཤིས་སྒང་ཚུན་ཚོད་འབྲུག་རྒྱུན་འབྲེལ་སྨོན་ལམ་དང་དེ་ཉིནམ་38ཀྱི་རིང་ལམ་འགྲུལ་འབད་མི་ལས་རིམ་དེ་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་མཇུག་བསྡུ་ཡོདཔ་ཨིན། ཏེ་ལས་རིམ་མཇུག་བསྡུ་བའི་རྟེན་འབྲེལ་ནང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་ཨ་ཞེ་ཡིད་མཚོ་ལྷ་མོ་གིས་དབུ་བཞུགས་མཛད་གནང་ཡི། ཨ་ནི་སི་ཀའུཊ་ཚུ་གི་རྒྱུན་འགྲུལ་དེ་ཧཱ་ལས་སྤྱི་ཟླ་དགུ་པའི་སྤྱི་ཚེས་10གྱི་ཚེ་འགོ་བཙུགས་ཡོདཔ་ཨིན། ཏེ་ཀི་ལོ་མི་ཊར་413ཡོད་མི་ལམ་དེ་རྫོང་ཁག་དགུ་དང་རྒེད་འོག་27དེ་ལས་རྒྱལ་ཡོངས་གླིང་ག་གཉིས་བརྒྱུད་དེ་འགྱོ་དོ་ཡོདཔ་ཨིན་མས། སྡེ་ཚན་འདི་བཀྲ་ཤིས་སྒང་ལུ་ལྷོད་པའི་སྐབས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེའི་རྫོང་ཁག་གི་འགོ་དཔོན་ཚུ་དང་སློབ་གྲྭ་ཁག་གི་སི་ཀའུཊ་གི་འཐུས་མི་ཚུ་གིས་བསུ་བ་འབད་ཡོདཔ་ཨིན། ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་མི་དབང་རྒྱལ་ཚབ་མཆོག་གིས་རྟགས་མ་དང་ལག་ཁྱེར་ཚུ་གནང་ཡི། ཨ་ནི་ལམ་ཁ་ལས་འོང་སྦེ་བལྟཝ་ད་ཨ་ནི་ཤེས་པའི་སྒང་ལས་ཏེ་ང་བཅས་ཕམ་ཚུ་གནམ་མེད་ས་མེད་དཀའཝ་སྤྱད་ནུག་ལགས། ཏེ་གཉིས་པ་ཟེརཝ་ད་ང་བཅས་ནམ་ཡང་མ་མཐོང་མི་སེམས་ཅན་དེ་ལས་མེ་ཏོག་ཨ་ནི་འདི་ཚུ་ལེ་ཤ་ལྷམ་པ་མ་རུང་ལེ་ཤ་མཐོངམ་མས་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ད་རྒྱང་མཐོང་ནང་ལས་ཕར་བུཀ་ནང་ལས་ཕར་ཙམ་ཅིག་མཐོངམ་མས་ལགས། ཏེ་ང་བཅས་ངོ་མ་ལམ་འགྱོ་ཚལ་མ་ནང་ལས་ཕར་འགྱོ་སྟེ་ཏེ་དངོས་སུ་སྦེ་མཐོངམ་མས་ལགས། གནམ་མེད་ས་མེད་ད་ཚོར་སྣང་མ་འདྲཝ་ཅིག་སྦེ་ར་བྱུངམ་མས་ལགས། ཨུ་ར་རྒྱལ་ཏེ་གིས་སྦེ་ལགས། ཨ་ནི་ང་བཅས་གྲྭ་ཚང་ཅིག་ལགས། པདྨ་གླིང་པའི་གྲྭ་ཚང་ཅིག་ལགས། ཨ་ནཱ་ལུ་ཏེ་ང་བཅས་ཁོང་འདི་ཚུ་རོགས་ལམ་འདི་ཚུ་ག་ར་འདམ་ས་གི་སྒང་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་རྡོ་གི་ཏི་འདི་འཐུ་ཞིན་ན་སྦེ་ཏེ་རྡོ་ཨ་ནི་ཆུང་ཀུ་ཆུང་ཀུ་འདུག་པ་ལགས། ཨ་ནི་འཐུ་ཞིན་ན་སྦེ་ཏེ་ང་བཅས་ལམ་འདི་འདམ་ས་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། ཡར་འཛེག་ནི་མར་སྤོབ་ནི་གནམ་མེད་ས་མེད་འགྱོ་ཐག་ཆོད་འུ་སྡུག་ཐང་ཆད་སྦེ་འབད་བའི་སྐབས་ལུ་ང་བཅས་ཀྱི་སེམས་ཁ་ལུ་འགོ་དང་པ་ར་ག་ཅི་མནོ་དོ་ཟེར་བ་ཅིན་ཨ་ནི་འདི་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་དོན་ཅིག་ཨིན་ཟེར། ཏེ་ང་བཅས་ཀྱིས་འབད་ཚུགས་རུང་ཚུགས་མ་ཚུགས་རུང་མ་ཚུགས་འབད་ཚུགས་ཟེར་མནོ་ཞིན་ན་གདོང་ཁར་ཐོན་ཐོན་མི་ཨ་ནི་འབད་ནི་འདི་སྒྲུབ་ར་སྒྲུབ་དགོ་ཟེར་མི་འདི་མནོ་བསམ་བཏང་ཡི་ལགས། འབྲུག་རྒྱུན་འགྲུལ་སྨོན་ལམ་ལོག་སྟེ་གསལ་ནི་དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨིནམ་ད་དེ་ཡང་ཧེ་མ་གཞུང་ལམ་ཟེར་སླབ་མི་དང་ཕུ་གི་ལམ་ཚུ་ལོག་གསལ་ཞིནམ་ལས་རྒྱ་སྐྱེད་བཏང་ནི་གི་དོན་ལུ་ཨིན་མས། ཏེ་སྨོན་ལམ་ལོག་སྟེ་གསལ་ནི་ནང་ལུ་བྷུ་ཊཱན་ཀེ་ན་ཌ་གཞི་ཚོགས་དང་གཞི་ཚོགས་འགོ་བཙུགས་མི་གི་འབྲུག་ལྟ་བཤལ་ཚོགས་སྡེ་དང་ཆ་མཉམ་འབྲེལ་འབད་དེ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་དང་དར་དཀར་ན་ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ལས་འགུལ་ཚུ་གཟིགས་ཞིབ་གནང་པར་བྱོན་ཡོདཔ་མ་ཚད་ད་ལས་ཕར་གྱི་གཞན་མི་ལས་འགུལ་ཚུ་གུ་གསུང་གྲོས་གནང་པར་བྱོན་ནུག། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལོ་20དེ་ཅིག་གི་ནང་འཁོད་ལུ་རྒྱལ་ཁབ་ཀྱི་གྲོང་གསེབ་གཡུས་ཚན་ཚུ་ནང་ལས་ཕར་འོང་འབབ་ཉུང་སུ་ཡོད་པའི་བཟའ་ཚང་ཚུ་ལུ་མི་ཚེ་གནས་སྟངས་ཡར་དྲག་བཏང་ནི་ནང་འགན་ཁུར་ལེ་ཤ་ཅིག་ར་འབག་ཡོདཔ་ཨིན་མས། ད་རུང་གཞི་ཚོགས་འདི་གིས་སྤྱི་ལོ་2003ལས་འགོ་བཙུགས་ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ཀྱི་གཡུས་སྒོ་500ལྷགཔ་ཅིག་ནང་ཁྱིམ་2500ལྷགཔ་ཅིག་གསརཔ་རྐྱབ་སྟེ་འདུག། མནོ་བསམ་འདྲཝ་མ་འདྲཝ་ཅིག་བཏང་ཡི། ཝའི་ད་ང་ག་དེ་སྦེ་ག་རི་ནང་འཛུལ་སྦེ་སྦེ་ང་ར་ཐིམ་ཕུག་ལུ་ང་རའི་གི་སྡོད་ས་ག་ར་བདེ་ཏོག་ཏོ་སྟབས་བདེ་ཏོག་ཏོ་དགའ་ཏོག་ཏོ་སྦེ་ཨ་ནི་གི་ཏེ་ད་ང་བཅས་རྒྱལ་ས་ལྟེ་བ་ལུ་ང་ལོག་འགྱོ་འོང་མས། ཏེ་མི་སེར་ཚུ་ང་ག་དེ་སྦེ་བཀོ་བཞག་ན་ཟེར་སྦེ་སྦེ། ད་ཨ་ནི་འབད་ནི་འདི་གིས་སྦེ་ཏེ་ཏཱ་ར་ཡ་ན་འདི་འབདཝ་ཨིན། ཏཱ་ར་ཡ་ན་གཞི་ཚོགས་ཀྱིས་མཐའ་ཟུར་གྱི་གཡུས་ཚན་ཚུ་ནང་ལས་ཕར་མི་སྡེའི་དཔལ་འབྱོར་གོང་འཕེལ་བཏང་ནི་ནང་ལཱ་ཚུ་འབད་ནུག། དེ་ལས་ཏཱ་ར་ཡ་ན་ཚོགས་ཕྲན་གྱིས་ཡང་ཏཱ་ར་ཡ་ན་གཞི་ཚོགས་བཟུམ་སྦེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་འགན་ཁུར་ལྕོགས་ཐེབས་སྦེ་འབག་སྟེ་ལཱ་ཚུ་འབད་དོ་ཡོདཔ་ཨིན། ཏེ་ཁ་ཙ་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་ལུ་ཏཱ་ར་ཡ་ན་ཚོགས་ཕྲན་གྱི་འཐུས་མི་སློབ་དཔོན་དང་སློབ་ཕྲུག་ཚུ་ལུ་ཚོགས་ཕྲན་འདི་ན་གཞོན་ཚུ་གི་ནང་དུ་ཁས་བླངས་འབད་ནི་ལུ་དམིགས་གཏད་བསྐྱེད་དེ་གཞི་བཙུགས་འབད་ཡི་ཟེར་གསུངས་ནུག། ད་རུང་མི་དབང་རྒྱལ་ཡུམ་གྱིས་སྤུངས་བརྟན་ཆུ་དང་མེནྡྲེ་སྒང་སློབ་གྲྭ་ཆུང་བ་དང་རྩི་རང་ཏེ་སློབ་གྲྭ་ལྟེ་བའི་སློབ་གྲྭ་གསུམ་ཆ་ར་གི་ཚོགས་ཕྲན་ལུ་མ་དངུལ་གྱི་རྒྱབ་སྐྱོར་ཡང་གནང་ནུག། ཁྱེད་རའི་གི་སེམས་ཁ་ལུ་ཏེ་གཅིག་གཅིག་གི་ཆ་རོགས་འབད་ནི་གི་ཁས་བླངས་འབད་ནི་གི་སྙིང་རྗེ་གི་ཁས་བླངས་ཆུང་ཀུ་ཁ་ལས་ར་འགོ་བཙུགས་ནི་གི་འདི་ད་ཨ་ནི་དོན་ཚན་ངོ་མ་འདི་ཨ་ནི་ཨིན། ཨ་ནི་འབདཝ་ད་ཁྱོད་ཀྱིས་ཨ་ནི་ལཱ་འབད་ཐངས་དང་མནོ་བསམ་བཏང་ཐངས་དང་འབདཝ་ད་ལུ་ང་གནམ་མེད་ས་མེད་ངལ་རངས་མས་ཟེར་སླབ་ནི་ཁྱོད་ལུ། ཚོགས་ཆེན་གྱི་འཐུས་མི་ཚུ་གིས་མི་སྡེ་ནང་ལས་ཕར་གོ་ལ་གི་རྒྱབ་སྐྱོར་འབད་དགོ་མི་ཚུ་ལུ་གོ་ལ་དང་ཁྱིམ་རྐྱབ་ནི་གི་རྒྱབ་སྐྱོར་དེ་ལས་བཟའ་འཐུང་གི་དཀའ་ངལ་ཡོད་མི་ཚུ་ལུ་རྒྱ་སྐྱེད་ཀྱི་རྒྱབ་སྐྱོར་འབད་ནི་དེ་ལས་སློབ་གྲྭ་འཇའ་ཆི་ཆི་བཟོ་ནི་ནང་བརྩོན་ཤུགས་བསྐྱེད་ནུག། ཏེ་རྩི་རང་ལུ་ཚོགས་ཆེན་དྲུག་བརྩིས་ཏེ་ད་རེས་རྒྱལ་ཁབ་ནང་ལུ་ཏཱ་ར་ཡ་ན་ཚོགས་ཆེན་128ཡོདཔ་ད་དེ་ནང་ལུ་སློབ་ཕྲུག་གི་འཐུས་མི་5000ལྷགཔ་ཅིག་འདུག། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་མགར་ས་ལུ་ན་ནང་ལུ་ཆེ་རིམ་གནས་ཚད་ཀྱི་བཀོད་ཁྱབ་བརྡ་སྤྲོད་གནང་ཡོདཔ་ཨིན། ཏེ་བཀོད་ཁྱབ་བརྡ་སྤྲོད་ཀྱི་ལས་རིམ་འདི་ཡང་ལུ་ན་ནང་གི་མི་སྡེ་ཚུ་ལུ་མི་མང་གསོ་བའི་འཕྲོད་བསྟེན་དང་མི་སྡེའི་དཀའ་ངལ་ཚུ་སེལ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནུག། མི་དབང་རྒྱལ་ཡུམ་མཆོག་གི་ཕྱག་ཞུ་སྟེ་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་ཞུ་ཡོདཔ་ཨིན། ཏེ་ཉིནམ་ལྔ་གི་བཀོད་ཁྱབ་བརྡ་སྤྲོད་ཀྱི་ལས་རིམ་འདི་ཡང་གཟའ་པ་སངས་ཀྱི་ཚེ་མཇུག་བསྡུ་གནང་ཡི། མི་དབང་རྒྱལ་ཡུམ་མཆོག་གིས་ད་རེས་ཐང་བཟང་ནང་གི་རྒྱ་སྐྱེད་སློབ་གྲྭ་ནང་ལུ་སྦེ་ལུ་ན་ནང་གི་མི་སེར་ཚུ་ལུ་གསུང་བཤད་ཅིག་གནང་ཡི། དེ་སྒང་མི་དབང་རྒྱལ་ཡུམ་མཆོག་གིས་ཨམ་སྲུ་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ལག་ལེན་འཐབ་དགོཔ་མ་ཚད་མངལ་སྒོའི་ཀེན་སར་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་དང་ལུས་འབྲེལ་ལས་སྤེལ་བའི་ནད་གཞི་ཚུ་བཀག་ནི་དེ་ལས་HIV་ཨེཌསི་དང་ན་གཞོན་དང་འབྲེལ་བའི་དཀའ་ངལ་དེ་བཟུམ་སྦེ་ནང་འཁོད་རྩུབ་སྤྱོད་ཚུ་གི་སྐོར་ལས་གསུངས་གནང་ནུག། ང་ལུ་ན་ནང་ལུ་འོང་དགོ་མི་གནད་དོན་གཙོ་བོ་ར་ཁྱེད་མི་སེར་ཚུ་གི་གསོ་བ་དང་འབྲེལ་བའི་དཀའ་ངལ་ཡོད་མི་ཚུ་གོ་བརྡ་སྤེལ། དེ་ལས་ཁྱེད་མི་སེར་ཚུ་གི་ཉེན་སྲུང་དང་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་དགོཔ་གི་སྐོར་ལས་སླབ་པ་ཨིན། ད་རུང་མི་དབང་རྒྱལ་ཡུམ་མཆོག་གིས་དེ་ཁར་འཛོམས་མི་ས་གནས་ཀྱི་མི་སེར་500ལྷགཔ་ཅིག་ལུ་ལྟོ་ཁ་ཡང་གནང་ནུག། ཏེ་གོ་བརྡའི་ཆ་ཤས་ལས་རིམ་ཅིག་སྦེ་གཤག་བཅོས་འབད་མི་དང་མོ་ནད་ཁྱད་ཆོས་ཚུ་ཡོད་པའི་གསོ་བའི་ལཱ་འབད་མི་སྡེ་ཚན་ཅིག་གིས་ལུ་ན་ནང་གི་མི་སེར་ཚུ་ལུ་གསོ་བའི་བརྟག་དཔྱད་དང་ཀེན་སར་གྱི་བརྟག་དཔྱད་ཚུ་འབད་དེ་སྦེ་འདུག། དེ་ལས་ནདཔ་འཚུབ་འཚུབ་ཅིག་སྦེ་ཡོད་མི་ཚུ་ད་རུང་སྨན་བཅོས་འབད་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཏང་ནུག། གསོ་བའི་ལྷན་ཁག་དང་ཤེས་རིག་ལྷན་ཁག་དེ་ལས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་འགོ་དཔོན་ཚུ་གིས་འབུ་ནད་ཅན་དང་འབུ་ནད་མེད་པའི་གི་ནད་གཞི་དེ་ལས་ཕོ་མོ་འདྲ་མཉམ་དང་ཨམ་སྲུ་དང་ཨ་ལུའི་དབང་ཆ་དེ་བཟུམ་སྦེ་ནང་འཁོད་རྩུབ་སྤྱོད་བཀག་ནི་དང་སྐྱེ་འབྱུང་འཕྲོད་བསྟེན་དང་སེམས་ཁམས་འཕྲོད་བསྟེན་ཚུ་གི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། ཏེ་ནངས་པ་མི་དབང་རྒྱལ་ཡུམ་མཆོག་གིས་ལུ་ན་ནང་ལུ་ཡོད་པའི་སློབ་གྲྭ་ཆུང་བ་གསུམ་གྱི་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་ནི་ཨིནམ་ད་དེ་སྒང་མི་དབང་རྒྱལ་ཡུམ་མཆོག་གིས་སློབ་ཕྲུག་དང་ཞི་གཡོགཔ་ཚུ་ལུ་གསོལ་རས་དང་ལྟོ་ཁ་ཚུ་ཡང་གནང་ནི་ཨིན་མས། རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་སྐུ་ཚབ་སྦེ་ཕྱག་ཞུ་སྟེ་མི་ལོ་20ལྷགཔ་ཅིག་འགྱོ་དོ་ཡོད་མི་དང་འབྲེལ་མི་དབང་རྒྱལ་ཡུམ་མཆོག་གིས་རྒྱལ་ཁབ་ནང་མི་མང་འཕྲོད་བསྟེན་དང་མི་སྡེའི་དཀའ་ངལ་ཚུ་གི་སྐོར་ལས་གོ་བརྡ་ཚུ་སྤེལ་ནི་ནང་བརྩོན་ཤུགས་བསྐྱེད་གནང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། ད་རེས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ལངམ་སྦེ་ར་ཡོདཔ་ཨིན་མས། ཏེ་གནད་དོན་འདི་ཡང་སྤྱི་ཟླ་འདི་གི་སྤྱི་ཚེས་14ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ཚད་གཞི་བཟོ་ཡོད་མི་ལས་ཡུ་ཨེསི་ཌོ་ལར་ས་ཡ་200དེ་ཅིག་གིས་ཐེབས་ཡོདཔ་སྦེ་གསུངས་གནང་ཡི། བློན་ཆེན་གྱིས་གསུངས་མི་ནང་ད་རེས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ཌོ་ལར་ས་ཡ་850ལྷགཔ་ཅིག་ཡོད་ཟེར་ཨིན་པས། འདི་ཡང་ལོ་གཅིག་གི་ནང་ལུ་རྒྱལ་ཁབ་ནང་ཁག་ཆེ་བའི་ཅ་རྣམ་ནང་འདྲེན་འབད་ནི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་660དེ་ཅིག་དགོཔ་ཡོད་མི་དང་འཁྲིལ་ཏེ་ཨིན་པས། ད་རུང་བློན་ཆེན་གྱིས་ཕྱིའི་དངུལ་འདི་མར་ཕབ་འགྱོ་དོ་ཟེར་ཨིན་རུང་ཕྱིའི་དངུལ་མར་ཕབ་འགྱོ་མི་གི་ཚད་གཞི་འདི་ཉུང་སུ་སོང་ཡོདཔ་སྦེ་གསུངས་ཡི། I'm not saying we are very, very comfortable. ང་བཅས་ལུ་ཕྱིའི་དངུལ་སྟབས་བདེ་ཏོག་ཏོ་སྦེ་ཡོད་ཟེར་སླབ་པའི་ལོ་རྒྱུས་མེན། ཨིན་རུང་ང་བཅས་ཀྱིས་ཉིནམ་རེ་ཆད་མེདཔ་ལྟ་རྟོག་འབད་དེ་ར་ཡོད། ཏེ་ག་དེམ་ཅིག་སྦེ་ཕྱིའི་དངུལ་མ་ལངམ་པའི་གནས་སྟངས་སྐྱོ་དྲགས་ར་འགྱོ་བ་ཅིན་ང་བཅས་ཀྱི་ནང་འདྲེན་ནང་ལུ་བཀག་ཆ་དག་པ་ཅིག་འབད་འོང་། ང་བཅས་བེ་ཀལ་གུ་ཙམ་ཅིག་ཡོད་ཟེར་ཞུ་ནི་སྦེ། ད་རེས་རྒྱལ་ཁབ་ནང་ལུ་ནད་ཡམས་ཀྱི་སྒྲིག་གཞི་ག་ར་ཡངས་ཆག་བཏང་མི་དེ་གིས་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་ཡར་དྲག་འགྱོ་དོ་ཡོདཔ་ཨིན་པས། ད་རུང་བློན་ཆེན་གྱིས་རྒྱལ་ཁབ་ནང་ལུ་ཕྱིའི་དངུལ་ཚུ་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་དངུལ་བསྐྱི་ནི་དང་གནང་སྦྱིན་ལེན་ནི་དེ་ལས་ཚོང་འབྲེལ་ནང་ལས་ལོག་སྟེ་ར་གསོག་འཇོག་འབད་འོང་ཟེར་གསུངས་ཡི། The second way to have dollar ང་བཅས་ཀྱིས་དངུལ་འབྲེལ་བཙུགས་ཏེ་ལེ་ཤ་ཅིག་དང་གཅིག་ཁར་བློ་སླབ་སྟེ་སྦེ་ཡོདཔ་མ་ཚད་རྒྱལ་གཞུང་དངུལ་ལས་དབང་འཛིན་གྱི་རྩིས་ཁྲ་ནང་ལུ་ཕྱི་དངུལ་གསོག་འཇོག་འབད་ནི་དེ་གནང་སྦྱིན་ཚུ་ལུ་བརྟེན་ཏེ་ཨིན། ཨིན་རུང་ད་རེས་འཛམ་གླིང་ནང་ལུ་ར་དངུལ་གྱི་སྟབས་མ་བདེཝ་ཐོན་ཏེ་ཡོདཔ་ལས་གནང་སྦྱིན་ཐེབས་ཐོབ་ཚུགས་པར་ལཱ་ཁག་འདུག། དེ་ལས་གཅིག་འདི་ཚོང་འབྲེལ་འདི་ཨིནམ་ད་དེ་ཡང་ལྟ་བཤལ་འདི་ད་རེས་ལེགས་ཤོམ་སྦེ་ར་འགྱོ་དོ། འོང་ནི་གི་མི་ལོན་ང་བཅས་ཀྱིས་ཨེགསི་པོརཊ་འབད་དོ་ལགས། དུས་ཅི་སྤྱི་ཟླ་བདུན་པའི་ནང་བློན་ཆེན་གྱིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་ལུ་བྱོན་པའི་སྐབས་ལོ་གཉིས་ཀྱི་ཧེ་མ་རྒྱལ་ཁབ་ནང་ལུ་ ཕྱིའི་དངུལ་གསོག་འཇོག་ཌོ་ལར་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་ཡོད་ས་ལས་ཌོ་ལར་ས་ཡ་850ལུ་མར་ཕབ་སོང་ཡི་ཟེར་གསུངས་ནུག། ད་རུང་བློན་ཆེན་གྱིས་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་བཏང་མ་ཚུགས་པ་ཅིན་ཕྱིའི་དངུལ་གསོག་འཇོག་འདི་ལོ་གཅིག་དང་ཟླཝ་གསུམ་དེ་ཅིག་ལས་བརྒལ་ལང་མི་ཚུགས་ཟེར་ཨིན་པས། གཞུང་གིས་ཕྱིའི་དངུལ་གསོག་འཇོག་འདི་མར་ཕབ་འགྱོ་མི་ལས་བཀག་ནི་གི་དོན་ལུ་དུས་ཅི་སྤྱི་ཟླ་བརྒྱད་པའི་ནང་སྣུམ་འཁོར་ནང་འདྲེན་འཐབ་ནི་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་ཡོདཔ་ཨིན། བསམ་དོན་སྒྲོལ་དཀར་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། ལྡོག་ཕྱོགས་ཚོགས་པ་གིས་གཞུང་ལུ་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་ཀྱི་སྐྱིན་འགྲུལ་བྱིན་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་མགྱོགས་སུ་ཅིག་སྦེ་ཡངས་ཆག་གཏང་དགོ་པའི་ཞུ་བ་འབདཝ་ཨིན་མས། ཏེ་ཚོགས་པ་འདི་དང་འཁྲིལཝ་ད་སྐྱིན་འགྲུལ་བཀག་ཆ་འབད་མི་འདི་གིས་རྒྱལ་ཁབ་ནང་གྲོང་གསེབ་ཀྱི་མི་སྡེ་དང་ཚོང་ལཱ་ཆུང་ཀུ་རེ་འབད་མི་ཚུ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་འདི་མཐོ་སུ་ཅིག་སྦེ་ཡོདཔ་ལས་དུས་ཅི་སྤྱི་ཟླ་ལྔ་པའི་ནང་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་བཀའ་རྒྱ་ཅིག་བྱིན་མི་དང་བསྟུན་དངུལ་ཁང་འདི་གིས་སྐྱིན་འགྲུལ་ཚུ་བྱིན་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན། ལྡོག་ཕྱོགས་འགོ་ཁྲིདཔ་གིས་བཀོད་མི་ནང་ཁོ་ར་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་གི་མི་ཚུ་དང་ཕྱད་པའི་སྐབས་མི་ཚུ་གིས་སྐྱིན་འགྲུལ་བྱིན་ནི་ལས་བཀག་ཆ་འབད་མི་འདི་མགྱོགས་སུ་ཅིག་སྦེ་ཡངས་ཆག་གཏང་དགོ་པའི་སྐོར་ལས་བཤད་དེ་ཡོདཔ་ཨིན་མས། སྐྱིན་འགྲུལ་བཀག་དམ་འབད་མི་འདི་གིས་ང་བཅས་ར་རྒྱལ་ཁབ་ཐེ་བའི་མེད་པའི་གི་ཏེ་མི་སེར་ཚུ་ལུ་ཏེ་ལྷག་པར་དུ་ཡང་ང་བཅས་ར་སོ་ནམ་པ་ཚུ་དང་ཚོང་ལས་ཆུང་བ་རྐྱབ་མི་འདི་ཚུ་ལུ་འཚོ་བའི་གནས་སྟངས་ལུ་ར་ཏེ་ཐོ་སྦོམ་སྦེ་ར་ཕོག་ནི་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ད་རེས་གཞུང་ལུ་ཞུ་བ་འདི་ག་ཅི་སྨོ་ཟེར་བ་ཅིན་ད་གཞུང་གིས་འདི་འཕྲོ་ལས་ར་ལགས་ཏེ་ག་དེམ་ཅིག་མགྱོགས་མགྱོགས་ལགས་ང་བཅས་ར་འབྲུག་གོང་འཕེལ་དངུལ་ཁང་གི་སྐྱིན་འགྲུལ་འདི་ལོག་སྟེ་བཏང་ནི་ཡོདཔ་ཅིག་གཞུང་གིས་འབར་ཤུགས་འབད་དེ་གིས་སྦེ་ཏེ་བཟོ་དགོ་པའི་གི་ཞུ་བ་ཨིན་ཟེར་ཞུ་ནི། ད་རུང་ཁོ་གིས་བཤད་མི་ནང་ཧེ་མའི་ཚོགས་ཐེངས་ནང་གཞུང་གིས་སྐྱིན་འགྲུལ་བཀག་ཆ་འདི་གནས་སྐབས་ཅིག་གི་དོན་ལུ་འབདཝ་ལས་ཟླཝ་གཉིས་དང་གསུམ་དེ་ཅིག་གི་རྒྱབ་ལས་ལོག་སྟེ་ར་བྱིན་ནི་འགོ་བཙུགས་འོང་ཟེར་བཤད་དེ་ཡོདཔ་ཨིན་མས། ཨིན་རུང་ད་ལྟོའི་བར་ན་ཡང་བཀག་ཆ་འབད་དེ་ར་འདུག་ཟེར་བཤད་ཅི། འདི་དང་གཅིག་ཁར་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གསུངས་མི་ནང་གནད་དོན་འདི་གི་ཐད་ཁར་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་ལུ་ཡི་གུ་གཉིས་བཏང་སྟེ་ཡོད་ཟེར་ཨིན་མས། ཨིན་རུང་དབང་འཛིན་འདི་གིས་སྐྱིན་འགྲུལ་བཀག་ཆ་འབད་མི་འདི་ཡངས་ཆག་བཏང་ནི་ལུ་ངོས་ལེན་འབད་མ་བཏུབ་པར་འདུག། Not all the loans given by a bank go into any དངུལ་ཁང་ཚུ་ལས་སྐྱིན་འགྲུལ་བྱིན་མི་ག་ར་ལོག་བཏབ་མ་ཚུགསཔ་སྦེ་འགྱོ་ནི་མས། དེ་ཡང་ལས་སྡེ་ལ་ལུ་ཅིག་གིས་ཁེབ་ས་ཚུ་བཟོ་ཚུགས་དོ་ཡོདཔ་ཨིན། ཨིན་རུང་སྐྱིན་འགྲུལ་ལ་ལུ་ཅིག་ལོག་བཏབ་མ་ཚུགསཔ་སྦེ་འགྱོ་དོ་ཡོདཔ་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཚུ་བཀག་ཆ་འབད་རུང་ར་ང་བཅས་ཀྱི་ཁ་ཐུག་ལས་ག་ནི་ཡང་སླབ་མི་ཚུགས། དེ་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ཁས་ལེན་འབད་མ་བཏུབ་པར་ཡོད། ག་ནི་ཞུ་ནི་མེད་ཟེརཝ་ད་ལུ་ཏེ་སེན་ཊྲལ་བེངཀ་གིས་ཞལ་གྱིས་བཞེས་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་ཆེན་གྱིས་འབད་བ་ཅིན་གནད་དོན་འདི་གི་ཐད་ཁར་རྒྱལ་གཞུང་དངུལ་ལས་དབང་འཛིན་ལུ་དབང་ཚད་ཧྲིལ་བུམ་སྦེ་ཡོད་ཟེར་ཨིན་མས། ཏེ་ན་ཧིང་ལོའི་རྒྱལ་གཞུང་དངུལ་ལས་དབང་འཛིན་གྱི་ལོ་ལྟར་སྙན་ཞུ་དང་འཁྲིལཝ་ད་དངུལ་ཁང་དང་དངུལ་ཁང་མིན་པའི་དངུལ་འབྲེལ་བཙུགས་སྡེ་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་བལྟ་བའི་སྐབས་དངུལ་ཁང་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་བརྒྱ་ཆ་62མ་ལངམ་ཅིག་འབད་ས་ལས་འབྲུག་གོང་འཕེལ་དངུལ་ཁང་ནང་བརྒྱ་ཆ་21ལྷགཔ་ཅིག་ཡོད་མི་འདི་མཐོ་ཤོས་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་འདྲ་བཤུས་དབང་ཆ་དང་འབྲེལ་བའི་རྩོད་གཞི་གུ་ལུ་ཨམ་སྲུ་ཅིག་གིས་གུ་ཐུག་དངུལ་ཀྲམ་སྟོང་ཕྲག་45སྤྲོད་དགོ་པའི་བཀའ་རྒྱ་གནང་ནུག། དེ་ཡང་མོ་གིས་སྲང་མོ་གི་རིམ་ལུགས་ནང་ལས་གློག་བརྙན་གཉིས་ཁྲིམས་དང་མ་འཁྲིལ་བར་ཕབ་ལེན་འབད་བའི་ཤུལ་མ་མི་སྡེ་བརྡ་བརྒྱུད་ཀྱི་སྡེ་ཚན་ཚུ་ནང་བཏང་ནུག་ཟེར་ཨིན་མས། ཨིན་རུང་སྲང་མོ་ལས་སྡེ་གིས་འཁྲུན་ཆོད་གནང་མི་དེ་ལུ་བསམ་པ་མ་རྫོགས་པ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནི་སྦེ་ཡོདཔ་ཨིན་མས། ཁྲིམས་ཀྱི་འདུན་ས་དང་འཁྲིལཝ་ད་ཉེས་འཛུགས་ཕོག་མི་དེ་གིས་སྲང་མོ་གི་རིམ་ལུགས་ནང་ལས་ཕབ་ལེན་འབད་མི་གློག་བརྙན་གཉིས་འཐུས་མི་སྟོང་ཕྲག་གསུམ་ཡོད་མི་ཊེ་ལི་གརམ་གྱི་སྡེ་ཚན་ཅིག་ནང་བཏང་ཡོད་པའི་ཁ་གསལ་ཟེར་ཨིན་མས། ཏེ་གློག་བརྙན་ཨ་ཛའི་འདྲེ་འདི་ན་ཧིང་སྤྱི་ཟླ་11པའི་ནང་ལུ་དང་དེའུ་སངས་རྒྱས་ཀྱི་གློག་བརྙན་འདི་དུས་ཅི་སྤྱི་ཟླ་གསུམ་པའི་ནང་ལུ་སྡེ་ཚན་ནང་བཏང་ཡོདཔ་ཨིན་མས། དེ་ལུ་སྲང་མོ་ལས་སྡེ་གིས་གློག་བརྙན་གཉིས་ཕབ་ལེན་འབད་དེ་མི་མང་ལུ་བཏང་མི་དེ་གིས་ཁོང་ལུ་དངུལ་ཀྲམ་ས་ཡ་གསུམ་མ་ལངམ་ཅིག་གི་རྩིས་འགུལ་ཕོག་ཡོདཔ་སྦེ་བཀོད་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་ནང་ལུ་ཤེས་གཅིག་མཐོང་གཅིག་དང་ཡང་ན་མནོ་མེད་དྲན་པ་བང་ཡི་གི་ཐོག་ལས་ཁེབ་ས་བཟོ་ནི་གི་དོན་ལུ་བཅའ་ཁྲིམས་དེའི་དགོངས་དོན་ལྟར་སྲུང་སྐྱོབ་འབད་ཡོད་པའི་དབང་ཆ་ཚུ་ལས་འགལ་བ་ཅིན་མི་ངོམ་དེ་ལུ་བཙོན་ཁྲིམས་འབྲུག་གི་ཁྲིམས་གཞུང་ཚུ་དང་འཁྲིལ་ཕོག་ནི་དང་ཡང་ན་ཉེས་ཆད་དངུལ་ཀྲམ་ས་ཡ་གཅིག་དང་ཡང་ན་བཙོན་ཁྲིམས་དང་ཉེས་ཆད་གཉིས་ཆ་ར་ཕོག་ཟེར་ཨིན་མས། ད་རུང་ཉེས་ཆད་ཀྱི་མང་ཉུང་དེ་ཡང་ཁྲིམས་ཀྱི་འདུན་ས་ལས་གཏན་འཁེལ་བཟོ་དགོཔ་མ་ཚད་ཚད་བཟོ་བའི་སྐབས་ལུ་ཁེབ་ས་ག་དེ་ཅིག་བཟོ་ཡོདཔ་ཨིན་ན་དེ་ལུ་གཞི་བཞག་སྟེ་བཟོ་དགོ་ཟེར་བཀོད་དེ་ཡོདཔ་ཨིན་མས། ཨིན་རུང་ཁྲིམས་འཛིན་གྱིས་ས་སྨུག་གི་ཁ་ཐུག་ལས་གློག་བརྙན་སྡེ་ཚན་ནང་ལུ་བཏང་པའི་ཤུལ་མི་ག་དེ་ཅིག་གིས་བལྟ་ཡོདཔ་ཨིན་ན་དང་མི་ག་དེ་ཅིག་གིས་ཕར་ཚུར་སྤེལ་ཡོདཔ་ཨིན་ན་ར་ཁུངས་གསལ་རི་རི་ཅིག་བཀོད་མ་ཚུགས་ཟེར་ཨིན་མས། དེ་མ་ཚད་ས་སྨུག་གི་གློག་བརྙན་བཏང་མི་དེ་གིས་ཁེབ་ས་ག་དེ་ཅིག་ཐོབ་ཡོདཔ་ཨིན་ན་ཡང་སྒྲུབ་བྱེད་སྟོན་མ་ཚུགས་ཟེར་བཀོད་ནུག། ཨིན་རུང་ཨམ་སྲུ་དེ་གིས་འདྲ་བཤུས་དབང་ཆའི་བཅའ་ཁྲིམས་ལས་འགལ་ཡོདཔ་ལས་བརྟེན་ཁྲིམས་ཀྱི་འདུན་ས་ལས་རྒུད་འཐུས་དངུལ་ཀྲམ་45000་བཀལ་ནུག། ད་རུང་ས་སྨུག་ལས་སྡེ་གིས་གཞན་མི་ཕོ་སྐྱེས་ཅིག་ལུ་ཡང་འདྲ་བཤུས་དབང་ཆ་གི་གནད་དོན་གུ་ཉེས་འཛུགས་བཀལ་ཡོདཔ་ཨིན་མས། ཏེ་ཁྲིམས་འཛིན་དང་འཁྲིལ་བ་ཅིན་ཕོ་སྐྱེས་དེ་གིས་ས་སྨུག་གི་གློག་བརྙན་ཅིག་གི་འཆར་སྒོ་དེ་ཕེསི་བུཀ་དང་ཊེ་ལི་གརམ་གྱི་ཡོངས་འབྲེལ་ནང་ལུ་སྤེལ་བཏང་ནུག་ཟེར་ཨིན་མས། དེ་གིས་སྦེ་ས་སྨུག་གིས་ཁོང་ལུ་དངུལ་ཀྲམ་འབུམ་ལྔ་མ་ལངམ་ཅིག་གུ་ཕོག་ཡི་ཟེར་བཀོད་ནུག། ཨིན་རུང་ཁྲིམས་འཛིན་གྱིས་ཉེས་པ་ཕོག་མི་ཕོ་སྐྱེས་དེ་ལུ་ས་སྨུག་གིས་ཁོ་ར་གིས་འཛོལ་བ་འབད་ཡོད་མི་ལཱ་དེ་ལུ་བཟོད་གསོལ་འབད་དགོ་པས་སླབ་བཞིན་དུ་ཁོ་གིས་ཡང་བཟོད་གསོལ་འབད་ནུག་ཟེར་ཨིན་མས། དེ་གིས་སྦེ་ཕོ་སྐྱེས་དེ་ལུ་རྒུད་འཐུས་སྤྲོད་མ་དགོཔ་སྦེ་བཀོད་ནུག། ད་རུང་ཁྲིམས་ཀྱི་འདུན་ས་གིས་གཞན་མི་11ཁར་ཡང་རྩོད་གཞི་ཡོད་མི་ཚུ་ས་སྨུག་གིས་ནང་འགྲིག་རྐྱབ་ནི་སྦེ་ཁ་བཟེད་ཡོད་མི་ལུ་རྩོད་གཞི་དེ་ཕྱིར་བཏོན་འབད་ནུག། ཨིན་རུང་རྩོད་གཞི་གཉིསཔ་དེ་འཆམ་ཁ་བྱུང་མ་ཚུགསཔ་ལས་བརྟེན་ཁྲིམས་ཀྱི་འདུན་ས་ལུ་རྩོད་གཞི་ཆད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་རེས་ནངས་པའི་དུས་དང་བསྟུན་ཧེ་མའི་ལམ་སྲོལ་རྙིངམ་ཚུ་ཉམས་དོ་ཡོདཔ་ཨིན་མས། ཨིན་རུང་རྒྱལ་ཁབ་ནང་ལམ་སྲོལ་འདི་ཚུ་ཉམས་སྲུང་དང་དར་ཁྱབ་གཏང་ནི་གི་དོན་ལས་ཞི་བའི་མི་སྡེ་ལས་ཚོགས་ཅིག་གིས་རྒྱལ་ཁབ་ནང་ཉམས་ནི་གུ་ཐུག་སྟེ་ཡོད་མི་ལམ་སྲོལ་ཚུ་ད་རེས་ནངས་པའི་དུས་དང་བསྟུན་ཉམས་སྲུང་འབད་དོ་ཡོདཔ་ཨིན་མས། དེ་ཡང་བློ་ལྡན་ཞི་ཚོགས་ཀྱིས་ཞབས་ཁྲ་དང་ཁ་རྒྱུན་བཟུམ་གྱི་འབྲུག་པའི་སྔོན་མའི་གི་ལམ་སྲོལ་10གློག་བརྙན་བཟོ་སྟེ་འདུག། བློ་ལྡན་ཞི་ཚོགས་ཀྱིས་བཟོ་མི་གློག་བརྙན་ཅིག་གཡག་ལྷ་ཟེར་མི་འདི་ཨིནམ་ད་གློག་བརྙན་འདི་ནང་གཡག་འཚོ་མི་མར་ཕབ་འགྱོ་མི་དང་ཁོང་ལཱ་ཁག་སྡོད་མི་ཚུ་གི་འཚོ་བ་གཙོ་བོ་ཅིག་ཨིན་མི་གཡག་ཚུ་ལུ་སྟབས་མ་བདེཝ་ཐོན་མི་བཅུག་ནི་གི་དོན་ལས་གསོལ་མཆོད་ཕུལ་མི་གི་སྐོར་ལས་ཨིན་མས། ཏེ་གློག་བརྙན་འདི་གཡག་འཚོ་སྡོད་མི་དག་པ་ཅིག་གི་གྲས་ལས་མེམ་དམ་ཆོས་ལགས་ཀྱི་སྐོར་ལས་བཟོ་སྟེ་འདུག། Because of the modernizations and globalization. གོང་འཕེལ་དང་འགྱུར་བ་ཚུ་ལས་བརྟེན་ལམ་སྲོལ་ཚུ་ཉམས་ནི་གི་ཉེན་ཁ་སྦོམ་ཡོད། དེ་འབདཝ་ལས་ང་བཅས་ཀྱིས་རྒྱལ་ཡོངས་ཀྱི་སྲིད་བྱུས་ཚུ་ངོས་འཛིན་འབད་དེ་སྔོན་མའི་ལམ་སྲོལ་ཚུ་ཉེན་སྲུང་འབད་དགོཔ་འདི་ཁག་ཆེ། ཏེ་འབྲུག་ལུ་ལམ་སྲོལ་མ་འདྲཝ་ལེ་ཤ་ཡོད་རུང་ན་གཞོན་ཚུ་གིས་དང་ཕུའི་ལམ་ལུགས་སྲོལ་ཚུ་ལུ་དང་འདོད་བསྐྱེད་མི་བཏུབ་དོ་ཡོདཔ་ལས་ལམ་སྲོལ་བདག་འཛིན་འཐབ་མི་འདི་རྒན་རྒས་ཚུ་རྐྱངམ་ཅིག་ཨིན་ཟེར་གོ་ཡི། དེ་གིས་སྦེ་མཇུག་ལས་མཇུག་སུ་ལམ་སྲོལ་ཚུ་ཉམས་ནི་གི་ཉེན་ཁ་ཡོད། That the young generations is not interested. དེ་བཟུམ་སྦེ་ད་རུང་རྒྱལ་ཁབ་ནང་ཉམས་ནི་གུ་ཐུག་སྟེ་ཡོད་མི་སྔོན་མའི་གི་ལམ་སྲོལ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་བློ་ལྡན་ཞི་ཚོགས་ནང་ལས་འགོ་དཔོན་ཚུ་གིས་སླབ་མིའི་ནང་མི་ཚུ་གིས་ལམ་སྲོལ་ཚུ་གི་སྐོར་ལས་ཧ་གོ་ཚུགས་པ་ཅིན་མི་ཚུ་གི་ཁྱད་པར་དང་གནས་སྟངས་ཀྱི་སྐོར་ལས་ཡང་ཧ་གོ་ཚུགས་ཟེར་བཤད་ཅི། ཨིན་རུང་ག་དེམ་ཅིག་སྦེ་ལམ་སྲོལ་འདི་ཚུ་ཉམས་སྲུང་འབད་མ་བཞག་པ་ཅིན་མི་གཅིག་གིས་གཅིག་ལུ་ལམ་སྲོལ་གྱི་སྐོར་ལས་ཧ་མ་གོ་བར་སྟབས་མ་བདེཝ་ཐོན་འོང་ཟེར་ཨིན་མས། ཏེ་གློག་བརྙན་ཚུ་ཡང་བློ་ལྡན་ཞི་ཚོགས་ཀྱིས་ཨེ་ཤི་ཡ་པེ་སི་ཕིག་ནང་ལུ་རྒྱལ་སྤྱིའི་སྔོན་མའི་ལམ་སྲོལ་གྱི་སྲོལ་རྒྱུན་བརྡ་དོན་དང་ཡོངས་འབྲེལ་འབྲེལ་བ་དང་མཉམ་འབྲེལ་འབད་དེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་རེས་ནངས་པ་འཛམ་གླིང་ནང་ཡོདཔ་ཅིག་མི་ག་ར་གིས་ཡོངས་འབྲེལ་གྱི་ཞབས་ཏོག་འདི་ལག་ལེན་འཐབ་དོ་ཡོདཔ་ལས་ད་རེས་ཀྱི་མི་རབས་ལུ་བརྡ་དོན་འཕྲུལ་རིག་གི་མི་རབས་ཟེར་ཡང་སླབ་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ལུ་ཡོད་པའི་དབང་པོ་སྐྱོན་ཅན་གྱི་མཉེན་ཆས་སྦྱོང་བརྡར་སྤེལ་ཁང་གིས་སྦྱོང་བརྡར་པ་ཚུ་གི་དོན་ལས་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་ཅིག་འགོ་བཙུགས་ཏེ་འདུག། ཏེ་སྤེལ་ཁང་དེ་གིས་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་རང་ལུགས་ཀྱི་མཉེན་ཆས་སྦྱོང་བརྡར་ཚུ་བྱིནམ་ཨིན་མས། དབང་པོ་སྐྱོན་ཅན་ཚུ་གི་མཉེན་ཆས་སྦྱོང་བརྡར་སྤེལ་ཁང་ནང་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་དེ་ཡང་ཁ་ཙ་འགོ་འབྱེད་འབད་ནུག། ཏེ་སྦྱོང་བརྡར་དེ་ཡང་བརྡ་དོན་འཕྲུལ་རིག་མཁས་མཆོག་ཅིག་ཨིན་མི་ཀུན་དགའ་རྡོ་རྗེ་གིས་བྱིན་ནི་ཨིནམ་ད་ཁོང་སྦྱོང་བརྡར་འབད་མི་དགུ་དེ་ཅིག་གིས་མཉེན་ཆས་སྦྱོང་བརྡར་དང་གཅིག་ཁར་བརྡ་དོན་འཕྲུལ་རིག་གི་སྦྱོང་བརྡར་ཚུ་འབད་ནི་ཨིན་མས། ཀུན་དགའ་ཁོ་ར་ཡང་མིག་གི་དབང་པོ་ལུ་ཐོ་ཕོག་མི་ཅིག་ཨིནམ་ད་ཁོ་སྦྱོང་བརྡར་འབད་མི་ཚུ་ལུ་འགོ་ཐོག་ཟླཝ་དྲུག་གི་རིང་གློག་རིག་གི་གཞི་རྟེན་ཚུ་སྟོན་བྱིན་ནི་ཨིན་མས། ཏེ་ཀུན་དགའ་གིས་སླབ་མིའི་ནང་ཁོ་གིས་ཕྱི་ཁའི་མཁས་མཆོག་ཚུ་ལས་རྒྱབ་སྐྱོར་ལེན་ཏེ་ཟླ་ངོ་དྲུག་གི་སྦྱོང་བརྡར་ལས་རིམ་དེ་གྲ་སྒྲིག་འབད་ཚར་ཏེ་ཡོད་ཟེར་བཤད་ཅི། སྟོན་ཐངས་འདི་སོ་སོ་སྦེ་སྟོན་དགོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མའུསི་ཀི་ལིཀ་འབད་དེ་སྟོན་ནི་མེད་པར་ནི་ག་ར་ཧོཊ་ཀིས་སྦེ་སྟོན་དགོ་ལགས། ཤོཊ་ཀཊ་ཀིས་གུ། དེ་ལས་ཉན་ནི་གི་དོན་ལས་སའུནཌ་བེསཌ་ཨ་ནི་སི་ཀིརིན་རི་ཌར་རིཌ་འབདཝ་ད་ནི་ག་དེ་སྦེ་ཉན་དགོ་ཨ་ནི་ལེགས་ཤོམ་སྦེ་སྦྱང་བ་ཚུད་བཅུག་དགོ་ལགས། སི་ཀིརིན་རི་ཌར་དང་ཀི་བོཌ་སི་ཀིལསི་ཌི་ཝེ་ལོབ་མེནཊ། ཏེ་གཅིག་སེ་ཀེནཌ་འདི computer essentials, word processing, spreadsheet, དེ་ལས་ PowerPoint དང་ 60 online essentials ཨ་ནི་ཅིག་ར་ཨིན་ལགས། ཏེ་སྤེལ་ཁང་གཞི་བཙུགས་འབད་མི་འཇིགས་མེད་རྣམ་རྒྱལ་གྱིས་འབད་བ་ཅིན་བརྡ་དོན་འཕྲུལ་རིག་གི་སྦྱོང་བརྡར་འབད་ནི་འདི་མཉེན་ཆས་སྦྱོང་བརྡར་པ་ཚུ་ལུ་རེ་འདོད་སྦོམ་ཤོས་ཅིག་ཨིན་ཟེར་བཤད་ཅི། ཁོ་གིས་སླབ་མིའི་ནང་སྦྱོང་བརྡར་དེ་ལས་བརྟེན་མིག་གི་དབང་པོ་ལུ་ཐོ་ཕོག་མི་ཚུ་རང་མགོ་རང་འདྲོངས་སྦེ་སྡོད་ནི་ནང་ཕན་ཐོགས་འབྱུང་ཟེར་ཨིན་མས། ཏེ་ད་ལོ་ཤུལ་ལས་སློབ་གྲྭ་ཁག་ནང་ལས་ཕར་ཏེ་མཉེན་ཆས་ཀྱི་སློབ་སྟོན་པ་སྦེ་འགྱོ་བའི་ནམ་དུས་ནང་ལུ་ཏེ་ད་ང་བཅས་ར་ད་གློག་རིག་གི་ཏེ་ཤེས་ཚད་འདི་ཚུ་ཡང་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་ད་རེས་ང་བཅས་ནཱ་གཞི་བཙུགས་འབད་མི་འདི་འདི་ཨིན་ཟེར་ཞུ་ནི་ཨིན། ད་ང་བཅས་བཟུམ་གྱི་ད་ལྟ་བའི་དབང་པོ་ལུ་ཐོ་ཕོག་མི་གི་ཏེ་མི་ངོམ་འདི་ཚུ་ལུ་ཏེ་ད་གློག་རིག་གི་ད་ICT་གི་ཤེས་ཚད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་གེ་ལགས། ད་འཛམ་བུ་གླིང་ག་ནང་ལུ་ཏེ་ད་ང་བཅས་ར་ཡི་གུ་ཅིག་འབྲི་སྟེ་གིས་ར་འབད་རུང་ཏེ་སྨྱུ་གུ་ལག་པར་བཤེད་དེ་གིས་སྦེ་འབྲི་མི་མིན་འདུག་ལགས། ཏེ་ག་ར་ང་བཅས་ར་འཕྲུལ་ཆས་གློག་རིག་གི་ཐོག་ལས་སྦེ་ར་འབྲི་དགོ་པས། ཨིན་མི་གི་ནང་ལས་ཏེ་ང་བཅས་མིག་གིས་མ་མཐོང་མི་འདི་ཚུ་གི་དོན་ལུ་འདི་ཏེ་ད་ཨ་ནི་ཏེ་གློག་རིག་གི་ཤེས་ཚད་འདི་མེདཔ་ཅིག་འབད་བ་ཅིན་ཐབས་ཆག་ཆག་པས། ཏེ་ང་བཅས་ར་ག་ཅི་ར་འབད་རུང་ཏེ་ཡོན་ཏན་འདི་ཁག་ཆེ་བས་ལགས། ཨ་ནི་ཡོན་ཏན་འདི་གསརཔ་ཐོབ་ནི་ཏེ་གློག་རིག་གི་དོན་ལས་སྦེ་ཡོན་ཏན་འདི་གསརཔ་ཐོབ་པ་ཅིན་ཟེར་མནོ་སྟེ་སྦེ་ཏེ་སྤྲོ་བ་འདི་ཆུང་ཀུ་སྒང་ལས་ར་དེ་སྦེ་སྐྱེས་ལགས། ཏེ་ད་ཚུན་ཚོད་ཡང་ཏེ་སྐྱེས་ཏེ་ར་ཡོད། ད་ལས་ཕར་འབད་རུང་ཏེ་དེ་སྦེ་ར་སྐྱེས་ཏེ་ཏེ་འོང་ཟེར་ཞུ་དོ་ལགས། རེ་ནངས་པ་གློག་རིག་འདི་བརྟེན་ཏེ་སྦེ་ཏེ་ང་བཅས་ར་གི་འཛམ་བུ་གླིང་ནང་ལུ་ཏེ་གནས་ཚུལ་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་སྐོར་ལས་ཤེས་ཚུགས་ནི་མས་ལགས། ཏེ་འདི་མ་ཚད་ང་བཅས་ར་མི་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལས་དཔེ་འབད་བ་ཅིན་ཡོངས་འབྲེལ་བཟུམ་ཅིག་སྦེ་ལགས། ཨ་ནི་བཟུམ་ཅིག་སྦེ་ཏེ་ང་བཅས་ག་དེ་སྦེ་འབྲེལ་བ་འཐབ་ནི་ཨིན་ན་ཨ་ནི་ཚུ་སྐོར་ལས་ཡང་ལེགས་ཤོམ་སྦེ་ཏེ་ཤེས་ནི་གི་དོན་ལས་ཕན་ཐོགས་ནི་མས་ཟེར་ཞུ་དོ་ལགས། ICT་འདི་གནམ་མེད་ས་མེད་སྤྲོ་ཐོན་མས་ལགས། ཨ་ནི་ནཱ་ཏེ་མཉེན་ཆས་ཀྱི་སྦྱོང་བརྡར་དང་རིགས་བསྒྲེས་ཏེ་གིས་སྦེ་ཏེ་ICT་གི་སྦྱོང་བརྡར་ཅིག་ནཱ་ལུ་ཨ་ནི་སྦེ་ཐོབ་འབདཝ་ད་འདི་གནམ་མེད་ས་མེད་སྤྲོ་བ་འོང་མས་ལགས། ད་མཉེན་ཆས་ལས་བརྟེན་ཏེ་གིས་སྦེ་ཏེ་ག་དེ་ཅིག་སྦེ་ཨ་ནི་སྦེ་གཡོག་ནང་ལུ་གོ་སྐབས་མ་ཐོབ་སྟེ་འབད་རུང་ཏེ་ང་བཅས་གློག་རིག་གི་སྦྱོང་བརྡར་འདི་འབད་བཞག་པ་ཅིན་ཏེ་ཨ་ནི་འདི་ལས་བརྟེན་ཏེ་གིས་གཡོག་ཐོབ་མི་བཟུམ་གྱི་ཚོར་བ་ཅིག་འོང་ཡི་ལགས། བརྡ་དོན་འཕྲུལ་རིག་གི་སྦྱོང་བརྡར་འགོ་བརྗོད་འབད་ས་ལུ་སྦྱོང་བརྡར་འབད་མི་ཚུ་གིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་འབད་ནུག། ཏེ་བརྡ་དོན་འཕྲུལ་རིག་གི་སྦྱོང་བརྡར་འདི་ཡང་Society Switzerland Bhutan ཟེར་མི་ཚོགས་པ་དང་Opening Your Heart to Bhutan ཟེར་མི་གྲོགས་རམ་ཚོགས་པ་གིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། Snowman Race ཟེར་མི་བང་རྒྱུག་ལས་རིམ་ནང་འབྲུག་པའི་བང་རྒྱུག་མི་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་ཡོདཔ་ད་ལས་རིམ་འདི་གི་གྲུབ་འབྲས་འདི་གཞུང་འབྲེལ་དུ་གཟའ་ལྷགཔ་གི་ཚེ་བུམ་ཐང་ལྕམ་དཀར་ལུ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། བང་རྒྱུག་གི་ལས་རིམ་འདི་ནང་ཕོ་སྐྱེས་དང་ཨམ་སྲུའི་དབྱེ་ཁག་གཉིས་ཆ་རའི་ནང་ལས་ཨང་དང་པ་དང་གཉིས་པ་དེ་ལས་གསུམ་པ་ཆ་མཉམ་ར་འབྲུག་པའི་ལུས་རྩལཔ་ཚུ་གིས་ཐོན་ཡོདཔ་ཨིན་མས། ཏེ་དགའ་བ་བཟང་པོ་གིས་ཉིནམ་ལྔ་གི་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་32མ་ལངམ་གཅིག་གི་ནང་འཁོད་མཇུག་བསྡུ་སྟེ་ཨང་དང་པ་ཐོན་ནུག། སྐྱེས་ལོ་28ལང་མི་དགའ་བ་བཟང་པོ་གིས་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་31དང་སྐར་མ་53ལྷགཔ་ཅིག་ནང་ལུ་མཇུག་ཚུགས་ཏེ་ཡོདཔ་ད་དེ་ཡང་ཨང་གཉིས་པ་ཐོན་མི་སངས་རྒྱས་དབང་ཕྱུག་ལས་ཡུདཔ་ཅིག་ཆུ་ཚོད་2དང་སྐར་མ་25གི་ཧེ་མ་མཇུག་བསྡུ་ཡོདཔ་ཨིན་མས། ཏེ་ཨང་གསུམ་པ་འདི་སངས་རྒྱས་ཀྱིས་ཐོན་ཏེ་ཡོདཔ་ད་ཁོང་གསུམ་ཆ་ར་དམག་སྡེ་ནང་ལས་ཨིན་མས། Even if it's a little hot here, we like your energy, and that has to be the energy. Thank you very much. ཕྱི་ཁ་ལས་འབྱོན་མི་འདི་ཚུ་ག་ར་དྲག་ཤོས་ལས་དྲག་ཤོས་མས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཏེ་ཨང་དང་པ་ཐོན་འོང་ཟེར་ཏེ་ང་རེ་བ་མེད་ཟེར་ཞུ་ནི་ལགས། ཨིན་རུང་ཡང་ད་ང་བཅས་ནཱ་འབྲུག་རྒྱལ་ཁབ་ནང་ལས་བཅའ་མར་གཏོགས་མི་འདི་བཙག་འཐུ་གྲུབ་སྦེ་འོངམ་སྦེ་ང་བཅས་ང་འདི་གདམ་འཐུ་སྦེ་བཅའ་མར་གཏོགས་འབད་ནི་འདི་གིས་ད་ཏེ་ཨང་གསུམ་པ་དང་གཉིས་པ་ནང་འདི་ཐོན་འོང་ཟེར་དེ་སྦེ་མནོ་ཡི་ཟེར་ཞུ་ནི་ལགས། ན་དེ་མ་ཚད་ད་དང་པ་ཐོབ་འདི་གནམ་མེད་ས་མེད་སེམས་དགའ་ཡི་ལགས། ཁྱད་པར་འདི་ད་ང་བཅས་ར་ས་ང་བཅས་ནཱ་གི་འདི་གནམ་མེད་ས་མེད་རླུང་མ་གཅིག་ཁར་ལགས་ས་ལ་ལྷོད་པ་ད་གནམ་མེད་ས་མེད་གྱང་ཏེ་ཡར་ས་མཐོ་ས་འབད་ནི་འདི་གིས་ཁོང་འབད་མ་ཚུགས་མི་འདི་ཨ་ནི་མེན་ན་མནོ་བསམ་བཏངམ་མས། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ལས་མགར་ས་རྫོང་ཁག་ལ་ཡ་ལས་ཨིན་མི་ཀརྨ་དབྱངས་སྒྲོན་གྱིས་དུས་ཡུན་ཆུ་ཚོད་48དེ་ཅིག་ནང་ལུ་རྒྱུག་སྟེ་ཨང་དང་པ་ཐོན་ནུག། དེ་ལས་ཀུན་བཟང་ལྷ་མོ་གིས་ཨང་གཉིས་པ་དང་ཨང་གསུམ་པ་འདི་ལྷ་མོ་གིས་ཐོན་ཡོདཔ་ཨིན་མས། Okay, now we'll do a photo session very briefly. ཕཱསཊ་ཊའིམ་རྒྱུག་ད་འདི་ཨམ་ད་བ་ན་ང་ཨིན་པ་ན་རེ་བ་ར་མ་བསྐྱེད་ལགས། ནཱ་ག་དེ་སྦེ་མཐའ་སྐྱེལ་ཚུགས་ཏེ་ནཱ་ལྷོད་འོང་ག་ཟེར་མནོ་བསམ་བཏང་ཡི་ལགས། ཨམ་ང་པ་ན་ར་རེ་བ་མ་བསྐྱེད་ཟེར། ག་དེ་སྦེ་ལྷོད་ཚུགས་ག་ཟེར་མནོ་ཡི་ལགས། ཉིནམ་ལྔ་ཚར་གཅིག་མ་རྒྱུག་པས་ལགས། ཨ་ནི་འབད་ནི་ཕཱསཊ་ཊའིམ་རྒྱུག་ད་ཨ་ཙི་ཅིག་ག་ནམ་ཁ་སི་ལ་ཁ་རྐྱབ་ཅི་ལགས། དེ་ལས་ཡར་ཉིནམ་གཉིས་པ་གསུམ་པ་ནང་ལས་རྒྱུག་ད་འདི་ཡར་ལས་ཐོག་ཁར་ལྷོདཔ་ད་ཨ་ཙི་ཅིག་ལ་ཁ་རྐྱབ་ཅི། བང་རྒྱུག་ནང་ལུ་གྲལ་ཁར་གཏོགས་མི་ག་ར་ལུ་ལག་ཁྱེར་ཚུ་བྱིན་ཏེ་ཡོདཔ་ད་དབྱེ་ཁག་གཉིས་ཆ་ར་གི་ནང་ལས་ཨང་དང་པ་ཐོན་མི་ཚུ་ལུ་དངུལ་ཀྲམ་གྱི་གསོལ་རས་དངུལ་ཀྲམ་འབུམ་གཉིས་གཉིས་རེ་བྱིན་ནུག། དེ་ལས་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་འབུམ་རེ་དང་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་50རེ་བྱིན་ཡོདཔ་ཨིན་མས། གསོལ་རས་ཀྱི་ལས་རིམ་འདི་མཇུག་བསྡུ་བའི་ཤུལ་མ་བང་རྒྱུག་མི་དང་འགོ་དཔོན་ཚུ་གིས་ལྕམ་མཁར་དང་བདེ་སྐྱིད་གླིང་གི་འཕྲང་ལམ་བདའ་སྟེ་ཤིང་གི་ལྕངམ་ཚུ་བཙུགས་ནུག། We know climate change is happening and is coming in very ང་བཅས་ཀྱིས་གནམ་གཤིས་འགྱུར་བ་འདི་ངལ་གསོ་སྦེ་འགྱོ་དོ་ཡོད་པའི་སྐོར་ལས་ལེགས་ཤོམ་སྦེ་ར་ཤེས། དེ་འབདཝ་ལས་ང་བཅས་ཀྱི་ཤུལ་ལས་གནམ་གཤིས་འགྱུར་བའི་ཉེན་ཁ་མ་ཕོགཔ་གི་དོན་ལུ་ད་རིས་ཤིང་ཚུ་བཙུགས་མི་འདི་ཅིག་རེ་བཏང་ཚུགས། ཏེ་ཤིང་འདི་གིས་ང་བཅས་ལུ་འབྲས་བུ་ལེགས་ཤོམ་བྱིན་འོང་། To be growing, to give us the fruits. That's what we need to do. We have to tell to the next generation. ང་བཅས་ཀྱིས་ཤུལ་མའི་མི་རབས་ཚུ་ལུ་གནམ་གཤིས་འགྱུར་བ་ལས་བརྟེན་པའི་ཉེན་ཁ་ཚུ་གི་སྐོར་ལས་གོ་བ་སྤེལ་དགོཔ་ཁག་ཆེ། ཏེ་ད་རིས་བཙུགས་མི་ཤིང་འདི་ཚུ་མཇུག་ལས་མཇུག་སུ་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་རེ་བ་ཡོད། But also this situation, yeah. ད་རེས་འགོ་དང་པ་འགོ་འདྲེན་འཐབ་མི་སི་ནོ་མེན་རེསི་གི་བང་རྒྱུག་ལས་རིམ་འདི་ཁ་ཙ་མཇུག་བསྡུ་མི་དང་འབྲེལ་བང་རྒྱུག་མི་17གྱིས་ལས་རིམ་འདི་ལེགས་ཤོམ་སྦེ་ར་མཇུག་བསྡུ་ཚུགས་ནུག། འཛམ་གླིང་ནང་ལུ་བང་རྒྱུག་ལས་རིམ་ཁག་ཤོས་ཅིག་ཨིན་མི་འདི་ཡང་གནམ་གཤིས་འགྱུར་བའི་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་དེ་དང་སྡེ་ཚན་དེའི་རྐང་རྩེདཔ་ཅིག་ལུ་རྐང་རྩེད་འགྲན་བསྡུར་གྱི་སྐབས་བྱ་ངན་དང་རྩུབ་སྤྱོད་ཚུ་འབད་བའི་ཉེས་པ་ལུ་ཉེས་ཁྲིམས་དང་ཉེས་བྱ་ཚུ་བཀལ་ཡོདཔ་ཨིན་མས། དོ་རུང་ཚོགས་ཆུང་གིས་བཀོད་མི་ནང་རྐང་རྩེདཔ་དང་རྩེད་དཔོན་དེ་ལས་འགོ་དཔོན་ཚུ་དང་ལྟདམོ་བལྟ་མི་ཚུ་གི་ཉེན་སྲུང་གི་ཐབས་ལམ་ཚུ་ཡོངས་རྫོགས་སྦེ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་ཐུབ་བསྟན་ལུ་རྩུབ་སྤྱོད་འབད་བའི་ཉེས་པ་ལུ་ད་ལས་ཕར་རྩེད་འགྲན་ཁག་བཞི་ནང་གྲལ་ཁར་གཏོགས་མ་ཆོག་པའི་ཁར་མ་དགའཝ་དང་རྩུབ་སྤྱོད་ཀྱི་བརྒྱུད་སྐུལ་འབད་མི་ལུ་ལོ་གཅིག་གི་རིང་ལུ་རྐང་རྩེད་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་མ་ཆོགཔ་སྦེ་ཨིན་མས། དེ་གུ་གཙོ་འཛིན་ཐུབ་བསྟན་གྱིས་འབྲུག་རྐང་རྩེད་ཚོགས་པ་ལུ་ཉེས་བྱ་དངུལ་ཀྲམ་10000ཡང་བཏབ་དགོཔ་སྦེ་ཨིན་མས། ཏེ་སྒྲིག་ཁྲིམས་ཚོགས་ཆུང་གི་སྙན་ཞུ་དང་འཁྲིལཝ་ད་ཧེ་མའི་ཟླཝ་གི་སྤྱི་ཚེས་18ཀྱི་ཚེ་ཐིམ་ཕུག་སི་ཊི་ཨེཕ་སི་དང་འབྲུག་ལྷ་ཡུལ་ཨེཕ་སི་གི་བར་ན་རྩེད་འགྲན་འབད་བའི་སྐབས་དུས་ཡུན་སྐར་མ་87ལངམ་ད་སྡེ་ཚན་གཉིས་ཆ་ར་གི་ནང་ལས་རྐང་རྩེདཔ་རེ་རེ་རྩོད་དཔོན་གྱིས་བཏོན་བཏང་ཡོདཔ་ཨིན་མས། ཏེ་དེ་ཁར་འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་ཐུབ་བསྟན་གྱིས་འགོ་དཔོན་ཚུ་ལས་གནང་བ་མ་ལེན་པར་ཐང་ནང་འཛུལ་ཞིནམ་ལས་རྩོད་དཔོན་བཞི་པ་དེ་གི་རྐངམ་རྡོག་ཐོ་བླུགས་ཡོདཔ་ད་ད་རུང་བླུགས་པར་འགྱོ་བའི་སྐབས་ཁོ་རའི་སྡེ་ཚན་གྱི་འགོ་དཔོན་ཅིག་དང་བདེ་སྲུངཔ་ཚུ་གིས་བཀག་རྐྱབ་ནུག་ཟེར་ཨིན་མས། དེ་གུ་གཙོ་འཛིན་དེ་ལུ་ཁོང་རྩོད་དཔོན་ཚུ་གི་ཁང་མིག་ནང་ལུ་འཛུལ་མི་ཆོག་ཟེར་ལོག་ཅི་ར་སླབ་སྟེ་འབད་རུང་ཁང་མིག་གི་སྒོ་ཁར་རྩོད་དཔོན་ཚུ་ལུ་སྒུག་སྡོད་དེ་ཡོདཔ་ཨིན་མས། འབྲུག་རྐང་རྩེད་ཚོགས་པའི་སྒྲིག་གཞི་དང་འཁྲིལཝ་ད་རྐང་རྩེད་སྡེ་ཚན་གྱི་གཙོ་འཛིན་ཚུ་རྐང་རྩེད་ཐང་གི་ས་གོ་ལ་ལུ་ཅིག་ནང་ལུ་འཛུལ་མ་ཆོགཔ་སྦེ་ཡོད་རུང་དེ་ཚེ་སྡེ་ཚན་གཉིས་ཆ་ར་གི་གཙོ་འཛིན་ཚུ་ས་གོ་ནང་ལུ་འཛུལ་ནུག་ཟེར་ཨིན་མས། དེ་ལས་འབྲུག་ལྷ་ཡུལ་ཨེཕ་སི་གི་རྐང་རྩེདཔ་རྡོ་རྗེ་མཁའ་འགྲོ་ལུ་རྩུབ་སྤྱོད་འབད་བའི་ཉེས་པ་ལུ་ད་ལས་ཕར་རྩེད་འགྲན་ཁག་གཉིས་རྩེད་མ་ཆོག་པའི་ཁར་ཉེས་བྱ་དངུལ་ཀྲམ་5000ཡང་བཏབ་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་ག་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། Kuzang polo, you're watching BBS News with me, Kulote Kuragai. In the headlines, business representatives to resubmit recommendations concerning MPL and monetary measure to central bank. Gasa all set to host fifth Royal Highland Festival. And much-awaited Samtse Phuentsholing internal road maintenance to commence this month. Private sectors in the country are struggling to revive their businesses post-pandemic. They said they cannot restart businesses as expected with limited access to loan. Three financial institutions suspended loans in May due to excessive non-performing loans well beyond the level set by the central bank. The Bhutan Chamber of Commerce and Industry has appealed the government and Royal Monetary Authority several times to intervene. Unable to yield the desired outcome, the BCCI plans to resubmit their recommendations to the RMA soon. The representatives from the private sectors across the country met in Thimphu yesterday to discuss the way forward. They said around 50 business owners who couldn't repay loans were taken to court since June. ཏེ་ད་རེས་ནངས་པ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཕར་སྲིད་བྱུས་གསརཔ་འདི་ཏེ་ད་ག་ར་འབད་དེ་ར་སྐྱིན་འགྲུལ་ལེན། Since July, we had to repay loans as usual. As they couldn't pay back the loans on time, some of them have even landed up in court. Moreover, with the new guidelines from the RMA, those who defaulted loan repayment cannot apply for loan for 6 months. So, it is a major concern for all of us as it is affecting our business. འདི་ཚུ་ལུ་ཏེ་གི་གོ་གོ་ཅ་ཟེར་མི་འདི་ཨིན་མས། ཏེ་ཧེ་མ་ལས་ནཱ་ལྟ་མ་ཚུགས་བཅའ་མ་ཚུགས་པར་སྟབས་མ་བདེཝ་འདི་ཡོད་ས་གི། In their submission, the members of BCCI are requesting the government to lift the suspension on loans from the Bhutan Development Bank Limited, Royal Insurance Corporation of Bhutan, and National Cottage and Small Industry Bank. The president of BCCI said they already had three rounds of meeting with the government on the issues. After 7, 8 years, the prudential guidelines, you know, la, it was there since 2017, la, but which was never applied, never followed. But immediately after the pandemic, this is really affecting general economy, la. Banks are suspended, our that NPL has been in force, you know, la. So it immediately everything, try to restructure it, align it to their guidelines would be impossible, la. Gradually, they should develop, la. Meanwhile, in a recent notification, the RMA said the loan suspension from the three financial institutions is to secure financial stability. The central bank stated that it has uncovered several lapses and non-compliances by the three financial institutions after a thorough examination. RMA has also uncovered several weaknesses in the governance process of these financial institutions. RMA's in-depth review has found that these breaches have resulted in an excessive and risky increase of non-performing loans. In addition, the BCCI also recommended the RMA to provide blanket loan deferment and loan restructuring options across all sectors. Announcing monetary measures four in July, the central bank offered loan deferment from 1 to 2 years and eight different forms of loan restructuring options depending on the risk category. Kelzang Choden, BBS News. To elaborate the recommendations and highlight the challenges faced by the business owners due to limited access to loan, we have the president of BCCI, Tandi Wangchuk, in the studio. Welcome, ལགས་སོ. Thank you. As per RMA's recent notification, the lending of loan suspension came as a measure for financial stability, as it found that banks has huge non-performing loan amounting to more than 15 billion la. Will asking for lifting suspension not add to the already increasing non-performing loans la? Yes. Immediately to respond to your query, the prudential guidelines as per the RMA of 2017, the banks were performing at 15 to 20%. Yet, the RMA did not enforce. And the recent NPL issue, when they started imposing right after the pandemic, that made us a little uncomfortable. And this also at the mode of the economy revival stage. This has sincerely impacted the entire economy la. So, how many business are affected because of this issue la, suspension? Because report mentions that around 50 are taken to the court. Oh yes la. Yeah, related to that, the legal issue, initially after the expiry of the His Majesty's kidu of 50% interest waiver and deferment of 2 years till June 2022, right after June, by July, about 20 of them has been dragged to court la. And in line with this NPL, further maybe about 2-3 thousands where we are expecting that this may come up very soon. And actually, we did not expect immediately to have these issues la. We were 2 years, most of the private sector were comfortably enjoying His Majesty's kidu and deferment 2 years la. And yet, the prudential norm could have been applied depending on the growth of the economy la. So which sectors are affected the most la? Generally all la. For the last 2 years, generally the many of them are affected, and in line with the recent notification of the RMA on the monetary measure 4, many of those affected are not covered under deferment la. Only hotel and restaurant is covered la. Then rest many are not covered. La, so what are the problems la, faced by business entities? No la, actually right after the expiry of the His Majesty kidu on June 2022, I made a special request to the Honorable Prime Minister and Finance. Based on my request, they have conducted a three series of meeting with the cabinet, RMA, the officials, CEOs of the banks and the private sector la. During the submission, we made a very humble submission la. One was on the revaluation of the property, and the second was on the ratio that so far the bank has been lending on 70%. We said 1:1. And restructure of the loans la, right? And after the pandemic, you know la, the many of them have not been doing good, and we said to restructure it, and the EMI can also be applied la. Like you mentioned before la, during the recent meet, the Prime Minister stated that the government has no authority to act on the suspension. So, you have appealed three times already. So, what are your expectations la now? Oh yes la. This actually, it was yesterday the council, over the council, Honorable Prime Minister statement said that he has no authority to intervene to the RMA la. But now, what I understood is my own interpretation that Prime Minister would never state that la. It could be some sort of miscommunication. This statement must have been there. But what I expected is, as a Prime Minister of Bhutan would never say that la. If you call back on the Constitution of the Bhutan on Article 9, of the Article 9 and the section 9, 10, 11 la, all on entirely, the first one is on the economic growth la, and self-reliance and promote the private sector development la. So I would say that the Prime Minister must have not stated that. However, during the recent AGM, there were many concerns of the members la, that when I delivered my achievement of last 14 months in the AGM, then they were much concerned and they said if the government and the RMA, if they don't consider our request, then they may have no other option than to seek His Majesty's blessings. Plus, thank you so much for joining us la. Thank you la. Thank you. Over in Gasa, the district is all geared up to host the fifth Royal Highland Festival tomorrow. People from all walks of life gathered to celebrate the two-day festival that showcases innovation and exhibits the highlands as the pride of Bhutan. The festival is resuming after 2 years. The rehearsal programs are in full swing. Several exciting programs such as the agriculture and livestock exhibition, horse racing and the strongman competition await the visitors. Lyaps are excited about the festival, which they missed for the last 2 years due to the pandemic. ཧེ་མ་ལོ་གཉིས་དེ་ཅིག་ཨ་ནི་རྒྱལ་གཟིགས་ག་ཏེ་མ་འོང་ལགས། We are extremely happy since the Royal Highland Festival is resuming. We can learn a lot about our culture, such as our dress code and our indigenous songs during the event. We can also preserve and hand over these cultures to younger generations. We are looking forward to getting an audience from His Majesty the King and celebrating the festival. ཏེ་ལེགས་ཤོམ་སྦེ་ར་ཕུལ་ཚུགས་ཟེར་མནོ་རེ་བ་བསྐྱེད་དེ་ལགས། Our people are extremely happy after hearing about the resuming of the Royal Highland Festival this year. They started rearing the horses and began bringing back their yaks from the herding places. We have also helped with the preparation work. Some of the people have started installing stalls, while some have started earning by hiring their horses. Everyone is excited. བདུན་ཕྲག་གཅིག་དེ་ཅིག་ང་བཅས་ར་རྒེད་འོག་དང་ཏེ་ནཱ་གི་ཞི་གཡོགཔ། All the programs and preparation works for the Highland Festival are ready after almost a week. The civil servants, Gewog officials and locals helped in the preparation works. Royal Highland Festival has benefited our people a lot. The festival has helped build and maintain a good rapport between the Highlanders and people from the rest of the districts. འཆམ་མཐུན་འདི་ཏེ་ག་ཏེ་ཡོད་ནི་འདི་གིས་གནམ་མེད་ས་མེད་ཏེ་ཨ་ནི་མཐུན་ལམ་གནམ་མེད་ས་མེད་འགྱོཝ་མས་ཟེར་ཞུ་ནི་ལགས། The highland communities from almost 10 districts will be taking part in the event to showcase their unique culture and tradition during the festival. ཏེ་ང་བཅས་ལ་དྭགས་སྡོད་མི་ཆ་ཁྱབ་ལུ་དབང་ཟེར་སླབ་རུང་ཚེས་བཅུ་ཟེར་སླབ་རུང་ཏེ་ལྟདམོ་ཟེར་སླབ་རུང་ཏེ་ལོ་ངོ་གཅིག་ལུ། The Highlanders have very few opportunities, but such an event is providing the Highlanders with much needed exposure, and secondly, they get the opportunity to learn about other cultures. We are planning to perform our two regional famous songs and zheh at the event tomorrow. Likewise, we are also ready to exhibit our local productions for sale during the event. ནཱ་ལུ་འགྲེམས་སྟོན་ཅིག་ཏེ་ཕུལ་ནི་སྦེ་ཏེ་གྲ་སྒྲིག་ཡོད་ཟེར་ཞུ་དོ་ལགས། ཕར་གྱི་ང་བཅས་ཀྱི་ལམ་ལུགས་ཟེར་ད་ཏེ་ང་བཅས་ཀྱི་ནཱ། We can see and understand the differences between the cultures of Sakteng and Laya from the event. The festival is a good opportunity to build and maintain good relationships among different communities. གནམ་མེད་ས་མེད་ལེགས་ཤོམ་སྦེ་ར་ཕན་ཐོགས་སྦོམ་སྦེ་ར་འོང་ནི་མས་ཟེར་ཞུ་ནི་ལགས། Envisioned by His Majesty the King, the Royal Highland Festival was introduced in 2016 to boost the highland communities' socio-economic conditions and promote their culture. For Changa Dorji in Gasa, Sonam Pem for BBS News. Some more news on celebrations. To inspire future entrepreneurs and celebrate Bhutanese entrepreneurs and the startup community, the fourth edition of the Druk Tsongri Gaten is underway in the capital. The three-day festival began yesterday. Loden Foundation is organizing the festival in collaboration with the UNDP, UNICEF, the Ministry of Labour and Human Resources, and Helvetas Bhutan. Adding diversity to the festival, many technology-based entrepreneurs showcased their products, ranging from 3D printed items to robots. ག་ར་གིས་དྲིཝ་མས་པ་ལགས། ཨ་ནི་3D printing. Everyone inquires about how 3D printing work, and most people are not able to comprehend it when we explain it to them verbally. That is why we are here to show our products physically. There is a huge range of future scope for 3D printing. Abroad, people have even started printing prosthetic parts and organs and are even building houses, whereas we are only printing basic stuff for now. ཡང་ན་ལས་འདི་ཌེ་ཝེ་ལོབ་ཙམ་ཅིག་འགྱོ་འོང་ལགས། Because usually we always have the similar kind of products being launched every year, but in order to grow as a society, I think we need diversity in, and especially now it's high time we have entrepreneurship from a technological point of view as well. We have largely been based on agro industries, but now to bring technology in the entrepreneurship front is very important. The festival aims to bring together entrepreneurs, thinkers, policymakers, and NGOs to spread awareness on entrepreneurship and empower and educate Bhutan's upcoming generation of potential entrepreneurs. Druk Tshongrig Gaden started as Bhutan's first festival to bring together entrepreneurs from all sectors to celebrate their entrepreneurial journey in 2018. For Tsering Dicki, Sonam Pem for BBS News. In Pema Gatshel, Telung village is fast becoming a happening place. It is attracting a lot of visitors, including from Mongar. People visit the site to camp and picnic. However, the area lacks infrastructure. The villagers of Telung want the Gewog to revamp the site to uplift their livelihoods, whereby they can sell farm produce to the visitors. Telung village in Dechiling Gewog is located near the Gongri River. It is almost 30 kilometers from Nganglam towards Mongar. With a beautiful landscape, the riverside has become a preferred picnic spot and campsite. They used to camp near the riverside, which is below our village. They come here mostly on holidays and on occasions like Diwali. With better infrastructure, farmers like us will be benefited. We can sell vegetables and other farm produce. At the same time, it will also benefit the shopkeepers here if the government identifies a place and provides the facilities. If they could frame a policy and if it is managed properly, we will be benefited. We can sell our vegetables. Their wishes seem to be coming true. The Gewog administration has already allocated a budget to construct a protection wall along Sokporong stream so that it doesn't damage the campsite during monsoon. The Dechiling Gup said for the site development, they will consult with the public and seek approval and fund from relevant authorities. It will be better if the landowners and nearby people could operate it. We are also thinking to provide opportunities to the nearby residents in constructing eco-lodge and other facilities if they can manage it. The Gewog administration is looking forward to supporting them. The area is also suitable for rafting. If everything goes as planned, visitors can expect better experience, while more than 50 households of the village can look forward to improved livelihoods. For Thinley Dorji in Pema Gatshel, Tsering Zam, BBS News. The much-needed maintenance works on the Samtse-Phuentsholing internal highway will begin this month. Almost half of the 58-kilometer highway is in deplorable condition, causing inconveniences to commuters. The internal road was constructed in 2006. The condition of the highway, especially the 25-kilometer stretch from Samtse towards Yozegang, is in an awful state. The road was last resurfaced in 2018. The recent heavy downpour and the frequent movement of heavy vehicles have further deteriorated the condition of the road. However, the condition of the road is now expected to improve. The Department of Roads office in Phuentsholing has received the budget for resurfacing. The works will begin by this month. We could not carry out the maintenance works on the stretch for the last 3 to 4 years as we did not have any fund. However, this time we have received about 33.6 million ngultrum as a budget to resurface the road. Accordingly, we have also awarded the works to the contractor. He, however, added that the budget will not be enough to resurface the entire 25-kilometer stretch from Samtse to Yozegang. The budget won't be sufficient to resurface the entire stretch. As per our assessment, about 15 to 16 kilometers of the road need immediate restoration work. The current budget will only be enough to resurface about 10 kilometers of the stretch. The regional office, however, assured that they are in talks with the Samtse District Administration and the head office for an additional budget. Besides connecting Samtse to Phuentsholing, the road links Dorokha Dungkhag with the other parts of Samtse. For Pasang Dorji in Samtse, Kelzang Choden, BBS News. In international news, Pakistan has announced plans to host an international donors conference to help it recover from catastrophic floods. The floods this summer caused widespread devastation and major financial losses. The United Nations and France have also offered to hold a donors conference to generate funds for the country. Pakistan is among the most climate vulnerable nations, despite contributing less than 1% to global carbon emissions. The recent floods left more than one-third of Pakistan submerged, particularly affecting two provinces in the south. According to the latest government data, it has killed more than 1,700 people, including over 600 children, and has affected more than 33 million people. In addition, the floods damaged more than 13,000 kilometers of road networks, some 3,000 kilometers of railway tracks, more than 2 million houses, hundreds of bridges, livestock, and hundreds and thousands of acres of agricultural land. The United Nations this month revised an initial aid flash appeal for 160 US dollars to over $800 million. But Pakistani officials have reportedly received only close to $100 million so far, despite higher pledges by friendly countries and global institutions. Many analysts believe that providing the much-needed funding will remain a stark challenge given a globally faltering economy, a rising energy crisis, and Western questions over Pakistan's geopolitical alliances. Pakistani government put the damages to 30 billion US dollars, with the Prime Minister saying the World Bank had put the damages estimate at $40 billion. According to the latest World Bank report released earlier this month, Pakistan's poverty rate is likely to rise between 2.5 and 4 percentage points due to the floods. Nearly 20% of its 220 million people are already below the poverty line. Pupki, BBS News. Reminder of the headlines. Business representatives to resubmit recommendations concerning NPL and monetary measure to central bank. Gasa all set to host fifth Royal Highland Festival. And much awaited Samtse Phuentsholing internal road maintenance to commence this month. In our weather forecast from National Center for Hydrology and Meteorology, tomorrow will be mostly sunny across the country, and the weather on Monday and Tuesday will be mostly cloudy with light rain over isolated places of eastern parts of the country. The rest of the places can expect partly cloudy. That is all we have from our news studio. Thank you for watching. The Bhutan Telecom Limited announces vacancy for the post of General Manager, Operations Division. Interested applicants may submit your application to Assistant General Manager, Human Resource Section in Thimphu or via email at manager.hr@bt.bt within 3rd of November 2022 before 4 p.m. Application and copies of the documents submitted by the applicant shall be retained by BTL. Only shortlisted candidates will be notified for the selection interview. The shortlisted candidates will be required to produce the original documents during the time of interview for verification. For more details, please log on to www.bt.bt or contact Assistant General Manager, HR Section at 02-343 434 or extension number 1119 during office hours. Mr. Wangdi, 67 years old, from Serimkha of Nanong under Pema Gatshel Dzongkhag, has gone missing since 17th of October at around 9 a.m. from Changey Daphu. He was said to have wearing a black pant, jacket and a sun cap during the time of missing. Therefore, anyone coming across him may call 1766 6662 or 1773 6376, or you may report to the nearest police station. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 16th of November 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322 600 or email at procurementbbs.bt@gmail.com. The Regional Agricultural Marketing and Cooperatives Office in Gelephu invites bids from eligible Bhutanese firms for the supply of value addition equipment for financial year 2022 to 2023. A complete set of documents can be downloaded from www.moaf.gov.bt. For further information, please contact Mr. Yuntin Kumar Kafle, Senior Marketing Officer, at 06-251-108 during office hours. The Bhutan Broadcasting Service would like to invite sealed bids from the eligible firms for the supply of encoder or decoder sets. The tender documents must be submitted to the procurement section at the head office of BBS Thimphu within 16th of November 2022 before 10:30 a.m., and it will be opened on the same day at 11 a.m. For further information, please call 02-322-600 during office hours or email at procurementbbs.bt@gmail.com. The Department of Procurement and Properties informs the interested bidder to kindly log on to https://www.mof.gov.bt for addendum number 2 for the tender of centralized procurement of laptops and desktops for the financial years 2022 to 2023. For further clarification, please contact Central Procurement and Property Management Division at 02-324-151 during office hours. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to Procurement Section, Head Office, BBS in Thimphu within 7th of November 2022 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours or log on to www.bbs.bt. The Bhutan Amateur Athletic Federation is organizing the Thimphu Half Marathon on the 1st of November 2022 as a tribute to the coronation of His Majesty the Druk Gyalpo. Therefore, all interested runners, both national and foreigners, may register immediately during the office hours. For further details, please call Mr. Tsitum Yoezer at 17716503 or Miss Pinky Pulami at 17591404. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02-322-600 or email at procurementbbs.bt@gmail.com during office hours. Kuzang Pula, you're watching Bhutan This Week with me, Kulauti Guragai. Our top stories this week. His Royal Highness the Gyaltsab graces closing ceremony of Trans-Bhutan Trail Trek. Suspension of vehicle import and reopening borders to tourists helping country maintain foreign reserves. And Snowman Race Secretariat recognizes winners and athletes. The Trans-Bhutan Trail Trek came to an end in Trashigang on Tuesday. His Royal Highness Gyaltsab Jigme Dorji Wangchuck, accompanied by Ashi Yitso Lhamo, graced the closing ceremony. 24 scouts walked more than 400 kilometers from Haa to Trashigang for the last 38 days. These scouts started their journey from Haa on 10th September. The trail covers 403 kilometers across the country through nine districts, 27 gewogs and two national parks. Upon arrival, Trashigang and Trashiyangtse district officials and scout members of various schools received them. His Royal Highness Gyaltsab Jigme Dorji Wangchuck awarded medals and certificates to the participants. Through this walk, I came to realize how much our grandparents suffered in the olden days. I also got the opportunity to see a lot of animals and various beautiful flowers on the way, which I had only seen on television and in books. I'm happy that I got to experience all of this on the way. ཚོར་སྣང་མ་འདྲཝ་ཅིག་སྦེ་ར་བྱུངམ་མས་ལགས། ཨུ་ར་བརྒལ་ཏེ་གི་སྦེ་ལགས། ཨ་ནི་ང་བཅས་གྲྭ་ཚང་ཅིག་ལགས། པདྨ་གླིང་པའི་གྲྭ་ཚང་ཅིག་ལགས། After crossing Ura in Bumthang, we came to Pema Lingpa's Dratshang, where the road was muddy. So all of us collected stones and gravel and helped improve the road. ཏེ་དོ་ཨ་ནི་ཆུ་གུ་ཆུ་གུ་འདུག་པ་ལགས། ཨ་ནི་འཐུ་ཞིནམ་ལས་ཏེ་ང་བཅས་ལམ་འདི་འདམ་རྩྭ་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། ཡར་འཛེག་ནི་མར་སྤོབ་ནི་གནམ་མེད་ས་མེད་ཀྱི། While we were walking through various mountains and valleys, we got tired and exhausted on the way. But every time we felt exhausted, we found motivation in His Majesty's wisdom. We were determined to complete the walk despite the exhaustion and hardships, and we did it. ཨ་ནི་འབད་ནི་འདི་སྒྲུབ་ར་སྒྲུབ་དགོ་ཟེར་མི་འདི་མནོ་བསམ་བཏང་ཡི་ལགས། The restoration of the trail was conceived by His Majesty the King to revive and promote Bhutan's ancient trail known as the Zhunglam. The restoration was supported by the Bhutan Canada Foundation and its founder in partnership with the Tourism Council of Bhutan. For Sonam Thargye in Trashigang, Tshering Zam, BBS News. Her Majesty the Queen Mother Dorji Wangmo Wangchuck has ended the royal tour in Dagana and Tsirang. Her Majesty visited places in the two districts to oversee the projects initiated by the Tarayana Foundation. Since 2003, the foundation, under the patronage of Her Majesty, has been taking an active role in uplifting the living standards of low-income families, especially in rural areas. It has constructed over 2,500 houses and initiated various livelihood projects in over 500 villages across the country. ད་ཨ་ནི་འབད་ནི་འདི་གིས་སྦེ་ཏེ་ཏཱ་ར་ཡ་ན་འདི་འབདཝ་ཨིན། The Tarayana Foundation works in remote rural villages to bring about holistic community growth and development for needy communities. It is not just the foundation. The Tarayana clubs in the schools and colleges across the country have also been serving similar purpose. While visiting schools in Tsirang yesterday, Her Majesty stressed that the clubs were formed to inculcate the spirit of volunteerism among the youth. Her Majesty also granted seed money to the clubs in Pungtenchhu and Mendagang primary schools and Tsirangtoe Central School. ཁྱེད་རའི་གི་སེམས་ཁ་ལུ་ཏེ་གཅིག་གཅིག་གི་ཆ་རོགས་འབད་ནི་གི་ཁས་བླངས་འབད་ནི་གི་སྙིང་རྗེ་གི་ཁས་བླངས་ཆུང་ཀུ་ཁ་ལས་ར་འགོ་བཙུགས་ནི་གི་འདི་ད་ཨ་ནི་དོན་ཚན་ངོ་མ་འདི་ཨ་ནི་ཨིན། ཨ་ནི་འབདཝ་ད་ཁྱེད་ཀྱིས་ཨ་ནི་ལཱ་འབད་ཐངས་ད་མནོ་བསམ་བཏང་ཐངས་ད་འབདཝ་ད་ལུ་ང་གནམ་མེད་ས་མེད་ཉེ་རང་མེད་ཟེར་སླབ་ནི་ཁྱེད་ལུ། Since the inception of Tarayana clubs, the young minds have been the main forces behind social services within and beyond the schools. The club members distribute clothes, build homes, supply monthly rations, take care of elderly people, and beautify school campuses. Including six in Tsirang, there are 128 Tarayana clubs with more than 5,000 members in the schools and colleges across the country today. For Pema Tshewang in Tsirang, this is Pema Lhaden, BBS News. Her Majesty the Queen Mother Sangye Choden Wangchuck was in Lunana, Gasa as part of a high-level advocacy tour. The tour is to address public health and social issues faced by Lunaps and to spread awareness on measures to prevent the issues. Her Majesty was accompanied by Her Royal Highness Princess Euphelma Choden Wangchuck. Her Majesty the Queen Mother addressed the people of Lunana at the Thanza Extended Classroom today. Her Majesty's address stressed the timely utilization of health services to improve the health and well-being of mothers and children, the importance of cervical cancer screening, prevention of sexually transmitted infections and HIV and AIDS, youth issues and domestic violence. ང་ལུ་ནཱ་ལུ་འོང་དགོ་མི་གནད་དོན་གཙོ་བོ་ར་ཁྱེད་མི་སེར་ཚུ་གི་གསོ་བ་དང་འབྲེལ་བའི་དཀའ་ངལ་ཡོད་མི་ཚུ་གོ་བརྡ་སྤེལ། དེ་ལས་ཁྱེད་མི་སེར་ཚུ་གི་ཉེན་སྲུང་དང་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་དགོཔ་གི་སྐོར་ལས་སླབ་པ་ཨིན། Her Majesty the Queen Mother also hosted a tokha for over 500 locals who attended the public gathering. As part of the tour, a team of health workers, including a surgeon and a gynecologist, provided general medical checkups and cancer screening for the people of Lunana. Patients with serious medical conditions requiring further assessments were referred to the National Referral Hospital. The Health Ministry, the Education Ministry, ReNew and UNFPA officials created awareness on communicable and non-communicable diseases, gender equality, protection of women and children's rights, and the prevention of all forms of violence, sexual and reproductive health, and maternal health care. Tomorrow, Her Majesty the Queen Mother will grant an audience to students and teachers of all three primary schools of Lunana. At the event, Her Majesty will award sera and host a tokha for the students and 40 civil servants. As per a news release from Office of the Gyalyum Charitable Trust, as the UNFPA ambassador to Bhutan for over 20 years, Her Majesty the Queen Mother Sangye Choden Wangchuck continues her efforts to advocate for public health and social issues in the country. Sonam Pem for BBS News. The country still has sufficient foreign currency reserves. According to the Prime Minister, the country has about 200 million US dollars more than the minimum requirement. Prime Minister Dr. Lotay Tshering said this while talking to the media during an online press conference recently. The Prime Minister says the country currently has more than 850 million US dollars in foreign reserves. This is against the minimum foreign reserves of around 660 US dollars required to meet the country's import of essentials for a year. He added that although the foreign reserves are still depleting, the rate at which it is going down has slowed. I'm not saying we are very, very comfortable, but we are monitoring it on daily basis. Should it be of any alarm, as I told you, we have a list that will go out and we'll put some extra moratorium on imports. With all COVID restrictions fully relaxed, he said the country's economy is also picking up. The Prime Minister said there are three ways to refill the foreign reserves: through international borrowings, international grants, and trade. The second way to have dollar in the RMA account is grant ཟེར་མས། ད་ཨ་ནི་གྲཱནཊ་འདི་ད་ལྟོ་ང་བཅས་ནཱ what we are eligible to and what we are getting, it's all on its way. The extra སྦེ་གནམ་མེད་ས་མེད་མེད། Globally, you know what the whole world is facing, shortage of money མས་ལགས། So grant འདི་ང་བཅས་ཀྱིས་ཐེབས་སྦེ་ད་ལྟོ་འོང་ནི་གི་མེད། ལོན་ང་བཅས་ཀྱིས་ཨེགསི་པོར་འབད་དོ་ལགས། And the third one འདི་ཏེ་ང་བཅས་ར་གི་ཊེ་ཌིང་གི་ཨ་ཙི་རེ་འབག་འོང་མི་ཚུ་ཨིན་མས། The trading in is picking up. Then tourism, on a very, very positive note too, is picking up. The Prime Minister, during his tour of the eastern parts of the country in July, had said that the country's foreign currency reserves had depleted to around 850 million US dollars from about 1.3 billion 2 years ago. He had stated that this would last only about 15 months if the country's economic situation did not improve. The government suspended the import of vehicles in August to protect the country's depleting foreign reserves. For Samten Dolkar, Yeshe Gyaltsuen, BBS News. The opposition party has recommended that the government to immediately lift the suspension on rural loans from the Bhutan Development Bank. According to the party, the suspension has affected the rural communities and small businesses across the country, as BDBL caters primarily to the credit need of rural people. Following a directive from the Royal Monetary Authority in May this year, Bhutan Development Bank temporarily suspended disbursing loans due to high non-performing loans. The opposition leader said the need to immediately lift the suspension on BDBL loan was one of the main issues people raised at public meetings during his recent tour to eastern and southern districts. They must lift the moratorium and make loans available to the people. Otherwise, it's going to affect the livelihood of the people. It's also going to put people more into poverty if people cannot make their living from farming. What we are requesting is government to lift the moratorium and ensure that BDBL starts giving loan to the rural communities. He added the government, during the last parliament session, said the suspension is temporary and access to loans would resume in 2 to 3 months. However, they still remain frozen. Meanwhile, during the Meet the Press session today, the Prime Minister said the government has already sent two letters to the Royal Monetary Authority on the matter. But RMA didn't agree to lift the suspension. Not all the loans given by a bank go into NPL. Some sectors are profitable ཨིན་མས། Some loan sectors have not gone into NPL. ཨ་ནི་NPL ནང་ལུ་པོ་ཊེན་ཤལ་ལི་མི་འགྱོ་ནི་གི་གོ་སྐབས་ཡོད་མི་འདི་ཚུ་འདི་ནཱ་ད་རུང་བཏུབ་པས་མེན་ན་ཟེར། Some loan portfolios are risky ཨིན་མས། Going more into NPL ཨིན་མས། ཨ་ནི་ཚུ་འདི་སི་ཊོཔ་རྐྱབ་བཞག་རུང་ང་བཅས་ཀྱིས་ག་ནི་ཞུ་ནི་མེད་ཟེརཝ་ད་ལུ་ཏེ་སེན་ཊྲལ་བེངཀ་གིས་ཞལ་གྱིས་བཞེས་མ་བཏུབ་ཟེར་ཞུ་ནི་སྦེ་ཨིན་ལགས། He added that the authority rests solely with the Royal Monetary Authority. As per the RMA's annual report last year, on the share of total NPL by banks and non-banks, the banks accounted for 61.8%, with the highest in the case of BDBL at more than 21%. For Pema Selden Tsering, Tsering Dendup, BBS News. The Thimphu District Court has ordered a woman to pay 45,000 ngultrum as compensation for infringing copyright laws. She had shared two movies which were downloaded illegally from the Samoo OTT platform. The verdict came out on Wednesday. Samoo Mediatech has said it is not satisfied with the decision and intends to appeal to the High Court. As per court documents, the defendant confessed to sharing two movies owned by Samoo in a Telegram chat group that had about 3,000 members. One movie was shared in November of last year, while the other movie was shared in March this year. Samoo had calculated the total worth of damages at more than 2.8 million ngultrum. According to the Copyright Act, any infringement, whether committed willfully or by gross negligence and for profit-making purposes, shall be punishable by imprisonment for a period of up to 1 year or by a fine of up to 1 million ngultrum or by both. The Act also states that the amount of fine shall be fixed by the court, taking into account the defendant's profits attributable to the infringement. Although Samoo had submitted its damage amount, the verdict stated that there was no accurate information on how many people from the Telegram group actually watched and shared the movies. It further stated that Samoo could also not prove that defendant had profited from sharing the videos. However, since it was proved that the defendant violated the Copyright Act, the court ordered a compensation of 45,000 ngultrum calculated on the national minimum wage rate for 12 months. Samoo had also charged another person for copyright infringement. As per court papers, the man shared the online link for one of their movies on Telegram and Facebook. Samoo had said that it incurred a loss of nearly 500,000 ngultrum. But the court stated that the defendant had been told to apologize for his wrongdoing by Samoo, which he had done so. Hence, the judgment stated that the defendant is not liable to pay compensation. Samoo had initially charged a total of 12 people for copyright infringement. But the court dropped the cases against 10 of them after Samoo agreed to mediate with them. However, the two cases that could not come to a consensus with Samoo were prosecuted in court. Kinley Dem for BBS News. There is no denying that our age-old cultures are slowly disappearing. While the blame is on globalization and modernization, our civil society organization is doing what it can to preserve dying cultures using resources made available by the same globalization and modernization. The Loden Foundation has documented 10 intangible cultures like superstitions, songs and oral traditions of Bhutan that are on the brink of disappearance. Yakla is one of the 10 documentaries the Loden Culture team published. Yakla presents the declining trend of yak herders and a ritual performed for the well-being of the yaks, the main source of their livelihood. The documentary revolves around Mem Damchola, who is one of the few remaining yak herders. Because of the modernizations and globalization, so it's going to be very fragile stages. So we have to find the right national policies and to safeguard the intangible cultural heritage in the Bhutan. You have so much of the rich cultures, intangible cultural heritage exist, but I heard that the young generations is not interested. Similarly, there are many such intangible cultures in the country that are on the verge of disappearing. According to the officials of the Loden Foundation, understanding cultures help understand the differences. And if these cultures are not recorded and archived, differences will prevail, causing disharmony. The Loden Foundation made the documentaries in collaboration with the International Information and Networking Center for Intangible Cultural Heritage in the Asia Pacific Region, or ICHCAP. For Kinley Dem, Sonam Pem for BBS News. Today's generation is considered to be driven by ICT, or information and communications technology. Almost everyone around the world is connected to the internet, and the generation is termed the information age. Embracing this, the Blind Music Training Institute, a private non-profit organization in Thimphu, has introduced ICT courses for its trainees. The institute trains people who are blind in traditional music. The ICT venture of Blind Music Training Institute was launched yesterday. Kinga Dorji, who is also blind, is an ICT expert and who would be training these young people. About nine trainees will undergo the ICT training along with the music training. The trainees would be introduced to a basic computer course in the first 6 months. Kinga said he has already designed the programs for 6 months with support from experts outside the country. The basic course will be followed by advanced courses. སྟོན་ཐངས་འདི་སོ་སོ་སྦེ་སྟོན་དགོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མའུསི་ཀི་ལིཀ་འབད། We have to teach them differently because we cannot use the mouse and everything has to be taught with shortcut keys. We also need sound, so we have to use a screen reader. In the first course, I will teach them screen reading, basic skills development, computer essentials, word processing, spreadsheet, PowerPoint, and online essentials. Computer essentials. The founder of the institute, Jigme Namgyal, said ICT is one particular course or training the trainees always desired. He said the program would help people who are blind to live an independent life. ཏེ་ད་ལོ་ཤུལ་ལས་སློབ་གྲྭ་ཁག་ནང་ལས་ཕར་ཏེ་ནི་ང་བཅས་ཀྱིས་སློབ་སྟོན་པ་སྦེ་འགྱོ་བའི་ནམ་དུས་ནང་ལུ། We have started this in the institute because later on, if they go as music instructors, ICT knowledge is a must. It is important for people like us to have ICT knowledge. As the world shifts to digital, we need to have ICT knowledge to be independent. ཤེས་ཚད་འདི་མེདཔ་འགྱོ་ཅི་འབད་བ་ཅིན་ཐབས་ཆག་ཆག་སྦེ། ཏེ་ང་བཅས་ར་ག་ཅི་ར། I'm happy as we will get to learn many new things. We will get a lot of knowledge. With ICT knowledge, we will be able to know what is happening around the world. It will also help us connect with others. ICT འདི་གནམ་མེད་ས་མེད་སྤྲོ་ཐོན། I am very excited as we get the ICT training program along with the music training. I feel that even if we cannot get a job with the music, we might get one with the ICT knowledge we gain. Also, with the changing times, music has to go in hand with ICT. ཚོར་བ་ཅིག་འོང་ཡི་ལགས། The trainees welcomed the ICT course at the institute with cultural programs. The ICT venture is supported by Society Switzerland Bhutan and a charity called Opening Your Heart to Bhutan. Kinley Dem for BBS News. Bhutanese runners came on top as the results of the Snowman race were officially declared today at Chamkhar in Bumthang. Bhutanese athletes won the top three positions in both the male and female categories. Gawa Zangpo is the overall winner, finishing the 5-day ultra marathon in less than 32 hours. 28-year-old Gawa Zangpo finished the race in 31 hours, 53 minutes and 26 seconds, almost 2 hours and 25 minutes ahead of Sangay Wangchuk, who came second. Sangay finished third. All of them work in the armed forces. Even if it's a little hot here, we like your energy, and that has to be the energy. Thank you very much. ཕྱི་ཁ་ལས་བྱོན་མི་འདི་ཚུ་ག་ར་དྲག་ཤོས་ལས་དྲག་ཤོས་མས་ལགས། ད་ལྟོ་ཏེ་ང་བཅས་ All the international participants are all top athletes, so I didn't expect to win it at all. However, as we were selected through a rigorous selection process to represent Bhutan, I hope to finish second or third. Winning it is the icing on the cake. དེ་འབད་ནི་ཞུ་ནི་ལགས། དེ་མ་ཚད་ད་དང་པ་ཐོབ་འདི་གནམ་མེད་ས་མེད་སེམས་དགའ་ཡི་ལགས། ཁྱད་པར་འདི་ད་ང་བཅས་ར་ས། I think the elevation of the race course, coupled with very cold and windy conditions, could have made the race difficult for our international friends. མཐོ་ས་འབད་ནི་འདི་གིས་ཁོང་འབད་མ་ཚུགས་མི་འདི་ཨ་ནི་མེན་ན་མནོ་བསམ་བཏང་མི། In the female category, Karma Yangden from Laya in Gasa stood first, finishing the race in about 48 hours. Kinzang Lhamo and Lhamo bagged the second and third positions respectively. Okay, now we'll do a photo session very briefly. First time འགྱོ་དོ་འདི་ཨམ་ཐ་བ་ན། When I first joined the race, I didn't expect to win it, let alone the first position. I didn't even expect myself to finish in the top five. I was more worried about how I would finish the race, as I have never done a 5-day marathon before. I struggled a bit on the road on the first day, and then I had a rough time scaling the mountains on the third day. All the participants were awarded certificates. Winners in both the categories were awarded a cash prize of 200,000 ngultrum each. The second and third position holders were given 100,000 ngultrum and 50,000 ngultrum respectively. After the prize awarding event, the runners and dignitaries nurtured the avenue plantation along the Chamkhar Dekiling bypass. We know climate change is happening and is coming in very various different form. So we must look back and say, we have done this, we can reverse this. And this is what we're doing, nourishing the trees. We're saying that sorry to the tree. The tree is supposed to be growing to give us the fruits. That's what we need to do. We have to tell to the next generation. That's why, yeah, maybe the tree growing up, so then the next generation also more growing up. Yeah, not only for tree, but also this situation. Yeah. As the first ever Snowman Race came to an end yesterday, it saw 17 runners completing the 5-day ultra marathon at Chamkhar in Bumthang. Dubbed one of the toughest races in the world, it challenged the world's fittest and most elite runners to help raise awareness on the impacts of climate change. For Kipchu in Bumthang, this is Pema Lhaden, BBS News. The president of the Druk Lhayul FC, Thukten, has been suspended from the BOB Bhutan Premier League for 12 months. The Bhutan Football Federation penalized him for involvement in physical assault during the club's match against Thimphu City FC on 18th September. Alongside, one of the club's players, Dorji Khandu, has been suspended two matches for violent conduct. The president of Druk Lhayul FC was handed down the suspension and a fine of 10,000 ngultrum for physical assault. As per the match commissioner report, Thukten entered the ground without permission when the referee of the match sent off Karma Shedrup of Thimphu City FC and Jomal Anthony Francos of Druk Lhayul FC in the 87th minute of the game for violent conduct. Thukten then kicked the fourth official in the right leg and attempted to kick the official again, but was stopped by one of his officials and desups. The report states his action instigated the spectators to throw bottles at the officials and football staff on the ground, which incited violence and hatred. Moreover, he went to the referee room door and waited for the referee despite being informed repeatedly that he is not permitted to enter the room. Druk Lhayul FC's Dorji Khandu was imposed a fine of 5,000 ngultrum and has been suspended two matches for violent conduct. The committee found him stepping intentionally on his opponents during the match. The committee stated there is a need for comprehensive review of protocols and systems in place to address safety arrangements of the players, officials, and spectators. For Chenga Dawa, this is Pema Lhaden, BBS News. That is all we have for this week. Thank you for joining us. The Bhutan Telecom Limited announces vacancy for the post of General Manager, Operations Division. Interested applicants may submit your application to Assistant General Manager, Human Resource Section in Thimphu or via email at manager.hr@bt.bt within 3rd of November 2022 before 4 PM. Application and copies of the documents submitted by the applicant shall be retained by BTL. Only shortlisted candidates will be notified for the selection interview. The shortlisted candidates will be required to produce the original documents during the time of interview for verification. For more details, please log on to www.bt.bt or contact Assistant General Manager, HR Section at 02-343-434 or extension number 1119 during office hours. Mr. Wangdi, 67 years old, from Serimkha of Nanong under Pemagatshel Dzongkhag, has gone missing since 17th of October at around 9 AM from Changey Taphu. He was said to have wearing a black pant, jacket and a sun cap during the time of missing. Therefore, anyone coming across him may call 1766-6662 or 1773-6376, or you may report to the nearest police station. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 16th of November 2022 before 10:30 AM, and it will be opened on the same day at 11 AM. For more details, please contact our procurement section at 02-322-600 or email at procurementbbs.bt@gmail.com. The Regional Agricultural Marketing and Cooperatives Office in Gelephu invites bids from eligible Bhutanese firms for the supply of value addition equipment for financial year 2022 to 2023. A complete set of documents can be downloaded from www.moaf.gov.bt. For further information, please contact Mr. Yuntin Kumar Kafle, Senior Marketing Officer, at 06-251-108 during office hours. The Bhutan Broadcasting Service would like to invite sealed bids from the eligible firms for the supply of encoder or decoder sets. The tender documents must be submitted to the procurement section at the head office of BBS Thimphu within 16th of November 2022 before 10:30 AM, and it will be opened on the same day at 11 AM. For further information, please call 02-322-600 during office hours or email at procurementbbs.bt@gmail.com. The Department of Procurement and Properties informs the interested bidder to kindly log on to https://www.mof.gov.bt for addendum number 2 for the tender of centralized procurement of laptops and desktops for the financial years 2022 to 2023. For further clarification, please contact Central Procurement and Property Management Division at 02-324-151 during office hours. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to Procurement Section, Head Office, BBS in Thimphu within 7th of November 2022 before 10:30 AM, and it will be opened on the same day at 11 AM. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours or log on to www.bbs.bt. The Bhutan Amateur Athletic Federation is organizing the Thimphu Half Marathon on the 1st of November 2022 as a tribute to the coronation of His Majesty the Druk Gyalpo. Therefore, all interested runners, both national and foreigners, may register immediately during the office hours. For further details, please call Mr. Tsitum Yoezer at 17716503 or Miss Pinky Pulami at 17591404. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 AM to the procurement section, BBS head office in Thimphu, and it will be opened on the same day at 11 AM. For details, please contact procurement section at 02-322-600 or email at procurementbbs.bt@gmail.com during office hours. Kuzuzang Polo, you're watching BBS News with me, Kulote Guragai. In the headlines, business representatives to resubmit recommendations concerning NPL and monetary measure to central bank. Gasa all set to host fifth Royal Highland Festival. And much-awaited Samtse Phuentsholing internal road maintenance to commence this month. Private sectors in the country are struggling to revive their businesses post-pandemic. They said they cannot restart businesses as expected with limited access to loan. Three financial institutions suspended loans in May due to excessive non-performing loans well beyond the level set by the central bank. The Bhutan Chamber of Commerce and Industry has appealed the government and Royal Monetary Authority several times to intervene. Unable to yield the desired outcome, the BCCI plans to resubmit their recommendations to the RMA soon. The representatives from the private sectors across the country met in Thimphu yesterday to discuss the way forward. They said around 50 business owners who couldn't repay loans were taken to court since June. ཏེ་ད་རེས་ནངས་པ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཕར་སྲིད་བྱུས་གསརཔ་འདི་ཏེ་ད་ག་ར་འབད་དེ་ར་སྐྱིན་འགྲུལ་ལེན། Since July, we had to repay loans as usual. As they couldn't pay back the loans on time, some of them have even landed up in court. Moreover, with the new guidelines from the RMA, those who defaulted loan repayment cannot apply for loan for 6 months. So, it is a major concern for all of us as it is affecting our business. འདི་ཚུ་ལུ་ཏེ་གི་གོ་གོ་ཅ་ཟེར་མི་འདི་ཨིན་མས། ཏེ་ཧེ་མ་ལས་ནཱ་བལྟ་མ་ཚུགས་བཅའ་མ་ཚུགས་པར་སྟབས་མ་བདེཝ་འདི་ཡོད་ས་གི། In their submission, the members of BCCI are requesting the government to lift the suspension on loans from the Bhutan Development Bank Limited, Royal Insurance Corporation of Bhutan, and National Cottage and Small Industry Bank. The president of BCCI said they already had three rounds of meeting with the government on the issues. After 7, 8 years, the prudential guidelines, you know la, it was there since 2017 la, but which was never applied, never followed. But immediately after the pandemic, this is really affecting general economy la. Banks are suspended, our that NPL has been enforced, you know la, so it immediately everything, try to restructure it, align it to their guidelines would be impossible la. Gradually, they should develop la. Meanwhile, in a recent notification, the RMA said the loan suspension from the three financial institutions is to secure financial stability. The central bank stated that it has uncovered several lapses and non-compliances by the three financial institutions after a thorough examination. RMA has also uncovered several weaknesses in the governance process of these financial institutions. RMA's in-depth review has found that these breaches have resulted in an excessive and risky increase of non-performing loans. In addition, the BCCI also recommended the RMA to provide blanket loan deferment and loan restructuring options across all sectors. Announcing monetary measures 4 in July, the central bank offered loan deferment from 1 to 2 years and eight different forms of loan restructuring options depending on the risk category. Kelzang Choden, BBS News. To elaborate the recommendations and highlight the challenges faced by the business owners due to limited access to loan, we have the president of BCCI, Tandi Wangchuk, in the studio. Welcome, ལགས་སོ. Thank you. As per RMA's recent notification, the lending of loan suspension came as a measure for financial stability, as it found that banks has huge non-performing loan amounting to more than 15 billion la. Will asking for lifting suspension not add to the already increasing non-performing loans la? Yes. Immediately to respond to your query, the prudential guidelines as per the RMA of 2017, the banks were performing at 15 to 20%. Yet the RMA did not enforce. And the recent NPL issue, when they started imposing right after the pandemic, that made us a little uncomfortable. And this also at the mode of the economy revival stage. This has sincerely impacted the entire economy la. So, how many businesses are affected because of this issue la, suspension? Because report mentions that around 50 are taken to the court. Oh yes la. Related to that, the legal issue, initially after the expiry of the His Majesty's kidu of 50% interest waiver and deferment of 2 years till June 2022, right after June, by July, about 20 of them has been dragged to court la. And in line with this NPL, further maybe about 2-3 thousands where we are expecting that this may come up very soon. And actually, we did not expect immediately to have these issues la. We were 2 years, most of the private sector were comfortably enjoying His Majesty's kidu and deferment 2 years la. And yet the prudential norm could have been applied depending on the growth of the economy la. So which sectors are affected the most la? Generally all la. For the last 2 years, generally many of them are affected, and in line with the recent notification of the RMA on the monetary measure 4, many of those affected are not covered under deferment la. Only hotel and restaurant is covered la. Then rest many are not covered. La, so what are the problems la faced by business entities? No la, actually right after the expiry of the His Majesty kidu on June 2022, I made a special request to the Honorable Prime Minister and Finance. Based on my request, they have conducted a three series of meeting with the cabinet, RMA, the officials, CEOs of the banks and the private sector la. During the submission, we made a very humble submission la. One was on the revaluation of the property, and the second was on the ratio that so far the bank has been lending on 70%. We said 1:1. And restructure of the loans la, right? And after the pandemic, you know la, the many of them have not been doing good, and we said to restructure it, and the EMI can also be applied la. Like you mentioned before la, during the recent meet, the Prime Minister stated that the government has no authority to act on the suspension. So, you have appealed three times already. So, what are your expectations la now? Oh yes la. This actually, it was yesterday the council, over the council, Honorable Prime Minister statement said that he has no authority to intervene to the RMA la. But now, what I understood is my own interpretation that Prime Minister would never state that la. It could be some sort of miscommunication. This statement must have been there. But what I expected is, as a Prime Minister of Bhutan would never say that la. If you call back on the Constitution of the Bhutan on Article 9 and the section 9, 10, 11 la, all on entirely, the first one is on the economic growth la, and self-reliance and promote the private sector development la. So I would say that the Prime Minister must have not stated that. However, during the recent AGM, there were many concerns of the members la, that when I delivered my achievement of last 14 months in the AGM, then they were much concerned and they said if the government and the RMA, if they don't consider our request, then they may have no other option than to seek His Majesty's blessings. Well, thank you so much for joining us, la. Thank you, la. Thank you. Over in Gasa, the district is all geared up to host the fifth Royal Highland Festival tomorrow. People from all walks of life gather to celebrate the two-day festival that showcases innovation and exhibits the highlands as the pride of Bhutan. The festival is resuming after 2 years. The rehearsal programs are in full swing. Several exciting programs such as the agriculture and livestock exhibition, horse racing and the strongman competition await the visitors. Layups are excited about the festival, which they missed for the last 2 years due to the pandemic. ཧེ་མ་ལོ་གཉིས་དེ་ཅིག་ཨ་ནི་རྒྱལ་གཟིགས་ག་ཏེ་མ་འོང་ལགས། We are extremely happy since the Royal Highland Festival is resuming. We can learn a lot about our culture, such as our dress code and our indigenous songs during the event. We can also preserve and hand over these cultures to younger generations. We are looking forward to getting an audience from His Majesty the King and celebrating the festival. ཏེ་ལེགས་ཤོམ་སྦེ་ར་ཕུལ་ཚུགས་ཟེར་མནོ་རེ་བ་བསྐྱེད་དེ་ལགས། Our people are extremely happy after hearing about the resuming of the Royal Highland Festival this year. They started rearing the horses and began bringing back their yaks from the herding places. We have also helped with the preparation work. Some of the people have started installing stalls, while some have started earning by hiring their horses. Everyone is excited. བདུན་ཕྲག་གཅིག་དེ་ཅིག་ང་བཅས་ར་རྒེད་འོག་དང་ཏེ་ནཱ་གི་ཞི་གཡོག། All the programs and preparation works for the Highland Festival are ready after almost a week. The civil servants, Gewog officials and locals helped in the preparation works. Royal Highland Festival has benefited our people a lot. The festival has helped build and maintain a good rapport between the Highlanders and people from the rest of the districts. འཆམ་མཐུན་འདི་ཏེ་ག་ཏེ་ཡོད་ནི་འདི་གིས་གནམ་མེད་ས་མེད་ཏེ་ཨ་ནི་མཐུན་ལམ་གནམ་མེད་ས་མེད་འགྱོཝ་མས་ཟེར་ཞུ་ནི་ལགས། The highland communities from almost 10 districts will be taking part in the event to showcase their unique culture and tradition during the festival. ཏེ་ང་བཅས་ལ་དྭགས་སྡོད་མི་ཆ་ཁྱབ་ལུ་དབང་ཟེར་སླབ་རུང་ཚེས་བཅུ་ཟེར་སླབ་རུང་ཏེ་ལྟདམོ་ཟེར་སླབ་རུང་ཏེ་ལོ་ངོ་གཅིག་ལུ། The Highlanders have very few opportunities, but such an event is providing the Highlanders with much needed exposure, and secondly, they get the opportunity to learn about other cultures. We are planning to perform our two regional famous songs and zheh at the event tomorrow. Likewise, we are also ready to exhibit our local productions for sale during the event. ནཱ་ལུ་འགྲེམས་སྟོན་ཅིག་ཏེ་ཕུལ་ནི་སྦེ་ཏེ་གྲ་སྒྲིག་ཡོད་ཟེར་ཞུ་དོ་ལགས། ཧ་གི་གི་ང་བཅས་ཀྱི་ལམ་ལུགས་ཟེར་ད་ཏེ་ང་བཅས་ཀྱི་ནཱ། We can see and understand the differences between the cultures of Sakteng and Laya from the event. The festival is a good opportunity to build and maintain good relationships among different communities. གནམ་མེད་ས་མེད་ལེགས་ཤོམ་སྦེ་ར་ཕན་ཐོགས་སྦོམ་སྦེ་ར་འོང་ནི་མས་ཟེར་ཞུ་ནི་ལགས། Envisioned by His Majesty the King, the Royal Highland Festival was introduced in 2016 to boost the highland communities' socio-economic conditions and promote their culture. For Changa Dorji in Gasa, Sonam Pem for BBS News. Some more news on celebrations. To inspire future entrepreneurs and celebrate Bhutanese entrepreneurs and the startup community, the fourth edition of the Druk Tsongri Gaten is underway in the capital. The three-day festival began yesterday. Loden Foundation is organizing the festival in collaboration with the UNDP, UNICEF, the Ministry of Labour and Human Resources, and Helvetas Bhutan. Adding diversity to the festival, many technology-based entrepreneurs showcased their products, ranging from 3D printed items to robots. Everyone inquires about how 3D printing work, and most people are not able to comprehend it when we explain it to them verbally. That is why we are here to show our products physically. There is a huge range of future scope for 3D printing. Abroad, people have even started printing prosthetic parts and organs and are even building houses, whereas we are only printing basic stuff for now. Because usually we always have the similar kind of products being launched every year, but in order to grow as a society, I think we need diversity in, and especially now it's high time we have entrepreneurship from a technological point of view as well. We have largely been based on agro industries, But now to bring technology in the entrepreneurship front is very important. The festival aims to bring together entrepreneurs, thinkers, policymakers, and NGOs to spread awareness on entrepreneurship and empower and educate Bhutan's upcoming generation of potential entrepreneurs. Druk Tshongrig Gaden started as Bhutan's first festival to bring together entrepreneurs from all sectors to celebrate the entrepreneurial journey in 2018. For Tsering Dicki, Sonam Pem for BBS News. In Pema Gatshel, Telung village is fast becoming a happening place. It is attracting a lot of visitors, including from Mongar. People visit the site to camp and picnic. However, the area lacks infrastructure. The villagers of Telung want the Gewog to revamp the site to uplift their livelihoods, whereby they can sell farm produce to the visitors. Telung village in Dechiling Gewog is located near the Gongri River. It is almost 30 kilometers from Nganglam towards Mongar. With a beautiful landscape, the riverside has become a preferred picnic spot and campsite. They used to camp near the riverside, which is below our village. They come here mostly on holidays and on occasions like Diwali. With better infrastructure, farmers like us will be benefited. We can sell vegetables and other farm produce. At the same time, it will also benefit the shopkeepers here if the government identifies a place and provides the facilities. If they could frame a policy and if it is managed properly, we will be benefited. We can sell our vegetables. Their wishes seem to be coming true. The Gewog administration has already allocated a budget to construct a protection wall along Sokporong stream so that it doesn't damage the campsite during monsoon. The Dechiling Gup said for the site development, they will consult with the public and seek approval and fund from relevant authorities. It will be better if the landowners and nearby people could operate it. We are also thinking to provide opportunities to the nearby residents in constructing eco-lodge and other facilities if they can manage it. The Gewog administration is looking forward to supporting them. The area is also suitable for rafting. If everything goes as planned, visitors can expect better experience, while more than 50 households of the village can look forward to improved livelihoods. For Thinley Dorji in Pema Gatshel, Tsering Zam, BBS News. The much-needed maintenance works on the Samtse-Phuentsholing internal highway will begin this month. Almost half of the 58-kilometer highway is in deplorable condition, causing inconveniences to the commuters. The internal road was constructed in 2006. The condition of the highway, especially the 25-kilometer stretch from Samtse towards Yezergang, is in an awful state. The road was last resurfaced in 2018. The recent heavy downpour and the frequent movement of heavy vehicles have further deteriorated the condition of the road. However, the condition of the road is now expected to improve. The Department of Roads office in Phuentsholing has received the budget for resurfacing. The works will begin by this month. We could not carry out the maintenance works on the stretch for the last 3 to 4 years as we did not have any fund. However, this time we have received about 33.6 million ngultrum as a budget to resurface the road. Accordingly, we have also awarded the works to the contractor. He, however, added that the budget will not be enough to resurface the entire 25-kilometer stretch from Samtse to Yezergang. The budget won't be sufficient to resurface the entire stretch. As per our assessment, about 15 to 16 kilometers of the road need immediate restoration work. The current budget will only be enough to resurface about 10 kilometers of the stretch. The regional office, however, assured that they are in talks with the Samtse District Administration and the head office for an additional budget. Besides connecting Samtse to Phuentsholing, the road links Dorokha Dungkhag with the other parts of Samtse. For Pasang Dorji in Samtse, Kelzang Choden, BBS News. In international news, Pakistan has announced plans to host an international donors conference to help it recover from catastrophic floods. The floods this summer caused widespread devastation and major financial losses. The United Nations and France have also offered to hold a donors conference to generate funds for the country. Pakistan is among the most climate vulnerable nations, despite contributing less than 1% to global carbon emissions. The recent floods left more than one-third of Pakistan submerged, particularly affecting two provinces in the south. According to the latest government data, it has killed more than 1,700 people, including over 600 children, and has affected more than 33 million people. In addition, the floods damaged more than 13,000 kilometers of road networks, some 3,000 kilometers of railway tracks, more than 2 million houses, hundreds of bridges, livestock, and hundreds and thousands of acres of agricultural land. The United Nations this month revised an initial aid flash appeal for 160 US dollars to over $800 million. But Pakistani officials have reportedly received only close to $100 million so far, despite higher pledges by friendly countries and global institutions. Many analysts believe that providing the much-needed funding will remain a stark challenge given a globally faltering economy, a rising energy crisis, and Western questions over Pakistan's geopolitical alliances. Pakistani government put the damages to 30 billion US dollars, with the Prime Minister saying the World Bank had put the damages estimate at $40 billion. According to the latest World Bank report released earlier this month, Pakistan's poverty rate is likely to rise between 2.5 and 4 percentage points due to the floods. Nearly 20% of its 220 million people are already below the poverty line. Pupki, BBS News. Reminder of the headlines. Business representatives to resubmit recommendations concerning NPL and monetary measure to central bank. Gasa all set to host fifth Royal Highland Festival. And much awaited Samtse Phuentsholing internal road maintenance to commence this month. In our weather forecast from National Centre for Hydrology and Meteorology, tomorrow will be mostly sunny across the country, and the weather on Monday and Tuesday will be mostly cloudy with light rain over isolated places of eastern parts of the country. The rest of the places can expect partly cloudy. That is all we have from our news studio. Thank you for watching. The Bhutan Telecom Limited announces vacancy for the post of General Manager, Operations Division. Interested applicants may submit your application to Assistant General Manager, Human Resource Section in Thimphu or via email at manager.hr@bt.bt within 3rd of November 2022 before 4 p.m. Application and copies of the